ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐེམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དག་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་དྲུག་གི་གནས་ཚུལ་གཙོ་དོན་འདི་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཐའི་ལེནཌ་གྱི་བློན་ཆེན་གྱི་མགྲོན་བརྡ་འབདཝ་བཞིན་དུ་སྤྱི་ཟླ་འདི་གི་སྤྱི་ཚེས་25ལས་28ཚུན་ཚོད་ཐའི་ལེནཌ་ལུ་གཟིགས་སྐོར་གནང་པར་བྱོན་ནི་ཨིན་མས། ཏེ་བློན་ཆེན་དང་གཅིག་ཁར་ཨམ་བཀྲ་ཤིས་སྒྲོལ་མ་དང་ཕྱི་འབྲེལ་དང་ཕྱི་ཚོང་བློན་པོ་དེ་ལས་ནང་སྲིད་བློན་པོ་དང་གཞུང་གི་ཆེ་མཐོའི་འགོ་དཔོན་ཚུ་བྱོན་ནི་ཨིན་མས། བློན་ཆེན་གྱི་གཟིགས་སྐོར་གྱི་སྐབས་ཐའི་ལེནཌ་གྱི་མི་དབང་རྒྱལཔོ་དང་རྒྱལ་བཙུན་མཆོག་གི་སྐུ་མདུན་ལུ་བཅར་ནི་ཨིནམ་མ་ཚད་ཏེ་བློན་ཆེན་དང་ཐའི་ལེནཌ་གཞུང་གི་ཆེ་མཐོའི་འགོ་དཔོན་ཚུ་དང་གཅིག་ཁར་ཡང་མཇལ་གནང་ནི་ཨིན་མས། དེ་ཁར་རྒྱལ་ཁབ་གཉིས་ཀྱི་བར་ན་ལྟ་བཤལ་མཉམ་འབྲེལ་དང་ཚོང་འབྲེལ་ཡར་དྲག་དེ་ལས་ད་རེས་གསུང་གྲོས་གནང་བའི་བསྒང་ཡོད་མི་བཀག་ཆ་མེད་པའི་ཚོང་འབྲེལ་གྱི་གནད་དོན་དང་རྩིས་རིག་མཉམ་འབྲེལ་ཚུ་གི་སྐོར་ལས་གསུང་གྲོས་གནང་ནི་གི་ལས་རིམ་འདུག། ད་རུང་བློན་ཆེན་གྱིས་ཅུ་ལ་ལོང་ཀོན་གཙུག་ལག་སློབ་སྡེ་ནང་སྦེ་ཨེན་ལའི་ཊེནཌ་ལི་ཌར་ཤིབ་ཟེར་བའི་གི་དོན་ཚན་གུ་ལུ་གསུང་བཤད་ཅིག་ཡང་གནང་ནི་ཨིནམ་མ་ཚད་ཏེ་འབྲུག་ལུ་ལྟ་བཤལ་གོང་འཕེལ་གྱི་དོན་ལུ་ཐའི་ལེནཌ་གྱི་ལྟ་བཤལ་ལས་སྡེ་དང་མཁའ་འགྲུལ་ལས་སྡེ་ཚུ་གི་དོན་ལུ་གསོལ་སྟོན་གྱི་ལས་རིམ་ཅིག་ཡང་འགོ་འདྲེན་འཐབ་གནང་ནི་ཨིན་མས། ཕིན་ལེནཌ་ལུ་འབྲུག་གི་སྐུ་ཚབ་ཚོགས་སྐྱིད་ཆོས་སྒྲོན་གྱིས་ད་རེས་ཕིན་ལེནཌ་གྱི་སྲིད་འཛིན་ལུ་མོ་རའི་ངོ་སྤྲོད་ཡིག་ཆ་ཚུ་ཕུལ་ཡོདཔ་ཨིན་མས། དེ་ཁར་སྐུ་ཚབ་ཀྱིས་སྲིད་འཛིན་དང་ཕིན་ལེནཌ་གྱི་མི་སེར་ཚུ་ལུ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་འབྲུག་རྒྱལ་བཞི་པ་མཆོག་གིས་གནང་མི་བཀྲ་ཤིས་ལེགས་སྨོན་ཚུ་ཞུ་ནུག། ཏེ་འབྲུག་དང་ཕིན་ལེནཌ་གྱི་བར་ན་ཟུང་ཕྱོགས་ཀྱི་མཐུན་ལམ་དེ་སྤྱི་ལོ་1986ལུ་གཞི་བཙུགས་འབད་ནུག། དེ་དང་གཅིག་ཁར་སྐུ་ཚབ་ཚོགས་སྐྱིད་ཆོས་སྒྲོན་དེ་བེལ་ཇི་ཡམ་ཡུ་རོབ་གཅིག་བསྡོམས་ཚོགས་པ་དང་དེ་ལས་ཌེན་མཱརཀ་དང་ཇར་མ་ནི་དེ་ལས་ནེ་དར་ལེནཌསི་དང་ལག་ཛམ་བཱརག་དེ་བཟུམ་སྦེ་སི་པེན་དང་སུའི་ཌེན་རྒྱལ་ཁབ་ཚུ་ནང་ཡང་འབྲུག་གི་སྐུ་ཚབ་སྦེ་ཕྱག་ཞུ་དོ་ཡོདཔ་ཨིན། ད་རེས་ནངས་པ་གློག་རིག་གི་འཕྲུལ་ཆས་ཚུ་འདྲཝ་མ་འདྲཝ་ལེ་ཤ་ར་ཐོན་མི་དང་བསྟུན་ཏེ་གློག་རིག་གི་ཕྱགས་སྙིགས་ཚུ་འཛིན་སྐྱོང་འཐབ་ནི་དེ་ཡང་ལཱ་ཁག་ཅིག་སྦེ་ར་ཐོན་ཏེ་ཡོདཔ་ཨིན་མས། ཏེ་དཀའ་ངལ་དེ་སེལ་ཐབས་ལུ་འབྲུག་གཞུང་འཕྲུལ་རིག་ལས་སྡེ་གིས་གཞུང་གི་གནས་ཚད་ཁར་ལུ་གློག་རིག་གི་ཕྱགས་སྙིགས་ཚུ་ལྟ་ཞིབ་དང་འཛིན་སྐྱོང་འཐབ་ནི་གི་དོན་ལུ་ནང་འཁོད་ཀྱི་ལས་བྱེད་ཚོགས་ཆུང་ཅིག་བཟོ་དོ་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་རྒྱལ་སྤྱིའི་ནང་ཕྱགས་སྙིགས་ཀྱི་གྲས་ལས་ལེ་ཤ་སྦེ་ཐོན་མི་ཅིག་གློག་རིག་གི་ཕྱགས་སྙིགས་ཚུ་ཨིནམ་སྦེ་བཀོད་ནུག། ཏེ་འབྲུག་ལུ་སྤྱི་ལོ་2019ལུ་རྒྱལ་ཡོངས་ཕྱགས་སྙིགས་ཀྱི་ཞིབ་འཇུག་ཅིག་འབད་མི་ནང་ལོ་ལྟར་བཞིན་དུ་གློག་རིག་གི་ཕྱགས་སྙིགས་ཊཱན་སྟོང་ཕྲག་ལྷགཔ་རེ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་འབྲུག་གཞུང་འཕྲུལ་རིག་ལས་སྡེ་གིས་གློག་རིག་གི་ཕྱགས་སྙིགས་ཚུ་ག་དེ་སྦེ་ར་འཛིན་སྐྱོང་འཐབ་དོ་ཡོདཔ་ཨིན་ན་ཞིབ་འཚོལ་འབད་ནི་ཨིནམ་ད་དེ་ནང་ཐོན་སྐྱེད་བཟོ་མི་ཚུ་གི་ཧོངས་ལས་འགན་ཁུར་འབག་དགོ་པའི་ལམ་ལུགས་ལག་ལེན་འཐབ་ནི་ཚུ་ཡང་ཚུདཔ་ཨིན་མས། ལས་སྡེ་དེ་གིས་ལས་སྡེ་ནང་འཁོད་གློག་རིག་གི་ཕྱགས་སྙིགས་མར་ཕབ་འབད་ནིའི་ཐབས་ལམ་ཚུ་བལྟ་ནི་ཨིནམ་མ་ཚད་བསྐྱར་བཟོ་འབད་མི་ལས་སྡེ་ཚུ་དང་གཅིག་ཁར་ཡང་མཉམ་འབྲེལ་འབད་ནི་སྦེ་ཨིན་མས། ད་རུང་ལས་སྡེ་ནང་ལཱ་འབད་མི་ཚུ་གློག་རིག་གི་ཕྱགས་སྙིགས་འཛིན་སྐྱོང་འཐབ་ནི་གི་འགན་ཁུར་འབག་དགོ་པའི་སྐོར་ལས་གོ་བརྡ་སྤེལ་འོང་ཟེར་ཨིན་མས། ད་ནཱ་ལས་ཕར་ཨ་ནི་གི་འགན་ཁུར་འདི་ག་ཅི་སྨོ་ཟེར་བ་ཅིན་སི་ཊཱཕ་ཨ་ནི་ཊཱསཀ་ཕོརསི་གི་འགན་ཁུར་འདི་ཏེ་ཨ་ནི་ཨི་ཝེསཊ་འདི་ག་དེ་སྦེ་ང་བཅས་ཀྱིས་ལག་ལེན་འཐབ་ཚུགས་ག། ག་དེ་སྦེ་མེ་ནེཇ་རྐྱབ་ཚུགས་ག་ལགས། དེ་ལས་ཏེ་འབྲེལ་བ་འཐབ་བཏུབ་ག་མི་བཏུབ་ག་བལྟ་དགོ་པས་ལགས། དེ་ལས་ནི་ང་བཅས་ཀྱིས་བཀོ་བཞག་པ་ཅིན་ག་ཏེ་ལུ་བཀོ་ནི་ཨིན་ན་ལགས། འབྲུག་གཞུང་འཕྲུལ་རིག་ལས་སྡེ་གིས་བཀོད་མི་ནང་གློག་རིག་གི་ཕྱགས་སྙིགས་འདི་ཡར་སེང་འགྱོ་འགྱོ་ས་སྡོད་འོང་ཟེར་ཨིནམ་ད་ན་ཧིང་དང་དུས་ཅི་གི་བར་ན་ལས་སྡེ་འདི་གིས་དངུལ་ཀྲམ་ས་ཡ་70་དེ་ཅིག་གནས་པའི་གློག་རིག་གི་ཕྱགས་སྙིགས་ཚུ་ཉོ་ཡོདཔ་ཨིན་མས། ལའིཕ་སི་པེན་ཅིག་ཡོདཔ་ཨིན་ལགས། སོ་ལའིཕ་སི་པེན་ཟེར་སླབ་ད་ལུ་ཁོ་ར་གིས་ག་དེ་ཅིག་ཚུན་ཚོད་འབྲེལ་བ་འཐབ་བཏུབ་ཨིན་ན། སོ་ཨ་ནི་འབདཝ་ད་ཨ་ནི་འདི་ཚུ་གི་འབྲེལ་བ་འཐབ་བཏུབ་འདི་ཏེ་ལོ་ལྔ་བདུན་དེ་ཅིག་འོངམ་མས་ལགས་ཨེ་ཝ་རེཇ་ནང་ལུ། སོ་ཁོ་ར་ཚར་གཅིག་ཨ་ནི་ལོ་ལྔ་བདུན་འགྱོ་ག་ལས་དེ་ལས་ཏེ་ཡུསི་འབད་མ་བཏུབ་འབྲེལ་བ་འཐབ་མ་བཏུབ་སྦེ་འགྱོ། དེ་ལས་ཨ་ནི་འབདཝ་ད་ལུ་དེ་ག་ལས་ཨི་ཝེསཊ་སྦེ་འགྱོཝ་མས་པ་ལགས། སྤྱི་ལོ་2015་ལུ་དེ་སྒང་གི་བརྡ་དོན་འཕྲུལ་རིག་དང་བརྒྱུད་འཕྲིན་ལས་ཁུངས་ཀྱིས་གློག་རིག་གི་ཕྱགས་སྙིགས་འཛིན་སྐྱོང་འཐབ་ནི་འདི་ལས་སྡེ་གཞན་ལུ་སྤྲོད་ནི་དཔའ་བཅམ་ཡོད་རུང་མ་དངུལ་དང་ཁྱད་རིག་ལངམ་སྦེ་མེདཔ་ལས་འབད་མ་ཚུགསཔ་ཨིན་མས། དེ་དང་གཅིག་ཁར་གློག་རིག་གི་ཅ་ཆས་བཅོ་ཁ་རྐྱབ་མི་ཚོང་ཁང་ཚུ་ལུ་ཡང་གློག་རིག་གི་ཕྱགས་སྙིགས་འཛིན་སྐྱོང་འཐབ་ནི་འདི་ལཱ་ཁག་ཅིག་སྦེ་ཐོན་ཏེ་འདུག། གློག་རིག་གི་ཅ་ཆས་བཅོ་ཁ་རྐྱབ་མི་པདྨ་རྟ་མང་གིས་སླབ་མི་ནང་ཅ་ཆས་ཆུང་ཀུ་གློག་རིག་ལེབ་ཊོབ་དང་བརྒྱུད་འཕྲིན་ཚུ་བཅོ་ཁ་རྐྱབ་ནི་འདི་འཇམ་ཏོག་ཡོད་རུང་འཕྲུལ་ཆས་ལ་ལུ་ཅིག་ཁྱད་རིག་དང་ཅ་ཆས་ཡང་ལེགས་ཤོམ་དགོ་པས་ཟེར་བཤད་ཅི། རི་པེར་མངམ་གིས་རི་པེར་འབད་སྤྲོད་མས་ལགས་སྤྲོད་ནི་འདི་ལགས། ཏེ་སེ་ཀེནཌ་ལི་རི་པེར་འབད་ར་མ་ཚུགས་པའི་སྒང་ལས་འདི་ཁོང་གིས་ད་སེ་ཀེནཌ་ཧེནཌ་སྦེ་བཙོང་མི་ཚུགས་པས། ཌའི་རེཀཊ་ལི་ཌམཔ་འབད་བཏངམ་མས་པ་ལགས། ཏེ་ཁོང་གིས་ལ་ལུ་གིས་སླབ་མས་ང་བཅས་བཞག་ཟེར་ལགས། ད་ང་བཅས་ལུ་ཌམཔ་འབད་སའི་སི་པེསི་ཅིག་མིན་འདུག་པ་ལགས། ད་ཅིག་ཡུསི་ཕུལ་ཅིག་ཡོད་པ་ཅིན་ང་བཅས་ཀྱིས་བཞག་པས་ལགས་ང་བཅས་འབད་ས་ར་ལགས། ཏེ་བཞག་སྟེ་ང་བཅས་སི་ཊོར་ནང་བཙུགས་བཞག། ད་རུང་གློག་རིག་ཅ་ཆས་བཅོ་ཁ་རྐྱབ་མི་ཚོང་ཁང་གཞན་མི་ཅིག་གིས་བཤད་མི་ནང་གློག་ཆས་ཀྱི་ཕྱགས་སྙིགས་དཔེར་ན་མཁལ་སྒྲོམ་རྙིངམ་ཚུ་ནང་གནོད་པ་ཆེ་བའི་རྫས་སྦྱོར་ཚུ་ཡང་ཡོད་ཟེར་ཨིན་མས། ཧེ་མ་འབད་བ་ཅིན་ཨི་ཝེསཊ་གི་ཌེན་ཇར་འདི་ཨ་ནི་ཧེ་མ་གི་སིས་ཊམ་ནང་འདི་གེསི་འདི་ཚུ་ཨ་ནི་པོ་ལུ་ཤཱན་གེསི་འདི་ཚུ་འོང་མས་པ་ལགས། ཨིན་བའི་རོན་མེནཊ་པོ་ལུ་ཤཱན་གི་གེསི་འདི་ཚུ་ཨ་ནི་འབད་བ་ཅིན་R22་གི་མས་པ། ཏེ་R22་འདི་ཚུ་འདི་ད་རེས་ནངས་པ་NEC་གིས་བཱན་རྐྱབ་ཅི། ཏེ་ད་འདི་ཨ་ནི་གེཊ་ནང་ལས་ཨེ་ལོཌ་མེད་པ་ཏེ། ཨ་ནི་འདི་ང་བཅས་ལུ་ནཱ་ཊེཀ་ནི་ཤཱན་འབད་ནི་འདི་གིས་ནཱ་ང་བཅས་ཨ་ནི་སྨོ་ཝི་དའུཊ་པར་མིཊ་ཨ་ནི་གེསི་འདི་ཚུ་འབག་ནི་གི་ཅཱནསི་ར་མེད་པ་ལགས། འབྲུག་གཞུང་འཕྲུལ་རིག་ལས་སྡེ་དང་འཁྲིལཝ་ད་གློག་རིག་གི་ཕྱགས་སྙིགས་ཚུ་ད་ལྟོ་ལས་ར་འཛིན་སྐྱོང་མ་འཐབ་པ་ཅིན་ཤུལ་ལས་མི་ཚུ་གིས་གློག་རིག་གི་ཅ་ཆས་མང་སུ་སྦེ་ཉོ་བའི་སྒང་ལས་ཧེང་སྐལ་ལཱ་ཁག་བཏང་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཆུ་དང་འབྲེལ་བའི་རྐྱེན་ངན་ཚུ་བྱུང་བའི་སྐབས་འཚོལ་ཞིབ་དང་སྲོག་སྐྱབས་འབད་ནི་གི་དོན་ལས་སྤུ་ན་ཁ་ལུ་ཁྲིམས་སྲུང་འགག་པ་19་ལུ་ཏེ་ཉིནམ་16་གི་སྦྱོང་བརྡར་ཅིག་བྱིན་ནུག། ཏེ་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་བྱིན་མི་སྦྱོང་བརྡར་དེ་ལས་བརྟེན་ཏེ་རྒྱལ་ཁབ་ནང་གཙང་ཆུ་དང་འབྲེལ་བའི་རྐྱེན་ངན་ཚུ་བྱུང་བའི་སྐབས་སྲོག་སྐྱབས་ཀྱི་ཁྱད་རིག་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། ཏེ་སྦྱོང་བརྡར་དེ་ཡང་ཁ་ཙ་མཇུག་བསྡུ་ཡོདཔ་ཨིན་མས། སེཊ་ཨཔ་རྐྱབ་ནི་ནང་ལུ་འཇམ། ཆུ་ནང་བཙུགས་ནི་ནང་ལུ་འཇམ། སྦྱོང་བརྡར་ནང་གྲལ་ཁར་གཏོགས་མི་ལ་ལུ་ཅིག་ལུ་རྩལ་རྐྱབ་ནི་གི་རིག་རྩལ་ཚུ་ཡོད་རུང་ལ་ལུ་ཅིག་གིས་རིག་རྩལ་དེ་འགོ་དང་པ་ལྷབ་ཡོདཔ་ཨིན་མས། དེ་སྒང་ཁོང་ཆ་ཁྱབ་ལུ་གཞན་མི་ཚུ་སྲོག་སྐྱབས་འབད་ནི་དོན་ལས་དང་པ་ར་ཁོང་ར་ཉེན་སྲུང་ཡོདཔ་བཟོ་དགོ་པའི་སྐོར་ལས་སྟོན་བྱིན་ཡོདཔ་མ་ཚད་གཙང་ཆུ་དང་འབྲེལ་བའི་ཉེན་ཁ་ཚུ་འཛིན་སྐྱོང་འབད་ཐངས་ཀྱི་སྐོར་ལས་ཡང་སྟོན་བྱིན་ནུག། ད་རུང་ཁོང་ཆ་ཁྱབ་ཀྱིས་འབྲུག་བཏང་ཐངས་བཟུམ་གྱི་ཆུ་དང་འབྲེལ་བའི་རྐྱེན་ངན་ཚུ་བྱུང་བའི་སྐབས་སྲོག་སྐྱབས་འབད་ཐངས་ཀྱི་སྐོར་ལས་ཡང་ལྷབ་ཡོདཔ་ཨིན་མས། ཏེ་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་བཀོད་མི་ནང་ད་རེས་སྦྱོང་བརྡར་འབད་ཡོད་པའི་ཁྱད་རིག་པ་ཚུ་མེདཔ་ལས་རྐྱེན་ངན་ཚུ་བྱུང་བའི་སྐབས་སྟབས་མ་བདེཝ་ཐོནམ་མས་ཟེར་ཨིན་མས། འདས་པའི་གི་དུས་ལུ་ང་བཅས་ར་ནཱ་ལུ་ཁྱད་ཆོས་མེད་ནི་འདི་གིས་ལགས། ཏེ་གདོང་ལེན་འབད་བའི་སྐབས་སུ་ལུ་ཁྱད་ཆོས་མེད་པའི་སྒང་ལས་གདོང་ལེན་འདི་དུས་ཚོད་ཁར་འབད་མི་ཚུགས་ལགས། དུས་ཚོད་ཁར་འབད་མ་ཚུགས་ནི་གིས་མ་ཚད་མི་རིག་རྩལ་མེད་པའི་སྐབས་སུ་ལུ་ཆུ་དང་ལུ་ཉེན་ཁ་ཡོད་ལགས། ཏེ་དེ་སྦེ་གདོང་ལེན་འབད་མ་ཚུགས་ལགས། ཏེ་སྦྱོང་བརྡར་བྱིན་མི་ལྔ་ལུ་གཙང་ཆུ་དང་འབྲེལ་བའི་རྐྱེན་ངན་ནང་སྲོག་སྐྱབས་འབད་ཐངས་ཀྱི་ཐད་ཁར་རྒྱལ་སྤྱིའི་གནས་ཚད་ཀྱི་ལག་ཁྱེར་ཡོདཔ་ཨིན་མས། སུའིཕཊ་ཝ་ཊར་རེསི་ཀིའུ་གི་ནང་ལུ་འབད་བ་ཅིན་འབད་ར་འབད་ཚུགས་པའི་གི་ས་གོ་ནང་ལྷོད་ཅི་ཟེར་ཞུ་ནི་སྦེ་ལགས། ག་ཅི་སྨོ་ཟེར་བ་ཅིན་ཧེ་མ་བེ་སིཀ་ཅིག་མས་ང་བཅས་ར་ཨིན། ད་རེས་དེ་ཤུལ་མ་རི་ཕྲེ་ཤར་ཅིག་མས། ཏེ་ང་ར་ར་མར་གསར་ཞབས་ལུ་འགྱོ་སྟེ་གིས་འབད་རུང་དེ་སྦེ་ཏེ་ཊེ་ནིང་བྱིན་ཏེ་ཡོད་ཟེར་ཞུ་ནི་སྦེ་ལགས། སྦྱོང་བརྡར་འབད་མི་ཚུ་གིས་སླབ་མི་ནང་ད་ལས་ཕར་ཁོང་གི་ཁ་ཐུག་ལས་རྐྱེན་ངན་ཚུ་བྱུང་བའི་སྐབས་སྲོག་སྐྱབས་འབད་ཚུགས་པའི་བློ་སྟོབས་ཐོབ་ཅི་ཟེར་ཨིན་མས། རིག་པ་འདི་གནམ་མེད་ས་མེད་ཐོབ་ཅི་ཟེར་ཞུ་ནི་ལགས། དཔེར་ན་འབད་བ་ཅིན་དང་པ་ར་མར་རང་སུའི་མིང་རྐྱབ་ཐངས་ཨིན་པས་ལགས། རྩལ་རྐྱབ་ད་ག་དེ་སྦེ་རྐྱབ་ནི་ཨིན་ན། དེ་ལས་ཆུ་ཁ་ཐུག་ལུ་ཡར་ཕོརསི་ཡར་ལས་ཤུགས་འོང་པ་ཅིན་ག་དེ་སྦེ་རྐྱབ་ནི་ཨིན་ན། ག་དེམ་ཅིག་སྦེ་རང་རྩལ་རྐྱབ་རྐྱབ་ཚར་འབད་མ་ཚུགས་པར་ད་རེསི་འབད་འབད་ཨ་ཙི་ཅིག་རེསི་འབད་འབད་འགྱོ་དགོ་པ་ཅིན་ག་དེ་སྦེ་འགྱོ་ནི་ཨིན་ན། ད་ཨ་ནི་ཚུ་རྩལ་རྐྱབ་ཐངས་ལམ་སྟོན་ཡང་ལྷབ་ཅི་ཟེར་ཞུ་ནི་ལགས། སྦྱོང་བརྡར་གྱི་རིག་རྩལ་འདི་ད་ལག་ལེན་འཐབ་སྟེ་གིས་འབད་བ་ཅིན་ད་ང་བཅས་ཀྱི་ད་ ད་ཨིན་ཅི་མིན་ཅི་འབད་ཚུགས་ར་ཚུགས་ཟེར་ཞུ་དོ་ལགས། གལ་སྲིད་ག་དེམ་ཅིག་སྦེ་ཨ་ནི་བཟུམ་ད་ཉེན་སྲུང་རེ་ཐོན་ཐོབ་འབད་བ་ཅིན་ང་བཅས་གདོང་ལེན་མ་པ་ར་འབད་ཚུགསཔ་སྦེ་ར་ཡར་སོང་ཞུ་ནི་ལགས། ཡོན་ཏན་ཨ་ནེམ་ཅིག་ཐོབ་སྟེ་གི་ཡོད་ལགས། རང་ལུ་ཡོན་ཏན་ཅིག་ཐོབ་པ་ཅིན་ཏེ་དེ་དང་འཁྲིལ་ཏེ་སྦེ་ཆུ་རྩ་གི་གནས་སྟངས་ལུ་བལྟ་སྟེ་གི་སྦེ་ལགས། ག་དེ་སྦེ་གདོང་ལེན་འབད་ན། ད་ག་དེ་སྦེ་ང་བཅས་ཀྱིས་ག་དེ་སྦེ་ད་ཨ་ནི་བཟུམ་ད་མི་ཅིག་རྐྱེན་ངན་བྱུང་པ་ཅིན་ཁོ་འདི་ག་དེ་སྦེ་ང་བཅས་ཀྱིས་རེསི་ཀིའུ་འབད་ན་ཨ་ནི་བཟུམ་ཅིག་ད་ཡོན་ཏན་ཐོབ་ཅི་ཞུ་ནི་ལགས། ཨིན་རུང་སྦྱོང་བརྡར་འབད་མི་ཚུ་གིས་བཤད་མི་ནང་སྦྱོང་བརྡར་གྱི་དུས་ཡུན་འདི་རིང་སུ་ཅིག་ཡོད་པ་ཅིན་ཧེང་སྐལ་ར་ཕན་ཐོགས་ཐོགསཔ་འོང་ཟེར་ཨིན་མས། ད་རུང་ཁོང་ཆ་ཁྱབ་དང་འཁྲིལཝ་ད་དེ་བཟུམ་གྱི་རིག་རྩལ་སྦྱོང་བརྡར་ཚུ་དགོཔ་འདི་ཁག་ཆེ་བས་ཟེར་བཤད་ཅི། ཏེ་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་རྩིས་ལོ་གསརཔ་ནང་ཁག་ཆེ་བའི་ཅ་ཆས་ཚུ་མཁོ་སྒྲུབ་འབད་དེ་ཁྲོམ་དང་འབྲེལ་བའི་འཚོལ་ཞིབ་དང་སྲོག་སྐྱབས་ཀྱི་སྦྱོང་བརྡར་ཚུ་ཡང་བྱིན་ནི་གི་འཆར་གཞི་འདུག། ད་རེས་ཁྲིམས་སྲུང་སློབ་སྟོན་པ་ལ་ལུ་ཅིག་གིས་ཕྱིའི་རྒྱལ་ཁབ་ཚུ་ནང་དེ་བཟུམ་གྱི་སྦྱོང་བརྡར་ཚུ་འབད་བར་བཏང་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་ལྔ་པའི་ཚེས་13ལྷག་པའི་ཤུལ་མམ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི་མགོན་པོའི་སྟོང་ཚོགས་ཕུལ་ནི་ཆ་བགོ་རྐྱབ་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ཁྱིམ་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་དམག་སྦྱོང་འགོ་བཙུགས་ནི་དང་དམག་དཔོན་གསར་བསྐོ་འབད་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་ཚེས་14གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་ཕྱགས་ནི་དང་ལཱ་འབད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ད་རིས་ལས་རིམ་ནང་ལུ་འབད་བ་ཅིན་ཏེ་འབྲུག་ཚོང་དང་བཟོ་གྲྭའི་ཚོགས་སྡེ་གི་སྲིད་འཛིན་དང་གཅིག་ཁར་ལུ་དྲི་ལན་གྱི་ལས་རིམ་འདི་དངོས་མཐོང་སྦེ་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ཝ་ལེ་ཝེ། ཨ་ནི་ཇུས་འདི་བཞེས་པ་ཅིན་རང་གིས་རང་དལ་སུ་སུ་དཀའཝ་སྤྱད་དགོཔ་མེད་པ་ཏེ། དེ་འདི་ཤོབ་འོང་ལགས། ང་གིས་འདི་བདེན་འཛིན་མི་ཚུགས་པས་ལགས། དེ་གི་ཐད་ཁར་ལྷོདཔ་ད་འདི་ཁྱོད་ར་དོགས་པ་ར་ཟ་མི་དགོ། ཨ་ནི་ཇུས་འདི་བཞེས་པ་ཅིན་ཁ་ཞིམ་མ་ལུ་གཟུགས་ཁར་ཕནམ་ལུ་བཅུད་ཟེརཝ་ཅིག་ཡོད། ལེ་ཝེ་ཁྱོད་ར་ཟ་བཞེས་ལྟ་ཤིག། པ་ཇུས་འདི་གིས་འདི་ངེ་ཏོ་ལུ་སླབ་པའི་ཤེས་ཅི་འོང་ལེ་ཝེ། དེ་འབདཝ་ད་ལེ་ཝེ་དེ་སྦེ་སོ་སོ་ཅིག་ར་བཞེས་དོ་མས་ལགས། ང་དོགས་པ་ཡོད་མས་ལགས། ལེ་ཝེ། ཁོ་གིས་སླབ་མི་འདི་བདེན། ཨ་ནི་བྷུ་ཊཱན་ཨེག་རོ་གི་ཇུས་འདི་ཁ་ལུ་བྲོ་ཞིམ་པའི་ཁར་ལུ་རང་བཞིན་གྱི་ཐོན་སྐྱེད་ཅིག་ཨིནམ་ལས་གཟུགས་ཁམས་ལུ་ཐེ་ཤོས་ཅིག་ཨིན། དེ་མ་ཚད་ཨ་ནི་ཇུས་འདི་འབྲུག་པའི་གི་ཐོན་སྐྱེད་ངོ་མ་ཅིག་ཨིན། ལུས་སྦྱོང་རྐྱངམ་ཅིག་མེན་པར་བྷུ་ཊཱན་ཨེག་རོ་གིས་བཟོ་སྐྲུན་འབད་མི་ཇུས་འདི་བཞེས་པ་ཅིན་ང་བཅས་ར་གཟུགས་ཁམས་འདི་ཏོག་ཏོ་སྦེ་བཞུགས་ཚུགས་ལགས། ང་ཡང་འདི་ར་འཐུང་སྦེ་ལུས་སྦྱོང་འབདཝ་ཨིན་ཏེ་ལགས། པ་པ་པ་པ། དེ་མི་བྲོ་བས། བྲོ་ནམ་ཅིག་ད་ལེ་སྨོ། Royal Bhutan Agro, natural, healthy and tasty. ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་19ལས་འགོ་བཙུགས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཚོད་ཕྱག་བཟོའི་རིགས་ཚུ་གོང་ཚད་བརྒྱ་ཆ་5མར་ཕབ་ཀྱི་ཐོག་ལས་བཙོང་ནི་ཨིན་ཟེར་ཨིན་མས། ཝེ་ཨ་ཅོ། གཞན་དེ་ཅིག་ཁྱོད་རྡོག་མ་རྟ་ཆ་མོ་དེ་མུ་དེ་སྦེ་ཏེ། ད་རེས་འདི་ཁྱོད་མ་རོ་ཁྱོད་ཟ་ནི་འདུག་ས། ག་ཅི་ར་ཟ་འོང་སྨོ། ཡ་ཨ་ནི་ཨ་ནི་ཟ་ད་ཤེས་ཡ། ཉིམ་གང་ཤར་མེ་ཏོག། ཨོ། ཉིམ་གང་ཤར་མེ་ཏོག་གིས་བཟོ་སྟེ་ཡོད་པའི་ཨོ་ཀེ་ཨའི་མར་ཁུ་འདི་སིང་ག་པུར་ལས་གཞན་རྒྱལ་ཁབ་80དེ་ཅིག་ལུ་ཕྱིར་ཚོང་འབད་དེ་ཡོདཔ་མ་ཚད་འབྲུག་རྒྱལ་ཁབ་ནང་ལུ་ཡང་འགོ་ཐོག་དང་པ་ནང་འདྲེན་འབད་དེ་ཡོདཔ་ཨིན། ཨོ་ཀེ་ཨའི་མར་ཁུ་འདི་སྤུས་ཚད་ལེགས་ཤོམ་ཡོད་པའི་ཁར་ཁམས་དྭངས་ཏོག་ཏོ་ཕན་ཐོགས་བྱུང་ཡོད་པའི་ངོས་འཛིན་ལུ་སྤྱི་ལོ་2022དང་24གི་ལོ་ནང་ལུ་གསེར་གྱི་རྟགས་མ་ཡང་ཐོབ་སྟེ་ཡོདཔ་ཨིན། ཟས་བཅུད་དང་ལྡན་པའི་ཨོ་ཀེ་ཨའི་མར་ཁུ་འདི་གོང་ཚད་རིན་ཏོག་ཏོ་སྦེ་རྫོང་ཁག་20ནང་ཚོང་ཁང་ག་ཏེ་ལས་ཐོབ་ཚུགསཔ་ཨིན། ཁ་ལུ་ཞིམ་པ་ལུ་གཟུགས་ཁམས་ལུ་ཕན་པ་ལུ་རང་གི་མི་ཚེ་འདི་ཨོ་ཀེ་སྦེ་སྡོད་དགོ་པ་ཅིན་ཨོ་ཀེ་ཨའི་གི་མར་ཁུ་འདི་བཞེས་གནང་། བཞེས་ནི་གི་དོན་ལུ་གཤམ་གསལ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་དང་གཅིག་ཁར་འབྲེལ་བ་མཛད་གནང་། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲུག་གོང་འཕེལ་དངུལ་ཁང་ལས་སྐྱིན་འགྲུལ་ལེན་མི་ཚུ་གི་དོན་ལུ་སྐྱིན་ཚབ་བཏབ་ནིའི་དུས་ཚོད་ཕབ་ཕུལ་གྱི་ཞབས་ཏོག་འདི་སྤྱི་ཟླ་དྲུག་པའི་སྤྱི་ཚེས་30ལས་མཇུག་བསྡུ་དོ་ཡོདཔ་ད་སྤྱི་ཟླ་དྲུག་པའི་སྤྱི་ཚེས་30ཚུན་སྐྱིན་ཚབ་བཏབ་ནི་ཕབ་ཕུལ་གྱི་ཞབས་ཏོག་ལེན་མྱོང་མི་ཚུ་གིས་འཕྲོ་མཐུད་དེ་ལེན་ནི་དང་འདོད་ཡོད་པ་ཅིན་སྐྱིན་ཚབ་ཕབ་ཕུལ་གྱི་འབྲི་ཤོག་ཚུ་ཉེ་འདབས་ཀྱི་ཡན་ལག་ཡིག་ཚང་དང་ཡང་ཅིན་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལུ་ཡོད་མི་འདི་བཀང་སྟེ་སྤྱི་ཟླ་དྲུག་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། སྐྱིན་འགྲུལ་པ་ཚུ་གིས་བཙུགས་ཡོད་པའི་འབྲི་ཤོག་ཚུ་དངུལ་ཁང་གི་ཧོངས་ལས་ཐོབ་ལམ་ཡོད་མི་ཚུ་དབྱེ་དཔྱད་འབད་དེ་སྐྱིན་འགྲུལ་པ་ཚུ་ལུ་བརྡ་སྐུལ་ཚུ་འབད་འོང་ཟེར་ཨིནམ་ད་ག་དེམ་ཅིག་སྦེ་རང་སོའི་འབྲི་ཤོག་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་བཙུགས་མ་ཚུགས་པ་ཅིན་འཕྲོ་མཐུད་ཞབས་ཏོག་གི་ཐོབ་ལམ་ཚུ་སྤྲོད་མི་ཚུགས་ཟེར་ཨིན་མས། དེ་དང་གཅིག་ཁར་བགོ་བཤའ་དང་སྡོད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་ཞབས་ཏོག་འདི་གི་ཐོབ་ལམ་མེད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.pdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ལོ་2025གི་ནང་རྒྱལ་སྲུང་སྦྱོང་བརྡར་འདི་སྤྱི་ཟླ་བཞི་པའི་སྤྱི་ཚེས་1ལས་འགོ་བཙུགས་ནི་ཟེར་ཨིན་མས། འབྲུག་གི་རྒྱལ་སྲུང་བཅའ་ཁྲིམས་2022ཅན་མའི་དོན་ཚན་13པ་ལྟར་དུ་འོས་འབབ་ལྡན་པའི་འབྲུག་མི་ཚུ་གིས་ཐོ་བཀོད་ངེས་པར་དུ་འབད་དགོ་ཟེར་ཨིན་མས། ཁྱབ་བསྒྲགས་འདི་གི་ཁྱབ་ཚད་ཡང་འབྲུག་མི་སྤྱི་ལོ་2006ལུ་སྐྱེས་མི་དང་སྤྱི་ལོ་2006གི་ཤུལ་ལས་སྐྱེས་མི་དེ་ཡང་སྤྱི་ལོ་2024ལོའི་ནང་སློབ་རིམ་12པ་ནང་ཨིན་མི་སློབ་ཕྲུག་ཚུ་གིས་འགྱོ་ཚུགས་པའི་ཐོ་བཀོད་འབད་ནི་དང་འདོད་ཡོད་མི་ཚུ་དེ་ལས་སྤྱི་ལོ་2005ལུ་སྐྱེས་མི་མི་ངོམ་ཨིན་རུང་སྤྱི་ལོ་2024ནང་རྒྱལ་སྲུང་སྦྱོང་བརྡར་ནང་ལས་ཕར་ཕུད་རྐྱབ་སྟེ་བཞག་མི་མི་ངོམ་ཚུ་ལུ་ཨིན་མས། གོང་འཁོད་གནད་དོན་ནང་ལུ་ཚུད་མི་ངོ་རྐྱང་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་21ལས་ལམ་ལུགས་ལྟར་དུ་ཐོ་བཀོད་འབད་དགོ་ཟེར་ཨིནམ་ད་དེ་གི་དོན་ལུ་མི་ངོམ་ཚུ་གིས་ཧེ་མ་ལས་རྒྱལ་སྲུང་གི་ཐོ་བཙུགས་དང་ཐོ་བཀོད་འབད་དེ་མེད་པ་ཅིན་www.portal.gyalsung.bt གི་ཐོག་ལས་འབད་དགོ་ཟེར་ཨིན་མས། དགོས་མཁོའི་གནད་དོན་ཚུ་གཙུག་ཐོག་ལས་ཐོ་བཀོད་འབད་དགོ་ནི་དང་རྒྱལ་སྲུང་གི་སྐོར་ལས་ཧ་གོ་ཐབས་ལུ་www.gyalsung.bt དང་རྒྱལ་སྲུང་གི་ཕེསི་བུཀ་པེཇ་ཨིནསི་ཊ་གརམ་དེ་ལས་ཊིཀ་ཊོཀ་ཚུ་ནང་ལུ་གཟིགས་གནང་ཟེར་ཨིན་མས། ངོ་རྐྱང་ཚུ་གིས་སྤྱི་ཟླ་12པའི་སྤྱི་ཚེས་2ཀྱི་ནང་འཁོད་ངོས་འཛིན་འབད་དེ་ཡོད་པའི་སྨན་ཁང་ནང་ལས་གསོ་བའི་ལྟ་ཞིབ་འབད་དགོཔ་དང་རྒྱལ་སྲུང་ཡིག་ཚང་ནང་ལས་བཀའ་རྒྱ་གནང་བཞིན་དུ་མངའ་ཁོངས་ཀྱི་ཐོ་བཀོད་དང་ཡང་ན་གྲ་སྒྲིག་གི་ལས་དོན་གང་རུང་ནང་ལུ་བཅའ་མར་གཏོགས་དགོ་ཟེར་ཨིན་མས། ག་དེམ་ཅིག་སྦེ་རང་སོའི་སྡོད་གནས་དང་ཁ་བྱང་ཚུ་སོར་བ་ཅིན་དེ་ཚུ་ངེས་པར་དུ་བསྒྱུར་བཅོས་འབད་དེ་དུས་མཐུན་བཟོ་དགོཔ་དང་མི་ངོམ་ཚུ་གིས་སྦྱོང་བརྡར་འདི་ཕར་འགྱངས་དང་དེ་ནང་ལས་ཕྱིར་འཐེན་འབད་ནི་ཨིན་པ་ཅིན་འོས་འབབ་དང་འཁྲིལ་ཏེ་ཡིག་ཆ་དང་སྦྲགས་https://gyalsung.bt/ གི་ཐོག་ལས་བཙུགས་དགོ་ཟེར་ཨིན་མས། ཐོ་བཀོད་ཚེས་གྲངས་དེ་ཡང་སྤྱི་ཟླ་དྲུག་པའི་སྤྱི་ཚེས་21ལས་ཞག་གྲངས་90གི་ནང་འཁོད་སྤྱི་ཟླ་དགུ་པའི་སྤྱི་ཚེས་18ཀྱི་ནང་འཁོད་འབད་དགོ་ཟེར་ཨིན་མས། སྤྱི་ལོ་2025ལོའི་རྒྱལ་སྲུང་སྦྱོང་བརྡར་ཐེངས་རིམ་དང་པ་དེ་ཡང་སྤྱི་ཟླ་བཞི་པའི་སྤྱི་ཚེས་1ལས་སྤྱི་ཟླ་དྲུག་པའི་སྤྱི་ཚེས་30ཚུན་དང་ཐེངས་རིམ་གཉིས་པ་དེ་སྤྱི་ཟླ་བརྒྱད་པའི་སྤྱི་ཚེས་1ལས་སྤྱི་ཟླ་10པའི་སྤྱི་ཚེས་30ཚུན་ཟླ་ངོ་གསུམ་གྱི་རིང་འགོ་འདྲེན་འཐབ་ནི་ཟེར་ཨིན་མས། ག་དེམ་ཅིག་སྦེ་ཆོས་ཡོན་ཏན་སྦྱང་མི་དང་ཡང་ན་ལཱ་གཡོག་འབད་མི་ཚུ་རྒྱལ་སྲུང་སྦྱོང་བརྡར་2025ལས་ཡངས་ཆག་འབད་ཆོག་ནི་ཨིནམ་ད་དེ་གི་དོན་ལུ་ཐོ་བཙུགས་དང་ཐོ་བཀོད་འབད་ཐོག་ལས་ཡངས་ཆག་གི་ཞུ་ཡིག་ཚུ་བཙུགས་དགོ་ཟེར་ཨིན་མས། ཐོ་བཀོད་ཚུ་ཚུལ་མཐུན་སྦེ་འབད་ཞིནམ་ལས་ངོ་རྐྱང་ཚུ་གསོ་བའི་ལྟ་ཞིབ་འབད་དགོཔ་དང་དེ་གི་ཤུལ་ལས་རྐྱངམ་ཅིག་མིང་ཐོ་ཚུ་གསལ་བསྒྲགས་འབད་འོང་ཟེར་ཨིན་མས། ཐོ་བཀོད་ལྟ་ཞིབ་འབད་བའི་སྐབས་དེ་དང་དེ་ཚུ་ངོ་རྐྱང་དང་ཡང་ན་མི་མང་གསལ་བསྒྲགས་འབད་ནི་གོ་སྐབས་ཡོདཔ་ལས་ག་ར་གིས་བརྡ་དོན་དུས་མཐུན་སྦེ་བཞག་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་10ཚུན་དཔྱ་ཁྲལ་དགོངས་ཡངས་ཨང་2-24 དང་གློག་འཕྲིན་ཁ་བྱང་info@ns.bt ཡང་ན་www.gyalsung.bt དེ་ལས་ཝཊསི་ཨེཔ་ནང་ལུ་ཨིན་པ་ཅིན་17112350གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ད་ལགས། ང་ནི་ཞབས་བྲོ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཡན་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དང་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེ་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ང་བཅས་ར་མི་མང་ལུ་ར་ད་འདི་ནང་ལུ་ཏེ་སྐྱིན་འགྲུལ་གྱི་དུས་ཚོད་འདི་ཏེ་ཕར་འཕུལ་རྐྱབ་སྟེ་གིས་སྦེ་ད་འདི་ཚུ་སྐྱིད་སྡུག་སྦེ་གནང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཨིན་རུང་ད་རིས་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ལོག་སྟེ་ར་ང་བཅས་ར་སྒེར་སྡེ་ཚུ་གི་ཁ་ཐུག་ལས་ད་སྒེར་སྡེ་ཟེརཝ་ད་ལུ་འདི་ནང་ལུ་གཙོ་བོ་ད་རིས་ང་བཅས་ར་ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་འདི་ནང་ལུ་ཏེ་ཕྱག་ལཱ་འདི་ཚུ་མཛད་དེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་རིས་ཁོང་གི་ཁ་ཐུག་ལས་ད་ང་བཅས་ར་ཏེ་སྐྱིན་འགྲུལ་གྱི་དུས་ཚོད་འདི་དོ་རུང་ར་ཏེ་ཕར་འཕུལ་རྐྱབ་དགོ་པའི་གི་སྐོར་ལས་ཏེ་ཞུ་བ་འདི་ཚུ་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་ད་རིས་དྲི་ལན་གྱི་ལས་རིམ་ཅིག་ཏེ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ཏེ་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་ནང་ལས་སྲིད་འཛིན་ཏེ་རྟ་མགྲིན་དབང་ཕྱུག་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ད་ཨ་ནི་ཞུ་དགོ་པས་ལགས། ཏེ་ང་བཅས་ར་གི་ད་སྐྱིན་འགྲུལ་གྱི་ད་དུས་ཚོད་འདི་ལགས། ད་ཕར་འཕུལ་རྐྱབ་སྟེ་གིས་སྦེ་ད་རིས་འབད་བའི་སྒང་ལས་ད་འདི་ནང་ལུ་རིམ་ཐེངས་བཞི་བཞི་རེ་ཏེ་དེ་སྦེ་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ཨིན་རུང་ད་རིས་དོ་རུང་ར་ལོག་སྟེ་ར་འདི་ནང་ལུ་ཞུ་བ་འབད་དགོ་མི་གི་ད་རྒྱུ་མཚན་ཅིག་ག་ཅི་ཨིན་ན། ཡང་ཅིན་སྒེར་སྡེ་གི་ཁ་ཐུག་ལས་ར་འདི་ནང་ལུ་ཏེ་ཤུགས་ཅིག་མ་ལྡནམ་ཨིན་ན་ཟེར་བའི་གི་ལོ་རྒྱུས་ཅིག་ཨིན་ལགས། ལགས་བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ། ལགས་མ་པ་ང་བཅས་ཀྱི་ཏེ་ད་མ་དངུལ་བུ་ལོན་ལེན་མི་འདི་ཚུ་གི་ཕར་འགྱངས་འདི་གནམ་ལོ་2020ལས་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་ད་སྐྱེད་འདི་ཚུ་ཡང་ཙང་གནང་། དེ་ལས་ཕར་འགྱངས་ལོ་གཅིག་གནང་། ཏེ་ད་ལྟ་དྲངས་ཏེ་སྦེ་ཏེ་གཞུང་གི་ཧོངས་ལས་སྦེ་འགོ་འདྲེན་འཐབ་སྟེ་ཕར་འགྱངས་འབད་གནང་ཡི་ཟེར་ལགས། ལོ་བཞི་གི་ནང་ན་ལུ་ཏེ་ད་ཁེ་ཕན་གྱི་ལོ་རྒྱུས་ཏེ་དེ་སྦེ་ནཱ་གིས་གསུངམ་ཨིན་པས། མང་ཤོས་ཅིག་ར་ཏེ་ཧ་ལམ་ཅིག་སྒྲིང་སྒྲིང་ཡར་སོ་ཡི་ཟེར་ལགས། ལགས། ཞིབ་གསལ་ཅིག་ཏེ་ད་ང་བཅས་ར་གཞུང་ཡང་དངུལ་རྩིས་དང་ཏེ་རྒྱལ་ཡོངས་དབང་འཛིན་གྱི་ཧོངས་ལས་ཏེ་ཞིབ་གསལ་ཅིག་མཛད་མཛདཔ་འབད་བ་ཅིན་ཏེ་ད་རིས་ཀྱི་ཕར་འགྱངས་ནང་ལུ་ཕན་སྦོམ་སྦེ་ཐོགས་ནི་ཨིན་པས། ད་རིས་ཀྱི་ཕར་འགྱངས་འདི་གནམ་མེད་ས་མེད་ཁག་ཆེ་དྲགས་སྦོམ་ཡོད་ལགས། ཏེ་ད་ཕར་འགྱངས་མ་འབད་བ་ཅིན་ཏེ་སྟབས་མ་བདེཝ་སྦོམ་སྦེ་ར་ཐོན་འོང་ཟེར་དེ་སྦེ་ནཱ་གི་ལན་གྱི་དྲི་བ་ཨ་ནི་སྦེ་ཞུ་ནི་ལགས། ལགས་ལགས། ད་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་ད་སྐྱིན་འགྲུལ་གྱི་དུས་ཚོད་ཕར་འགྱངས་འདི་ཏེ་ནམ་བཟོཝ་སྨོ་ཟེར་བ་ཅིན་ད་དུས་ཅི་ཏེ་ང་བཅས་ར་ཏེ་སྤྱི་ཟླ་དྲུག་པ་ནང་ལུ་ཏེ་དེ་སྦེ་དུས་ཚོད་ད་ཨ་ནེམ་ཅིག་ཁར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབད་བའི་སྒང་ལས་ད་རིས་ད་ང་བཅས་ར་ཟླཝ་ཡང་མིན་འདུག་ཟེར་ཞུ་ནི་ལགས། ཉིན་གྲངས་ཀ་ཀོ་ཅིག་ར་ཨིན་མས། ད་ཨ་ནི་འབདཝ་ད་ལུ་ཏེ་འདི་ནང་ལུ་གཙོ་བོ་ཅིག་ག་ཅི་སྟོནམ་སྨོ་ཟེར་བ་ཅིན་ད་ད་རིས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་འབད་རུང་ད་དོ་རུང་ར་ཕར་འགྱངས་འབད་དགོ་པའི་གི་དུས་ཚོད་འབད་བ་ཅིན་ཏེ་ག་དེམ་ཅིག་དེ་ཅིག་གི་ནང་འཁོད་ནང་ལུ་དགོཔ་ཨིན་ན། དེ་ཚུ་གཞུང་ལུ་ཞུ་བ་དེ་ཚུ་ག་དེ་སྦེ་ཕུལ་ཏེ་ཡོདཔ་ཨིན་ན། ཨ་ནི་སྐོར་ལས་ཅིག་གསུང་གནང་བ་ཅིན་ལགས། ལགས། མ་པ་ང་བཅས་ཀྱི་ཡིག་ཚང་གི་ཧོངས་ལས་འདི་ཚོང་པ་གི་ཉོགས་བཤད་བཀལ་ཏེ་སྦེ་ཏེ་ང་ར་རྫོང་ཁག་20ནང་ལས་ཏེ་ད་སེན་སི་ཊའི་ཟེ་ཤཱན་ཊུར་འབད་དེ་སྦེ་ལོག་ཁྱོད་པའི་ནམ་དུས་ལུ་ཤར་ཕྱོགས་རྫོང་ཁག་དང་དེ་ལས་ང་བཅས་ར་ཨིསི་ཊརན་རྫོང་ཁག་གི་ཧོངས་ལས་ཚོང་པ་ཡོངས་ཀྱིས་ར་ཏེ་ད་རིས་ཀྱི་ཕར་འགྱངས་འདི་གནམ་མེད་ས་མེད་ཁག་ཆེཝ་སྦེ་ཏེ་དེ་སྦེ་ང་བཅས་ལུ་ཞུ་བ་ལྷོད་ཅི་ཟེར་ལགས། ལགས། ཏེ་ནཱ་ལྷོད་འབད་ཞིན་ན་ཏེ་ང་ར་ཡིག་ཚང་གིས་ཏེ་ནཱ་གི་ཚོང་པ་འདི་ཚུ་དང་ཁ་སླབ་འབད་སྦེ་ཏེ་དེ་ཕར་འགྱངས་འདི་དགོ་པས་ར་ཏེ་ང་བཅས་ཀྱི་དཔལ་འབྱོར་ནང་ལུ་གནས་སྟངས་སྦོམ་སྦེ་འདུག་ལགས། ཏེ་དེ་ང་ར་གི་ཧོངས་ལས་ཏེ་མི་རྗེ་བློན་ཆེན་ལུ་ཏེ་ཡི་གུ་སྦེ་ཕུལ་ཡི་ཟེར་ལགས། ལགས། ཕར་འགྱངས་འདི་དགོ་པས། ད་རིས་ཀྱི་ཏ་རིག་30ལས་ཏེ་ད་ཕར་འགྱངས་འདི་ཏེ་རྫོགསཔ་ཨིན་པས་ཟེར། ད་ད་རིས་ཚུན་ཚོད་འབདཝ་ད་ལུ་ཏེ་ད་ཕར་འགྱངས་ད་རིས་གསརཔ་འདི་འབདཝ་ད་ཕར་འགྱངས་ལྔ་པ་འགྱོ་ནི་ཨིན་པས་ལགས། MM5ཟེར་ལགས། མོ་ནི་ཊ་རི་མེ་ཞར་5ཟེར། ཏེ་ཨ་ནི་གིས་ཏེ་ད་དེ་མ་མཛད་པ་ཅིན་ལགས། དེ་མ་མཛད་པ་ཅིན་ཏེ་ནཱ་ཕར་སྟབས་མ་བདེཝ་འདུག་ཟེར། མཛདཔ་ད་ལུ་ཡང་ཏེ་ད་ད་རིས་ཀྱི་ཏེ་དངུལ་རྩིས་བློན་པོ་གིས་ཏེ་རོགས་མར་ལྷན་ཁག་ལུ་བེངཀ་ལུ་ཏེ་ཌི་ཕར་མེནཊ་འདི་ཕར་འགྱངས་འདི་དབང་ཚད་ཧྲིལ་བུམ་མར་ལུ་སྤྲོད་འབད་ཞིན་ན་ལས་ཏེ་ད་ལས་ཁོང་གིས་མཛདཔ་ཨིན་པས་ལགས། ལགས་ལགས། ཏེ་ནཱ་གིས་གསུང་མི་བཟུམ་སྦེ་ཏེ་ང་བཅས་ཚ་གྱང་ལང་ཚོང་པ་གིས་ཏེ་ད་རང་ཡང་ཏེ་ད་སི་ཛན་ཅིག་རོགས་ཀྱིས་གདམ་ཁ་རྐྱབ་སྟེ་སྦེ་ཡར་བསྐྱལ་འབདཝ་ད་ལུ་ཏེ་ལཱ་མ་འབདཝ་བཟུམ་སྦེ་འགྱོ་ནི་མས་མནོ་སྟེ་ལོག་ཅི་ལོག་ཅི་ཏེ་ད་ནཱ་བུ་གིས་གོ་སྐབས་གནངམ་ད་ཏེ་ང་བཅས་ར་མི་འདི་ཏེ་འཐུས་ཤོར་ནི་མ་མས་ལགས། ཨིན་རུང་ཏེ་ད་ནེ་ཤ་ནཱལ་ཊི་ཝི་ནང་ལུ་ཏེ་ཨ་ནི་སྦེ་རྒྱང་མཐོང་ནང་ལུ་ལའིབ་ནང་འོངམ་ད་ལུ་རྩ་འགེངས་ཏེ་ར་ཚོང་པ་གཅིག་ལུ་མི་ཕན་ག་ཚོང་པ་ཡོངས་ལུ་མི་ཕན་ག་ཟེར་ཏེ་རྩ་འགེངས་ཏེ་འོང་སྟེ་སྦེ་ཏེ་ནཱ་ལས་ཏེ་ད་དུང་ཕྱུར་ནང་ལས་སྐད་རྐྱབ་སྟེ་ཏེ་ཡར་སྦོམ་ལུ་བློན་ཆེན་ལུ་ཞུ་མི་འདི་གཙོ་བོ་ར་ཁེ་ཕན་ཅིག་གི་དོན་དག་ལས་ཨིན་ཟེར་ལགས། ད་ཨ་ནི་འབདཝ་ད་ཕར་འགྱངས་འདི་དངུལ་རྩིས་ཀྱི་བློན་པོ་གིས་ཏེ་རོགས་མར་བེངཀ་ལུ་སྤྲོད་དོ་ནུག་ལགས། ལགས། སྤྲོདཔ་ད་ལུ་ད་ད་རིས་ཏ་རིག་19མས་ལགས། ཏ་རིག་19ལས་ར་ཏེ་ང་བཅས་ར་ཚོང་བུ་ལོན་ལེན་མི་ལགས། སྒེར་གྱི་བུ་ལོན་ལེན་མི་བརྒྱ་ཆ་ལས་60དེ་ཅིག་གནམ་མེད་ས་མེད་བཅའ་ལུ་འཐབ་སྟེ་ལགས། ལགས། དངུལ་ཁང་འདི་ཚུ་གིས་ག་ར་ཕར་ཁྲིམས་ཁང་ནང་བཏང་དོ་ཟེར། ལགས། ད་ཁྱོད་ར་NPL འདི་ཏི་རུ་བཙུགས་ཟེར། ཁོང་གིས་བཟོ་མི་གི་སྒྲིག་གཞི་འདི་ལགས། MM5འདི་དགོ་པ་ཅིན་སྒྲིག་གཞི་འདི་ཏེ་ད་ ག་ར་ཐོབ་ཨིན་པས་ལགས། ཌི་ཕར་མེནཊ་འདི། ད་ཨ་ནི་གུ་འཕྲོ་མཐུད་དེ་ཞུ་གེ་ལགས། ལགས་ལགས། ད་ང་གིས་འདི་ནང་ལུ་ཏེ་ཞིབ་འཚོལ་ཅིག་འབད་བལྟཝ་ད་ལུ་ད་དངུལ་ཁང་འདི་ཚུ་གི་ནང་ལས་འདི་ནང་ལུ་ཁོ་ར་གིས་ཏེ་མཐོང་ཡི་ཟེར་ཞུ་ནི་ལགས། འདི་ནང་ལུ་ག་ཅི་འདུག་ཟེར་བ་ཅིན་ད་ད་རིས་ལས་འདི་ནང་ལུ་ང་བཅས་ར་གི་ད་སྐྱིན་འགྲུལ་གྱི་དུས་ཚོད་འདི་ཕར་འཕུལ་རྐྱབ་ནི་གི་དོན་ལས་ད་རང་གི་འབྲི་ཤོག་ཕོརམ་འདི་ཚུ་མར་ཏེ་ང་བཅས་ར་དངུལ་ཁང་ནང་ལུ་འོང་སྦེ་འདི་ནང་ལུ་ཕོརམ་འདི་ཚུ་བཀང་སྟེ་གི་སྦེ་ཏེ་ཡི་གུ་འདི་བཙུགས་དགོ་ཟེར་དེ་སྦེ་བཀོད་དེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ག་དེ་སྦེ་ར་འདུག་ལགས། ལགས། མ་པ་ནཱ་གིས་ཞིབ་འཚོལ་ལེགས་ཤོམ་སྦེ་ར་མཛད་ནུག་ལགས། བེངཀ་འདི་ཚུ་ཏེ་རུང་ཁོང་ར་ཁ་སླབ་འབད་སྦེ་ཕར་སྤ་རོ་ལུ་རི་ཊིཊ་འབད་སྦེ་ཁོང་ར་གཅིག་སྦེ་ཏེ་ད་ཊིམ་གཅིག་སྦེ་ཏེ་ལོ་རྒྱུས་འདི་ཚུ་སླབ་འབད་སྦེ་ཏེ་MM ཕའིབ་ཀྱི་འདི་ཏེ་སྒྲིག་གཞི་འདི་ཚུ་ཡང་ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཁོང་གིས་འདི་ཌི་ཕར་མེནཊ་འདི་ཨ་ནའུནསི་མེནཊ་འབད་དེ་ལགས། ལགས། འབདཝ་ད་ལུ་ཁོང་གི་སྒྲིག་གཞི་དང་འཁྲིལ་ཏེ་བརྒྱ་ཆ་ལས་80གིས་མི་ཐོབ་པས་ལགས། ལགས། ད་ད་རིས་ཏ་རིག་19ལས་ར་ཁོང་བྱིན་ནི་འགོ་བཙུགས་ཡི་ལགས་ཚོང་པ་འདི་ཚུ། ཏེ་ཨ་ནི་འདི་ང་བཅས་ར་གཞུང་འབད་རུང་འདྲ་དངུལ་ཁང་འབད་རུང་འདྲ་མཁྱེན་དགོཔ་གནམ་མེད་ས་མེད་ཁག་ཆེ་ལགས། གནམ་ལོ་2020ལུ་མི་དབང་མངའ་བདག་རིན་པོ་ཆེ་གིས་ཚོང་པ་དང་ཏེ་བུ་ལོན་ལེན་མི་གི་སྐྱིད་སྡུག་གཟིགས་ཏེ་སྦེ་རྒྱལ་ཁབ་ནང་ལུ་སྟབས་མ་བདེཝ་ཐོན་འོང་ཟེར་ལས་ར་ཐུགས་རྗེ་ལེགས་ཤོམ་སྦེ་གནང་སྟེ་སྦེ་བཀའ་དྲིན་བསྐྱངས་ཡི་ལགས་ལོ་རེ། ལགས། 2021ལུ་ཏེ་ང་བཅས་ར་འབྲུག་རྒྱལ་བཞི་པ་ཏེ་ང་བཅས་ར་གི་ཕམ་མི་དབང་མངའ་བདག་རིན་པོ་ཆེ་བསམ་རྩེ་བྱོནམ་ད་ལུ་ཡང་ཏེ་ང་བཅས་ར་ཚོང་པ་དང་གཞུང་གཡོགཔ་དང་ཕྱད་འབདཝ་ད་ལུ་ག་ཅི་བཀའ་རྒྱ་གནང་ཡི་ཟེར་ཨ་ནི་གི་ཐུགས་ཚ་གྱང་བཞེས་ཏེ་གསུང་གྲོས་གསུང་བཀའ་དྲིན་བསྐྱངས་ཡི་ལགས། ལགས། ཡོདཔ་དང་མེད་པའི་བར་ན་ཁྱད་པར་སྦོམ་སྦེ་ཤོར་འོང་ཟེར་རུང་དངུལ་ཁང་འདི་ཚུ་གིས་འདི་ཁྲིམས་ཁང་ནང་བསྐྱལ་དགོཔ་ལས་ཁྲིམས་ཁང་གིས་ཏེ་གྲོས་ཆོད་འདི་ཨོག་ཤཱན་རྐྱབ་ད་ཟེར་ཐོན་འོང་། ཨོག་ཤཱན་རྐྱབ་པའི་སྒང་ལས་ཉོ་མི་འདི་ཏེ་མི་སྤ་རི་གང་ར་ཨིན། ཏེ་ཁོང་གིས་ཉོ་འབདཝ་ད་མེདཔ་དང་ཡོད་པའི་བར་ན་ཏེ་ཧོ་ཀ་འདི་སྦོམ་སྦེ་ར་ཐོན་འོང་། རྒྱལ་ཁབ་ཅིག་ནང་ལུ་ཏེ་ད་སྟབས་བདེཝ་མ་བདེཝ་སྦོམ་ཐོན་འོང་ཟེར་ཡར་ལས་མར་ཏེ་ད་མངའ་བདག་རིན་པོ་ཆེ་འདི་ཚུ་གིས་ཐུགས་རྗེ་ལེགས་ཤོམ་གནང་སྟེ་སྦེ་མཛད་མི་འདི་ཏེ་ང་བཅས་ར་གཞུང་འབད་རུང་འདྲ་ཏེ་དངུལ་ཁང་འབད་རུང་འདྲ་ག་ར་ཐུགས་རྗེ་གཅིག་སྦེ་གནང་དགོ་ཟེར་ལགས། ལགས་ལགས། ད་ཨ་ནི་འཕྲོ་མཐུད་དེ་ཞུ་དགོ་པས་ལགས། ཏེ་ད་རིས་ད་འདི་ནང་ལུ་ད་ང་བཅས་ར་ཏེ་དངུལ་ཁང་འདི་ཚུ་གི་ཁ་ཐུག་ལས་ཏེ་སྐྱིན་འགྲུལ་གྱི་དུས་ཚོད་ཕར་འཕུལ་འབད་ནི་གི་དོན་ལས་འབྲི་ཤོག་ཕོརམ་འདི་ཚུ་བཀང་པར་ཤོག་ཟེར་དེ་སྦེ་ཏེ་ང་བཅས་ར་གསལ་བསྒྲགས་འབད་འབདཝ་ད་ལུ་ད་འདི་ནང་ལུ་ཁྱད་ཚད་ག་ཅི་ག་ཅི་ཚང་དགོཔ་འདུག་ལགས། ད་འདི་འབྲི་ཤོག་ཕོརམ་གུ་བཀང་མི་གུ་བལྟ་བ་ཅིན་ད་འདི་ནང་ལུ་ང་བཅས་ར་གི་ཏེ་སྐྱིན་འགྲུལ་གྱི་དུས་ཚོད་འདི་ཕར་འཕུལ་ཐོབ་ནི་བཟུམ་ཅིག་འདུག་ག་ཟེར་མི་ཅིག་ལགས། འདི་ནང་ལུ་ཁྱད་ཚད་བཟོ་སྟེ་གི་འདུག་ག་ལགས། འདི་ཚུ་ག་དེ་སྦེ་འདུག་ལགས། མ་པ་ང་གིས་ནཱ་ལུ་ད་ཅི་ཞུ་དོ་བཟུམ་ཨིན་ལགས། ལགས། ཁོང་གིས་ཕར་འགྱངས་ཀྱི་ཨ་ནི་གྲོས་གཞི་འདི་ཨ་ནི་ཕོརམ་འདི་བཀང་མ་འགྱོཝ་ད་ལུ་ད་དཔེ་ཅིག་ང་གིས་ཧོ་ཊེལ་སྦེ་ཞུ་གེ་ལགས། ལགས། ཁོང་གི་སྒྲིག་གཞི་དང་འཁྲིལཝ་ད་ལུ་ཧོ་ཊེལ་འདི་རུམ་འདི་20ཡོད་པ་ཅིན་ཨ་ནཱ་ལུ་ལོ་གཅིག་ཟླཝ་གཅིག་ནང་ལུ་མི་ག་དེམ་ཅིག་ཨོ་ཀུ་པེན་སི་རེཊ་ག་དེམ་ཅིག་སྨོ་ཟེར་མི་འདི་ནཱ་ལས་ཕོ་ཚོད་ཟེར་མི་བཏུབ་ལགས། བུ་ཀིང་གུ་མགྱོནམ་འོང་ད་གི་བརྟན་ཏོག་ཏོ་བཟོ་འབད་བ་ཙམ་ཅིག་དེ་ལས་ཨ་ནི་གི་ཨོ་ཀུ་པེན་སི་རེཊ་འདི་ཧའི་ཡོད་པ་ཅིན་ཙམ་ཅིག་ཐོབ་ལགས། དེ་དང་ཅོག་ར་འཐདཔ་སྦེ་ཞུ་མི་གི་ཏེ་ད་སེཀ་ཊར་ནང་ལུ་ཡང་དེ་ལས་ད་ཊཱནསི་པོརཊ་འབད་རུང་འདྲ་ང་བཅས་ར་ཧོ་ཊེལ་འབད་རུང་འདྲ་ཊུ་རི་ཛམ་འབད་རུང་འདྲ་ག་ར་ཨ་ནི་བཟུམ་གྱི་སྒྲིག་གཞི་འདི་ཏེ་ག་གིས་སྒྲུབ་མི་ཚུགས་པས་ཟེར་ལགས། ལགས་ལགས། ཨ་ནི་ཕོརམ་འདི་བཀང་ནི་གི་དོན་དག་ལས་རང་རང་སོ་གི་ཚོང་གི་ཏེ་ད་མོ་བཏབ་བཟུམ་སྦེ་ཨ་ནི་འདི་ཨ་ནི་སྦེ་ཡོད་ཨ་ནི་སྦེ་ཡོད་ཟེར་བཙུགས་དགོ་པས་ལགས། ལགས། ཏེ་ཨ་ནི་བཙུགས་མ་ཚུགས་པ་ཅིན་ཏེ་ད་རུང་ང་བཅས་ར་ཌི་ཕར་མེནཊ་འདི་ཏེ་ད་ཕར་འགྱངས་འདི་མ་ཐོབ་པ་ཨིན་པས་ལགས། ལགས། ཨ་ནི་སྦེ་མང་ཤོས་ར་ད་ཅི་ཞུ་དོ་བཟུམ་སྦེ་ཏེ་ཚོང་པ་མང་ཤོས་ར་ཏེ་ད་བུང་སྒམ་འདི་སྦེ་ཏེ་ང་འབད་ས་ལུ་ནིང་དུ་མེད་པར་མི་བདུན་བདུན་བརྒྱད་བརྒྱད་རེ་འོངམ་མས། ད་ཡིག་ཚང་གིས་ར་ཁྱོད་ར་ལྟེ་བ་འདི་ར་ཚོང་དང་བཟོ་གྲྭ་ཨིན་པས། ད་ཁྱོད་ར་གིས་འབད་དགོ་ཟེར་བའི་གི་ཉོགས་བཤད་འདི་ང་འབད་ས་ལུ་ལྷོདཔ་མས། ད་ད་རིས་ཅིག་ག་ཅི་འདུག་ཟེར་བ་ཅིན་ད་སྐྱིན་འགྲུལ་གྱི་དུས་ཚོད་ཕར་འཕུལ་རྐྱབ་མི་གི་ནང་ལུ་ད་ལྟ་བ་འབདཝ་ད་ལུ་འདི་ནང་ལུ་ལས་སྡེ་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ད་ང་བཅས་ར་གི་ལྟ་བཤལ་གྱི་ལས་སྡེ་ཏེ་བཟོ་སྐྲུན་གྱི་ནང་ལུ་ས་གཏེར་གྱི་ནང་ལུ་ད་ཨ་ནི་བཟུམ་མའི་གི་ལས་སྡེ་ཁག་ལེ་ཤ་ཅིག་འདུག་པ་ལགས། ད་ཨ་ནི་འབདཝ་ད་ལུ་ལས་སྡེ་ལ་ལུ་ཅིག་ནང་ལུ་ཏེ་ལེགས་ཤོམ་སྦེ་འབད་ཚུགས་དོ་འོང་ལགས། དེ་འབདཝ་ད་ལུ་ལས་སྡེ་ད་ང་བཅས་ར་གི་ལ་ལུ་ཅིག་ནང་ལུ་ལེགས་ཤོམ་འགྱོ་མ་ཚུགས་མི་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་ཅི་ལས་བརྟེན་ཏེ་གིས་ལ་ལུ་ལེགས་ཤོམ་འགྱོ་མ་ཚུགས། ལ་ལུ་ལེགས་ཤོམ་འགྱོ་མི་འདི་ཚུ་ག་ཅི་ལས་བརྟེན་ཏེ་བྱུངམ་སྨོ་ལགས་ཅིག། ལགས། གཅིག་འདི་ཨ་ནི་ལགས། མ་པ་ད་ང་བཅས་ར་ནཱ་གིས་གསུང་དོ་བཟུམ་སྦེ་སྒེར་ནང་ལུ་ལས་སྡེ་མངམ་ཡོད་ལགས། ལགས། ད་ང་བཅས་ར་ཨིན་ཌསི་ཊིསི་སྦེ་ཆ་བཞག་པ་ཅིན་ནད་ཡམས་ཀྱི་སྐབས་ལུ་ལགས། ལོག་ཌའུན་མང་། དེ་ལས་མི་འདི་ཚུ་ཕར་ཚུར་འགྱོ་ནི་གི་བཀག་དམ་འདི་ཚུ་བན་རྐྱབ། ག་རི་ནང་ན་འོང་ནི་མེད། མི་ལཱ་འབད་མི་མི་ནང་ན་འཛུལ་ནི་མེད་འབདཝ་ད་ལུ་ཏེ་ད་ཕེཀ་ཊི་རི་འདི་ཚུ་ལཱ་མི་གིས་འབད་དགོ་པས་ལགས། ལགས། ཏེ་ཨ་ནི་འདི་ཚུ་ག་ར་ཏེ་བཀག་དམ་འབད་འབདཝ་ད་ཚོང་ལུ་གནོདཔ་མས་ལགས། མི་འདི་ཚུ་ཨིན་ཏོ་ལོབ་འདི་ང་བཅས་ཀྱི་སྦྱིན་བདག་འདི་ཚུ་གིས་རྐྱབ་རྐྱབ་ས་བཞག་དགོ་པས་ལགས། ལགས། ཏི་རུ་མ་སྤྲོད་པ་ཅིན་ཏོ་ལོབ་མ་རྐྱབ་པ་ཅིན་ཏེ་ཁོང་རང་བཞིན་གྱིས་ར་ཏེ་རོགས་ཀྱིས་ད་གཡོག་ནང་ལུ་སྡོད་མི་བཏུབ་པས་ལགས། གཞོན་ཁ་ཡར་ནོར་མས། ད་ཨ་ནི་འབདཝ་ད་ནད་ཡམས་ཀྱི་སྐབས་ལུ་འདི་ང་བཅས་ཀྱི་ཚོང་པ་མང་ཤོས་ཀྱིས་ཏེ་གཞུང་གིས་ག་བཀའ་རྒྱ་གནང་མི་འདི་ཕྱག་ཞུ་སྟེ་སྦེ་འབད་ཡི་ལགས། ཨ་ནི་འབདཝ་ད་ད་རིས་སྟབས་མ་བདེཝ་ད་ལུ་ཏེ་ད་ཨ་ནི་བཟུམ་གྱི་སེཀ་ཊར་འདི་ཚུ་འདི་ཏེ་ད་ལོང་མ་ཚུགས་མི་ཅིག་ཨ་ནི་ཏེ་ད་ལེགས་ཤོམ་ཟེར་ཞུ་རུང་ར་ ཏེ་ད་རིས་ལེགས་ཤོམ་ཟེར་རུང་ང་བཅས་ར་བཟའ་འཐུང་ཚོང་རྐྱབ་མི་ཨིན་པས་ལགས། ལགས། ཏེ་བཟའ་འཐུང་འདི་མར་ལས་བཏོན་ནཱ་བཙོང་འབད་ནི་ཅིག་ར་ཨིན་མས་ལགས། ཏེ་གཞན་མི་ལྟ་བཤལ་དང་ཧོ་ཊེལ་འདི་མགྱོནམ་དང་ར་འཁྲིལ་དགོ་པས་ལགས། སི་ཛན་དང་འཁྲིལ་དགོ་པས། ལགས། ཏེ་ཨ་ནི་འབདཝ་ད་མི་མེད་པ་ཅིན་ནཱ་ཁོང་ཡང་ཏི་རུ་འོང་འབབ་མིན་ནུག་པ་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་སྒེར་ནང་ལུ་ཏེ་ད་སེཀ་ཊར་ར་མང་ནི་དེ་གིས་ཏེ་ད་ང་བཅས་ནཱ་ལུ་ཞིབ་འཚོལ་ངོ་མ་སྦེ་འབད་འབདཝ་འདི་ཕུད་རྡོག་ཅིག་མེད། ཏེ་ཨ་ནི་ད་ཅི་ཞུ་དོ་བཟུམ་སྦེ་ཧེ་མ་MM1་ལས་འགོ་བཙུགས་4་ཚུན་ཚོད་ཕར་འགྱངས་གནངམ་ད་ལུ་ག་ལུ་ཕན་ཐོགས་ཡི་ག་ག་ལུ་ཕན་མ་ཐོགས་ག་གཡོག་ག་དེ་སྦེ་བཞག་ཅི་ག་གཞུང་ལུ་ཁྲལ་ག་དེ་སྦེ་ཕུལ་ཡི་ག་ཨ་ནི་གི་སི་ཊེ་ཊིསི་ཊིཀ་ཅིག་འདི་ཕའི་ནེནསི་དང་RMA་གིས་བཏོན་སྦེ་ད་རིས་ཀྱི་ལྔ་པ་འདི་ཏེ་དེ་སྦེ་མཛད་ད་པ་ཅིན་གནམ་མེད་ས་མེད་ལེགས་ཤོམ་འགྱོ་འགྱོཝ་བཟུམ་ཅིག་ང་ར་གིས་དེ་སྦེ་ཚོར་ཡི་ཟེར་ཞུ་ནི། ད་སྐྱིན་འགྲུལ་གྱི་དུས་ཚོད་འདི་ད་ཕར་འབུལ་རྐྱབ་སྟེ་གི་སྦེ་ར་བཞག་དོ་ཅིག་འབད་བ་ཅིན་ལགས། ད་འདི་ནང་ལུ་ད་ང་བཅས་ར་གི་སྒེར་སྡེ་འདི་ཚུ་གི་ཁ་ཐུག་ལས་ད་འདི་ནང་ལུ་ཁོང་གི་ཁ་ཐུག་ལས་འགན་ཁུར་ཅིག་ག་དེ་སྦེ་འབག་སྟེ་གི་སྦེ་ཏེ་ཕྱག་ལཱ་མཛད་འོང་ག་ཟེར་མི་ཅིག་ལགས། ད་ག་ཅི་སྦེ་ཟེར་བ་ཅིན་ད་རིས་ད་ཐེངས་རིམ་ཐེངས་བཞི་བཞི་དེ་ཅིག་རེ་ཕར་འབུལ་རྐྱབ་སྟེ་གི་སྦེ་ད་ང་བཅས་ར་གི་སྐྱིན་འགྲུལ་གྱི་དུས་ཚོད་འདི་ཕར་འབུལ་རྐྱབ་སྟེ་གི་སྦེ་འབད་ཞུ་རུང་ད་འདི་ནང་ལུ་ལོག་ང་བཅས་ར་གི་ད་སྐྱིན་འགྲུལ་འདི་ཚུ་བཏབ་མ་ཚུགས་པའི་གི་ད་འདི་ནང་ལུ་གནས་སྟངས་ལུ་འགྱུར་སྦེ་འབདཝ་ད་ལུ་ད་རུང་ར་ད་ནཱ་ལས་ཕར་ད་ཨ་ནི་བཟུམ་སྦེ་གི་ད་དུས་ཚོད་འདི་ཕར་འབུལ་རྐྱབ་རུང་ར་དུས་ཚོད་འབད་ཚུགས་ག་ཟེར་མི་ཅིག་ལྟ་རྟོག་ཅིག་ག་གིས་མཛད་འོང་ཟེར་མི་ཅིག་ལགས། ལགས་སོ། དེ་མ་པ་འགན་ཁུར་འདི་ང་བཅས་ར་འབག་དགོ་ལགས། རྒྱལ་ཁབ་ནང་ལུ་དཔལ་འབྱོར་ཏེ་རྒྱལ་ཁབ་ཀྱི་དཔལ་འབྱོར་ཨིན་མས་པ་ལགས། ཏེ་ཨ་ནི་འབདཝ་ད་ཕར་འགྱངས་འདི་གནམ་མེད་ས་མེད་ཁག་ཆེ་ཟེར་ལགས། ག་ར་སྟབས་གཅིག་སྦེ་ལོག་མི་ཚུགས་ལགས། ད་ཅི་ཞུ་དོ་བཟུམ་སྦེ་སེཀ་ཊར་མང་ནི་དེ་གིས་ལགས། ལས་སྡེ་ར་མང་ནི་དེ་གིས་ཏེ་ད་ང་བཅས་ཀྱིས་ཨ་ནི་ལོང་ཚུགས་ཨ་ནི་ལོང་ཚུགས་ཟེར་ཏེ་ཞུ་མི་ཚུགས་པས། ཨིན་རུང་ར་ཏེ་ད་ཧོ་ཊེལ་འདི་འབད་བ་ཅིན་ལོ་གཅིག་དང་གཉིས་ཀྱི་ནང་ན་ད་རེས་ཀྱི་གཞུང་གི་དམིགས་ཡུལ་དང་འཁྲིལ་ཏེ་འབད་རུང་ལྟ་བཤལ་ཡོདཔ་ཅིག་འབུམ་50་དེ་ཅིག་བཏོན་ནི་གི་འཆར་གཞི་འདུག། མི་རྗེ་བློན་ཆེན་ཁོ་ར་གིས་ཕྱི་ཁར་ག་ཏེ་བྱོན་རུང་ར་ལྟ་བཤལ་གྱི་ལོ་རྒྱུས་ར་གསུངམ་ཨིན་པས། ཕྱི་ཁ་གི་མ་དངུལ་འབྲུག་ལུ་གཞི་བཙུགས་ཀྱི་ལོ་རྒྱུས་གསུངམ་ཨིན་པས། ཨ་ནི་འབདཝ་ད་ཧོ་ཊེལ་དང་ཏེ་ད་ཊུ་རི་ཛམ་འདི་ཏེ་ད་ལོ་གཅིག་གཉིས་ནང་ར་ཏེ་འདི་ང་བཅས་ཀྱིས་ཐད་ད་འབད་རུང་སྦེ་ཞུ་ཚུགས་ཟེར། ཀོན་སི་ཊ꯭ރག་ཤཱན་འབད་བ་ཅིན་ཏེ་ལོ་གཅིག་གཉིས་ཀྱི་ལགས། ང་བཅས་ར་འཆར་གཞི་13་པའི་གི་ལོ་ལྔའི་གི་འཆར་གཞི་13 5-year plan་འདི་ཏེ་ད་བ་ཇེཊ་འདི་ཏེ་ང་བཅས་ར་གི་ཁྲོམ་ནང་ལྷོད་དོ་ལགས། ད་ནངས་པ་ར་ལྷོད་དོ། ལྷོདཔ་ད་ཏེ་ཀོན་སི་ཊ꯭ꯔག་ཤཱན་འདི་ཚུ་རྐྱབ་པའི་སྒང་ལས་ར་ཏེ་ཁོང་གིས་ལཱ་སླབ་པར་ལྷོདཔ་ད་ཁོང་གིས་དེ་དང་བསྟུན་སྦེ་ཏེ་ད་བཟོ་ཚུགས་ཟེར་ལགས། ཊཱནས་པོརཊ་དང་ཧའུ་སིང་གི་འདི་ཧའུ་སིང་གི་སྟབས་མ་བདེ་མི་འདི་ང་བཅས་ར་གི་རྒྱལ་ཁབ་ཀྱི་མི་མང་ཤོས་ཕྱི་ཁར་འགྱོ་སྟེ་སྟོངམ་སྦེ་ཁང་གླ་མར་ཕབ་འབདཝ་ད་ཨ་ཙི་ཙི་ཏེ་དུས་ཚོད་རིངམ་མས། ཊཱནས་པོར་ཊེ་ཤཱན་གྱི་ང་བཅས་ར་གི་13 5-year plan་འདི་འོངམ་སྒང་ལས་རང་བཞིན་གྱིས་ར་ཏེ་ལོ་གསུམ་དང་བཞི་གི་བར་ན་མང་ཤོས་ར་ལོ་གསུམ་བཞི་གི་བར་ན་འདི་ཁག་ཆེ་ར་ཆེ། དེ་འབདཝ་ད་གཞུང་གིས་ལོ་གཅིག་གནང་ནུག། བེངཀ་གིས་ལོ་གཅིག་གནང་ནུག། ཏེ་ད་ང་གི་ཧོངས་ལས་འབད་བ་ཅིན་གཞུང་གིས་ཏེ་ད་རུང་ཨིན་ཌི་པེན་ཌེནཊ་ཀོ་མི་ཊི་ཅིག་ཕྱི་ཁ་གི་མི་འཚོལ་ཞིནམ་ལས་ཐོབ་མ་ཐོབ་ཌི་ཕར་ཐོབ་མ་ཐོབ་འདི་ཨ་ནི་གི་སྦེ་འགོ་འདྲེན་འཐབ་མཛད་ད་པ་ཅིན་ནཱ་བེངཀ་ལུ་འབད་བ་ཅིན་བེངཀ་གིས་ཁོང་ར་གི་ཁེ་ཕན་རྐྱངམ་ཅིག་བལྟ་ནི་མ་གཏོགས་ཏེ་ད་རུང་ང་བཅས་ཀྱི་སྒེར་གྱི་ཏེ་ད་སྐྱིད་སྡུག་འདི་མི་གཟིགས་འོང་། ཏེ་ང་བཅས་ར་ཧོངས་ལས་ཞུ་བ་ཅིན་ཏེ་ད་བེངཀ་ནང་ལུ་རིསཀ་འདི་ཕུད་རྡོག་ཅིག་མེད་ཟེར་ལགས། ལགས། གཏམ་བཞག་སྟེ་སྦེ་བརྒྱ་ཆ་ལས་60་གི་ཏི་རུ་འདི་ང་བཅས་ཀྱིས་ལེན་ནི་མེད་ལགས། ལགས། 40་འདི་རུང་བེངཀ་ནམ་ཅིག་ར་འབད་རུང་ལོ་20་ར་འཐུས་ཤོར་རུང་ར་ཏེ་བེངཀ་ལུ་འདི་ཏེ་སྐུ་གྱོང་མ་པ་ལས་ར་མི་ཕོག་ཟེར། ལགས། ཨ་ནི་འབདཝ་ད་ད་རིས་ཨ་ཙི་ཙི་སྟབས་མ་བདེཝ་ད་ཡང་འཕྲལ་འཕྲལ་ཅིག་བཟོ་མི་ཚུགས་ག་ཟེར་གཞུང་གིས་བདག་འཛིན་འཐབ་སྟེ་སྦེ་ཕར་འགྱངས་འདི་མཛད་གནང་བ་ཅིན་དྲག་འོང་། ནཱ་ཕར་ལུ་ད་ཉིནམ་14་དེ་ཅིག་ར་ཨིན་པས། ཏེ་ཉིནམ་11་དེ་ཅིག་ར་ཨིན་པས། ཏེ་ཨ་ནི་ནང་ན་ད་མར་ཁྲིམས་ཁང་ནང་འགྱོ་ཡར་འབད་མར་འབད་དེ་ལས་ང་བཅས་ར་མི་སེར་གྱི་ཏེ་ད་འགྱོ་སའི་ལམ་འདི་ཏེ་མངའ་བདག་རིན་པོ་ཆེ་གི་སྐུ་མདུན་ར་བཅར་འོང་ཟེར་སྐྱིད་སྡུག་ཞུ་བར་འགྱོ་འོང་། ཏེ་ང་བཅས་ཀྱི་སྒེར་གྱི་ཧོངས་ལས་འབད་བ་ཅིན་ཏེ་མངའ་བདག་རིན་པོ་ཆེ་མི་སེར་རང་གི་བླམ་དཀོན་མཆོག་བཟུམ་ཅིག་ཨིན་པས། ཐུགས་སྐྱིད་ཏོང་ཏོ་སྦེ་ཐུགས་མི་སྤྲོ་ནི་སྦེ་ཁོ་ར་སྐུ་ཚེ་ལེགས་ཤོམ་སྦེ་བཞུགས་བཅུག་ཟེར་བའི་གི་སྨོན་ལམ་ཨིན། དེ་འབདཝ་ད་སྟབས་མ་བདེཝ་ཨ་ནི་བཟུམ་ཐོན་པ་ཅིན་འགྱོ་སའི་ལམ་མེད་འབདཝ་ད་ཏེ་ཡར་ར་ཕྱག་ཕུལ་འོང་ཟེར་ལགས། ལགས། ད་ལྟོ་ཏེ་ནཱ་གི་ཁ་ཐུག་ལས་ད་རིས་རིསཀ་མེད་ཟེར་འདི་ནང་ལུ་ཉེན་ཁ་མེད་ཟེར་གསུངམ་འབདཝ་ད་ལུ་ད་འདི་ནང་ལུ་ང་བཅས་ཀྱིས་ཞིབ་འཚོལ་རེ་མཛད་ཞིབ་འཚོལ་རེ་འབད་བལྟཝ་ད་ལུ་ག་ཅི་འདུག་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་དངུལ་ཁང་ནང་ལུ་དཀའ་ངལ་ཅིག་ག་ཅི་འདུག་ཟེར་བ་ཅིན་ད་སྐྱིན་འགྲུལ་གྱི་དུས་ཚོད་འདི་ཕར་འགྱངས་རྐྱབ་སྟེ་གི་ར་བཞག་དོ་ཅིག་འབད་བ་ཅིན་ད་དངུལ་ཁང་ནང་ལུ་ཁོ་ར་གིས་ཏེ་དུས་རྒྱུན་དུ་ཏེ་ལག་ལེན་འཐབ་དགོ་པའི་གི་ད་དངུལ་མ་དངུལ་འདི་ཚུ་ཡང་མེདཔ་འགྱོ། དེ་ལས་ཏེ་ང་བཅས་ར་གིས་ཏེ་དེ་སྦེ་ར་ཏེ་དུས་ཡུན་ཐུང་ཀུ་ཅིག་གི་དོན་ལས་འདི་ཕན་ཐོགས་ནི་མེད་པ་ལགས། ང་བཅས་ར་གིས་ད་རིས་དུས་ཚོད་ཕར་འགྱངས་རྐྱབ་པ་ཅིན་ཏེ་ང་བཅས་ར་ག་དེམ་ཅིག་སྦེ་འདི་ནང་ལུ་དུས་ཡུན་འདི་ཏེ་རིངམ་སྦེ་ད་ང་བཅས་ར་གིས་ཕུགས་ལུ་བལྟཝ་ཅིག་འབད་བ་ཅིན་དེ་ལས་འདི་ནང་ལུ་སྐྱིན་འགྲུལ་གྱི་སྐྱེད་འདི་ཚུ་ཡང་འདི་ནང་ལུ་ད་ང་བཅས་ར་གིས་ཡར་སེང་འགྱོ་ནི་ཨིནམ་ལས་བརྟེན་ཏེ་གི་སྦེ་ཏེ་མ་འོངས་པ་ལུ་ནངས་པ་གནངས་ཚེ་ད་དུས་ཚོད་ད་ལོ་གཉིས་དང་གསུམ་གྱི་ཏེ་རྒྱབ་ལས་ཏེ་ང་བཅས་ར་འདི་ནང་ལུ་NPL་ཟེར་སྐྱིན་འགྲུལ་འདི་ཚུ་བཏབ་མ་ཚུགས་པའི་གི་ཉེན་ཁ་ཅིག་ཡང་མཐོང་ཡི་ཟེར་ཞུ་ནི་ལགས། དེ་གུ་ག་ཅི་གསུང་ནི་ཡོད། ཨ་ནི་བེངཀ་ལུ་འདི་ཉེན་ཁ་མེད་ཟེར་ར་ཞུ་ནི་ལགས། ད་མེད་དགོ་མི་འདི་དང་པ་ད་ཅི་ཞུ་དོ་བཟུམ་སྦེ་ང་བཅས་ར་གཏམ་འདི་མ་བཏུབ་བཏུབ་སྦེ་རོགས་བེངཀ་གིས་ཁོང་ར་གིས་ཞིབ་འཚོལ་འབད་དེ་སྦེ་ཏེ་ང་བཅས་ལུ་ཨེ་སེསི་མེནཊ་ཡང་ཁོང་གིས་འབད་དེ་སྦེ་གི་བུ་ལོན་མེན་ན་ཟེར་ལགས། ད་འདི་ང་བཅས་ར་ ག་ར་གིས་གཟིགས་ས་ཨིན་མས་པ་ལགས། ལགས། བེངཀ་འདི་ཚུ་གིས་ལོ་རེ་གི་ཁེབ་ས་དང་གྱོང་གི་ཌི་བི་ཌེནཌ་དང་པྲོ་ཕིཊ་འདི་ཌི་ཀི་ལེར་འབདཝ་ད་ལུ་གནམ་མེད་ས་མེད་འབོར་ཆེ་ཏོག་ཏོ་འབད་རུང་ཁེབ་ས་ཨ་ནེམ་ཅིག་བཟོ་ཡི་ཨ་ནེམ་ཅིག་བཟོ་ཡི་ཤེར་ཨ་ནེམ་ཅིག་ཐོབ་ཅི་ཟེར་བའི་ལོ་རྒྱུས་ཡང་ཏེ་ང་བཅས་ར་ཀུན་གསལ་དང་ཤར་ཕྱོགས་ནང་ཕར་དེ་སྦེ་ར་མཇལཝ་ཨིན་པས་ཟེར། བེངཀ་ཅིག་མེན་ག་ར་དེ་སྦེ་བཟོ་སྟེ་ཡོད་ལགས། ཨ་ནི་བཟོ་བའི་གི་དུས་ཚོད་ནང་ལུ་རྒྱལ་ཁབ་ཀྱི་དཔལ་འབྱོར་འདི་གནས་སྟངས་ལེགས་ཤོམ་མེད་པའི་གི་སྐབས་ལུ་ང་བཅས་ཀྱི་རེ་བ་འདི་ཏེ་ཁོང་གིས་ཨ་ནི་ཏེ་ད་ཁེབ་ས་འདི་ཏེ་ང་བཅས་ར་གི་དཔལ་འབྱོར་ནང་ལུ་ཏེ་ང་བཅས་ར་གི་ལས་སྡེ་ལེགས་ཤོམ་ནང་ལུ་སྐྱེད་མར་ཕབ་སྟེ་སྦེ་ཏེ་ཨ་ནི་བཙུགས་གནང་པ་ཅིན་དང་པ་ཅིག་དེ་ལས་གནམ་མེད་ས་མེད་ང་བཅས་ར་རྒྱལ་ཁབ་ལུ་ཕན་ནི་མས་ཟེར། ད་ཉེན་ཁ་ར་འབད་བ་ཅིན་ད་ད་རིས་ཕྲང་སྟེ་ར་ཞུ་དགོ་པས། ང་བཅས་ཀྱི་སྒེར་ལུ་ཉེན་ཁ་ཡོད་ལགས། ལགས། ཉེན་ཁ་ཡོད་དགོ་མི་འདི་མི་ལུ་སྟབས་མ་བདེཝ་ཐོན་ཁྲིམས་ཁང་ནང་འགྱོ་རྡོ་ཏི་ཡར་རྐྱབ་མར་རྐྱབ་འབདཝ་ད་མི་རང་གིས་རང་སྲོག་བཅད་ནི་ཉེན་ཁ་ཡོད་ལགས། ཧིའུ་མཱན་རིསཀ་ཡོད་ལགས་ཨ་ནཱ་ལུ། ལགས། ཧིའུ་མཱན་ལའིཕ་རིསཀ་འདི་ཡོད་དགོ་མི་འདི་ཏེ་མི་ལ་ལུ་ཆ་ལ་ཆུ་ལ་ཐལ། ཏེ་ད་རིས་ཚོང་སྦོམ་རྐྱབ་དུས་ཨ་ནི་བཟུམ་སྟབས་མ་བདེཝ་ཐོན་འབདཝ་ལས་དེ་ལས་སྨན་ཁང་ནང་ལུ་ཡང་ཨ་ནི་བཟུམ་གྱི་མ་འདྲཝ་ཐོན། ཕོག་དོ་མི་གི་བར་ན་ལུ་ཡང་སྟབས་མ་བདེཝ་ཐོན། ཉེན་ཁ་སྦོམ་འདི་ང་བཅས་ལུ་ཡོད། བེངཀ་ལུ་འདི་ཉེན་ཁ་མེད་ཟེར་ལགས། ལོ་ལྔ་དེ་ཅིག་ཕར་འགྱངས་འབད་རུང་སྟབས་མ་བདེཝ་འདི་མེད་ལགས། གཙོ་བོ་ར་ཏེ་ང་བཅས་ཧོངས་ལས་གཞུང་ལུ་ཞུ་བ་འདི་ག་ཅི་ཕུལ་ཡི་ཟེར་བ་ཅིན་བུ་ལོན་བཏབ་ཚུགས་མི་འདི་བེངཀ་ནང་བཏབ་དགོ་པས་ལགས། ལགས། བཏབ་ད་ལུ་གཞུང་གི་ཧོངས་ལས་ད་རིས་གསོལ་རས་བཟུམ་སྦེ་2%དེ་ཅིག་བཏབ་མི་འདི་ཚུ་ལུ་གནང་པ་ཅིན་ཨ་ནི་ཏི་རུ་འདི་བེངཀ་ནང་འགྱོ་བ་ཅིན་རུང་བེངཀ་ནང་ཏི་རུ་འོང་ནི་མས་ལགས། ཏེ་ཨ་ནི་འབདཝ་ད་རུང་བེངཀ་གིས་ཏེ་ལཱ་འབད་ཁེབ་ས་བཟོ་ཚུགས་པས། ག་ར་ང་བཅས་ར་ཁྱིམ་གཅིག་ནང་གི་མི་བཟུམ་སྦེ་བཟའ་ཚང་གཅིག་བཟུམ་སྦེ་ལཱ་འབད་བ་ཅིན་ཏེ་དེ་ང་བཅས་ཀྱི་སྟབས་མ་བདེཝ་འདི་སེལ་ར་སེལ་ཚུགས་ཟེར། ལགས། ཨ་ནི་ཞུ་ནི་ལགས། ད་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་ལྟོ་ནཱ་སྲིད་འཛིན་གྱིས་ད་གསུང་མི་གུ་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་ད་ང་བཅས་ར་གི་མི་སེར་ད་ང་བཅས་ར་སྒེར་སྡེ་གི་ཁ་ཐུག་ལས་ད་འདི་ནང་ལུ་སྐྱིན་འགྲུལ་ཏེ་འབག་སྟེ་ཡོད་མི་འདི་ཚུ་གི་ཁ་ཐུག་ལས་ད་དུས་ཚོད་འདི་ད་རྫོགས་དོ་ལགས། ད་རིས་འབད་བའི་སྒང་ལས་ཏེ་ཉིན་གྲངས་10་དེ་ཅིག་ར་ཨིན་མས་ལགས། ད་ཨ་ནི་འབད་བའི་ལས་ཉིན་གྲངས་20་གི་ནང་འཁོད་ནང་ལུ་ད་ང་བཅས་ར་གིས་བཅའ་སྒྲིག་མ་རྐྱབ་པ་ཅིན་ཏེ་ལཱ་ཁག་རྐྱབ་ནི་མི་གི་ད་ད་ལྟོ་ཏེ་དུས་ཚོད་ལོ་རྒྱུས་ཚུ་གསུངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ནཱ་གིས་འབད་བ་ཅིན་ཐུགས་བསམ་ཅིག་འདི་ནང་ལུ་ད་ང་བཅས་ར་གི་ད་ཐབས་ལམ་ཅིག་ཐབས་བྱུས་ཅིག་ག་ཅི་ཡོད་ལགས། ལགས། ད་མ་པ་ཉེན་ཁ་འདི་ཏེ་ང་བཅས་ཀྱིས་དོ་མོ་ར་པ་ཡི་ཟེར་ལགས། ཚོང་པ་ཉུང་དུ་མེད་པར་མི་10་རེ་ངེ་གི་ཡིག་ཚང་ནང་འོངམ་མས་ལགས། སྐྱིན་འགྲུལ་མི་ཐོབ་པས། ད་རུང་གི་ཁྲིམས་ཁང་ནང་བཀལ་ནི་འབད་དོ། བེངཀ་ནང་ལས་ཉེན་བརྡ་ལགས། ཝར་ནིང་འདི་ཚུ་ཐོབ་ཅི་ཟེར། ཏེ་ཨ་ནི་འབདཝ་ད་ཚ་གྱང་ལང་སྟེ་ཏེ་ད་ལྟ་མ་རྒྱལ་ཁབ་ནང་སྟབས་མ་བདེཝ་འགྱོ་འོང་ཟེར་ཏེ་ད་ང་རའི་ཧོངས་ལས་ཏེ་ད་ཞུ་བ་འདི་མི་རྗེ་བློན་ཆེན་ལུ་ཏེ་ཅིག་ཟླཝ་གཅིག་ཡར་སོ་ཡི་ལགས། ཧེ་མ་ལས་ར་ཕུལ་ད་ཡི། ཨ་ནི་ཕར་འགྱངས་འདི་གཞུང་གིས་སྦེ་བདག་འཛིན་འཐབ་བཀའ་བསྐྱངས་ད་ཟེར། ཏེ་མི་རྗེ་གནམ་མེད་ས་མེད་ཕྱག་ལཱ་ཡང་འདུག། ཏེ་ཡར་ལས་མར་བཀའ་རྒྱ་ཡང་ང་ལུ་ག་ནི་ཡང་མ་ཕེབས། ཏེ་ཨ་ནི་འདི་ད་ངེའི་ཧོངས་ལས་ཞུ་ནི་ཟེར་རུང་ར་གཞུང་གིས་མཛད་ཚུགས་པ་ཅིན་གཞུང་གིས་མཛད་བཀའ་བསྐྱངས་ད། ཏེ་གཞུང་གིས་མཛད་མི་ཚུགས་པ་ཅིན་ཕྱི་ཁ་ལས་མཁས་མཆོག་འབོ་སྟེ་སྦེ་ཏེ་རུང་ཨིན་ཌི་པེན་ཌེནཊ་ཀོ་མི་ཊི་ཨེ་སེསི་མེནཊ་ཀོ་མི་ཊི་ཅིག་བཙུགས། ཕར་འགྱངས་ཐོབ་མ་ཐོབ་འདི་ཨ་ནི་གིས་མཛད་ད་པ་ཅིན་སྒེར་གྱི་མི་མ་པ་ལས་བསམ་པ་རྫོགས་འོང་ལགས། ལགས། དེ་ལས་ནཱ་ཕར་ལུ་ཏེ་ད་སྟབས་མ་བདེ་མི་འདི་སེལ་ནི་གི་དོན་དག་ལས་ཐབས་ལམ་ཅིག་ཏེ་ང་བཅས་ཀྱིས་འདི་དེ་ར་མཐོངམ་ཨིན་པས་ཟེར་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ལྟ་བཤལ་གྱི་ནང་ལུ་བཟུམ་ཅིག་ཏེ་ཞུ་དོ་ཅིག་འབད་བ་ཅིན་ད་ང་བཅས་ར་གིས་མ་པ་ད་འདི་ནང་ལུ་ད་རིས་སྐྱིན་འགྲུལ་ལ་འཁྲིལ་ཏེ་གིས་སྦེ་འདི་ནང་ལུ་ད་ཉེན་ཁ་འདི་ཚུ་ཡང་ཉེན་ཁ་ཆེ་བ་ཆུང་བ་བར་མ་སྦེ་འདུག་པ་ལགས། ད་འདི་ཚུ་ཏེ་ག་དེ་སྦེ་བཟོ་སྟེ་འདུག་ཟེར་བ་ཅིན་ད་ང་བཅས་ར་གི་ལྟ་བཤལ་ལས་སྡེ་བཟུམ་ཅིག་ནང་འབད་བ་ཅིན་ད་ཉེན་ཁ་ཆེ་བའི་གི་འདི་ནང་ར་ཚུད་དེ་གིས་སྦེ་འདུག། ཨིནམ་ད་ལུ་ད་རིས་ལྟ་བཤལ་འདི་ཚུ་ལས་སྡེ་ནང་ལུ་བལྟཝ་ད་ཅིག་འབད་བ་ཅིན་ད་ལྟ་བཤལ་པ་འདི་ཚུ་ཡང་ང་བཅས་རྒྱལ་ཁབ་ནང་ལུ་ད་མང་སུ་མང་སུ་སྦེ་ལོག་སྟེ་ར་ཏེ་འོང་བའི་གི་ད་ཚོད་རྩིས་འདི་ཚུ་ཡང་ཏེ་དེ་སྦེ་འདུག་ཟེར་ཞུ་ནི་ལགས། དེ་ཨ་ནི་འབདཝ་ད་ལུ་འདི་ནང་ལུ་ཡང་ཐད་རི་བ་རི་སྦེ་ར་ད་ང་བཅས་ར་གི་ད་སྐྱིན་འགྲུལ་གྱི་དུས་ཚོད་འདི་ཕར་འགྱངས་འབད་དགོཔ་ར་འདུག་ག་ཟེར་མི་ཅིག་ལགས། ལྟ་བཤལ་དང་ཧོ་ཊེལ་གྱི་འདི་ཁོང་ར་ཆ་ཁྱབ་ཀྱི་ཚ་གྱང་ཡོད། ཧེ་མ་ལས་ར་ཧའི་རིསཀ་ནཱ་གིས་གསུངས་དོ་བཟུམ་སྦེ་ཧའི་རིསཀ་ནང་ཚུད་དེ་ཡོད་ལགས། ལགས། ད་ཨ་ནི་འབདཝ་ད་ལོ་མ་ཚུདཔ་ལོ་གཉིས་གསུམ་གྱི་ཧེ་མ་ལུ་ལྟ་བཤལ་མེདཔ་འདི་ང་བཅས་ག་ར་གིས་མཁྱེན། ཨ་ནི་འབདཝ་ད་ཁོང་ཉེན་ཁ་སྦོམ་ཡོད། དེ་འབདཝ་ད་ད་རིས་གཞུང་གི་ཕྱག་ལཱ་མཛད་ཐངས་འདི་བལྟཝ་ད་ལུ་ཁོང་ལོ་གཅིག་གཉིས་ད་ར་ཏེ་སྒྲིང་སྒྲི་འགྱོ་ནི་མས་ཟེར། ཕར་འགྱངས་འདི་ད་རིས་ལོ་གཅིག་དེ་ཅིག་བཀའ་བསྐྱང་དགོ། ཨ་ནཱ་ལས་ད་5000་ཡོད་པ་ཅིན་3000་དེ་ཅིག་གིས་ལོང་ད་ལགས། གཉིས་དེ་ཅིག་ཡོདཔ་ཅིག་ཏེ་ཡོདཔ་ཅིག་བར་ན་ཀོ་མཚམས་ཅིག་ནང་སྡོད་འོང་ཟེར། ལགས། ཏེ་ཨ་ནི་འབདཝ་ད་ཕར་འགྱངས་འདི་གནང་དགོཔ་ཁག་ཆེ། ཧོ་ཊེལ་དང་ཊུ་རི་ཛམ་འདི་གནམ་མེད་ས་མེད་ཁག་ཆེ་ཟེར་ལགས། ཏེ་ཁོང་གིས་ལོ་གཅིག་དང་གཉིས་ཀྱི་ནང་ན་ར་ག་ར་བརྒྱ་ཆ་ལས་བརྒྱ་སྦེ་སྒྲིང་སྒྲི་འགྱོ་ར་འགྱོ་འོང་ཟེར་ཞུ་ནི་ལགས། ལགས་ལགས། ད་ཅི་ད་ལྟོ་ཚུན་ཚོད་ང་བཅས་ར་ད་འདི་དཀའ་ངལ་དང་འདི་ཚུ་ག་དེ་སྦེ་ཨིན་ན་ར་ཞུ་སྟེ་ལགས། ཨིནམ་ད་ལུ་ད་རིས་ང་བཅས་ར་ཏེ་ཕར་འབུད་རྐྱབ་སྟེ་གིས་སྦེ་ཏེ་སྐྱིན་འགྲུལ་འདི་ཚུ་ཕར་འབུད་རྐྱབ་སྟེ་གིས་དུས་ཡུན་གནང་སྦེ་འབདཝ་ད་ལུ་དེ་གིས་སྤྱིར་བཏང་ད་སྒེར་སྡེ་འདི་ཚུ་ལུ་ག་དེ་སྦེ་ཕན་ཐོགས་ཡི་ག། ལགས། MM1, 2, 3, 4 ལགས། ཨ་ནི་གིས་འདི་ཕན་སྦོམ་སྦེ་ར་ཐོགས་ཡི་ཟེར་ཞུ་ནི། འདི་ག་དེ་སྦེ་མཛད་ཡི་ཟེར་བ་ཅིན་MM1, 2, 3, 4 ཧེ་མ་གི་གཞུང་གིས་ཏེ་རུང་འགོ་འདྲེན་འཐབ་སྟེ་སྦེ་RMA དང་ཏེ་BCCI དང་གཅིག་ཁར་ལུ་འཛུགས་ཚོང་དང་བཟོ་གྲྭ་དང་གཅིག་ཁར་ལུ་བསྟུན་གྲོས་སྦུག་ལུ་བཙུགས་ཏེ་སྦེ་འབདཝ་ད་ལུ་ཁེ་ཕན་སྦོམ་སྦེ་ར་ཐོབ་ཅི་ཟེར་ལགས། ལགས། ད་ད་རིས་འབདཝ་ད་ལུ་ ཏེ་ཁ་ཙ་ཧ་ནི་མིཊ་ད་པྲེསི་ནང་ལུ་ཏེ་ད་རུང་མི་སྡེ་གི་མི་གཅིག་གིས་དྲི་བ་བཀོད་འབདཝ་ད་དེ་ལས་དངུལ་རྩིས་བློན་པོ་གིས་ག་ཅི་གསུངམ་མས་ཟེར་བ་ཅིན་ང་བཅས་ཧྲིལ་བུམ་སྦེ་དབང་ཚད་ག་ར་ཏེ་ད་བེངཀ་ལུ་སྤྲོད་ད་ཡི་ཟེར་དེ་སྦེ་གསུངས་ཏེ་ལགས། ལགས་ལགས། ཏེ་སླབ་སླབ་ས་ར་ཏེ་བེངཀ་འདི་ཚུ་གིས་འབད་འབད་འབད་ཏེ་ད་རེས་ཨ་ནི་གི་སྒྲིག་གཞི་འདི་བེངཀ་གིས་འབད་མི་སྒྲིག་གཞི་འདི་ང་བཅས་སྒེར་ལུ་ཁྱད་གཞི་མི་བཏུབ་པས། མང་ཤོས་ར་ཏེ་ག་ར་ཁྲིམས་ཁང་ནང་འགྱོ་ནི་གི་དུས་ཚོད་གུ་ལྷོད་སོ་ནུག། ཁྲིམས་ཁང་ནང་འགྱོ་ཡི་ནཱ་ཕར་ལུ་སྟབས་མ་བདེཝ་ཐོན་འོང་། ཏེ་ཨ་ནི་འབདཝ་ད་ངེའི་ཧོངས་ལས་ག་ཅི་ཞུ་ནི་ཟེར་བ་ཅིན་ད་མི་རྗེ་བློན་ཆེན་ལུ་ཏེ་ད་ང་བཅས་སྒེར་གྱི་སྐུ་ཚབ་སྦེ་ཏེ་དེ་སྦེ་མཛད་མ་ད་ཏེ་ད་ཨ་ནི་ནཱ་གིས་སྦེ་ཏེ་ད་བཀའ་རྒྱ་ཅིག་གནང་སྟེ་སྦེ་ཏེ་ད་ལོག་སྟེ་ར་གཞུང་གིས་སྦེ་བདག་འཛིན་འཐབ་སྟེ་སྦེ་ཏེ་ང་བཅས་སྒེར་དང་ཏེ་རོགས་རྒྱལ་བའི་དངུལ་དབང་འཛིན་དང་གཅིག་ཁར་བེངཀ་འདི་ཚུ་བར་ན་བཙུགས་ཏེ་སྦེ་ཏེ་གསུང་གྲོས་ཅིག་ལེགས་ཤོམ་སྦེ་གནང་སྟེ་སྦེ་འབད་ད་པ་ཅིན་རྒྱལ་ཁབ་ནང་སྟབས་མ་བདེཝ་མི་ཐོན་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཨ་ནི་གུ་ར་ཞུ་དགོ་པས་ལགས། ཏེ་ད་ལྟོ་ནཱ་སྲིད་འཛིན་གྱིས་གསུངས་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ར་གནས་ཚད་ཞལ་འཛོམས་ཀྱི་སྐབས་ལུ་ད་དངུལ་རྩིས་བློན་པོ་གིས་འདི་ནང་ལུ་ད་དྲི་བ་བཀོད་འབདཝ་ད་ལུ་ག་ཅི་གསུངས་ཡོད་ཟེར་བ་ཅིན་ཏེ་འདི་ནང་ལུ་ད་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་ཨིན་མས་ལགས། ཅིག་ང་བཅས་ར་གི་ད་དངུལ་འབྲེལ་དང་འབྲེལ་བའི་གི་འདི་ནང་ལུ་ལྟ་རྟོག་འབད་མི་འདི་ད་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་འབད་བ་ལས་བརྟེན་ཏེ་གིས་སྦེ་ཏེ་ད་རེས་དངུལ་རྩིས་ལྷན་ཁག་གི་ཁ་ཐུག་ལས་དབང་ཚད་ཏེ་ང་བཅས་ར་ཏེ་རྒྱལ་གཞུང་དངུལ་ལས་དབང་འཛིན་དང་དེ་ལས་དངུལ་ཁང་འདི་ཚུ་ལུ་གནང་བའི་གི་ལོ་རྒྱུས་ཚུ་བཤདཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ལོ་རྒྱུས་རེ་ཏེ་འདི་ནང་ལུ་ཏེ་དངུལ་ཁང་ནང་ལུ་སོང་དེ་ལས་ཏེ་ང་བཅས་ར་རྒྱལ་འཛིན་དངུལ་ལས་དབང་འཛིན་ནང་ལུ་འགྱོ་སྟེ་གིས་སྦེ་ཏེ་ལོ་རྒྱུས་རེ་འདི་ནང་ལུ་ཞུ་བ་རེ་འབད་ཡི་ག་ལགས། ལགས། ང་ལུ་རོགས་དངུལ་ཁང་གི་ཧོངས་ལས་དང་རྒྱལ་དབང་འཛིན་ལས་ཨར་ཨེམ་ཨེ་གི་ཧོངས་ལས་ཏེ་ད་ཞུ་བ་ག་ནི་ཡང་མ་ལྷོད་ཟེར་ལགས། ལགས་ལགས། ཨིན་རུང་ར་ཨར་ཨེ་སི་བི་གི་ཧོངས་ལས་ཏེ་རོགས་མི་ཊིང་ཅིག་ནང་ཤོག་ཟེར་གསུངས། ནཱ་བུ་གི་ཁ་ཐུག་ལས་འདི་ནང་ལུ་གྲོས་དོན་རེ་འབད་བ་ཞུ་བ་རེ་འབད་བ་འགྱོ་ཡི་ག་ལགས། ང་བཅས་ཀྱི་MM5ནང་ལུ་ཏེ་རོགས་དབང་ཚད་ཁོང་ལུ་སྤྲོད་འབདཝ་ད་ཁོང་གིས་མི་ཊིང་ནམ་རྐྱབ་ཨིན་ན་དེ་གི་ཏེ་ང་བཅས་ལུ་ཡི་གུ་ག་ཡང་མ་བཏང་འབདཝ་ད་ང་བཅས་ཀྱིས་ཤེས་མ་ཤེས། ཨར་ཨེ་སི་བི་གིས་རྐྱབ་པའི་ནམ་དུས་ལུ་ཏེ་རོགས་ཤོག་ཟེར་གསུངས་ཏེ་ང་བཅས་མར་བཅར་ཡི། ཏེ་རོགས་མ་པ་ཁོང་ར་གི་ལམ་ལུགས་འདི་དེ་ཚེ་ང་བཅས་གསུང་གྲོས་གནངམ་ད་གི་བཟུམ་སྦེ་འབད་བ་ཅིན་འདི་ཧ་ལམ་ཅིག་བཏུབ་ཅི་ལགས། ལགས། དེ་འབདཝ་ད་ད་རེས་བེངཀ་ནང་དངོས་སུ་སྦེ་མར་འགྱོ་ད་ཅི་ནཱ་གིས་གསུངས་ཏེ་ཕོརམ་འདི་ཚུ་བཀང་འདི་ཨ་ནི་ཕར་འགྱངས་འབད་དགོ་པ་ཅིན་ཟེར་ཏེ་ད་རེས་འབདཝ་ད་ལུ་ག་ར་ཨ་ཙི་ཙི་དམ་དྲག་སྦེ་ར་ཡར་སོ་ནུག། ལགས། ཨེསི་ཨོ་པི་ཟེར་ཞུཝ་ཨིན་པས། Standard Operating Procedure ཟེར། ཨ་ནི་ཁོང་གི་སྒྲིག་གཞི་འདི་ར་གནམ་མེད་ས་མེད་ཨི་ཁུ་དམ་སུ་ཅིག་འབདཝ་ད་མང་ཤོས་ཀྱིས་མི་ཐོབ་པས་ལགས། ལགས་ལགས། ཕར་འགྱངས་འདི། ད་དྲི་བ་མཇུག་ཅིག་ཞུ་གེ་ལགས། ད་དྲི་བ་མཇུག་སྦེ་འདི་ནང་ལུ་ད་གཙོ་བོ་ར་ད་རེས་ཏེ་ང་བཅས་ར་ད་སྐྱིན་འགྲུལ་གྱི་དུས་ཚོད་འདི་ཕར་སྦེ་རྐྱབ་ནི་གི་དོན་ལས་ཏེ་སྒེར་སྡེ་གི་ཁ་ཐུག་ལས་སྦེ་ད་ད་རེས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ད་ལས་སྡེ་ཅིག་གི་ཁ་ཐུག་ལས་ད་རེས་ད་ད་རེས་ང་བཅས་ར་གཞུང་ལུ་འབད་རུང་འདི་ནང་ལུ་ཞུ་བ་ཕུལ་ནི་གི་ཨིན་པས་ལགས། ཨིནམ་ད་ལུ་ད་ད་རེས་ང་བཅས་ར་གི་ད་ནཱ་བུ་གི་ཁ་ཐུག་ལས་འབད་རུང་ད་ཐུགས་བསམ་ཅིག་ག་དེ་སྦེ་བཞེས་དོ་ག། ད་དངུལ་ཁང་གི་ཁ་ཐུག་ལས་ཏེ་ཐད་རི་བ་རི་སྦེ་བྱིན་ཏེ་གི་སྦེ་འབད་ཟེར་རུང་སྒེར་སྡེ་གི་ཁ་ཐུག་ལས་འདི་ནང་ལུ་ཏེ་རྩ་འགེངས་ཏེ་གི་སྦེ་ལོག་སྟེ་ར་ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་ད་ང་བཅས་ར་སྐྱིན་འགྲུལ་བཏབ་མ་ཚུགས་པའི་གི་ད་གནས་སྟངས་ད་ཨེན་པི་ཨེལ་གུ་ནང་ལུ་མ་ལྷོདཔ་ཅིག་དང་དེ་ལས་ད་གཉིས་ཆ་ར་གི་ཁ་ཐུག་ལས་འདི་ནང་ལུ་ཁེབ་ས་འོང་དགོ་པས་ལགས། ཏེ་དངུལ་ཁང་གི་ཁ་ཐུག་ལས་ཏེ་འདི་ནང་ལུ་དུས་ཚོད་ཅིག་ཕར་འགྱངས་ཅིག་སྒེར་སྡེ་གི་ཁ་ཐུག་ལས་ལཱ་འདི་ཚུ་རྩ་འགེངས་ཏེ་གི་སྦེ་ལོག་སྟེ་ད་ང་བཅས་ར་སྐྱིན་འགྲུལ་འདི་ཚུ་བཏབ་ཚུགས་པའི་སྦེ་ཏེ་འདི་ཚུ་ཐབས་ལམ་འདི་དེ་སྦེ་མཛད་དགོ་པས་ལགས། ད་ཨ་ནི་འབདཝ་ད་ལུ་ད་ནཱ་གི་ཁ་ཐུག་ལས་ག་ཅི་གསུང་ནི་ཡོད་རུང་ཞུ་ཅིག་ལགས། ལགས། གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཨ་ནི་ནཱ་གིས་གསུང་མི་འདི། ང་བཅས་ར་རོགས་དངུལ་ཁང་གི་དང་ཏེ་ང་བཅས་ར་ཨར་ཨེམ་ཨེ་གི་ཧོངས་ལས་ཏེ་ཨ་ནི་བཟུམ་གྱི་གོ་སྐབས་གནང་དཔལ་འབྱོར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ལེགས་ཤོམ་མེད་པའི་ནམ་དུས་ལུ་ཆ་རོགས་མཛད་གནང་མི་འདི་ང་བཅས་སེམས་ཁར་ཡོད་ར་ཡོད་ཟེར་ལགས། ནཱ་ཕར་ལུ་ཡང་ང་བཅས་ར་བེངཀ་དང་ཚོང་པ་འདི་གནམ་མེད་ས་མེད་ཁག་ཆེ་དྲགས་ཨིན་ལགས། ང་བཅས་ར་སྤུན་ཆ་བཟུམ་སྦེ་ཏེ་རྒྱལ་ཁབ་ཀྱི་དཔལ་འབྱོར་ལུ་གནས་སྟངས་ལུ་རྒྱལ་ཁབ་ཀྱི་ཨི་ཀོ་ནོ་མི་དཔལ་འབྱོར་ལུ་ཏེ་ད་ལྟ་དྲངས་ཏེ་སྦེ་ང་བཅས་ལཱ་འདི་འབད་དགོཔ་ཁག་ཆེ། ཏེ་དེ་བཟུམ་སྦེ་ང་བཅས་ར་སེཀ་ཊར་ག་ར་ལུ་ཏེ་ཕར་འགྱངས་འདི་གནང་ད་པ་ཅིན་ང་བཅས་ཧོངས་ལས་ཁས་བླངས་ཏེ་སོ་སོ་སྦེ་དགོ་ཟེར་གསུང་རུང་ར་ཏེ་ང་བཅས་ཧོངས་ལས་ཕུལ་ཆོགཔ་དེ་འདི་རྒྱལ་ཁབ་ཀྱི་དཔལ་འབྱོར་སྒྲིང་སྒྲིང་མེདཔ་ད་ང་བཅས་ག་ར་རབ་རུབ་བཏང་སྟེ་སྦེ་གཅིག་གཅིག་ལུ་ཆ་རོགས་འབད་དགོཔ་ཁག་ཆེ་ཟེར་ལགས། ཏེ་ཨིན་རུང་མཇུག་རུང་ནཱ་གིས་གོ་སྐབས་གནང་སྟེ་ད་རུང་ཚར་གཅིག་ཏེ་མི་རྗེ་བློན་ཆེན་གྱིས་ཏེ་ད་གཞུང་གིས་སྦེ་ཚར་གཅིག་ད་ནི་ཕར་འགྱངས་ཀྱི་ཏེ་གཞུང་གིས་སྦེ་འགོ་འདྲེན་འཐབ་སྟེ་སྦེ་མཛད་གནང་པ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཚོང་པ་ཡོངས་གནམ་མེད་ས་མེད་སེམས་དགའ་ནི་ཨིན་པས། ཏེ་མི་རྗེ་བློན་ཆེན་ལུ་ཡང་ཏེ་ད་དགའ་ཚོར་ང་བཅས་གནམ་མེད་མི་བརྗེད་ཟེར་ལགས། ཏེ་ང་བཅས་ཧོངས་ལས་ཏེ་ད་རེ་བ་ཟེར་རུང་ཏེ་ཨ་ནི་ཅིག་གཞུང་གིས་བདག་འཛིན་འཐབ་གནང་ད་པ་ཅིན་ཏེ་ག་ར་ཐོབ་འོང་ཟེར་བའི་གི་ཅིག་ཨ་ནི་ཞུ་ནི་ལགས། ལགས་ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ནད་ཡམས་ཀོ་བིཌ་འདི་ཐོན་ཞིནམ་ལས་ཚུར་ཏེ་ང་བཅས་ར་ཏེ་སྐྱིན་འགྲུལ་གྱི་ཏེ་དུས་ཚོད་ཕར་འཕུལ་རྐྱབ་སྟེ་གི་སྦེ་ད་རིས་འབད་བའི་སྒང་ལས་ཏེ་རིམ་ཐེངས་བཞི་དེ་ཅིག་གནང་སྟེ་གི་སྦེ་འདུག་ཟེར་ཞུ་ནི་ལགས། ཨིན་རུང་ད་རིས་ང་བཅས་ར་སྒེར་སྡེ་ཚུ་གི་ཁ་ཐུག་ལས་འདི་ནང་ལུ་ཏེ་གྲ་སྒྲིག་ཅིག་མ་ཚུགས་པ་ལས་བརྟེན་ཏེ་གི་སྦེ་ཁོང་ལུ་དཀའ་ངལ་ཅིག་བྱུངམ་ལས་བརྟེན་ཏེ་གི་སྦེ་ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཏེ་ཁ་ཐུག་ལས་སྦེ་འདི་ནང་ལུ་ད་ང་བཅས་ར་གི་དོ་རུང་ར་ཏེ་དུས་ཚོད་དུས་སུ་ཕར་འཕུལ་གནང་པ་ཅིན་དེ་གིས་ཁོང་ལུ་ཕན་ཐོགས་ནི་མས་ཟེར་བའི་གི་གནད་དོན་འདི་གུ་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་འབད་དེ་གི་སྦེ་ཕུལ་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། རྒྱལ་ཡོངས་ཨང་ཅན་ངོ་རྟགས་ནང་བྱོན་པ་ལེགས་སོ། འབྲུག་རྒྱལ་ཡོངས་ཨང་ཅན་ངོ་རྟགས་འདི་ཡང་ཉེན་སྲུང་ཅན་དང་བཅད་མཚམས་མེད་པའི་ཨང་ཅན་ངོ་རྟགས་སྤྱོད་ནི་ལུ་ཁྱོད་རའི་འཛུལ་སྒོ་བཟུམ་ཅིག་ཨིན། ཁྱོད་རའི་ཨང་ཅན་བག་གྲས་ཚུ་ག་ར་ནང་བློ་གཏད་དང་སྒེར་གསང་མཆོག་གྱུར་གྱི་གནས་ཚད་སྦེ་ཡོདཔ་ངེས་བརྟན་བཟོ་ནིའི་དོན་ལུ་ད་རིས་ང་བཅས་ཀྱིས་ཁྱོད་ར་ལུ་འབྲུག་རྒྱལ་ཡོངས་ཨང་ཅན་ངོ་རྟགས་ནང་ཐོ་བཀོད་འབད་ཐངས་དང་གཅིག་བསྡོམས་བྱ་རིམ་འབད་ཐངས་ཚུ་སྟོན་བྱིན་ནི་ཨིན། ཁྱོད་ཀྱིས་ལཱ་འགོ་འགོ་མ་བཙུགས་པའི་ཧེ་མ་འབྲུག་རྒྱལ་ཡོངས་ཨང་ཅན་ངོ་རྟགས་ཀྱི་མཐུན་འབྲེལ་རིམ་ལུགས་ཀྱི་སྐོར་ལས་ཧ་གོ་ནི་གི་དོན་ལུ་སྒེར་གསང་སྲིད་བྱུས་དང་ཁ་ཚིག་དང་རྒྱན་ཚིག་ཚུ་རང་གིས་ངོས་ལེན་མ་འབད་བའི་སྔོན་ལས་ལེགས་ཤོམ་སྦེ་ལྷག་དགོཔ་ཨིན། དེ་ལས་འབདན་ཁྱོད་ར་འདི་ནང་ཐོ་བཀོད་འབད་ནི་གི་བྱ་རིམ་ཚུ་འགོ་བཙུགས་ནི་ཨིན། ད་འབདན་ང་བཅས་ར་དགོས་མཁོ་བཀོད་ཡོད་པའི་ས་གོ་ཚུ་ནང་ཞི་གཡོག་ཐོ་བཀོད་དང་མི་རྩིས་ལས་ཁུངས་ཀྱིས་གནང་ཡོད་པའི་ཁྱོད་རའི་ངོ་རྟགས་དང་འབྲེལ་བའི་ཁ་གསལ་ཚུ་རེ་རེ་བཞིན་དུ་བཙུགས་ཏེ་བཀང་གེ། དེའི་ཤུལ་མ་ར་འཕྲུལ་ཐོག་ངོས་འཛིན་གྱི་དོན་ལུ་ཁྱོད་རའི་སྒེར་གྱི་འཕྲུལ་ཆས་ལག་ལེན་འཐབ་སྟེ་གདོང་གི་ངོས་འཛིན་པར་ལོག་རྐྱབ་ནི་འདི་མཐར་འཁྱོལ་ནིའི་ཆེད་དུ་ཁྱོད་ལུ་ལམ་སྟོན་འབད་འོང་། བྱ་རིམ་འདི་གིས་ཁྱོད་ཀྱི་ངོ་གཞུག་དང་ངོ་དོན་བདེན་སྦྱོར་འབདཝ་ཨིན་པའི་ཁར་འབྲུག་རྒྱལ་ཡོངས་ཨང་ཅན་ངོ་རྟགས་དངུལ་མཛོད་ནང་གཞི་བཙུགས་འབད་ཡོད་པའི་ཁྱོད་རའི་ཨང་ཅན་ངོ་རྟགས་ངོ་སྦྱོར་ཚུ་གི་ཉེན་སྲུང་ཐབས་ལམ་ཡང་རྒྱ་སྐྱེད་འགྱོཝ་ཨིན། བྱ་རིམ་འདི་མཐའ་འཁྱོལ་ཅན་སྦེ་མཇུག་བསྡུ་ནིའི་དོན་ལུ་གསལ་ཁྲམ་ནང་ཡོད་པའི་བཀོད་རྒྱ་ཚུ་དང་འཁྲིལ་དགོཔ་ཨིན། ཞྭམོ་དང་མིག་ཤེལ་དེ་ལས་གཞན་ཡང་གདོང་གསལ་ཏོག་ཏོ་སྦེ་མཐོང་མ་ཚུགས་པའི་ཅ་ཆས་ཚུ་ག་ཅི་ར་ཡོད་རུང་ཕུད་དགོཔ་ཁག་ཆེ། དེའི་ཁར་མེ་འོད་ལེགས་ཤོམ་སྦེ་དགོཔ་ངེས་ཏིག་ཨིན། དེ་ལས་གསལ་ཁྲམ་ནང་ཁྱོད་རའི་གདོང་སྐོར་ར་རྐྱབ་སྟེ་སྒོར་ཐིག་ཅིག་མ་ཐོན་ཚུན་ཚོད་ཁྱོད་རའི་མགུ་ཏོ་ཕར་ཚུར་སྤར་དགོཔ་ཨིན། ཁྱོད་ཀྱིས་ཚར་གཅིག་འཕྲུལ་ཐོག་ངོས་འཛིན་གྱི་བདེན་སྦྱོར་འདི་ལེགས་ཤོམ་སྦེ་མཐར་འཁྱོལ་ཞིནམ་ལས་ཁྱོད་ར་ལུ་འབྲུག་རྒྱལ་ཡོངས་ཨང་ཅན་ངོ་རྟགས་དངུལ་མཛོད་ཀྱི་སྒེར་རྟགས་ཨང་མ་བཟོ་བའི་ཧེ་མ་ཁྱོད་རའི་ཁ་གསལ་ཚུ་ངེས་ཏིག་ཨིནམ་མེནམ་ཏན་ཏན་བཟོ་དགོ། སྒེར་རྟགས་ཨང་འདི་ཤུལ་ལས་ཁྱོད་རའི་སེམས་ཁར་འཇམ་ཏོང་ཏོ་སྦེ་དྲན་ཚུགསཔ་ཅིག་དགོ། དེ་འབདཝ་ད་གཞན་གྱིས་ཕོ་ཚོད་དཔག་ནི་ལུ་ལཱ་ཁག་ཡོད་མི་ཅིག་གདམ་ཁ་རྐྱབ་དགོ་ཟེར་མི་འདི་ཡང་སེམས་ཁར་བཞག། ཁྱོད་རའི་སྒེར་རྟགས་ཨང་འདི་ག་ལུ་ཡང་མ་བྱིན་པར་ཉེན་སྲུང་དང་ལྡནམ་སྦེ་བཞག་ནི་འདི་ག་ནི་བ་ཁག་ཆེ། ཐ་ན་ཁྱོད་རའི་བཟའ་ཚང་ནང་འཁོད་ཀྱི་མི་ལུ་ཡང་ཨང་ཅན་ངོ་རྟགས་འདི་དོན་དག་མེད་པར་སྤྲོད་ནི་དང་བདག་འཛིན་འཐབ་བཅུག་ནི་ཚུ་མ་པ་ལས་ར་མ་བཏུབ་ཨིན། ཁྱོད་ཀྱིས་འབྲུག་རྒྱལ་ཡོངས་ཨང་ཅན་ངོ་རྟགས་དངུལ་མཛོད་འདི་ཧིང་སྐལ་ར་བྱ་སྟབས་བདེ་བའི་སྒོ་ལས་ཉེན་སྲུང་ཅན་སྦེ་ཁ་ཕྱེ་ནིའི་དོན་ལུ་ཁྱོད་རའི་འཕྲུལ་ཆས་ནང་དམིགས་བསལ་སྦེ་བཀོད་ཡོད་པའི་འཕྲུལ་ཐོག་ངོས་འཛིན་ལག་མཐིལ་དང་ཡང་ན་ངོ་གདོང་ངོས་འཛིན་གང་རུང་ཅིག་ལཱ་འབད་བཏུབ་སྦེ་བཟོ་བཞག་དགོ། གལ་སྲིད་ཁྱོད་རའི་འགྲུལ་འཕྲིན་ལ་སོགས་པའི་འཕྲུལ་ཆས་གྱང་ཐོག་ཤོར་ནི་དང་ཡང་ན་སོར་དགོཔ་རེ་ཐོན་པ་ཅིན་ཁྱོད་ཀྱི་གནས་སྡུད་འདི་ལོག་སྟེ་ར་བཀོལ་སྤྱོད་འབད་བཏུབ་ངེས་ཏིག་བཟོ་ནི་གི་དོན་ལུ་ང་བཅས་ཀྱིས་ཁྱོད་ཀྱི་དངུལ་མཛོད་འདི་རྒྱབ་ཤུལ་བཞགཔ་ཨིན། ཁྱོད་ཀྱི་དངུལ་མཛོད་རྒྱབ་ཤུལ་བཞག་ནི་སྦེ་གདམ་ཁ་རྐྱབ་ནི་འདི་གིས་ཁྱོད་རའི་བརྡ་དོན་འདི་ཚུ་ཁྱོད་ར་ནམ་ར་དགོ་རུང་ཉེན་སྲུང་ཅན་དང་བཀོལ་སྤྱོད་ཅན་སྦེ་ཡོདཔ་ངེས་གཏན་བཟོ་ཚུགསཔ་ཨིན། གཅིག་བསྡོམས་བྱ་རིམ་འདི་མཐའ་འཁྱོལ་ཅན་སྦེ་མཇུག་བསྡུ་ཞིནམ་ལས་ཁྱོད་ལུ་མ་པ་ལས་ཞི་གཡོག་ཐོ་བཀོད་དང་མི་རྩིས་ལས་ཁུངས་ཀྱི་གཞི་རྟེན་ངོ་རྟགས་ཅིག་དང་གཏན་འཇགས་ཁ་བྱང་ངོ་སྦྱོར་ཅིག་ངེས་པར་དུ་སྤྲོད་འོང་། ཁྱོད་ཀྱིས་འོག་གི་འབྲེལ་བྱང་ནང་ཡོད་པའི་ངོ་སྦྱོར་ཚུ་གུ་ཨེབ་ཐོག་ལས་དུས་ནམ་ར་འབད་རུང་ཁྱོད་རའི་གཞི་རྟེན་ངོ་རྟགས་འདི་བསྐྱར་ཞིབ་འབད་ཚུགསཔ་ཨིན། ཁྱོད་ཀྱིས་ཉེན་སྲུང་ཅན་གྱི་ཨང་ཅན་ངོ་རྟགས་ཐབས་ལམ་ཚུ་གི་དོན་ལུ་ཁྱོད་རའི་བློ་གཏད་ཅན་གྱི་སྡོམ་རོགས་ཅིག་ཨིན་མི་འབྲུག་རྒྱལ་ཡོངས་ཨང་ཅན་ངོ་རྟགས་གདམ་ཁ་རྐྱབ་གནང་མི་ལུ་བཀའ་དྲིན་ཆེ། འབྲུག་གི་སྤྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་https://erecruit.bt.bt ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4*33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩི་རང་རྫོང་ཁག་མེན་ཌི་སྒང་རྒེད་འོག་བཀྲ་ཤིས་སྤང་ལས་སྐྱེས་ལོ་48ལང་མི་ཧར་ཀ་མན་སུན་ཝར་འདི་སྤྱི་ཟླ་དྲུག་པའི་སྤྱི་ཚེས་16དྲོ་པ་ཆུ་ཚོད་7དེ་ཅིག་ཁར་ཐིམ་ཕུག་བབས་པའི་ས་ལས་གར་སོང་མེདཔ་བྱང་ཡོདཔ་ལས་ཁོ་ར་ག་གིས་ར་མཐོང་རུང་17317988དང་17613493གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིན་མས། ཨ་མཚར་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་བྱོན་འདོད་ཡོད་མི་ཚུ་གི་དོན་ལུ་ཐོ་བཀོད་ཚུ་འགོ་བཙུགས་ཏེ་ཡོད་ཟེར་ཨིན་མས། གནས་སྐོར་ལས་རིམ་འདི་ཡང་ཉིནམ་22ཀྱི་རིང་ཏི་རུ་དངུལ་ཀྲམ་105000སྦེ་འཁྱིད་ནི་དང་ཉིནམ་18ཀྱི་རིང་ལུ་ཏི་རུ་དངུལ་ཀྲམ་107800སྦེ་སྤྱི་ཟླ་བདུན་པའི་སྤྱི་ཚེས་16ལུ་འཁྱིད་ནི་དང་ད་རུང་ཡང་སྤྱི་ཟླ་བརྒྱད་པ་དང་11པ་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17575888དང་ཝཊསི་ཨེཔ་ཨང་77888598ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙོ་འཛིན་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་manigyaltsen.ovc@rub.edu.bt ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་23ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17644442ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Parachute Natural ཤམ་པུ་ལུ་ངེ་གི་ལྕགས་ཀྱིས་སླབ་མས་ཡེས། འདི་ཤམ་པུ་ནང་རྫས་ག་ནི་ཡང་མེད། འདི་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཀྲིན་ཏེ་སྦེ་བཞགཔ་ཨིན། Parachute Natural ཤམ་པུ་ཀེ་མི་ཀཱལ་ལུ་སླབ་གེ་ནོ། ནེ་ཅུ་རལ་ལུ་སླབ་གེ་ཡེས། ཨེ་པི་ཊེ་རེ་ཝེལ་གྱིས་ད་ལྟོ་ཚུན་ཚོད་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་པདྨ་བསྟན་འཛིན་ལུ་ཝི་ཅེཊ་གི་ཨང་17600967གི་ཐོག་ལས་དང་ཡང་ཅིན་ཡིག་ཚང་དང་གཅིག་ཁར་178456800ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་4TB SSD ཧཱརཌ་ཌའིབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་2དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་02322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་ཆེ་ལྡན་གྱི་འབྲུག་རྗེས་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་ཚེ་རིང་སྟོབས་རྒྱས་སྤྱི་ཟླ་འདི་གི་སྤྱི་ཚེས་25ལས་28ཚུན་ཚོད་ཐའི་ལེནཌ་ལུ་གཟིགས་སྐོར་གནང་པར་བྱོན་ནི་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གློག་རིག་གི་ཆ་རྐྱེན་ཚུ་ལྟ་ཞིབ་དང་འཛིན་སྐྱོང་འཐབ་ནི་གི་དོན་ལུ་ནང་འཁོད་ལས་བྱེད་ཚོགས་ཆུང་ཅིག་བཟོ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། བློན་ཆེན་ཚེ་རིང་སྟོབས་རྒྱས་ཐའི་ལེནཌ་གྱི་བློན་ཆེན་གྱི་མགྲོན་བདག་འབདཝ་བཞིན་དུ་སྤྱི་ཟླ་འདི་གི་སྤྱི་ཚེས་25་ཚུན་ཚོད་ཐའི་ལེནཌ་ལུ་གཟིགས་སྐོར་གནང་པར་བྱོན་ནི་ཨིན་མས། བློན་ཆེན་དང་གཅིག་ཁར་ཨམ་བཀྲ་ཤིས་སྒྲོལ་མ་དང་ཕྱི་འབྲེལ་དང་ཕྱིར་ཚོང་བློན་པོ་དེ་ལས་ནང་སྲིད་བློན་པོ་དང་གཞུང་གི་ཆེ་མཐོའི་འགོ་དཔོན་ཚུ་བྱོན་ནི་ཨིན་མས། བློན་ཆེན་གྱི་གཟིགས་སྐོར་གྱི་སྐབས་ཐའི་ལེནཌ་གྱི་མི་དབང་རྒྱལཔོ་དང་རྒྱལ་བཙུན་མཆོག་གི་སྐུ་མདུན་ལུ་བཅར་ནི་ཨིནམ་མ་ཚད་བློན་ཆེན་དང་ཐའི་ལེནཌ་གཞུང་གི་ཆེ་མཐོའི་འགོ་དཔོན་ཚུ་དང་གཅིག་ཁར་ཡང་ཕྱད་གནང་ནི་ཨིན་མས། དེ་ཁར་རྒྱལ་ཁབ་གཉིས་ཀྱི་བར་ན་ལྟ་བཤལ་མཉམ་འབྲེལ་དང་ཚོང་འབྲེལ་ཡར་དྲག་དེ་ལས་ད་རེས་གསུང་གྲོས་གནང་བའི་སྒང་ཡོད་མི་བཀག་ཆ་མེད་པའི་ཚོང་འབྲེལ་གྱི་གནད་དོན་དང་རྩིས་རིག་མཉམ་འབྲེལ་གྱི་སྐོར་ལས་གསུང་གྲོས་གནང་ནི་གི་ལས་རིམ་འདུག། ད་རུང་བློན་ཆེན་གྱིས་ཅུ་ལ་ལོང་ཀོན་གཙུག་ལག་སློབ་སྡེ་ནང་སྦེ་ Latent Leadership ཟེར་བའི་གི་དོན་ཚན་གུ་ལུ་གསུང་བཤད་ཅིག་ཡང་གནང་ནི་ཨིནམ་མ་ཚད་འབྲུག་ལུ་ལྟ་བཤལ་གོང་འཕེལ་གྱི་དོན་ལུ་ཐའི་ལེནཌ་གྱི་ལྟ་བཤལ་ལས་སྡེ་དང་མཁའ་འགྲུལ་ལས་སྡེ་ཚུ་གི་དོན་ལུ་ཏེ་གསོལ་སྟོན་གྱི་ལས་རིམ་ཅིག་ཡང་འགོ་འདྲེན་འཐབ་གནང་ནི་ཨིན་མས། རྒྱལ་ཡོངས་ཚོགས་འདུ་ནང་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་མ་དངུལ་བགོ་བཀྲམ་གྱི་ཐབས་ཇུས་ལག་ལེན་འཐབ་སྟེ་གྲོགས་རམ་མཉམ་འབྲེལ་གྱི་ལས་འགུལ་དང་ཏེ་གོང་འཕེལ་གྱི་ལས་འགུལ་ཆུང་བའི་མ་དངུལ་ཚུ་ས་གནས་གཞུང་ལུ་བགོ་བཀྲམ་འབད་དགོ་པའི་གྲོས་འདེབས་ཕུལ་མི་དེ་ཆ་འཇོག་མ་གྲུབ་ཨིན་མས། ཏེ་ད་རེས་ཐབས་ཇུས་དེ་ཡང་གནང་སྦྱིན་ཚུ་བགོ་བཀྲམ་འབད་ནི་རྐྱངམ་ཅིག་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ད་རེས་རྒྱལ་ཡོངས་ཚོགས་འདུ་ནང་གྲོས་འདེབས་དེ་ལུ་འཐུས་མི་21གིས་རྒྱབ་སྐྱོར་ཕུལ་ཡོདཔ་ཨིན་རུང་འཐུས་མི་24གིས་རྒྱབ་སྐྱོར་མེདཔ་ལས་གྲོས་འདེབས་དེ་ཆ་མེད་ཡར་སོཔ་ཨིན་མས། ཏེ་འདི་གི་ཁ་གསལ་འདི་ཆུ་ཚོད་8ཀྱི་གནས་ཚུལ་ནང་ལུ་གཟིགས་ཚུགས་ཟེར་ཞུ་གེ། ཏེ་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་ཞུ་གེ། ཕིན་ལེནཌ་ལུ་འབྲུག་གི་སྐུ་ཚབ་ཚོགས་སྐྱིད་ཆོས་སྒྲོན་གྱིས་ད་རེས་ཕིན་ལེནཌ་གི་སྲིད་འཛིན་ལུ་མོ་རའི་ངོ་སྤྲོད་ཡིག་ཆ་ཚུ་ཕུལ་ཡོདཔ་ཨིན་མས། དེ་ཁར་སྐུ་ཚབ་ཀྱིས་སྲིད་འཛིན་དང་ཕིན་ལེནཌ་གི་མི་སེར་ཚུ་ལུ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་འབྲུག་རྒྱལ་བཞི་པ་མཆོག་གིས་གནང་མི་བཀྲ་ཤིས་ལེགས་སྨོན་ཚུ་ཞུ་ནུག། ཏེ་འབྲུག་དང་ཕིན་ལེནཌ་གི་བར་ན་ལུ་ཟུང་ཕྱོགས་མཐུན་ལམ་འདི་སྤྱི་ལོ་1986ལུ་གཞི་བཙུགས་འབད་ནུག། དེ་དང་གཅིག་ཁར་སྐུ་ཚབ་ཚོགས་སྐྱིད་ཆོས་སྒྲོན་འདི་སྦེལ་ཇི་ཡམ་དང་ཡུ་རོབ་གཅིག་བསྡོམས་ཚོགས་པ་ཌེན་མཱརཀ་དང་འཇར་མ་ནི་དེ་ལས་ནེ་དར་ལེནཌསི་དང་ལག་ཛམ་བཱརག་དེ་བཟུམ་སྦེ་སི་པེན་དང་སུའི་ཌེན་རྒྱལ་ཁབ་ཚུ་ནང་ཡང་འབྲུག་གི་སྐུ་ཚབ་སྦེ་ཕྱག་ཞུ་དོ་ཡོདཔ་ཨིན། ད་རེས་ནངས་པ་གློག་རིག་གི་འཕྲུལ་ཆས་ཚུ་མ་འདྲཝ་ལེ་ཤ་ཐོན་མི་དང་བསྟུན་ཏེ་གློག་རིག་གི་ཕྱགས་སྙིགས་ཚུ་འཛིན་སྐྱོང་འཐབ་ནི་དེ་ཡང་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དཀའ་ངལ་འདི་སེལ་ཐབས་ལུ་འབྲུག་གཞུང་འཕྲུལ་རིག་ལས་སྡེ་གིས་གཞུང་གི་གནས་ཚད་ཁར་ལུ་གློག་རིག་གི་ཕྱགས་སྙིགས་ཚུ་ལྟ་ཞིབ་དང་འཛིན་སྐྱོང་འཐབ་ནི་གི་དོན་ལུ་ནང་འཁོད་ཀྱི་ལས་བྱེད་ཚོགས་ཆུང་ཅིག་བཟོ་དོ་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་རྒྱལ་སྤྱིའི་ནང་ཕྱགས་སྙིགས་ཀྱི་གྲས་ལས་ལེ་ཤ་སྦེ་ཐོན་མི་ཅིག་གློག་རིག་གི་ཕྱགས་སྙིགས་ཚུ་ཨིནམ་སྦེ་བཀོད་ནུག། ཏེ་འབྲུག་ལུ་སྤྱི་ལོ་2019ལུ་རྒྱལ་ཡོངས་ཕྱགས་སྙིགས་ཀྱི་ཞིབ་འཇུག་ཅིག་འབད་མི་ནང་ལོ་ལྟར་བཞིན་དུ་གློག་རིག་གི་ཕྱགས་སྙིགས་ཊཱན་སྟོང་ཕྲག་ལྷགཔ་རེ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་འབྲུག་གཞུང་འཕྲུལ་རིག་ལས་སྡེ་གིས་གློག་རིག་གི་ཕྱགས་སྙིགས་ཚུ་ག་དེ་སྦེ་ར་འཛིན་སྐྱོང་འཐབ་དོ་ཡོདཔ་ཨིན་ན་ཞིབ་འཚོལ་འབད་ནི་ཨིནམ་ད་དེ་ནང་ཐོན་སྐྱེད་བཟོ་མི་ཚུ་གི་ཧོངས་ལས་འགན་ཁུར་འབག་དགོ་པའི་ལམ་ལུགས་ལག་ལེན་འཐབ་ནི་ཚུ་ཡང་ཚུདཔ་ཨིན་མས། ལས་སྡེ་དེ་གིས་ལས་སྡེ་ནང་འཁོད་གློག་རིག་གི་ཕྱགས་སྙིགས་མར་ཕབ་འབད་ནིའི་ཐབས་ལམ་ཚུ་བལྟ་ནི་ཨིནམ་མ་ཚད་བསྐྱར་བཟོ་འབད་མི་ལས་སྡེ་ཚུ་དང་གཅིག་ཁར་ཡང་མཉམ་འབྲེལ་འབད་ནི་སྦེ་ཨིན་མས། ད་རུང་ལས་སྡེ་ནང་ལཱ་འབད་མི་ཚུ་གློག་རིག་གི་ཕྱགས་སྙིགས་འཛིན་སྐྱོང་འཐབ་ནི་གི་འགན་ཁུར་འབག་དགོ་པའི་སྐོར་ལས་གོ་བརྡ་སྤེལ་འོང་ཟེར་ཨིན་མས། ད་ནཱ་ལས་ཕར་ཨ་ནི་གི་འགན་ཁུར་འདི་ག་ཅི་སྨོ་ཟེར་བ་ཅིན་སི་ཊཱཕ་ཨ་ནི་ཊཱསཀ་ཕོརསི་གི་འགན་ཁུར་འདི། ཏེ་ཨ་ནི་ཨི་ཝེསཊ་འདི་ག་དེ་སྦེ་ང་བཅས་ཀྱིས་ལག་ལེན་འཐབ་ཚུགས་ག། ག་དེ་སྦེ་མེ་ནེཇ་རྐྱབ་ཚུགས་ག་ལགས། དེ་ལས་འདི་འབྲེལ་བ་འཐབ་བཏུབ་ག་མི་བཏུབ་ག་བལྟ་དགོ་པས་ལགས། དེ་ལས་འདི་ང་བཅས་ཀྱིས་བཀོ་བཞག་པ་ཅིན་ག་ཏེ་ལུ་བཀོ་ནི་ཨིན་ན་ལགས། འབྲུག་གཞུང་འཕྲུལ་རིག་ལས་སྡེ་གིས་བཀོད་མི་ནང་གློག་རིག་གི་ཕྱགས་སྙིགས་འདི་ཡར་སེང་འགྱོ་འགྱོ་ས་སྡོད་འོང་ཟེར་ཨིནམ་ད་ན་ཧིང་དང་དུས་ཅི་གི་བར་ན་ལས་སྡེ་དེ་གིས་དངུལ་ཀྲམ་ས་ཡ་70དེ་ཅིག་གནས་པའི་གློག་རིག་གི་ཕྱགས་སྙིགས་ཚུ་ཉོ་ཡོདཔ་ཨིན་མས། ལའིཕ་སི་པེན་ཅིག་ཡོདཔ་ཨིན་ལགས། སོ་ལའིཕ་སི་པེན་ཟེར་སླབ་ད་ལུ་ཁོ་ར་གིས་ག་དེ་ཅིག་ཚུན་ཚོད་འབྲེལ་བ་འཐབ་བཏུབ་ཨིན་ན། སོ་ཨ་ནི་འབདཝ་ད་ཨ་ནི་འདི་ཚུ་གི་འབྲེལ་བ་འཐབ་བཏུབ་འདི་ཏེ་ལོ་ལྔ་བདུན་དེ་ཅིག་འོངམ་མས་ལགས་ཨེ་ཝ་རེཇ་ནང་ལུ། སོ་ཁོ་ར་ཚར་གཅིག་ཨ་ནི་ལོ་ལྔ་བདུན་འགྱོ་ག་ལས་དེ་ལས་ཏེ་ཡུཛ་འབད་མ་བཏུབ་འབྲེལ་བ་འཐབ་མ་བཏུབ་སྦེ་འགྱོ། དེ་ལས་ཨ་ནི་འབདཝ་ད་ལུ་དེ་ག་ལས་ཨི་ཝེསཊ་སྦེ་འགྱོཝ་མས་པ་ལགས། སྤྱི་ལོ་2015ལུ་དེའི་སྒང་གི་བརྡ་དོན་འཕྲུལ་རིག་དང་བརྒྱུད་འཕྲིན་ལས་ཁུངས་ཀྱིས་གློག་རིག་གི་ཕྱགས་སྙིགས་འཛིན་སྐྱོང་འཐབ་ནི་དེ་ལས་སྡེ་གཞན་ལུ་སྤྲོད་ནི་དཔའ་བཅམ་ཡོད་རུང་མ་དངུལ་དང་ཁྱད་རིག་ལངམ་སྦེ་མེདཔ་ལས་འབད་མ་ཚུགསཔ་ཨིན་མས། དེ་དང་གཅིག་ཁར་གློག་རིག་གི་ཅ་ཆས་བཅོ་ཁ་རྐྱབ་མི་ཚོང་ཁང་ཚུ་ལུ་ཡང་གློག་རིག་གི་ཕྱགས་སྙིགས་འཛིན་སྐྱོང་འཐབ་ནི་དེ་ལཱ་ཁག་ཅིག་སྦེ་ཐོན་ཏེ་འདུག། གློག་རིག་གི་ཅ་ཆས་བཅོ་ཁ་རྐྱབ་མི་པདྨ་རྟ་མང་གིས་སླབ་མི་ནང་ཅ་ཆས་ཆུང་ཀུ་གློག་རིག་ལེབ་ཊོབ་དང་བརྒྱུད་འཕྲིན་ཚུ་བཅོ་ཁ་རྐྱབ་ནི་དེ་འཇམ་དོ་ཡོད་རུང་འཕྲུལ་ཆས་ལ་ལུ་ཅིག་ཁྱད་རིག་དང་ཅ་ཆས་ཡང་ལེགས་ཤོམ་དགོ་པས་ཟེར་བཤད་ཅི། རི་པེར་མངམ་གིས་རི་པེར་འབད་འགྱོཝ་མས་ལགས་འགྱོ་ནི་འདི་ལགས། ཏེ་སེ་ཀེནཌ་ལི་རི་པེར་འབད་ར་མ་ཚུགས་པའི་སྒང་ལས་འདི་ཁོང་གིས་ད་སེ་ཀེནཌ་ཧེནཌ་སྦེ་བཙོང་མི་ཚུགས་པས། ཌའི་རེཀཊ་ལི་ཌམཔ་འབད་བཏངམ་མས་པ་ལགས། ཏེ་ཁོང་གིས་ལ་ལུ་གིས་སླབ་མས་ང་བཅས་བཞག་ཟེར་ལགས། ད་ང་བཅས་ལུ་ཌམཔ་འབད་སའི་སི་པེསི་ཅིག་མིན་འདུག་པ་ལགས། ད་ཨ་ཙི་ཡུསི་ཕུལ་ཅིག་ཡོད་པ་ཅིན་ང་བཅས་ཀྱིས་བཞག་པས་ལགས། ང་བཅས་འབད་ས་ར་ལགས། ཏེ་བཞག་སྟེ་ང་བཅས་སི་ཊོར་ནང་བཙུགས་བཞག། ད་རུང་གློག་རིག་ཅ་ཆས་བཅོ་ཁ་རྐྱབ་མི་ཚོང་ཁང་གཞན་མི་ཅིག་གིས་བཤད་མི་ནང་གློག་ཆས་ཀྱི་ཆ་གནས་དཔེར་ན་ཁྱེག་སྒྲོམ་རྙིངམ་ཚུ་ནང་གནོད་པ་ཆེ་བའི་རྫས་སྦྱོར་ཚུ་ཡང་ཡོད་ཟེར་ཨིན་མས། ཧེ་མ་འབད་བ་ཅིན་ཨི་ཝེསཊ་གི་ཌེན་ཇར་འདི་ཨ་ནི་ཧེ་མ་གི་སིསི་ཊམ་ནང་འདི་གེསི་འདི་ཚུ་ཨ་ནི་པོ་ལུ་ཤཱན་གེསི་འདི་ཚུ་འོང་མས་པ་ལགས། ཨིན་བའི་རོན་མེནཊ་པོ་ལུ་ཤཱན་གྱི་གེསི་འདི་ཚུ། ཨ་ནི་འབད་བ་ཅིན་R22གི་མས་པ། ཏེ་R22འདི་ཚུ་འདི་ད་རེས་ནངས་པ་NECགིས་བཱན་རྐྱབ་ཅི། ཏེ་ད་འདི་ཨ་ནི་གེཊ་ནང་ལས་ཨེ་ལོཌ་མས་པ་ཏེ། ཨ་ནི་འདི་ང་བཅས་ལུ་ནཱ་ཊེཀ་ནི་ཤཱན་འབད་ནི་འདི་གིས་ནཱ་ང་བཅས་ཨ་ནི་སྨོ་ཝི་དའུཊ་པར་མིཊ་ཨ་ནི་གེསི་འདི་ཚུ་འབག་ནི་གི་ཅཱནསི་ར་མེད་པ་ལགས། འབྲུག་གཞུང་འཕྲུལ་རིག་ལས་སྡེ་དང་འཁྲིལཝ་ད་གློག་རིག་གི་ཆ་གནས་ཚུ་ད་ལྟོ་ལས་ར་འཛིན་སྐྱོང་མ་འཐབ་པ་ཅིན་ཤུལ་ལས་མི་ཚུ་གིས་གློག་རིག་གི་ཅ་ཆས་མང་སུ་སྦེ་ཉོ་བའི་སྒང་ལས་ཧེང་སྐལ་ལཱ་ཁག་བཏང་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཆུ་དང་འབྲེལ་བའི་རྐྱེན་ངན་ཚུ་བྱུང་བའི་སྐབས་འཚོལ་ཞིབ་དང་སྲོག་སྐྱབས་འབད་ནིའི་དོན་ལས་སྤུ་ན་ཁ་ལུ་སྦེ་ཏེ་ཁྲིམས་སྲུང་འགག་པ་19ལུ་ཉིནམ་16གི་རིང་སྦྱོང་བརྡར་ཅིག་བྱིན་ནུག། ཏེ་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་བྱིན་མི་སྦྱོང་བརྡར་དེ་ལས་བརྟེན་རྒྱལ་ཁབ་ནང་གཙང་ཆུ་དང་འབྲེལ་བའི་རྐྱེན་ངན་ཚུ་བྱུང་བའི་སྐབས་སྲོག་སྐྱབས་ཀྱི་ཁྱད་རིག་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། ཏེ་སྦྱོང་བརྡར་དེ་ཡང་ཁ་ཙ་མཇུག་བསྡུ་ཡོདཔ་ཨིན་མས། སྦྱོང་བརྡར་ནང་གྲལ་ཁར་གཏོགས་མི་ལ་ལུ་ཅིག་ལུ་རྩལ་རྐྱབ་ནི་གི་རིག་རྩལ་ཚུ་ཡོད་རུང་ལ་ལུ་ཅིག་གིས་རིག་རྩལ་དེ་འགོ་དང་པ་ལྷབ་ཡོདཔ་ཨིན་མས། དེ་སྒང་ཁོང་ཆ་ཁྱབ་ལུ་གཞན་མི་ཚུ་སྲོག་སྐྱབས་འབད་ནིའི་དོན་ལས་དང་པ་ར་ཁོང་ར་ཉེན་སྲུང་ཡོདཔ་བཟོ་དགོ་པའི་སྐོར་ལས་སྟོན་བྱིན་ཡོདཔ་མ་ཚད་གཙང་ཆུ་དང་འབྲེལ་བའི་ཉེན་ཁ་ཚུ་འཛིན་སྐྱོང་འབད་ཐངས་ཀྱི་སྐོར་ལས་ཡང་སྟོན་བྱིན་ནུག། ད་རུང་ཁོང་ཆ་ཁྱབ་ཀྱིས་འབྲུག་ཏང་ཐང་བཟུམ་གྱི་ཆུ་དང་འབྲེལ་བའི་རྐྱེན་ངན་ཚུ་བྱུང་བའི་སྐབས་སྲོག་སྐྱབས་འབད་ཐངས་ཀྱི་སྐོར་ལས་ཡང་ལྷབ་ཡོདཔ་ཨིན་མས། ཏེ་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་བཀོད་མི་ནང་ད་རེས་སྦྱོང་བརྡར་འབད་ཡོད་པའི་ཁྱད་རིག་པ་ཚུ་མེདཔ་ལས་རྐྱེན་ངན་ཚུ་བྱུང་བའི་སྐབས་སྟབས་མ་བདེཝ་ཐོནམ་མས་ཟེར་ཨིན་མས། འདས་པའི་གི་དུས་ལུ་ང་བཅས་ར་ནཱ་ལུ་མཁས་མཆོག་མེད་ནི་འདི་གིས་ལགས། ཏེ་གདོང་ལེན་འབད་བའི་སྐབས་སུ་ལུ་མཁས་མཆོག་མེད་པའི་སྒང་ལས་གདོང་ལེན་འདི་དུས་ཚོད་ཁར་འབད་མི་ཚུགས་ལགས། དུས་ཚོད་ཁར་འབད་མ་ཚུགས་ནི་གིས་མ་ཚད་མི་རིག་རྩལ་མེད་པའི་སྐབས་སུ་ལུ་ཆུ་དང་ལུ་ཉེན་ཁ་ཡོད་ལགས། ཏེ་དེ་སྦེ་གདོང་ལེན་འབད་མ་ཚུགས་ལགས། ཏེ་སྦྱོང་བརྡར་བྱིན་མི་ལྔ་ལུ་གཙང་ཆུ་དང་འབྲེལ་བའི་རྐྱེན་ངན་ནང་སྲོག་སྐྱབས་འབད་ཐངས་ཀྱི་ཐད་ཁར་རྒྱལ་སྤྱིའི་གནས་ཚད་ཀྱི་ལག་ཁྱེར་ཡོདཔ་ཨིན་མས། སུའིཕཊ་ཝ་ཊར་རེསི་ཀིའུ་གི་ནང་ལུ་འབད་བ་ཅིན་འབད་ར་འབད་ཚུགས་པའི་གི་ས་གོ་ནང་ལྷོད་ཅི་ཟེར་ཞུ་ནི་སྦེ་ལགས། ག་ཅི་སྨོ་ཟེར་བ་ཅིན་ཧེ་མ་བེ་སིཀ་ཅིག་མས་ང་བཅས་ར་ཨིན། ད་རེས་དེ་ཤུལ་མ་རི་ཕྲེ་ཤར་ཅིག་མས། ཏེ་ང་ར་ར་མར་གསར་ཞབས་ལུ་འགྱོ་སྟེ་གིས་འབད་རུང་དེ་སྦེ་ཏེ་ཊེ་ནིང་བྱིན་ཏེ་ཡོད་ཟེར་ཞུ་ནི་སྦེ་ལགས། སྦྱོང་བརྡར་འབད་མི་ཚུ་གིས་སླབ་མི་ནང་ད་ལས་ཕར་ཁོང་གི་ཁ་ཐུག་ལས་རྐྱེན་ངན་ཚུ་བྱུང་བའི་སྐབས་སྲོག་སྐྱབས་འབད་ཚུགས་པའི་བློ་སྟོབས་ཐོབ་ཅི་ཟེར་ཨིན་མས། རིག་པ་འདི་གནམ་མེད་ས་མེད་ཐོབ་ཅི་ཟེར་ཞུ་ནི་ལགས། དཔེར་ན་འབད་བ་ཅིན་དང་པ་ར་མར་རང་སུའི་མིང་རྐྱབ་ཐངས་ཨིན་པས་ལགས། རྩལ་རྐྱབ་ད་ག་དེ་སྦེ་རྐྱབ་ནི་ཨིན་ན། དེ་ལས་ཆུ་ཁ་ཐུག་ལུ་ཡར་ཕོརསི་ཡར་ལས་ཤུགས་འོང་པ་ཅིན་ག་དེ་སྦེ་རྐྱབ་ནི་ཨིན་ན། ག་དེམ་ཅིག་སྦེ་རང་རྩལ་རྐྱབ་རྐྱབ་ས་ར་འབད་མ་ཚུགས་པར་ད་རེསཊ་འབད་འབད་ཨ་ཙི་ཅིག་རེསཊ་འབད་འབད་འགྱོ་དགོ་པ་ཅིན་ག་དེ་སྦེ་འགྱོ་ནི་ཨིན་ན། ད་ཨ་ནི་ཚུ་རྩལ་རྐྱབ་ཐངས་ལམ་ཚུ་ཡང་ལྷབ་ཅི་ཟེར་ཞུ་ནི་ལགས། སྦྱོང་བརྡར་གྱི་རིག་རྩལ་འདི་ད་ལག་ལེན་འཐབ་སྟེ་གིས་འབད་བ་ཅིན་ད་ང་བཅས་ཀྱིས་ད་ཨིན་ཅི་མིན་ཅི་འབད་ཚུགས་ར་ཚུགས་ཟེར་ཞུ་དོ་ལགས། གལ་སྲིད་ག་དེམ་ཅིག་སྦེ་ཨ་ནི་བཟུམ་ད་ཉེན་སྲུང་རེ་ཐོན་ཐོབ་འགྱོ་བ་ཅིན་ང་བཅས་གདོང་ལེན་མ་པ་ར་འབད་ཚུགསཔ་སྦེ་ར་ཡར་སོང་ཞུ་ནི་ལགས། ཡོན་ཏན་ཨ་ནེམ་ཅིག་ཐོབ་སྟེ་ཡོད་ལགས། རང་ལུ་ཡོན་ཏན་ཐོབ་པ་ཅིན་ཏེ་དེ་དང་འཁྲིལ་ཏེ་སྦེ་ཆུ་ཚ་གི་གནས་སྟངས་ལུ་བལྟ་སྟེ་གིས་སྦེ་ལགས། ག་དེ་སྦེ་གདོང་ལེན་འབད་ན། ད་ག་དེ་སྦེ་ང་བཅས་ཀྱིས་ག་དེ་སྦེ་ད་ཨ་ནི་བཟུམ་ད་མི་ཅིག་རྐྱེན་ངན་བྱུང་པ་ཅིན་ཁོ་འདི་ག་དེ་སྦེ་ང་བཅས་ཀྱིས་རེསི་ཀིའུ་འབད་ན། ཨ་ནི་བཟུམ་ཅིག་ད་ཡོན་ཏན་ཐོབ་ཅི་ཞུ་ནི་ལགས། ཨིན་རུང་སྦྱོང་བརྡར་འབད་མི་ཚུ་གིས་བཤད་མི་ནང་སྦྱོང་བརྡར་གྱི་དུས་ཡུན་འདི་རིང་སུ་ཅིག་ཡོད་པ་ཅིན་ཧེང་སྐལ་ར་ཕན་ཐོགས་ཐོགསཔ་འོང་ཟེར་ཨིན་མས། ད་རུང་ཁོང་ཆ་ཁྱབ་དང་འཁྲིལཝ་ད་དེ་བཟུམ་གྱི་རིག་རྩལ་སྦྱོང་བརྡར་ཚུ་དགོཔ་འདི་ཁག་ཆེ་བས་ཟེར་བཤད་ཅི། ཏེ་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་རྩིས་ལོ་གསརཔ་ནང་ཁག་ཆེ་བའི་ཅ་ཆས་ཚུ་མཁོ་སྒྲུབ་འབད་དེ་ཁྲོམ་དང་འབྲེལ་བའི་འཚོལ་ཞིབ་དང་སྲོག་སྐྱབས་ཀྱི་སྦྱོང་བརྡར་ཚུ་ཡང་བྱིན་ནི་གི་འཆར་གཞི་འདུག། ད་རེས་ཁྲིམས་སྲུང་སློབ་སྟོན་པ་ལ་ལུ་ཅིག་གིས་ཕྱིའི་རྒྱལ་ཁབ་ཚུ་ནང་དེ་བཟུམ་གྱི་སྦྱོང་བརྡར་ཚུ་འབད་བར་བཏང་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་འགོ་འདྲེན་འཐབ་པའི་སྒང་ཡོད་མི་BOB བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ད་རེས་RTCFC དང་ཕུན་ཚོགས་གླིང་ཧི་རོསFC གི་བར་ན་རྩེད་འགྲན་འབད་ནུག། ཏེ་དེ་ཁར་གོལ་4 དང་1 སྦེ་RTCFC གིས་རྒྱལ་ཁ་ཐོབ་ཡོདཔ་ད་སྡེ་ཚན་འདི་གིས་ཁོང་རའི་རྩེད་ཐང་ནང་རྩེད་འགྲན་འབད་བའི་སྐབས་ཏེ་རྒྱལ་ཁ་ཐོབ་མི་འདི་ད་རེས་འགོ་དང་པ་ཨིན་མས། དེ་དང་གཅིག་ཁར་ནངས་པ་སྤ་རོ་ཝུ་ཆུ་གི་རྩེད་ཐང་ནང་སྤ་རོFC དང་བསམ་རྩེFC གི་བར་ན་རྩེད་འགྲན་འབད་ནིའི་ལས་རིམ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་སྤྱི་ཟླ་འདི་གི་སྤྱི་ཚེས་25 ལས་28ཚུན་ཚོད་ཐའི་ལེནཌ་ལུ་གཟིགས་སྐོར་གནང་བར་བྱོན་ནི་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གློག་རིག་གི་ཕྱགས་སྙིགས་ཚུ་ལྟ་ཞིབ་དང་འཛིན་སྐྱོང་འཐབ་ནི་གི་དོན་ལུ་ནང་འཁོད་ཀྱི་ལས་བྱེད་ཚོགས་ཆུང་ཅིག་བཟོ་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཕུལ་གེ། ཏེ་ནངས་པ་རང་ཟླ་5་པའི་ཚེས་13་ལྷག་པའི་ཤུལ་མམ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི་མགྱོན་པོའི་སྟོང་ཚོགས་ཕུལ་ནི་དང་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ཁྱིམ་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་དམག་སྦྱོང་འགོ་བཙུགས་ནི་དང་དམག་དཔོན་གསར་བསྐོ་འབད་ནི་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5་པའི་ཚེས་14་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དར་འཕྱར་ནི་དང་ལཱ་འབད་བསྟུན་གྲོས་འབད་ནི་ཏེ་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7་གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ད་ད་རུང་ར་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། ཝ་ལེ་ཝེ། ཨ་ནི་ཇུས་འདི་བཞེས་པ་ཅིན་རང་གིས་རང་དལ་སུ་སུ་དཀའཝ་སྤྱད་དགོཔ་མེད་པ་ཏེ། དེ་འདི་ཤོབ་འོང་ལགས། ང་གིས་འདི་བདེན་འཛིན་མི་ཚུགས་པས་ལགས། དེ་གི་ཐད་ཁར་ལྷོདཔ་ད་འདི་ཁྱོད་ར་དོགས་པ་ར་ཟ་མི་དགོ། ཨ་ནི་ཇུས་འདི་བཞེས་པ་ཅིན་ཁ་ཞིམ་པ་ལུ་གཟུགས་ཁར་ཕནམ་ལུ་བཅུད་ཟེར་བཅུད་ཡོད། ལེ་ཝེ་ཁྱོད་ར་ཟ་བཞེས་ལྟ་ཤིག། པ་ཇུས་འདི་གིས་འདི་ངེའི་ཏི་རུ་བརླག་པའི་གཞི་ཅིག་འོང་ལེ་ཝེ། དེ་འབདཝ་ད་ལེ་ཝེ་དེ་སྦེ་སོ་སོ་ཅིག་ར་བཞེས་དོ་མེན་མས་ལགས། ང་དོགས་པ་ཡོད་མས་ལགས། ལེ་ཝེ། ཁོ་གིས་སླབ་མི་འདི་བདེན། ཨ་ནི་བྷུ་ཊཱན་ཨེག་རོ་གི་ཇུས་འདི་ཁ་ལུ་བྲོ་ཞིམ་པའི་ཁར་ལུ་རང་བཞིན་གྱི་ཐིང་ཀི་ཅིག་ཨིནམ་ལས་གཟུགས་ཁམས་ལུ་ཐེ་ཤོས་ཅིག་ཨིན། དེ་མ་ཚད་ཨ་ནི་ཇུས་འདི་འབྲུག་པའི་གི་ཐིང་ཀི་ངོ་མ་ཅིག་ཨིན། ལུས་སྦྱོང་རྐྱངམ་ཅིག་མེན་པར་བྷུ་ཊཱན་ཨེག་རོ་གིས་བཟོ་སྐྲུན་འབད་མི་ཇུས་འདི་བཞེས་པ་ཅིན་ང་བཅས་ར་གཟུགས་ཁམས་བདེ་ཏོག་ཏོ་སྦེ་བཞུགས་ཚུགས་ལགས། ང་ཡང་འདི་ར་འཐུང་སྦེ་ལུས་སྦྱོང་འབདཝ་ཨིན་ཏེ་ལགས། པ་པ་པ་པ། དེ་མི་བྲོ་བས། བྲོ་ནམ་ཅིག་ད་ལེ་སྨོ། Royal Bhutan Agro, natural, healthy and tasty. ཀརྨ་ཕྱག་བཟོ་ལས་སྡེ་གིས་ཚོང་འགྲེམས་པ་ཡོངས་ལུ་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་19ལས་འགོ་བཙུགས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཚོད་ཕྱག་བཟོའི་རིགས་ཚུ་གོང་ཚད་བརྒྱ་ཆ་5མར་ཕབ་ཀྱི་ཐོག་ལས་བཙོང་ནི་ཨིན་ཟེར་ཨིན་མས། ཝེ་ཨ་ཅོ། གཞན་དེ་ཅིག་ཁྱོད་རྡོག་མ་རྟ་ལྕགས་མོ་དེ་མུ་དེ་སྦེ་ཏེ། ད་རེས་འདི་ཁྱོད་མ་རོགས་ཅིག་ཟ་ནི་འདུག་ས། ག་ཅི་ར་ཟ་འོང་སྨོ། ཡ་ཨ་ནི་ཨ་ནི་ཟ་ད་ཤེས་ཡ། ཉིམ་གང་ཤར་མེ་ཏོག། ཨོ། ཉིམ་གང་ཤར་མེ་ཏོག་གིས་བཟོ་སྟེ་ཡོད་པའི་ཨོ་ཀེ་ཨའི་མར་ཁུ་འདི་སིང་ག་པུར་ལས་གཞན་རྒྱལ་ཁབ་80དེ་ཅིག་ལུ་ཕྱིར་ཚོང་འབད་དེ་ཡོདཔ་མ་ཚད་འབྲུག་རྒྱལ་ཁབ་ནང་ལུ་ཡང་འགོ་ཐོག་དང་པ་ནང་འདྲེན་འབད་དེ་ཡོདཔ་ཨིན། ཨོ་ཀེ་ཨའི་མར་ཁུ་འདི་སྤུས་ཚད་ལེགས་ཤོམ་ཡོད་པའི་ཁར་ཁམས་དྭངས་ཏོག་ཏོ་ཕན་ཐོགས་བྱུང་ཡོད་པའི་ངོས་འཛིན་ལུ་སྤྱི་ལོ་2022དང་24གི་ལོ་ནང་ལུ་གསེར་གྱི་རྟགས་མ་ཡང་ཐོབ་སྟེ་ཡོདཔ་ཨིན། ཟས་བཅུད་དང་ལྡན་པའི་ཨོ་ཀེ་ཨའི་མར་ཁུ་འདི་གོང་ཚད་རིན་ཏོག་ཏོ་སྦེ་རྫོང་ཁག་20ནང་ཚོང་ཁང་ག་ཏེ་ལས་ཐོབ་ཚུགསཔ་ཨིན། ཁ་ལུ་ཞིམ་པ་ལུ་གཟུགས་ཁམས་ལུ་ཕན་པ་ལུ་རང་གི་མི་ཚེ་འདི་ཨོ་ཀེ་སྦེ་སྡོད་དགོ་པ་ཅིན་ཨོ་ཀེ་ཨའི་གི་མར་ཁུ་འདི་བཞེས་གནང་། བཞེས་ནི་གི་དོན་ལུ་གཤམ་གསལ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་དང་གཅིག་ཁར་འབྲེལ་བ་མཛད་གནང་། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲུག་གོང་འཕེལ་དངུལ་ཁང་ལས་སྐྱིན་འགྲུལ་ལེན་མི་ཚུ་གི་དོན་ལུ་སྐྱིན་ཚབ་བཏབ་ནིའི་དུས་ཚོད་ཕབ་ཡོད་ཀྱི་ཞབས་ཏོག་འདི་སྤྱི་ཟླ་དྲུག་པའི་སྤྱི་ཚེས་30ལས་མཇུག་བསྡུ་དོ་ཡོདཔ་ད་སྤྱི་ཟླ་དྲུག་པའི་སྤྱི་ཚེས་30ཚུན་སྐྱིན་ཚབ་བཏབ་ནི་ཕབ་ཡོད་ཀྱི་ཞབས་ཏོག་ལེན་མྱོང་མི་ཚུ་གིས་འཕྲོ་མཐུད་དེ་ལེན་ནི་དང་འདོད་ཡོད་པ་ཅིན་སྐྱིན་ཚབ་ཕབ་ཡོད་ཀྱི་འབྲི་ཤོག་ཚུ་ཉེ་འདབས་ཀྱི་ཡན་ལག་ཡིག་ཚང་དང་ཡང་ཅིན་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལུ་ཡོད་མི་འདི་བཀང་སྟེ་སྤྱི་ཟླ་དྲུག་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། སྐྱིན་འགྲུལ་པ་ཚུ་གིས་བཙུགས་ཡོད་པའི་འབྲི་ཤོག་ཚུ་དངུལ་ཁང་གི་ཧོངས་ལས་ཐོབ་ལམ་ཡོད་མི་ཚུ་དབྱེ་དཔྱད་འབད་དེ་སྐྱིན་འགྲུལ་པ་ཚུ་ལུ་བརྡ་སྐུལ་ཚུ་འབད་འོང་ཟེར་ཨིནམ་ད་ག་དེམ་ཅིག་སྦེ་རང་སོའི་འབྲི་ཤོག་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་བཙུགས་མ་ཚུགས་པ་ཅིན་འཕྲོ་མཐུད་ཞབས་ཏོག་གི་ཐོབ་ལམ་ཚུ་སྤྲོད་མི་ཚུགས་ཟེར་ཨིན་མས། འདི་དང་གཅིག་ཁར་བགོ་བཤའ་དང་སྡོད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་ཞབས་ཏོག་འདི་གི་ཐོབ་ལམ་མེད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.pdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ལོ་2025གི་ནང་རྒྱལ་སྲུང་སྦྱོང་བརྡར་འདི་སྤྱི་ཟླ་བཞི་པའི་སྤྱི་ཚེས་1ལས་འགོ་བཙུགས་ནི་ཟེར་ཨིན་མས། འབྲུག་གི་རྒྱལ་སྲུང་བཅའ་ཁྲིམས་2022ཅན་མའི་དོན་ཚན་13པ་ལྟར་དུ་འོས་འབབ་ལྡན་པའི་འབྲུག་མི་ཚུ་གིས་ཐོ་བཀོད་ངེས་པར་དུ་འབད་དགོ་ཟེར་ཨིན་མས། ཁྱབ་བསྒྲགས་འདི་གི་ཁྱབ་ཚད་ཡང་འབྲུག་མི་སྤྱི་ལོ་2006ལུ་སྐྱེས་མི་དང་སྤྱི་ལོ་2006གི་ཤུལ་ལས་སྐྱེས་མི་དེ་ཡང་སྤྱི་ལོ་2024ལོའི་ནང་སློབ་རིམ་12པ་ནང་ཨིན་མི་སློབ་ཕྲུག་ཚུ་གིས་འགྱོ་ཚུགས་པའི་ཐོ་བཀོད་འབད་ནི་དང་འདོད་ཡོད་མི་ཚུ་དེ་ལས་སྤྱི་ལོ་2005ལུ་སྐྱེས་མི་མི་ངོམ་ཨིན་རུང་སྤྱི་ལོ་2024ནང་རྒྱལ་སྲུང་སྦྱོང་བརྡར་ནང་ལས་ཕར་ཕུད་རྐྱབ་སྟེ་བཞག་མི་མི་ངོམ་ཚུ་ལུ་ཨིན་མས། གོང་འཁོད་གནད་དོན་ནང་ལུ་ཚུད་མི་ངོ་རྐྱང་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་21ལས་ལམ་ལུགས་ལྟར་དུ་ཐོ་བཀོད་འབད་དགོ་ཟེར་ཨིནམ་ད་དེ་གི་དོན་ལུ་མི་ངོམ་ཚུ་གིས་ཧེ་མ་ལས་རྒྱལ་སྲུང་གི་ཐོ་བཙུགས་དང་ཐོ་བཀོད་འབད་དེ་མེད་པ་ཅིན་www.portal.galsung.bt གི་ཐོག་ལས་འབད་དགོ་ཟེར་ཨིན་མས། དགོས་མཁོའི་གནད་དོན་ཚུ་བཙུགས་ཐོག་ལས་ཐོ་བཀོད་འབད་དགོ་ནི་དང་རྒྱལ་སྲུང་གི་སྐོར་ལས་ཧ་གོ་ཐབས་ལུ་www.galsung.bt དང་རྒྱལ་སྲུང་གི་ཕེསི་བུཀ་པེཇ་ཨིནསི་ཊ་གརམ་དེ་ལས་ཊིཀ་ཊོཀ་ཚུ་ནང་ལུ་གཟིགས་གནང་ཟེར་ཨིན་མས། ངོ་རྐྱང་ཚུ་གིས་སྤྱི་ཟླ་12པའི་སྤྱི་ཚེས་2ཀྱི་ནང་འཁོད་ངོས་འཛིན་འབད་དེ་ཡོད་པའི་སྨན་ཁང་ནང་ལས་གསོ་བའི་ལྟ་ཞིབ་འབད་དགོཔ་དང་རྒྱལ་སྲུང་ཡིག་ཚང་ནང་ལས་བཀའ་རྒྱ་གནང་བཞིན་དུ་མངའ་ཁོངས་ཀྱི་ཐོ་བཀོད་དང་ཡང་ན་གྲ་སྒྲིག་གི་ལས་དོན་གང་རུང་ནང་ལུ་བཅའ་མར་གཏོགས་དགོ་ཟེར་ཨིན་མས། ག་དེ་ཅིག་སྦེ་རང་སོའི་སྡོད་གནས་དང་ཁ་བྱང་ཚུ་སོར་བ་ཅིན་དེ་ཚུ་ངེས་པར་དུ་བསྒྱུར་བཅོས་འབད་དེ་དུས་མཐུན་བཟོ་དགོཔ་དང་མི་ངོམ་ཚུ་གིས་སྦྱོང་བརྡར་འདི་ཕར་འགྱངས་དང་དེ་ནང་ལས་ཕྱིར་འཐེན་འབད་ནི་ཨིན་པ་ཅིན་འོས་འབབ་དང་འཁྲིལ་ཏེ་ཡིག་ཆ་དང་སྦྲགས་ https://galsung.bt/ གི་ཐོག་ལས་བཙུགས་དགོ་ཟེར་ཨིན་མས། ཐོ་བཀོད་ཚེས་གྲངས་དེ་ཡང་སྤྱི་ཟླ་དྲུག་པའི་སྤྱི་ཚེས་21ལས་ཞག་གྲངས་90གི་ནང་འཁོད་སྤྱི་ཟླ་དགུ་པའི་སྤྱི་ཚེས་18ཀྱི་ནང་འཁོད་འབད་དགོ་ཟེར་ཨིན་མས། སྤྱི་ལོ་2025ལོའི་རྒྱལ་སྲུང་སྦྱོང་བརྡར་ཐེངས་རིམ་དང་པ་དེ་ཡང་སྤྱི་ཟླ་བཞི་པའི་སྤྱི་ཚེས་1ལས་སྤྱི་ཟླ་དྲུག་པའི་སྤྱི་ཚེས་30ཚུན་དང་ཐེངས་རིམ་གཉིས་པ་དེ་སྤྱི་ཟླ་བརྒྱད་པའི་སྤྱི་ཚེས་1ལས་སྤྱི་ཟླ་10པའི་སྤྱི་ཚེས་30ཚུན་ཟླ་ངོ་གསུམ་གྱི་རིང་འགོ་འདྲེན་འཐབ་ནི་ཟེར་ཨིན་མས། ག་དེ་ཅིག་སྦེ་ཆོས་ཡོན་ཏན་སྦྱང་མི་དང་ཡང་ན་ལཱ་གཡོག་འབད་མི་ཚུ་རྒྱལ་སྲུང་སྦྱོང་བརྡར་2025ལས་ཡངས་ཆག་འབད་ཆོག་ནི་ཨིནམ་ད་དེ་གི་དོན་ལུ་ཐོ་བཙུགས་དང་ཐོ་བཀོད་འབད་ཐོག་ལས་ཡངས་ཆག་གི་ཞུ་ཡིག་ཚུ་བཙུགས་དགོ་ཟེར་ཨིན་མས། ཐོ་བཀོད་ཚུ་ཚུལ་མཐུན་སྦེ་འབད་ཞིནམ་ལས་ངོ་རྐྱང་ཚུ་གསོ་བའི་ལྟ་ཞིབ་འབད་དགོཔ་དང་དེ་གི་ཤུལ་ལས་རྐྱངམ་ཅིག་མིང་ཐོ་ཚུ་གསལ་བསྒྲགས་འབད་འོང་ཟེར་ཨིན་མས། ཐོ་བཀོད་ལྟ་ཞིབ་འབད་བའི་སྐབས་དེ་དང་དེ་ཚུ་ངོ་རྐྱང་དང་ཡང་ན་མི་མང་གསལ་བསྒྲགས་འབད་ནི་གོ་སྐབས་ཡོདཔ་ལས་ག་ར་གིས་བརྡ་དོན་དུས་མཐུན་སྦེ་བཞག་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་10ཚུན་དཔྱ་ཁྲལ་དགོངས་ཡངས་ཨང་24དང་གློག་འཕྲིན་ཁ་བྱང་ info@ns.bt ཡང་ན་ www.galsung.bt དེ་ལས་ཝཊསི་ཨེཔ་ནང་ལུ་ཨིན་པ་ཅིན་ 1711235ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་ག། དབང་མོ། ཁྱོད་རའི་སྒེར་གྱི་སླབ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། ཏེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་བཅད་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་སྤྱི་ཚོགས་ནང་ལུ་གསུང་གྲོས་བྱུང་སྟེ་ཡོད་པའི་གི་གནད་དོན་ཅིག་གདམ་ཁ་རྐྱབ་པའི་ཞོར་ནང་ལས་མར་དྲི་ལན་གྱི་ལས་རིམ་ཅིག་ཕུལ་ནི་ཨིན་ཟེར་ཞུ་ནི་ལགས། ད་རིས་ཀྱི་དྲི་ལན་གྱི་ལས་རིམ་དང་གྲོས་བསྡུར་གྱི་ལས་རིམ་ནང་ལུ་དབུ་བཞུགས་གནང་མི་འདི་འབད་བ་ཅིན་དང་པ་ར་ནཱ་མི་རྗེ་དངུལ་རྩིས་བློན་པོ་ནཱ་ཡོད་ལགས། དེ་ཚེ་གཅིག་ཁར་ལས་མི་རྗེ་དངུལ་རྩིས་བློན་པོ་གི་ཁ་ཐུག་ལས་སྤྱི་ཚོགས་ལུ་གསལ་ཞུ་ཕུལ་ཡི་ཟེར་ངོ་སྤྲོད་གསལ་ཞུ་ཕུལ་བ་གིས་མ་ཚད་དེ་ཚོགས་ཆུང་ལུ་གནང་སྟེ་གི་སྦེ་ཚོགས་ཆུང་གི་ཁ་ཐུག་ལས་བསྐྱར་ཞིབ་འབད་བསྐྱར་ཞིབ་ཀྱི་སྙན་ཞུ་དང་གྲོས་འདེབས་དང་བཅས་པའི་ཁ་ཙ་ཕུལ། དེ་ཁ་ཙ་ཉིནམ་ ཉིནམ་གཅིག་ད་རེས་ཉིནམ་གཅིག་གསུང་གྲོས་གནང་སྟེ་གི་སྦེ་ད་རེས་གསུང་གྲོས་ཀྱི་རིམ་པ་འདི་ཚུ་མཇུག་བསྡུ་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཨིནམ་ད་ལུ་འདི་ནང་ལུ་དོགས་པ་སེལ་དགོ་པའི་གི་གནད་དོན་ཅིག་ཚོགས་ཆུང་གི་ཁ་ཐུག་ལས་ཐོན་འབདཝ་ད་ལུ་ཚོགས་ཆུང་གི་ཁྲི་འཛིན་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཁྲི་འཛིན་རིན་ཆེན་དབང་འདུས་ནཱ་བཞུགས་ཏེ་གི་སྦེ་ཡོད་ཟེར། དེ་མ་ཚད་བར་མཚམས་ཤོང་ཕུ་གི་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུ་དོ་ཟེར། ཨ་ནི་འབདཝ་ད་ད་རིས་ང་ར་གིས་ནཱ་ཞུ་དགོ་མི་འདི་ལོག་ཅིག་ཁ་ལས་དངུལ་རྩིས་བློན་པོ་འདི་འཆར་གཞི་13པའི་གི་ངོ་སྤྲོད་གསལ་ཞུ་ཕུལ་མི་གི་སྐུ་ཚབ་སྦེ་ཨིན་པའི་གི་ཁར་ལུ་གཞུང་གི་ངོ་ཚབ་སྦེ་ཨིན་ཟེར། དེ་བཟུམ་སྦེ་ཚོགས་ཆུང་གི་ཁྲི་འཛིན་ཨིན་པའི་ཁར་ལུ་ལྡོག་ཕྱོགས་ཀྱི་ངོ་ཚབ་སྦེ་ང་ར་གིས་གསོལཝ་བཏབ་སྟེ་གི་སྦེ་ནཱ་ཞུ་ཡི། ནཱ་ནི་གི་ཞལ་གྱིས་བཞེས་གནང་། ད་རིས་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ནཱ་མི་རྗེ་དངུལ་རྩིས་བློན་པོ་ལས་སྦེ་འགོ་བཙུགས་དགོ་ནི་མས་ཟེར། ང་བཅས་ར་གི་རྒྱལ་ཁབ་ནང་ལུ་དམངས་གཙོའི་རིང་ལུགས་སྤྱི་ལོ་2008ལས་དབུ་བརྙེས་ཞིནམ་ལས་འཆར་གཞི་10པ་11པ་12པ་ད་རེས་འཆར་གཞི་13པ་གུ་བཤདཔ་ཨིན་པས་ཟེར། འཆར་གཞི་10པ་དང་11པ་འདི་སྤྱི་ཚོགས་ནང་ལུ་ངོ་སྤྲོད་གསལ་ཞུ་ཅིག་མ་གཏོགས་འདི་ཚོགས་ཆུང་ལུ་གནང་སྟེ་གི་སྦེ་བསྐྱར་ཞིབ་འབདཝ་ལོ་གྲོས་འདེབས་ཕུལཝ་ལོ་ཟེར་བའི་གི་སྲོལ་མ་ཐོན་པས་ཟེར། ཨིན་རུང་སྤྱི་ཚོགས་གསུམ་པའི་གི་སྐབས་ལུ་དེ་གི་སྲོལ་ཅིག་དར་ཁྱབ་ཡར་སོ་ནུག་ཟེར། ཨིན་རུང་སྤྱི་ཚོགས་གསུམ་པའི་གི་སྐབས་ལུ་བཙུགས་མི་འདི་ད་རེས་སྤྱི་ཚོགས་བཞི་པའི་གི་སྐབས་ལུ་ཡང་བཙུགས་ར་བཙུགས་དགོ་ཟེར་མི་འདི་ལུ་ཐེ་ཚོམ་ཅིག་ཆགས་ཅི་ཟེར། ག་ཅི་སྨོ་ཟེར་བ་ཅིན་འཆར་གཞི་13པ་ཟེར་བའི་སྒང་ལས་གཞུང་གི་འཆར་གཞི་དང་གཙོ་རིམ་དེ་ལས་ཁས་བླངས་དང་དེ་ལས་ལས་རིམ་དང་ཐབས་བྱུས་ག་ཅི་ར་འབད་རུང་གཞི་བརྟེན་ས་ཅིག་འདི་འཆར་གཞི་13པ་འདི་ཨིན་པས་ཟེར། འཆར་གཞི་13པ་འདི་སྤྱི་ཚོགས་ནང་ལུ་ཚོགས་ཆུང་ལུ་སྤྲོད་འབད་དགོ་པའི་གི་རྒྱབ་ཁུངས་ཧིང་སངས་ས་ཅིག་ཧ་གོ་དགོ་ནི་ཨིན་པས་ཟེར། དང་པ་ར་ཨ་ནི་ཅིག། ལགས་སོ། བཀའ་དྲིན་ཆེ། སློབ་དཔོན་ཚུ་བཀའ་དྲིན་ཆེ་ལགས། དེ་ལས་འདི་བཟུམ་སྦེ་ར་ཏེ་ད་རེས་ཡང་ཏེ་ནཱ་སྙན་གསན་མི་དང་རྒྱང་མཐོང་ནང་གཟིགས་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། མ་པ་སློབ་དཔོན་ཚུ་གིས་ཞུ་དོ་བཟུམ་སྦེ་ར་ཨིན། མ་པ་འཆར་གཞི་13པ་འདི་ཏེ་ང་བཅས་གཞུང་སྐྱོང་མི་གིས་ཡོདཔ་ཅིག་ཁོང་གིས་ཏེ་ཁས་བླངས་ནང་ཡོད་མི་འདི་ཚུ་སྒྲུབ་ནི་བཟུམ་ཨ་ནི་གི་ཤེས་ཤེས་མི་ག་ནི་ཡང་མིན་འདུག་པ་ལགས། ཨིནམ་ད་ལུ་ད་ཅི་ཞུ་དོ་བཟུམ་སྦེ་ད་འཆར་གཞི་13པ་ད་ང་བཅས་ཀྱིས་ད་ལྟོ་ང་བཅས་ཀྱིས་ང་ཚོགས་ཁང་ནང་ཡང་ཞུ་ཡི། ད་ལྟོ་ང་བཅས་ཀྱིས་ད་ང་བཅས་ཀྱི་པར་ཊི་གི་ཁ་ཐུག་ལས་མེན་པར་འབད་ཞིནམ་ལས་ང་བཅས་འབྲུག་གཞུང་གི་Royal Government of Bhutan ཨིན་ཟེར། ཨ་ནི་འབད་ནི་འདི་གིས་ར་ང་བཅས་ཆགས་སྡང་ཕྱོགས་རིས་ཀྱི་ནང་ལས་མ་བཏང་པར་འབད་ཞིནམ་ལས་ཨ་ནི་སྦེ་འབད་ནི་ཨིན་ཟེར། ཏེ་མདང་ཞག་ཏེ་ང་གིས་གཞུང་གི་ཁ་ཐུག་ལས་ཏེ་དངུལ་རྩིས་བློན་པོ་གིས་སྦེ་ཡར་ཏེ་སྤྱི་ཚོགས་རྒྱལ་ཡོངས་ཚོགས་ཁང་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་གཉིས་ཆ་ར་ལུ་ང་གིས་སྙན་ཞུ་ཕུལ། སྙན་ཞུ་ཕུལཝ་ད་ཡང་ང་བཅས་ཀྱིས་ཏེ་ནཱ་བུ་གི་གྲོས་འདེབས་འདི་ཚུ་ཡོད་པ་ཅིན་ཏེ་ནཱ་བུ་གི་གནས་སྐབས་འདི་ཚུ་ཡོད་པ་ཅིན་ང་བཅས་ཡོད་པ་ཅིན་གསུང་གནང་ནི་གི་དོན་ལས་ང་བཅས་ཀྱིས་སྙན་ཞུ་བཟུམ་སྦེ་ང་བཅས་ཀྱི་བརྡ་དོན་གྱི་དོན་ལུ་ཏེ་ཆ་འཇོག་གི་དོན་ལུ་མེན་ཟེར་ཨ་ནེ་སྦེ་ར་ཞུ་ཡི་ཞུ་ནི་ལགས། ཨིནམ་ད་ལུ་མདང་ཞག་ང་བཅས་ར་ནཱ་སྔོན་འགྲོ་གི་ཞལ་འཛོམས་སྐབས་ལུ་ཡང་ང་བཅས་འདི་ཚུ་བསྟུན་གྲོས་རྐྱབ། ཏེ་ནཱ་ག་ར་འཛོམས་ཏེ་གིས་སྦེ་ཏེ་ཨ་ནི་སྦེ་འབད་ནི་ཨིན་ཟེར་ཨ་ནི་སྦེ་འབད་ནི་གི་སྦེ་ཏེ་ང་བཅས་ཀྱིས་སྙན་ཞུ་བཟུམ་ཕུལ་ཡི། ཨིན་རུང་ཡང་ཏེ་ང་བཅས་ར་གི་ཏེ་མི་གཅིག་བ་མི་ལེ་ཤ་ཡོདཔ་ད་དགྲ་ཟེར་སླབ་སྟེ་ཡོད་སྨོ་ལགས། ཨ་ནི་བཟུམ་སྦེ་ར་ཏེ་ང་བཅས་ག་ར་གིས་ཏེ་སྙན་ཞུ་ཕུལ་ཏེ་གིས་སྦེ་ཏེ་སྔོན་མ་ཚུ་ཏེ་འཆར་གཞི་12པ་ལས་འགོ་བཙུགས་ནུག། ཏེ་ཨ་ནི་ཏེ་ང་བཅས་ཀྱིས་ཡར་ཚོགས་ཁང་ལས་སྦེ་ཚོགས་ཆུང་ལུ་གནང་། ཚོགས་ཆུང་གིས་སྦེ་ཞིབ་འཚོལ་འབད། ཚོགས་ཆུང་གིས་སྦེ་ལཱ་འབད་མི་འདི་ཚུ་ལུ་ཕྱག་ལཱ་གནང་མི་འདི་ཚུ་ནང་བསྟུན་གྲོས་གཅིག་ཁར་འབད། ཁོང་གི་འབྲེལ་བ་ཡོད་མི་ལྷན་ཁག་དང་ལས་སྡེ་འདི་ཚུ་ལུ་བསྟུན་གྲོས་འབད་དེ་གིས་སྦེ་དེ་ལས་ཁོང་གིས་སྙན་ཞུ་ཕུལ། ཨ་ནི་སྙན་ཞུ་གུ་ང་བཅས་ཀྱིས་ཨ་ནི་ཌེ་ལི་བ་རེ་ཤཱན་གྲོས་འདེབས་འདི་ཚུ་ཕུལ། དེ་ལས་གྲོས་འདེབས་ཀྱི་ནང་ལུ་ཏེ་གཞུང་གིས་ཨ་ནི་འབད་ནི་གི་དོན་ལས་ཏེ་ལེགས་ཤོམ་ཨིན་པས་ཟེར་ང་བཅས་ཀྱིས་ཤེས་ཏེ་ལུ་བཞག་སྟེ་གིས་སྦེ་ད་ལྟོ་འགྱོ་མི་འདི་ཨ་ནི་སྦེ་ཨིན་ཞུ་ནི་ལགས། ལགས། གྲོས་བསྡུར་གྱི་རིམ་པ་དམངས་གཙོའི་རིང་ལུགས་ནང་གྲོས་བསྡུར་ཁག་ཆེ། གྲོས་བསྡུར་གྱི་རིམ་པ་ནང་བཙུགས་པའི་ཞོར་འདི་མ་བཏུབ་བཏུབ་སྦེ་ཐག་བཅད་འབད་ཚུགས་པའི་གི་རེ་བ་ཅིག་ཨིན་པས་ཟེར། བཀའ་དྲིན་ཆེ་ལགས། ད་མ་འཕྲོ་ནེམ་ཏེ་གིས་སྦེ་ཞུ་དགོ་ནི་མས་ཟེར། ད་ནཱ་ཚོགས་ཆུང་གི་ཁྲི་འཛིན་ལུ་ཞུ་དགོ་ནི་མས་ལགས། ཧེ་མ་སྲོལ་མེད་མི་ཅིག་ད་རེས་སྲོལ་གསརཔ་སྦེ་བཙུགསཔ་འདི་མེན་པས། སྤྱི་ཚོགས་གསུམ་པའི་གི་སྐབས་ལུ་ཡང་བཙུགས་ད་ནུག་ཟེར། ཨིནམ་ད་ལུ་ད་རེས་སྲོལ་གསརཔ་བཙུགས་པའི་གི་ཁར་ལུ་ཚོགས་ཆུང་ལུ་གནང་སྦེ་ཚོགས་ཆུང་གིས་འདི་བསྐྱར་ཞིབ་འབདཝ་ད་ལུ་སྟབས་བདེ་ཧིང་ཅིག་ག་དེ་སྦེ་ཡོད་ག་ཟེར། འདི་ལོ་ལྔ་གི་འཆར་གཞི་ཨམ་ཨིན་པས་ཟེར། ལོ་ལྟར་གྱི་རྩིས་ལོ་ཚར་རེ་སྐབས་ཚར་རེ་འབདཝ་ད་ལུ་འཆར་དངུལ་བགོ་བཀྲམ་གྱི་ཐབས་ཇུས་ཚུ་ཕུལ་ནི་འཆར་དངུལ་བགོ་བཀྲམ་གྱི་དཔྱད་ཡིག་ཚུ་བཙུགས་འབདཝ་ད་ལུ་གཙོ་རིམ་དང་འཆར་གཞི་དེ་ལུ་དྭངས་གསལ་དང་འགན་འཁྲི་གི་ལོ་རྒྱུས་ག་དེམ་ཅིག་སླབ་ནི་འདུག་པ་ལགས། ཨ་ནི་འབདཝ་ད་འཆར་གཞི་13པ་འདི་ཨིན་ཅི་མིན་ཅི་བཙུགས་དགོཔ་སྦེ་ཡོད་ག་ཟེར་མི་ཅིག་ལྡོག་ཕྱོགས་ཀྱི་ཁ་ཐུག་ལས། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ད་མི་སེར་ལུ་གོ་བརྡ་སྤྲོད་ནི་གི་ཏེ་གོ་སྐབས་ཅིག་མས་ཟེར་ཞུ་ནི། གཉིས་པ་ཟེརཝ་ད་ད་ང་བཅས་ར་གི་ད་མི་སེར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་ཏེ་ནཱ་རྒྱང་བསྒྲགས་ཀྱི་ད་ལྟོ་སྙན་གསན་མི་དང་ཏེ་གཟིགས་མི་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ད་ད་ལྟོ་མི་རྗེ་དངུལ་རྩིས་བློན་པོ་གིས་ད་ཧིང་སངས་ས་སྦེ་གསུངས་གནང་སྟེ་ཏེ་ང་ར་ཡང་ད་དཔལ་འབྱོར་དང་དངུལ་རྩིས་ཀྱི་ཁྲི་འཛིན་ཅིག་སྦེ་དེ་ལས་ང་བཅས་ཀྱི་ད་ཚོགས་ཆུང་གི་ནང་ལུ་གཞུང་སྐྱོང་གི་འཐུས་མི་ལྔ་ཡོད་ལགས། ཏེ་ལྡོག་ཕྱོགས་ཀྱི་ང་བཅས་འཐུས་མི་བཞི། དེ་ལས་ད་ཨ་ནི་འཆར་གཞི་13པ་གི་ཟིན་བྲིས་འདི་ད་མི་རྗེ་དངུལ་རྩིས་བློན་པོ་གིས་མར་རྒྱལ་ཡོངས་ཚོགས་འདུ་ལུ་སྙན་ཞུ་ཕུལ་ཞིནམ་ལས་ཏེ་ང་བཅས་ ང་བཅས་ལུ་གནང་ཡི་ལགས། ཏེ་གནང་དགོ་མི་འདི་ཡང་ཏེ་ང་བཅས་སྔོན་མ་ལས་ར་གྲོས་གཞི་བཟོཝ་ད་ཏེ་བློན་པོ་ཡོངས་དེ་ལས་ང་བཅས་ར་གི་འཐུས་མི་ཡོངས་ལྷན་འཛོམས་ཀྱི་ཞལ་འཛོམས་ཅིག་གནང་ནི་ཨིན་ལགས། ཏེ་ཨ་ནི་ལྷན་འཛོམས་ཀྱི་ཞལ་འཛོམས་གནངམ་ད་ལུ་ང་བཅས་ཀྱིས་གསོལ་བ་བཏབ་སྦེ་ཏེ་མང་ཤོས་ཀྱིས་ར་ཏེ་ང་བཅས་ལུ་དུས་ཚོད་ཅིག་གནང་སྦེ་འབད་བ་ཅིན་ཏེ་ལེགས་ཤོམ་ཅིག་འོང་ནི་མས་ཟེར། ཏེ་མ་པ་ནཱ་སློབ་དཔོན་ཕུན་ཚོགས་ཀྱིས་གསུངས་དོ་བཟུམ་སྦེ་སྔོན་མ་འཆར་གཞི་10པ་དང་11པ་འབད་བ་ཅིན་ང་བཅས་ངོ་སྤྲོད་བཟུམ་ཅིག་ཏེ་མར་ཚོགས་འདུ་ལུ་ཕུལ། ཏེ་རོགས་གཞུང་གསུམ་པ་ལས་འབདཝ་ད་ཏེ་ད་རོགས་གཞུང་གི་ཁེ་དབང་ཨིན་མས། ཏེ་ད་ལེགས་ཤོམ་ཅིག་འོང་པ་ཅིན་ཟེར་ཏེ་རོགས་བསྐྱར་ཞིབ་འབད་ནི་གི་གོ་སྐབས་གནང་མས་ལགས། ད་ང་བཅས་ཀྱི་མི་སེར་གྱིས་མཁྱེན་དགོཔ་འདི་ད་ང་བཅས་ག་ར་བཙག་འཐུ་ལས་གྲུབ་མི་གི་གཞུང་བཙག་འཐུ་ལས་གྲུབ་མི་གི་ལྡོག་ཕྱོགས་འབདཝ་ད་གཞུང་གི་ཨ་ནི་འཆར་གཞི་ཟེར་མེན་པར་མི་སེར་དམངས་ཀྱི་འཆར་གཞི་སྦེ་འགྱོ་དགོ་ཟེར་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ཁས་བླངས་ལས་ཏེ་ད་ག་ཅི་ར་འབད་རུང་ཏེ་ང་བཅས་ར་རྒྱལ་ཁབ་ཀྱི་ཏེ་རྫོང་ཁག་21་རྒེད་འོག་205་གི་མི་སེར་ག་ར་གི་རེ་བ་འདི་སྐོང་ནི་གི་མེན་པ་ལགས། འཆར་གཞི་ཟེར་མི་འདི་ཏེ་ཨ་ནི་བཟུམ་འབདཝ་ད་ང་བཅས་ར་གི་སི་ཊི་ཛེནསི་པི་ལེན་ཟེར་མི་སེར་གྱི་འཆར་གཞི་ཟེར་ཨ་ནི་སྦེ་ཐུགས་བཞེད་གནང་དགོཔ་འདི་གནམ་མེད་ས་མེད་ཁག་ཆེ། ག་ཅི་སྨོ་ཟེར་བ་ཅིན་གཞུང་གིས་ར་ཏེ་ད་ང་བཅས་ཀྱི་འཆར་གཞི་ཨིན་ཟེར་བ་ཅིན་མི་སེར་གྱི་བདག་དབང་འདི་ལེན་མི་ཚུགས་པས་ལགས། ཨོ་ནར་ཤིཔ། ལགས། ཨ་ནི་བཟུམ་འབདཝ་ད་ཏེ་ང་བཅས་ཀྱིས་མནོ་བསམ་འདི་ཨ་ནི་སྦེ་བཏང་། ཏེ་ད་ང་བཅས་ར་གི་དཔལ་འབྱོར་གྱི་ཚོགས་ཆུང་དཔལ་འབྱོར་དང་དངུལ་རྩིས་ཀྱི་ཚོགས་ཆུང་ནང་འབད་རུང་ད་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་གཟིགས་ཏེ་ཏེ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་ལས་ང་བཅས་ཀྱིས་བསྐྱར་ཞིབ་འབདཝ་ད་ཏེ་རྒྱབ་ཁར་མནོ་བསམ་འདི་ཨ་ནི་སྦེ་བཏང་སྦེ་ར་འབད་ཡི་ཟེར་ཞུ་ནི་ལགས། ལགས། འཕྲོ་ནེམ་འདི་ར་ནཱ་ཚོགས་ཆུང་གི་ཁྲི་འཛིན་ནང་འབདཝ་ལས་ནཱ་ལས་སྦེ་འགོ་བཙུགས་དགོ་ནི་མས་ཟེར། ད་ཚོགས་ཆུང་གིས་བསྐྱར་ཞིབ་གནང་མི་གི་སྙན་ཞུ་དང་གྲོས་འདེབས་འདི་ཚུ་ང་བཅས་གསུང་གྲོས་ཀྱི་རིམ་པ་འདི་ཚུ་མཇལ་འབདཝ་ད་ལུ་དུམ་གྲ་ཅིག་འདི་ནང་ལུ་ལོངས་སྤྱོད་ཡང་ཁ་དབྱེ་སྟེ་འགྱོ་དོ་བཟུམ་སྦེ་འཆར་དངུལ་གྱི་བགོ་བཀྲམ་ཡང་འདྲ་མཉམ་སྦེ་མ་ཐོབ་པའི་གི་གསུང་གྲོས་འདི་ཚུ་ཡང་བྱུང་ཡི་ཟེར། གསུང་གྲོས་བྱུང་དགོ་མི་གི་གཞི་ཅིག་རི་སོརསི་ཨེ་ལོ་ཀེ་ཤཱན་ཕོར་མུ་ལ་ཟེར་མི་ཅིག་འདུག། དེ་གུ་གཞི་བཟུང་སྟེ་གིས་སྦེ་འབད་བའི་གི་ཁར་ལུ་ད་རེས་ཐེབས་ཅིག་ག་ཅི་འདུག་ཟེར་བ་ཅིན་སི་ཊེན་ཌརཌ་ཌི་བི་ཤཱན་ཟེར་མི་ཅིག། ཨ་ནི་ལས་བརྟེན་ཏེ་གིས་སྦེ་ས་གོ་ལ་ལུ་ཅིག་ནང་རྒུད་ཕོག་དོ་བཟུམ་ལ་ལུ་ཅིག་ནང་ག་ནི་ཡང་མ་ཐོབ་བཟུམ་ལ་ལུ་ཅིག་ནང་གནམ་མེད་ས་མེད་ཁེ་ཕན་ཡོདཔ་བཟུམ་མའི་གི་ཚོར་སྣང་འདི་ཚུ་སྤྱི་ཚོགས་ནང་ལུ་ཏེ་གསུང་གྲོས་གནང་འབདཝ་ད་ལུ་ང་བཅས་ཚ་གྱང་ལང་ཡི་ཟེར། ང་བཅས་ད་ཅི་གི་ཚ་གྱང་འདི་ད་གཞུང་གི་ཁ་ཐུག་ལས་ཐབས་བྱུས་སོ་སོ་ཅིག་ལག་ལེན་འཐབ་སྟེ་གིས་སྦེ་ལ་ལུ་ནང་ཡོདཔ་ལ་ལུ་ནང་མེདཔ་སྦེ་བཟོ་དོ་འདྲས་ཟེར་གྱི་དོགས་པ་ཆགས་ཅི་ཟེར། འདི་ཚོགས་ཆུང་གི་ཁ་ཐུག་ལས་ག་ཅི་ཟེར་ནི་ཡོད་ག། ལགས། ད་མ་པ་མ་དངུལ་བགོ་བཀྲམ་གྱི་ཐབས་གཞི་འདི་ཏེ་འཆར་གཞི་13པ་10་ལས་ར་འགོ་བཙུགས་ཡི་ལགས། ཏེ་ད་ག་ར་ད་ལྟོ་འཆར་གཞི་13པ་ཚུན་ཚོད་ར་དེ་སྦེ་ར་འཐབ་སྟེ་ར་འདུག། ཏེ་ད་མ་པ་ང་བཅས་ར་གི་འཐུས་མི་གི་ནང་འཁོད་ནང་ལུ་ཧ་གོ་དང་མ་གོ་གི་ཁྱད་པར་ཅིག་མེན་ན་ཟེར་ནི། ཏེ་ད་ཨ་ནི་རཕ་ང་བཅས་ཀྱི་མ་དངུལ་བགོ་བཀྲམ་གྱི་ཐབས་གཞི་འདི་པར་ཕེཀཊ་སིསི་ཊེམ་འདི་མིན་ནུག་པ་ལགས་ད་ལྟོ། ཏེ་ད་སྔོན་མ་འབད་བ་ཅིན་ཏེ་ཕར་ང་བཅས་ར་གི་ཚོགས་ཁང་ནང་འདི་ཚུན་ཚོད་ང་བཅས་ཀྱིས་ད་བསྟུན་གྲོས་འབད་ནི་དང་དེ་ལས་ང་བཅས་ཀྱིས་ཕར་ཚོགས་ཁང་ནང་བཙུགས་སྦེ་ནཱ་དེ་སྦེ་མ་མཛད་ལགས། ཏེ་དུས་ཅི་འབདཝ་ད་ཏེ་ཨ་ཙི་ཅིག་ད་ལེགས་ཤོམ་སྦེ་ར་བལྟ་དགོ་པས་ཟེར་ད་འཆར་གཞི་11་ཨ་ནི་10་ལས་13་ཚུན་ཚོད་འགྱོཝ་ད་འཆར་གཞི་བཞི་དེ་ཅིག་འགྱོ་དོ་མས་སྨོ། ད་དེང་སང་གི་ད་འདི་ད་འགྱོ་སྦེ་འགྱོཝ་ད་ད་ག་དེ་སྦེ་སོར་འགྱོ་ཡི་ག་ཟེར་ཨ་ནི་བཟུམ་ང་བཅས་ཀྱིས་ལེགས་ཤོམ་སྦེ་ད་བལྟ་ཡི་ལགས། ཨ་ནི་སྦེ་བལྟ་འབདཝ་ད་ཁྱད་པར་སྦོམ་འདི་མིན་འདུག། དེ་འབད་རུང་ད་ང་བཅས་ཀྱི་སྔོན་མ་གི་ཚད་གཞི་དང་དེ་ལས་ཐབས་ཤེས་ལས་ཨ་ཙི་རེ་འགྱུར་བ་འདུག། ཏེ་འགྱུར་བ་ཡོད་མི་ཚུ་ག་དེ་སྦེ་ཚུད་ཚུདཔ་ཨིན་ན་ཨ་ནི་ཚུ་ང་བཅས་ཀྱིས་ལེགས་ཤོམ་སྦེ་ར་བལྟ་ཡི་ཟེར་ཞུ་ནི་ལགས། ལགས། ད་མི་རྗེ་དངུལ་རྩིས་བློན་པོ་གིས་སྦེ་གསལ་དགོ་ནི་མས་ཟེར། ཧེ་མ་ལས་འཆར་དངུལ་བགོ་བཀྲམ་འབད་ནི་གི་ལམ་ལུགས་ཅིག་འདུག་པ་ལགས། དེ་གུ་ད་རེས་དེ་གི་ཐོག་ཁ་ལུ་ཕན་རླབས་ཐེབས་ཅིག་བྱུང་པ་ཅིན་ག་ནང་ལུ་འདྲ་མཉམ་སྦེ་འབད་ཐབས་ལུ་གཞི་བཟུང་སྟེ་གིས་སྦེ་ང་བཅས་ཀྱི་འཆར་དངུལ་གྱི་དཔྱད་ཡིག་འདི་ཚུ་འཆར་གཞི་13པའི་གི་ཟིན་བྲིས་ཚུ་ལྷགཔ་འབདཝ་ད་འདི་དེ་སྦེ་མཐོངམ་ཨིན་པས་ཟེར། ཨིན་རུང་ནཱ་སྤྱི་ཚོགས་ནང་ལུ་གསུང་གྲོས་བྱུང་ཐངས་ཀྱི་རིམ་པ་ཚུ་བལྟ་འབདཝ་ད་ལུ་དུམ་གྲ་ཅིག་ད་རེས་ཀྱི་ཚད་གཞི་འདི་ཁྱད་བསད་དེ་ཐེབས་ཅིག་བཙུགས་མི་ལས་བརྟེན་ཏེ་གིས་སྦེ་འདི་འདྲ་མཉམ་སྦེ་མ་འགྱོ་འདྲས་ཟེར་གྱི་དོགས་པ་ཅིག་ཆགས་ཅི། འདི་ཅིག་ག་ཅི་ཟེར་ནི་ཡོད་ཟེར། ཨིན་ལགས་སོ་ལགས་ཕུན་ཚོགས། བཀའ་དྲིན་ཆེ། མ་པ་ང་ར་ཡང་ནཱ་ང་བཅས་ར་ཕར་གསུང་གྲོས་བྱུང་འབདཝ་ད་ལུ་ཨ་ཙི་ཅིག་ཚ་གྱང་ལང་སུ་ཅིག་ཡར་སོ་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་མ་པ་ད་ཅི་ནཱ་དྲག་ཤོས་ཅིག་གིས་ནཱ་ཞུ་དོ་བཟུམ་སྦེ་ར་ཨིན། མ་པ་ལ་ལུ་ཅིག་གིས་ད་ལྟོ་ཧ་མ་གོཝ་ཨིན་མོ་ཟེར། ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ད་ལྟོ་ད་ཅི་ང་བཅས་ཀྱི་ཨ་ནི་རཕ་ཟེར་རི་སོརསི་ཨེ་ལོ་ཀེ་ཤཱན་ཕོར་མུ་ལ་ང་བཅས་ཀྱི་འཆར་དངུལ་བགོ་བཀྲམ་འབད་བའི་གི་ཚད་གཞི་ཅིག་ག་དེ་སྦེ་བཟོ་ན་ཟེར། ཨ་ནི་འདི་མང་ཤོས་ར་ད་ང་གིས་མདོར་བསྡུས་ཅིག་སྦེ་ཞུ་གེ། ང་འཆར་གཞི་13པ་ནང་འབད་བ་ཅིན་ང་བཅས་འཆར་དངུལ་ཡོངས་བསྡོམས་འདི་ཐེར་འབུམ་512་ཡོད་ཟེར་ག་ར་གིས་མཁྱེན་སྨོ་ལགས། དེ་ལས་ཨ་ནི་གི་ནང་འཁོད་ནང་ལས་ང་བཅས་བགོ་བཀྲམ་ག་དེ་སྦེ་འབདཝ་ཨིན་ན། ང་བཅས་དཔལ་འབྱོར་འདི་ཚུ་ལུ་ག་དེ་སྦེ་འབདཝ་ཨིན་ན། ཤེས་རིག་ལུ་ག་དེ་སྦེ་འབདཝ་ཨིན་ན། ཨ་ནི་འདི་བྲོཌ་སྦེ་ཡོད་པ་ལགས། དེ་ལས་ད་ང་བཅས་ཀྱི་ཨ་ནི་ས་གནས་གཞུང་ང་བཅས་རྩ་ཁྲིམས་ཆེན་པོ་ནང་ར་ཏེ་ང་བཅས་ས་གནས་གཞུང་ལུ་ཏེ་ལོ་ལྟར་གྱི་ཏེ་གནང་སྦྱིན་ཅིག་འབད་དགོཔ་སྦེ་ཡོད་པས་ལགས། ཨ་ནི་འབད་ནི་འདི་གིས་ག་ཅི་སྨོ་ཟེར་བ་ཅིན་ད་ཁོང་གིས་ཌི་ཊེལ་སྦེ་སྔོན་མ་འཆར་གཞི་10པ་དང་འཆར་གཞི་ཨ་ནི་11པ་འདི་ཚུ་ལུ་འདི་ང་བཅས་བློག་གི་རེནཊ་སོ་སོ་སྦེ་ཨ་ནི་སྦེ་མེད་པས་ལགས། ཨ་ནི་འབད་ནི་འདི་གིས་ད་ང་བཅས་བློག་གི་རེནཊ་སྦེ་སྟབས་གཅིག་གནང་སྦྱིན་ཟེར་ཞུ་མི་ང་རྫོང་ཁ་ནང་འབད་བ་ཅིན་འདི་ཨ་ནི་འབད་ནི་གི་དོན་ལུ་ང་བཅས་འཆར་གཞི་དང་ས་གནས་ཀྱི་གཞུང་ནང་འབད་བ་ཅིན་འདི་ང་བཅས་ད་ལྟོ་ཁོང་མ་དངུལ་ཐོབ་ནི་གི་གནས་སྐབས་ཐབས་ལམ་གསུམ་ཡོད་ཞུ་ནི་ལགས། དང་པ་ར་སྟབས་ལེགས་ང་བཅས་ཨ་ནི་སྟབས་གཅིག་གནང་སྦྱིན་ཟེར། དེ་ལས་གཉིས་པ་འབད་བ་ཅིན་འདི་ང་བཅས་ཨ་ནི་ལས་འགུལ་ཆུང་བ་དང་ཏེ་ང་བཅས་ལས་འགུལ་གྱི་འདི་ཚུ་ནང་ལས་ཐོབ་ནི་གི། དེ་ལས་གཞན་མི་འདི་ཏེ་འཆར་གཞི་འདི་ཨ་ནི་མ་དངུལ་འདི་ང་བཅས་གཞུང་ལྟེ་བ་གི་ལྷན་ཁག་འདི་ཚུ་ནང་བཞག། དེ་ད་ལཱ་འབད་ཐངས་འདི་རང་སོ་གི་ཕར་རྒེད་འོག་རྒེད་འོག་ནང་རྫོང་ཁག་རྫོང་ཁག་ནང་བཙུགས་མི་འདི་ཚུ་ཁྲོམ་སྡེ་ནང་བཙུགས་མི་འདི་ཚུ་ཨ་ནི་གསུམ་ཨིན་ཞུ་ནི་ལགས། ཏེ་སྟབས་གཅིག་གནང་སྦྱིན་ནང་འབད་བ་ཅིན་བློག་གི་རེནཊ་ནང་འབད་བ་ཅིན་མ་དངུལ་བསྡོམས་ཀྱིས་ག་དེམ་ཅིག་ཡོད་ཟེར་བ་ཅིན་ཐེར་འབུམ་34ཡོད་ལགས། རྒེད་འོག་ནང་ཐེར་འབུམ་13། ཏེ་རྫོང་ཁག་ནང་ཐེར་འབུམ་10། ཏེ་ཁྲོམ་སྡེ་ནང་ལུ་ཐེར་འབུམ་11འབདཝ་ད་ལུ་ཡོངས་བསྡོམས་ཀྱིས་ཐེར་འབུམ་34ཨིན་ཟེར་ལགས། ཨ་ནི་གུ་རྐྱངམ་ཅིག་ང་བཅས་རི་སོརསི་ཨེ་ལོ་ཀེ་ཤཱན་ཕོར་མུ་ལ་འདི་འབདཝ་ལགས་ཤིག། ཏེ་ད་རིས་ཏེ་རི་སོརསི་ཨེ་ལོ་ཀེ་ཤཱན་ཕོར་མུ་ལ་འབདཝ་ད་ཡང་ཏེ་མ་པ་ད་ཅི་ནཱ་དྲག་ཤོས་རིན་ཆེན་གྱིས་ནཱ་ཞུ་དོ་བཟུམ་སྦེ་ར་ཨིན། ཏེ་སྔོན་མ་འཆར་གཞི་10པ་ནང་འབད་བ་ཅིན་ཁོང་གིས་སོ་སོ་ཅིག། དེ་ལས་ཤུལ་མ་འཆར་གཞི་12དང་11པ་ནང་ཡང་ཨ་ཙི་ཅིག་སོ་སོ་ཅིག་སྦེ་འཆར་གཞི་10ཨ་ནི་ཡར་སོང་ལགས། ཨ་ནི་ལྟཝ་ད་འདི་ཁོང་གིས་ལྟ་ཡི་ལྟ་ཡི་ར་སྔོན་མ་གི་ལཱ་འདི་ཚུ་གྲུབ་འབྲས་ག་དེ་སྦེ་བྱུང་ཡི་ག། ཏེ་སྔོན་མ་གི་འབད་མི་གི་ཨ་ནི་འདི་མིས་ཊེཀ་དང་ཨ་ནི་གི་ཉམས་མྱོང་ལས་བརྟེན་ཏེ་གིས་སྦེ་སོ་སོ་འབདཝ་མས་ཞུ་ནི་ལགས། དུས་ཅི་འབད་བ་ཅིན་ང་བཅས་ད་དཔྱེ་ཅིག་སྦེ་ཞུ་བ་ཅིན་སྔོན་མ་འབད་བ་ཅིན་ང་བཅས་མི་རློབས་འདི་ད་ང་བཅས་སེན་སཱས་ནང་ཐོ་བཀོད་གྲུབ་པའི་མི་རློབས་ག་དེམ་ཅིག་ཡོདཔ་ཨིན་ན་ཨ་ནི་བཙུགས་ནུག་པ་ལགས། དེ་འབདཝ་ད་ལུ་དུས་ཅི་འབད་བ་ཅིན་ང་བཅས་ཀྱིས་ཨ་ནི་མེན་པར་འབད་ཞིནམ་ལས་ཕར་གནས་སྡོད་མི་རློབས་ཟེར་ཕར་སྡོད་མི་རྐྱངམ་ཅིག་ལགས། དཔེར་ན་འབད་བ་ཅིན་ད་ང་བཅས་ཐིམ་ཕུག་ཁྲོམ་བཟུམ་འབད་བ་ཅིན་ང་བཅས་རྒྱལ་ས་ལྟེ་བ་མས། ཨ་ནི་ང་བཅས་ཀྱིས་ད་མ་དངུལ་བགོ་བཀྲམ་འབདཝ་ད་ལུ་ཐིམ་ཕུག་ཁྲོམ་ལུ་རྒྱལ་ས་ལྟེ་བ་ལུ་ནཱ་སེན་སཱས་ནང་ཡོད་མི་མི་རློབས་རྐྱངམ་ཅིག་འབད་བ་ཅིན་སྟོང་ཕྲག་དྲུག་བདུན་ཅིག་ཡང་མིན་འདུག་ལགས། ཨ་ནི་ལུ་བརྟེན་ཏེ་འབད་བ་ད་མ་དངུལ་བགོ་བཀྲམ་འབད་བ་ཅིན་ད་ང་བཅས་ག་ར་གིས་མཁྱེན་ས་ཨིན། ང་བཅས་ད་ཐིམ་ཕུག་རྒྱལ་ས་ལྟེ་བ་འདི་ང་བཅས་ག་ར་འབྲུག་ད་རྫོང་ཁག་ག་ཏེ་ལས་རྒེད་འོག་ག་ཏེ་ལས་ཡོདཔ་ཅིག་མི་འབུམ་ཡོདཔ་ཅིག་ད་ལྟོ་ང་བཅས་ཀྱི་ཐོ་བཀོད་ནང་འབད་བ་ཅིན་ཡོདཔ་ཅིག་འབུམ་གཅིག་དང་ཡོདཔ་ཅིག་སྟོང་ཕྲག་30 40ཅིག་མས། དེ་འབདཝ་ད་ལུ་མི་ཨ་ནི་བ་མངམ་སྡོད་མི་འདུག་པ་ལགས། ཨ་ནི་ལུ་བརྟེན་ཏེ་འབད་བ་ཅིན་མི་བཏུབ་པས་ཟེར། དེ་འབད་ནི་འདི་གིས་ར་ང་བཅས་ཀྱི་ཏེ་མི་རློབས་འདི་ཨ་ནི་སེན་སཱས་པོ་པུ་ལེ་ཤཱན་མེན་པར་འབད་ཞིནམ་ལས་གནས་སྡོད་མི་རློབས་རེ་སི་ཌེནཊ་པོ་པུ་ལེ་ཤཱན་ཚུ་ཡོད་ཞུ་ནི་ལགས། དེ་ལས་གཞན་མི་འདི་ད་རུང་ང་བཅས་ཀྱིས་གཞན་མི་ཅིག་འབད་འབདཝ་ད་ལུ་དེ་ལས་གཞན་མི་ང་བཅས་རྫོང་ཁག་ནང་འབད་བ་ཅིན་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཨ་ནི་གཞི་འདི་ཚུ་བཙུགས་ཏེ་སྦེ་ཨིན་ཌི་ཀེ་ཊར་བཙུགས་སྦེ་ཨ་ནི་ལུ་བཞག་ཡི། ཏེ་མི་རློབས་ནང་བཞག་ཡི། དེ་ལས་ང་བཅས་ཀྱི་སའི་རྒྱ་ཚད་ཨ་ནི་སྦེ་ལགས། ཁྲོམ་སྡེ་ནང་འབད་བ་ཅིན་དེ་ལས་ད་རུང་སོ་སོ་སྦེ་ད་ང་བཅས་ཁྲོམ་སྡེ་ནང་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་མངམ་བཙུགས་པ་ཅིན་འདི་ཨ་ནི་ཏན་ཏན་ཅིག་མིན་འདུག་པ་ལགས། དེ་འབད་ནི་འདི་གིས་ཁོང་གིས་ཡོདཔ་ཅིག་ད་རུང་ཚད་གཞི་དྲུག་དེ་ཅིག་སྦེ་མི་རློབས་ཀྱི་ཚད་དེ་ལས་ང་བཅས་ཀྱི་ཨན་ཨེམ་པོལོའི་མེནཊ་ཀྱི་རེ་དབུལ་ཕོངས་ཀྱི་དཀའ་ངལ་གྱི་རེ་ཨ་ནི་ཚུ་སྦེ་ལགས། རྒེད་འོག་ནང་ཡང་ཨ་ནི་བཟུམ་སྦེ་ར་འབད་ཞུ་ནི་ལགས། རྒེད་འོག་ནང་དང་ཁྲོམ་སྡེ་ནང་མ་འདྲ་མི་ཅིག་འདི་རྒེད་འོག་ནང་འབད་བ་ཅིན་ང་བཅས་ཀྱི་ཨ་ནི་ང་བཅས་སྐྱེལ་འདྲེན་གྱི་བརྡ་དོན་ཅིག་ལགས། ག་ཅི་སྨོ་ཟེར་བ་ཅིན་ད་ལ་ལུ་ཅིག་ད་དཔེར་ན་རི་མོཊ་རྒེད་འོག་ལའིཀ་ཡར་མི་རག་སག་སྟེང་བཟུམ་འབད་བ་ཅིན་ས་གནས་འདི་ཚུ་མར་ལས་འབག་དགོ་པས་སྨོ་ལགས། བསམ་རྫོང་ཁ་ལས་སྦེ་བཏོན་འབག་དགོ་པས། ཏེ་མར་བསམ་རྫོང་ཁ་གི་སྦོ་ལོགས་ཁར་འབད་བ་ཅིན་འདི་ཁོང་ལུ་ཨ་ཙི་ཏི་རུ་ཉུངམ་ཐོབ་འདུག་པ་ལགས། རིམ་སྦེ་རིམ་ཐོབ་ཨ་ནི་བཟུམ་སྦེ་འབད་ནི་འདི་གིས་ང་བཅས་ཚད་གཞི་ཨ་ནི་བཟོ་སྟེ་གིས་ར་ཨ་ནི་སྦེ་འབད་འབདཝ་ཨིན་ཞུ་ནི་ལགས། དེ་འབདཝ་ད་ཨ་ནི་འབད་ཚར་ཞིནམ་ལས་དེ་ལས་རེ་ཀོཌ་འདི་ཚུ་ག་ར་འབད་འབད་ཨ་ནི་ནང་བལྟ་སྟེ་གིས་འབད། དེ་འབདཝ་ད་ང་བཅས་ཀྱིས་བལྟཝ་ད་ལུ་དེ་ལས་ཨ་ནི་འབདཝ་ད་ལུ་ད་ཅི་ནཱ་གིས་གསུངས་དོ་བཟུམ་སྦེ་ཨ་ནི་ད་ལྟོ་སི་ཊེན་ཌར་ཌི་མི་ཤིན་འདི་མ་ཚུགས་སྨོ་ལགས། ཨ་ནི་འདི་ཨ་ནི་སྦེ་འབད་འབད་འབདཝ་ཨིན་ཞུ་ནི་ལགས། ཨ་ནི་འདི་ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ད་རིས་ང་བཅས་གསུང་གྲོས་འཛོམས་ད་འདི་ཏེ་མ་པ་ང་ར་གིས་གོ་མཐོང་འོང་། ལ་ལུ་ཅིག་གིས་ཏེ་ལ་ལུ་ཅིག་གིས་སླབ་ཡང་སླབ་དེ་སྦེ་ཁྱོད་ཕར་ག་དེ་སྦེ་འོང་ཏེ་རུང་ཏེ་ལ་ལུ་ཅིག་ཁར་ཏེ་ང་བཅས་ཀྱིས་ཏེ་ཆ་རོགས་བྱིན་ར་མ་བྱིན་བཟུམ་སྦེ་ཚོར་སྣང་འབྱུང་ནི་གི་ཉེན་ཁ་འདུག་པ་ལགས། ཨ་ནི་འབད་ནི་ང་ར་གི་ས་ཆ་འདི་ད་ལྟོ་ང་བཅས་གཞུང་སྐྱོང་འདི་འབད་རུང་ལོ་ལྔ་ཨིན། ཏེ་རུང་གཞན་མི་ལྡོག་ཕྱོགས་ནང་འབད་རུང་ལོ་ལྔ་ཨིན། ཨ་ནི་འབད་ནི་འདི་གིས་ང་བཅས་ཏེ་ཧིང་གཏམ་འདི་ང་བཅས་འདི་ཏེ་སྙིང་པོ་ཁག་ཆེ་ཤོས་འདི་ང་བཅས་ར་རྒྱལ་ཁབ་འདི་ཏེ་རྟག་པ་རྒྱུན་གྱི་འཁོར་ལོ་སྦེ་གནས་དགོ་ཟེར། ང་བཅས་མི་སེར་འདི་ཚུ་གིས་ཏེ་ཨ་ནི་སྦེ་ལུང་ཕྱོགས་དབྱེ་བ་ཕྱེ་འགྱོ་བ་ཅིན་ང་བཅས་རྒྱལ་ཁབ་ལུ་གནོདཔ་འབྱུང་འོང་ཟེར་ང་ར་གི་ས་ཆ་འདི་ལང་ཡི་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ནི་ལུ་བརྟེན་ཏེ་གིས་སྦེ་གཞུང་གིས་འབད་རུང་ཡང་ཨ་ནི་ཞིབ་འཚོལ་ལེགས་ཤོམ་འབད་དེ་གིས་སྦེ་ཨ་ནི་དང་འཁྲིལ་ཏེ་ར་ཨ་ནི་སྦེ་འབད་ཡི་ཞུ་ནི་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། བཀའ་དྲིན་ཆེ། ད་ནཱ་གཉིས་ཆ་ར་གི་ཞལ་ལས་ར་གསུངས་ཏེ་ང་ར་གིས་ཞུ་ད་པ་ཁྱད་མིན་འདུག་ལགས། ལ་ལུ་ཅིག་གིས་ཧ་མ་གོཝ་ལས་བརྟེན་ཏེ་གིས་སྦེ་ཆོས་ཞུ་འགྱོ་འགྱོ་འོང་ཟེར། ཧ་མ་གོ་བ་ཅིན་སྤྱི་ཚོགས་འདི་མི་མང་ལུ་འགན་འཁྲི་ག་ནི་མེདཔ་བཟུམ་སྦེ་འགྱོ་ནི་མས་ཟེར་སྤྱི་ཚོགས་ཀྱི་འཐུས་མི་ཚུ་གིས། ལོ་ལྔ་གི་འཆར་གཞི་ཨམ་འདི་གསུང་གྲོས་གནངམ་ད་ར་ཧ་གོ་མ་གོ་ལས་ར་པུས་མོ་གུ་ལས་ཐུག་སླབ་པའི་གི་ལོ་རྒྱུས་འདི་ཚུ་མི་གིས་གོ་བརྡ་ཆོད་ཆོད་ཡར་སོང་པ་ཅིན་འདི་ཚ་གྱང་ལང་དགོ་ནི་མས་ཟེར། འདི་ལན་མེན་གོ་ལགས། འདི་སྤྱིར་བཏང་སྦེ་ཞུ་ཡི་ཟེར། ད་ཚོགས་ཆུང་གི་ཁ་ཐུག་ལས་ད་ནཱ་ད་ལྟོ་མི་རྗེ་དངུལ་རྩིས་བློན་པོ་གི་ཞལ་ལས་གསུངས་མི་ཚུ་ཉན་འབདཝ་ད་ལུ་འདི་ནང་ལུ་གནམ་མེད་ས་མེད་བཟོ་ཕྱི་འགྱུར་འགྱོ་ལོངས་སྤྱོད་འདྲ་མཉམ་མ་འགྱོ་བའི་དེ་ལས་འཆར་དངུལ་བགོ་བཀྲམ་འདྲ་འདྲ་མ་ཐོབ་པའི་གི་ཚ་གྱང་ཆེམ་ཅིག་མེདཔ་བཟུམ་སྦེ་གསུངས་དེས་ལགས། ཨིན་རུང་ཚོགས་ཆུང་གི་ཁ་ཐུག་ལས་ཚ་གྱང་དག་པ་ཅིག་བཀོད་མི་ཚུ་གི་གྲལ་ཁ་ལས་མི་རློབས་འདི་འབད་བ་ཅིན་ཕར་ས་གོ་ནང་སྡོད་མི་རྐྱངམ་ཅིག་མེན་པར་ཕར་ས་གོ་གི་ཐོ་དེབ་ནང་བཙུགས་མི་མི་སེར་གྱི་ཐོ་དེབ་ནང་བཙུགས་མི་གུ་གཞི་བཞག་སྟེ་གིས་སྦེ་བྱིན་པ་ཅིན་ཟེར་མི་གི་གནད་དོན་ཅིག་གསུང་གྲོས་འདི་ལེ་ཤ་གནང་ཡི། ཧིང་སངས་ས་སྦེ་ཧ་གོ་མི་ཅིག་ག་ཡང་མ་ཐོན་པས་ཟེར། འདི་བཅུད་བསྡུ་སུ་ཅིག། ལགས་ལགས། མ་པ་ད་ལྟོ་བློན་པོ་གིས་གསུངས་གནང་ཡི། ད་ང་བཅས་ཀྱིས་ད་མ་ལེགས་ཤོམ་སྦེ་བསྐྱར་ཞིབ་འབད་འབདཝ་ད་ལགས། ད་ང་བཅས་ཨ་ནི་རེ་སི་ཌེནཊ་པོ་པུ་ལེ་ཤཱན་དང་ཏེ་རེ་ཇིས་ཊར་ང་བཅས་ར་གི་ཨ་ནི་གཉིས་ཀྱི་ཁྱད་པར་འདུག་པ་ལགས། ད་ཨ་ནི་ད་གཞི་རྩ་འདི་ག་དེ་སྦེ་ཟེར་བ་ཅིན་ད་ང་བཅས་ཀྱི་རེ་སི་ཌེནཊ་པོ་པུ་ལེ་ཤཱན་ལུ་གཞི་བཞག་སྦེ་ང་བཅས་ཀྱིས་ད་ལྟོ་མ་དངུལ་གྱི་བགོ་བཀྲམ་འདི་ད་བཏང་ད་པ་ཅིན་ཏེ་ང་བཅས་ར་གི་རེ་ཇིས་ཊར་འབད་མི་གི་མི་ཚུ་ད་མཐའ་ཟུར་ལས་མེད་པ་ལགས། ད་མི་ག་དེ་མངམ་ས་ལུ་ཏེ་ཆ་དངུལ་འདི་མངམ་འགྱོ་ནི་བཟུམ་ཅིག་སྦེ། ཏེ་ང་བཅས་ཀྱི་ཧོངས་ལས་འདི་ཨ་ནི་གཅིག་གུ་མེན་པར་ད་ཨ་ནི་གཉིས་འདི་བསྡོམས་ཞིནམ་ལས་ཆ་སྙོམས་སྦེ་ཨེ་ཝ་རེཇ་བཏོན་ནི་སྦེ། ལགས། ཨ་ནི་སྦེ་བར་ལམ་ཅིག་སྦེ་ང་བཅས་ཀྱིས་ཞུ་ཞུཝ་ཨིན་ལགས། ཏེ་འདི་ང་བཅས་ཕར་ཚོགས་ཆུང་ནང་ལུ་ཡང་གསུང་གྲོས་ལེ་ཤ་ཅིག་ར་བྱུང་ཡི། ཏེ་འདི་གིས་ཏེ་ད་ང་བཅས་ཀྱིས་འབད་བ་ཅིན་མ་བཏུབ་ཅིག་མ་མཇལ་ཟེར་ཞུ་ཡི་ལགས། ད་ག་ཅི་སྨོ་ཟེར་བ་ཅིན་སྤྱི་སྙོམས་སྦེ་ང་བཅས་བལྟ་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་ད་ལྟོ་ང་བཅས་ར་གིས་ང་ཁ་ཙ་ཞུ་ཡི། སྙན་ཞུ་ནང་ཡང་ད་ཕར་གཡུས་ཁ་ལས་ཕར་ད་ས་སྟོང་དང་གུང་སྟོང་ཐོན་མི་འདི་ད་ང་བཅས་ར་གི་སྒོང་རྡོག་དང་འཇམ་གྱི་ཁྱད་པར་བཟུམ་ཅིག་མེན་པ་ལགས། ལ་ལུ་ཅིག་གོང་འཕེལ་གྱི་ལམ་འོང་མས་ཟེར་ཨ་ནི་བཀོ་བཞག་སྦེ་ཁྲོམ་ཁར་འོང་། དེ་ལས་གཞུང་གིས་འབད་བ་ཅིན་མི་མིན་འདུག་ཟེར་ཕར་ཆ་དངུལ་མ་བཏང་འབད་བ་ཅིན་འདི་གིས་མི་བཏུབ་འོང་ཟེར་མནོཝ་མས་ལགས། ཏེ་ག་ར་ང་བཅས་ར་གི་ཕར་སྡོད་ས་ལུ་བུད་སྡོད་ནི་ཡོདཔ་ཅིག་སྦེ། ཏེ་ད་ང་བཅས་ར་གི་ས་མཚམས་ལས་ཕར་སྡོད་མི་ཚུ་ཡང་ཏེ་ཨ་ཙི་ཅིག་ཉེན་ཁ་འོང་ཟེར། ད་མི་འདི་ཕར་བཞག་པ་ཅིན་ང་བཅས་ར་གི་འཆར་གཞི་དང་འཆར་དངུལ་ག་ཅི་ར་འབད་རུང་འདྲན་འདྲ་སྦེ་བྱིན། དེ་ལས་ད་ཡང་ཅིན་ཁོང་ལུ་ཐེབས་བྱིན་དགོཔ་བཟུམ་སྦེ་ང་བཅས་ཀྱིས་ཏེ་ད་ལགས་ལགས། ཨ་ནི་ང་བཅས་ཀྱི་གོང་འཕེལ་ག་ཏེ་མངམ་འགྱོ་ས་ལུ་མི་སྤུངས་མས་པ་ལགས། ཨ་ནི་འདི་ང་བཅས་ར་གི་མ་འོངས་པ་ལུ་འབད་རུང་ད་ལྟོ་འབད་རུང་དེ་ལས་འདི་ནང་ལུ་ང་བཅས་ར་གི་ན་གཞོན་གྱི་སྟབས་བདེཝ་མ་བདེཝ་སྨོ་ལགས། ཀ་རའིམ་ལགས། སེཕ་ཊི་ལགས། ཨ་ནི་སྟབས་མ་བདེཝ་འདི་ཁྲོམ་ནང་ཐོནམ་མས་པ་ལགས། ལགས། ཏེ་གཡུས་ཁ་ལས་ཕར་ཡང་ཏེ་ང་བཅས་ཀྱིས་འདྲ་མཉམ་སྦེ་གོང་འཕེལ་བཏང་ཚུགས་པ་ཅིན་འདི་གིས་ད་ང་བཅས་ར་གི་ཕར་སྡོད་ས་ལུ་བུད་སྡོད་ནི་ཡོདཔ་ཅིག་སྦེ་བཟོ་ནི་གི་འདི་ང་བཅས་ད་ལྟོ་དབྱུག་པ་འདི་ཨ་ནི་གུ་ཨིན་མས་པ་ལགས། ཨ་ནི་ག་ཅི་ལོ་གཞི་རྩ། ལགས། ཏེ་ད་ནཱ་གིས་གསུངས་ཏེ་ད་ལྟོ་ལས་ར་ང་བཅས་ཀྱིས་ཨ་ནི་སྦེ་ད་ལོ་ལྔ་ཡོད་ཟེར་གསུངས་ཏེ་ང་བཅས་འབད་བ་ཅིན་ད་ལྟོ་འཆར་གཞི་འདི་ལོག་ལོག་བཙུགས་ནི་མིན་འདུག་ལགས། ད་སྤྱི་ཚོགས་ནང་ལུ་ཏེ་ད་ལྟོ་བཙུགསཔ་ད་ལུ་ང་བཅས་ར་གིས་གོ་སྐབས་ཅིག་ལེན་ལེགས་ཤོམ་སྦེ་མཐིལ་ཕྱིན་སྦེ་ང་བཅས་ར་གི་གཞི་རྩ་ཚུ་ལེགས་ཤོམ་སྦེ་བཟོ་ཚུགས་པ་ཅིན་ཏེ་ཤུལ་ལས་ང་བཅས་ལོག་ལོག་སྤྲོ་མི་དགོ་པས་པ་ལགས། ལགས། ཨ་ནི་ཅིག་ཞུ་ནི། ཨ་ནི་གཞི་རྩ་གུ་འཕྲོ་ནེམ་འདི་གིས་སྦེ་ར་ནཱ་ལུ་ཞུ་དགོ་ནི་མས་ཟེར་ལགས། གཞུང་གི་ཁ་ཐུག་ལས་འཆར་དངུལ་བགོ་བཀྲམ་གནང་སྟེ་གིས་སྦེ་འབད་རུང་ས་གོ་ནང་ལུ་ལ་ལུ་གཞི་རྟེན་མཐུན་རྐྱེན་ཚུ་སློབ་གྲྭ་སྨན་ཁང་ཚུ་ལྷོད་དེ་གིས་སྦེ་འབད་རུང་སྒོ་བསྡམ་མི་ཚུ་ཡང་ལེ་ཤ་ཡོད་པ་ལགས། མི་རློབས་འདི་ཚུ་གཞི་རྟེན་མཐུན་རྐྱེན་ལྷོད་དེ་གིས་སྦེ་འབད་རུང་གོང་འཕེལ་གྱི་འཆར་གཞི་ཡོད་དེ་གིས་སྦེ་འབད་རུང་གནས་སྤོ་འགྱོ་སྟེ་གིས་སྦེ་དེ་ནང་མི་མེདཔ་ལས་བརྟེན་ཏེ་གིས་སྦེ་སྒོ་བསྡམ་མི་ཡང་ལེ་ཤ་ཡོད། འདི་ཚུ་ཡང་ཚོགས་ཆུང་གིས་དབྱེ་ཞིབ་ཅིག་གནང་ཡི་ག་ཟེར། ད་ཨ་ནི་འདི་ད་ལྟོ་ང་བཅས་ཀྱིས་གཞི་རྩ་འདི་གུ་བཞག་སྦེ་ད་མ་དངུལ་གྱི་བགོ་བཀྲམ་འབད་ཞིནམ་ལས་ད་རུང་ང་བཅས་ར་གི་STP་དང་PT་གི་ལས་འགུལ་ཡོད་པ་ལགས། ལགས། ཨ་ནི་ལས་འགུལ་གྱི་ནང་ལས་ད་གསུང་གྲོས་བྱུང་མི་འདི་ར་ཨ་ནི་ལགས། ད་བགོ་བཀྲམ་ག་དེ་སྦེ་བྱུང་བ་ཟེར། ཨ་ནི་ལས་འགུལ་ད་ང་བཅས་ཀྱི་ནཱ་བགོ་བཀྲམ་ཨ་ནི་མ་དངུལ་གྱི་བགོ་བཀྲམ་གྱི་ད་ཨ་ནི་གཞི་ཐབས་ལུ་དམིགས་ཏེ་ང་བཅས་ཀྱིས་འབད་ད་རུང་ད་STP་གི་ལས་འགུལ་ཅིག་ཐོབ་པ་ཅིན་འདི་གིས་འདི་ད་རྒེད་འོག་གསུམ་བཞི་དེ་ཅིག་གི་སྐབས་འགྱོ་འོང་ལགས། ད་50་ས་ཡ་50་མས་པ། ཏེ་ཨ་ནི་ཚུ་ཡང་ད་གཞུང་གིས་ག་དེ་སྦེ་གནང་འོང་ག་ཟེར་ང་བཅས་ཀྱིས་འདི་ད་དྲི་བ་འདྲི་མི་འདི་ར་ཨ་ནི། ཏེ་ཨ་ནི་ཚུ་ད་ང་བཅས་ཀྱི་སློབ་གྲྭ་ལོ་སྨན་ཁང་ལོ་ད་ལྟོ་ཕར་ལེགས་ཤོམ་སྦེ་ད་གཞུང་གིས་ག་དེམ་ཅིག་ར་གནང་རུང་མི་སྡོད་མི་མེད་ཟེར་མི་འདི་གཞན་གྱི་མཐུན་རྐྱེན་ད་ཆུ་ལོ་དེ་ལས་ང་བཅས་ར་གི་ཞིང་ཆུ་ལོ་ཨ་ནི་ཚུ་ད་ལྟོ་ག་དེ་སྦེ་ཨ་ནི་རོགས་ཚོགས་སྡེ་གི་བཅའ་ཁྲིམས་ནང་ལུ་ཨ་ནི་སྦེ་ར་ཐོན་ནུག་ལགས། ད་སེམས་ཅན་གྱི་ལོ་ཐོག་མེདཔ་བཏང་མི་དེ་ལས་ཞིང་ཆུ་མེད་མི་ཨ་ནི་ཚུ་གིས་ད་ཨི་སྤང་སྟེ་འོང་མས་པ་ལགས། ལགས། ཨ་ནི་ཚུ་འབདཝ་ད་འདི་ཚུ་གི་དོན་ལས་ང་བཅས་ཀྱིས་ལས་འགུལ་ད་ཅེན་ལིང་ལོ་བེལེཀ་ཊོ་པིང་ལོ་ཨ་ནི་ཚུ་ལེགས་ཤོམ་སྦེ་མཐུན་རྐྱེན་ཚུ་བྱིན་ཚུགས་པ་ཅིན་ཏེ་ཁོང་ར་གི་ད་མ་འཚོ་བ་འདི་སྐྱོང་ནི་གི་གོ་སྐབས་ཅིག་བྱིན་མས་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་གི་རྒྱལ་ཁབ་ཀྱི་ཐོན་ཁུངས་བགོ་བཀྲམ་འབདཝ་ད་ལུ་རྩ་ཁྲིམས་ཆེན་མོའི་གི་རྩ་ཚན་འདི་ཚུ་གི་དགོངས་དོན་འདི་ཚུ་སེམས་ཁར་བཞག་དགོ་པས། དེ་བཟུམ་སྦེ་འབྲེལ་བ་ཡོད་པའི་གི་ཁྲིམས་ལམ་ལུགས་སྲིད་བྱུས་འདི་ཚུ་སེམས་ཁར་བཞག་སྟེ་གི་སྦེ་འབད་དགོ་པས་ཟེར། ད་རེས་འཆར་རྩིས་13པའི་གི་ཟིན་བྲིས་དང་འཆར་དངུལ་འདི་ཚུ་གི་བཅའ་སྒོ་འདི་ཚུ་ནང་ལུ་རྩ་ཁྲིམས་ཆེན་མོའི་གི་རྩ་ཚན་དགུ་པའི་གི་དོན་ཚན་བདུན་པ་འདྲ་མཉམ་སྦེ་འབད་དགོ་པས་ཟེར། དོན་ཚན་བརྒྱད་པའི་ནང་ལུ་ཨིན་པ་ཅིན་དེ་དགོས་མཁོ་སོ་སོ་ལུ་གཞི་བཞག་སྟེ་གི་སྦེ་དེ་སྤྱི་སྙོམས་སྦེ་བལྟ་དགོ་ཟེར་གྱི་དགོངས་དོན་ཚུ་བཀོད་དེ་གི་སྦེ་འདུག་ཟེར། དགོངས་དོན་གཉིས་དང་མཐུན་སྦེ་ར་ཡོད་ག་ཟེར་མི་གི་དྲི་བ་ཅིག་ཞུ་དགོ་ནི་མས་ཟེར། ལགས་སོ་ལགས་སོ་བཀའ་དྲིན་ཆེ། ཨ་ནི་འདི་ཅིག་ནཱ་གིས་ང་གིས་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ཀྱིས་ཨ་ནི་སྟབས་ལེགས་ཨ་ནི་ང་བཅས་ཨ་ནི་སྟབས་གཅིག་གནང་སྦྱིན་ལགས། བློག་གི་རེནཊ་བྱིན་མི་འདི་ར་ད་རུང་སྔོན་མ་ར་ཨ་ཙི་ཅིག་ཨ་ནི་ལས་འགུལ་འདི་ཚུ་མེད། ད་ཨ་ནི་ཏེ་ཨ་ཙི་ཅིག་དབུལ་ཕོངས་ཀྱི་དཀའ་ངལ་འདི་ཚུ་མངམ་ཡོད། ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྡ་སྟོན་འདི་ཚུ་ཡང་ཨ་ཙི་ཅིག་མི་འདི་ཚུ་ཨ་ཙི་མ་དགའཝ་ཨ་ནི་མ་དགའཝ་ཡོད། ཨ་ནི་བཟུམ་ཐོན་པ་ཅིན་བརྡ་སྟོན་ལུ་བརྟེན་ཏེ་གི་སྦེ་དེ་ལས་ཁོང་གི་ཨ་ནི་ཨིན་ཌེགསི་འདི་ཨ་ཙི་ཧའི་འགྱོ་འོང་པ་ལགས། དེ་འབད་ནི་འདི་གིས་ཨ་ནི་ཡོད་མི་འདི་ཚུ་གིས་ཏེ་ཨ་ཙི་མ་ས་ཡང་ཨ་ཙི་མ་དངུལ་ཡང་སྦོམ་ཐོབ་ཞུ་ནི་ལགས། ཏེ་འཆར་གཞི་ཨ་ནི་ནཱ་གིས་གསུངས་བཟུམ་སྦེ་ཨིན། རྩ་ཚན་དགུ་པའི་གི་ཏེ Principles of State Policy ཨ་ནི་དང་འཁྲིལ་ཏེ་གི་སྦེ་ར་ད་ང་བཅས་ཀྱིས་ད་དཔེར་ན་ད་ལྟོ་ང་བཅས་འཆར་གཞི་འཛོམས་ད་འདི་རེས་སྐབས་ཨ་ནི་སྦེ་འཛོམས་མས་པ་ལགས། མ་པ་རོགས་ཧ་མ་གོ་འོང་། ལ་ལུ་ཅིག་གིས་ཏེ་རོགས་ད་ཐིམ་ཕུག་བཟུམ་འབད་བ་ཅིན་ཏེ་ད་མ་དངུལ་ཏེ་ས་ཡ་གཉིས་ཐེར་འབུམ་གཉིས་དེ་ཅིག་འདུག་ཟེར། ཏེ་རྫོང་ཁག་ཅིག་ནང་འབད་བ་ཅིན་ཏེ་ས་ཡ་གསུམ་ཅིག་ར་མེད་ཟེར། ཏེ་ཨ་ནི་འདི་ཏེ་ང་བཅས་ཀྱིས་ད་ཨ་ནི་སྦེ་ཨ་ནི་ཀམ་པེར་འདི་འདི་འབད་ནི་མི་འོང་ཞུ་ནི་ལགས། དེ་ཅིག་ང་ཞུ་བཟུམ་སྦེ་ཐིམ་ཕུག་འདི་ཏེ་ང་བཅས་རྒྱལ་ས་ལྟེ་བ་མས། ང་བཅས་འདི་ཚུ་ག་ར་ནཱ་སྡོད། ང་བཅས་འདི་ཚུ་འཚོ་བ་ནཱ་འགྱོ། ཆུ་ཅིག་འབད་རུང་ནཱ་ལས་འཐུང་དགོ་པས། ཏེ་ང་བཅས་ལམ་འབད་རུང་ནཱ་ལས་འགྱོ་དགོ་པས། ཨ་ནི་འབད་ནི་འདི་གིས་རྒྱལ་ས་ལྟེ་བ་ལུ་འདི་མངམ་ཐོབ་དགོཔ་འདུག་པ་ལགས། དེ་བཟུམ་སྦེ་ར་ང་བཅས་ཁྲོམ་འདི་ཀ་པ་ཏེ་ང་བཅས་ད་ཕར་ལས་ཨིསི་ཊརན་ནང་འབད་བ་ཅིན་བསམ་གྲུབ་ལྗོངས་མཁར་འདུག། ང་བཅས་ཀྱི་དབུས་ཕྱོགས་ཀྱི་ནང་འབད་བ་ཅིན་དགེ་ལེགས་ཕུག་འདུག། དེ་ལས་ང་བཅས་ཀྱི་ཏེ་ཀོ་མར་ཤལ་གེ་ཊི་ཝེ་ཟེར་ཨིན་མས། ཕུན་ཚོགས་གླིང་ཏེ་ཐིམ་ཕུག་ཟེར་ཨ་ནི་བཞི་འདི་ང་བཅས་ཀྱི་ཁྲོམ་འདི་ཀ་པ་བཞི་ནང་འདི་ང་བཅས་ཀྱིས་སོ་སོ་སྦེ་ར་ཨ་ནི་བཀོད་དེ་ཡོད་ཞུ་ནི་ལགས། དེ་བཟུམ་སྦེ་ར་ད་ལྟོ་ནཱ་གི་ད་ལན་ང་གིས་ཐད་ཀར་དུ་ཞུ་བ་ཅིན་ཏེ་ཨ་ནི་དང་འཁྲིལ་ཏེ་ར་ཏེ་སྔོན་མ་ར་ང་བཅས་ཀྱིས་ཨ་ནི་བློག་གི་རེནཊ་ལས་བྱིན། ཏེ་བློག་གི་རེནཊ་ལས་འདི་ཚེ་འདི་ཆུ་བཟུམ་སྦེ་བློག་གི་རེནཊ་འབད་བ་ཅིན་ད་རྒེད་འོག་ནང་འབད་བ་ཅིན་ཐེར་འབུམ་13བགོ་བཀྲམ་རྐྱབ་མས་སྨོ་ལགས། རྫོང་ཁག་ནང་འབད་བ་ཅིན་ཐེར་འབུམ་10བགོ་བཀྲམ་རྐྱབ་མས། ཏེ་ཁྲོམ་འདི་ཀ་པ་བཞི་ལུ་འབད་བ་ཅིན་ཐེར་འབུམ་11བགོ་བཀྲམ་རྐྱབ་མས་ལགས། ཨ་ནི་བགོ་བཀྲམ་ས་གི་ཐོག་ཁ་ལུ་ཏེ་ལས་འགུལ་ཆུང་བའི་གི་དེ་ཅིག་ནཱ་ད་རིན་ཆེན་གྱིས་གསུངས་མི་འདི་ཨེསི་ཊི་པི་གི་འདི། ཨེསི་ཊི་པི་གི་ད་ལྟོ་ང་བཅས་ཀྱིས་ད་དེ་ཅིག་ཚོགས་ཁང་ནང་ཙོང་འདི་མང་ཤོས་ཅིག་ར་ང་བཅས་ཨེསི་ཊི་པི་དང་པི་ཊི་ཨེ་ཟེར་པྲོ་ཇེཀཊ་ཊའིཌ་ཨེ་སིསི་ཊེནསི་དང་ཏེ་ལས་འགུལ་ཆུང་བ་གི་ཡང་ཏེ་ཨ་ནི་རཕ་ཨ་ནི་ཕོར་མུ་ལ་རྐྱབ་སྟེ་གི་སྦེ་འབད་དགོ་པས། ཨ་ནི་སྦེ་གནང་དེས་པ་ལགས། དེ་ལས་ང་གིས་ཏེ་དྲག་ཤོས་ལུ་ཞུ་ཡི། ཏེ་དྲག་ཤོས་ཁྱོད་ར་སྔོན་མ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ཀྱི་དྲུང་ཆེན་སྦེ་ཞུ་ཡི། ལྡོག་ཕྱོགས་འགོ་ཁྲིདཔ་དྲག་ཤོས་པདྨ་ཚེ་དབང་ཡང་ནེ་སྦེ་འདི་བཟུམ་རེ་ཞུ་ཡི། ཏེ་ནཱ་གཉིས་ཀྱིས་འདི་མཁྱེན། ཏེ་ང་བཅས་ཀྱིས་བགོ་བཀྲམ་འབད་མི་ཚུགས་ཞུ་ཡི། ཏེ་དེ་འབད་རུང་ང་གསུང་རེ་བྱུང་བྱུངམ་མས་ཟེར། ད་ཁོང་གིས་ཏེ་ཁོང་གིས་རྐྱངམ་ཅིག་གིས་མེན། ཏེ་ཁོང་གིས་ང་བཅས་ཚོགས་ཆུང་གིས་འབད་ནི་འདི་གིས་ཏེ་ཨ་ནི་སྦེ་ར་བྱུང་ཡི། ཏེ་མ་པ་ཨ་ནི་བགོ་བཀྲམ་འདི་ཨ་ནཱ་བྱུང་ཡི་པ་ལགས་མ་པ། ལགས། ཨ་ནི་འབདཝ་ད་ལུ་ཨ་ནི་ཨེསི་ཊི་པི་དང་པི་ཊི་ཨེ་ལུ་བརྟེན་ཏེ་གི་སྦེ་ཏེ་ཨེསི་ཊི་པི་ནང་ལུ་ཨེསི་ཊི་པི་བྱུངམ་ད་ལུ་ད་ལྟོ་ང་བཅས་ཀྱིས་ཨེསི་ཊི་པི་ག་ཏེ་བཏང་ནི་ཨིན་ན་ཅིག་ང་བཅས་ཀྱིས་ཐེར་འབུམ་10འདི་ང་བཅས་ས་གནས་གཞུང་ལུ། ཐེར་འབུམ་བདུན་འདི་ང་བཅས་རྒེད་འོག་ལུ། ཐེར་འབུམ་གཅིག་དང་ཕྱེད་ཀ་འདི་རྫོང་ཁག་ལུ། ཐེར་འབུམ་གཅིག་དང་ཕྱེད་ཀ་ཁྲོམ་ལུ་འབད་ནི་སྦེ་འདི་ང་བཅས་ཐག་བཅད་ཡི་པ་ལགས། དེ་འབདཝ་ད་ལུ་ཨ་ནི་འགྱོ་མི་འདི་ད་ལཱ་འདི་ཨ་ནི་ལཱ་འདི་ག་ཅི་འབད་ནི་སྨོ་ཟེར་བ་ཅིན་ང་བཅས་ཀྱིས་ཁས་བླངས་ནང་འབད་ང་བཅས་སྤྱི་འོག་གི་ཨ་ནི་ལམ་སྦོམ་འདི་ཚུ་བེལེག་ཊོབ་རྐྱབ་ནི་ཟེར། ཨ་ནི་རྐྱབ་ནི་གི་དོན་ལས་ང་བཅས་ཨེསི་ཊི་པི་དང་པི་ཊི་ཨེ་སྦེ་བཏང་ཚུགས་ཟེར། དེ་ལས་ལ་ལུ་ཅིག་ཁར་ང་བཅས་ཀྱིས་ཨ་ནི་ཟམ་པ་ཨ་ནི་ཕཱམ་རོཌ་ཡོད། དེ་ད་ཟམ་པ་མེད། ལགས། ཏེ་ལ་ལུ་ཅིག་ཟམ་པ་མེདཔ་འགྱོ་མི་འདི་ཚུ་ཟམ་པ་འདི་བཙུགས་ནི་གི། དེ་ལས་ང་བཅས་ར་གི་ལ་ལུ་ཅིག་སོ་ནམ་ཞིང་ལམ་མ་ལང་མི་ཡོད། ཨ་ནི་བཙུགས་ནི་གི། འཐུང་ཆུ་དང་ཞིང་ཆུ་སྦོམ་ཨིན་པ་ཅིན་རུང་སོ་ནམ་ལྷན་ཁག་གིས་འབད་དེ་སྨོ་ལགས། ཨ་ནི་གི་ལས་འགུལ་ཆུང་བ་ས་ཡ་5ལས་ས་ཡ་50ཚུན་ཚོད་བཏང་ནི་གི་དེ་ཨ་ནི་སྦེ་འབད་ཆོག་ཟེར། དེ་འབདཝ་ད་ལུ་ད་ལྟོ་ང་བཅས་ཀྱིས་དྲག་ཤོས་ཀྱིས་གསུངས་བཟུམ་སྦེ་ད་ལྟོ་ང་བཅས་ལིསཊ་འདི་ང་བཅས་ཀྱིས་ཐག་མ་འབད་བ་ལགས། ད་ཨ་ནི་འདི་ག་དེ་ག་དེ་འབད་ཟེར་བ་ཅིན་མདང་ཞག་ང་སྙན་ཞུ་ནང་ཕུལ་ཡི། ཨ་ནི་འབད་ནི་ཨིན། དེ་ཨ་ནི་བཙུགསཔ་ད་འདི་ཏེ་ཁོང་གིས་ཕར་རང་སོའི་རྒེད་འོག་གི་ཚུ་ཏེ་རྫོང་ཁག་ཚོགས་འདུ་གིས་སྦེ་ཁོ་ར་ཐག་བཅད་སྦེ་ལགས། ནཱ་བཏང་སྟེ་གི་སྦེ་དེ་ལས་སྦེ་ང་བཅས་ཀྱིས་འབད་ས་ཞིནམ་ལས་དེ་ལས་སྦེ་ང་བཅས་རེ་ཕུལ་ཨ་ནི་འབད་འབད་བཏང་ནི་ཨིན། ད་ལྟོ་ང་བཅས་ཐག་མ་བཅད་པ་ལགས། ས་ཡ་15གི་ནང་འཁོད། ས་ཡ་50གི་ནང་འཁོད། ས་ཡ་50གི་ནང་འཁོད། ལགས་ལགས། ཉུང་ཤོས་ར་ས་ཡ་5། སྦོམ་ཤོས་འདི་ར་ས་ཡ་ཨ་ནི་50། ཨ་ནི་གི་ནང་འཁོད་ནང་ལུ་ལཱ་འབད་ནི་འདི་ཚུ་ཏེ་དུས་ཅི་ཨ་ནི་སྦེ་གསུངས་གནང་ཟེར། ད་རུང་ལ་ལུ་ཅིག་གིས་སླབ་འོང་། ད་ས་ཡ་50གིས་མ་ལང་པ་ཅིན་པྲོ་ཇེཀཊ་ཡོད་པ་ཅིན་ཏེ་དུས་ཅི་ཨ་ནི་ཐོབ་པས། ད་རུང་སང་ཕོད་ཐོབ་པས། དེ་ལས་ཨ་ནི་ཁོ་ར་བསྟུན་གྲོས་རྐྱབ་སྦེ་སྔོན་མ་འབད་རིམ་བཟུམ་སྦེ་ཁོ་ར་ཨེཌ་ཇསི་མེནཊ་འདི་ཚུ་ལགས་སོ་ལགས་སོ། འབད་བཅུག་སྦེ་ང་བཅས་ཀྱིས་ཨ་ནི་སྦེ་བཏང་དོ་ལགས་སོ། ད་རེས་ད་མཇུག་གི་དྲི་བ་འདི་ནཱ་ལུ་ཞུ་དགོ་པས། ད་ལྟོ་ ད་མ་གི་ནང་འཕྲོ་མཐུད་དེ་སྦེ་འབད་འོང་ལགས། ད་འཆར་གཞི་13པའི་གི་ཟིན་བྲིས་དང་འཆར་དངུལ་བཅའ་སྒོ་འདི་ཚུ་བལྟཝ་ད་ལུ་འདི་ནང་ལུ་འདྲ་མཉམ་འགྱོ་ནུག་ཟེར་མི་གི་བློ་ཁ་ཅིག་བཟོ་ཚུགས་ཅི་ག་ཟེར་ལྡོག་ཕྱོགས་ཀྱི་ངོ་ཚབ་སྦེ་བཀའ་དྲིན་བསྐྱང་གནང་། ད་ལྟོ་མ་པ་ང་ར་འདི་ད་རེས་འདི་མ་པ་ཚོགས་ཆུང་གི་ཁྲི་འཛིན་གྱི་སྦེ་ལགས། ད་ལྟོ་བཅའ་མར་གཏོགས་དོ་ལགས། ད་ལྡོག་ཕྱོགས་ཀྱི་ཧོངས་ལས་མེན་པར། ད་ང་བཅས་ཀྱིས་འབད་བ་ཅིན་ད་མ་པ་བློན་པོ་གིས་གསུངས་ཏེ་ད་གེ་མ་མཇལ་ནི་ཞིནམ་ཨ་ནི་སྦེ་ཏེ་ཨ་ནི་གི་ཉམས་མྱོང་ལས་བརྟེན་ཏེ་ད་སྔོན་མ་ཨ་ནི་རོགས་རྒེད་འོག་ནང་ལུ་མི་སྟོབས་ལེགས་ཤོམ་མེད་མི་རྫོང་ཁག་ནང་ལུ་རྫོང་བདག་ང་ཨིན། སྒྲིག་ང་ཨིན། འཆར་གཞི་འགོ་དཔོན་ང་ཨིན། ཨ་ནི་ཚུ་གིས་ད་ལེགས་ཤོམ་མེད་མི་ཚུ་གིས་ང་བཅས་ཀྱིས་ད་ཨ་ནི་འདི་ཨ་ནི་རྫོང་ཁག་དང་རྒེད་འོག་ལུ་དཔག་ཚད་མེད་པར་ལགས། ལགས། བགོ་བཀྲམ། ཏེ་ག་གིས་པྲོ་ཇེཀཊ་ལེགས་ཤོམ་ལས་ཀྱི་ལོང་མི་འདི་ར་འབག་འགྱོ་ལགས། ཨ་ནི་འབད་ནི་འདི་གིས་ར་ད་ཅི་ང་བཅས་གསུང་གྲོས་བྱུང་མི་འདི་ར་འདི་ཨ་ནི་ཚུ་ག་དེ་སྦེ་བཀག་ནི་ཨིན་ན། འདྲ་མཉམ་སྦེ་ག་དེ་སྦེ་བཏང་ནི་ཨིན་ན་ཟེར་ང་བཅས་གསུང་གྲོས་གཞི་འདི་ཨ་ནི་མེན་པ་ལགས། ལགས། ད་གྲུབ་འབྲས་ལུ་གཞི་བཞག་སྟེ་གི་ལེགས་ཤོམ་ལགས། ད་སྔོན་མ་གི་ད་ང་བཅས་ར་གི་ད་ཉམས་མྱོང་འདི་ཨ་ནི་མེན་པ། ད་ང་བཅས་ར་སྔོན་མ་ལས་འགུལ་དང་ཨ་ནི་ཚུ་འབདཝ་ད་པི་ཊི་ཨེ་དང་ཨེསི་ཊི་པི་ད་34བི་ལི་ཡོན་ཨིན་མས་པ་ལགས། ལགས། ལོ་ཀལ་གོ་ཝར་མེནཊ་གི། ཨ་ནི་འདི་ད་ཡར་རྫོང་ཁག་ཆུང་ཀུ་ལུ་ཨ་ནེམ་ཅིག་རྫོང་ཁག་སྦོམ་ལུ་ཨ་ནེམ་ཅིག་ཟེར་མིན་ནུག་པ་ད་ལྟོ། ཏེ་ཡང་ཅིན་རྫོང་ཁག་སྦོམ་གྱིས་མངམ་སྦེ་འགྱོ་འོང་ལགས། མར་ལྕོགས་གྲུབ་ཡོད་མི་གི་མི་ལུ་ཨ་ནི་ལུ་ཞི་གཡོགཔ་ཚུ་ཡོད་པ་ཅིན་ཨ་ནི་ཚུ་དང་འདྲ་མཉམ་ག་དེ་སྦེ་འགྱོ་འོང་ག་ཟེར་ད་གཞི་འདི་སྔོན་མ་གི་གཞི་བཞག་སྦེ་ར་ལགས། ལགས། ད་སྔོན་མ་ཨ་ནི་བཟུམ་ང་བཅས་ཀྱིས་ལེགས་ཤོམ་སྦེ་འགྱོ་མ་ཚུགས་ནི་འདི་ད་ལྷབ་ཅིག་ལྷབ་ཅིག་ལེགས་ཤོམ་སྦེ་འགྱོ་འོང་པ་ལགས། ཨ་ནི་ཚུ་ང་བཅས་ཀྱིས་ཏེ་གསུང་གྲོས་བྱུང་མི་འདི་འདི་ལུ་བརྟེན་ཏེ་ཏེ་ང་ད་ང་ར་གི་བསམ་འཆར་འབད་བ་ཅིན་ད་ཨ་ནི་རི་སོརསི་ཨེ་ལོ་ཀེ་ཤཱན་ཕོར་མུ་ལ་13བི་ལི་ཡོན་གྱི་འདི་གནམ་མེད་ས་མེད་ཁྱད་པར་ཅིག་བཟོ་མི་ཚུགས་ལགས། ཏེ་འདི་ཨར་ཇི་བི་གི་མ་དངུལ་ཨིན་མས། རྒེད་འོག་259ཅིག་རྐྱབ་ད། ལགས། ད་ལས་འགུལ་འདི་ལགས་ང་བཅས་ཀྱི་འདི་ཨེསི་ཊི་པི་དང་པི་ཊི་ཨེ་ལུ་པི་ཊི་ཨེ་འདི་ད་ས་ཡ་50ལས་ཡར་ཨིན་མས་ལགས། ལགས། སྦོམ་ཤོས། ལགས། ཏེ་འདི་གིས་འདི་500་600འགྱོ། ད་ཨ་ནི་ཅིག་རྫོང་ཁག་ཅིག་གིས་འབག་འགྱོ་བ་ཅིན་ཏེ་འདི་ང་བཅས་ཀྱི་འདྲ་མཉམ་ནང་དྲང་ནི་ག་དེ་སྦེ་འོང་ག་ཟེར། ཨ་ནི་ཚུ་ང་བཅས་ཀྱི་གཞི་འདི་ཨ་ནི་གུ་ད་ཅི་གསུང་གྲོས་བྱུང་མི་ད་ཨ་ནི་ལགས། ད་ལྟོ་ཨ་ནེམ་ཅིག་སྦེ་བཞག་རུང་གནས་ཚུལ་གྱི་བར་མཚམས་ཅིག་ལེན་དགོ་ནི་མས་ཟེར། ད་མ་འཕྲོ་མཐུད་དེ་གི་སྦེ་འབད་འོང་ལགས། ལོ་རྒྱུས་ཐོན་མི་ཚུ་གུ་གཞི་བཞག་སྟེ་གི་སྦེ་ར་འཕྲོ་མཐུད་དེ་འབད་འོང་། ད་ལྟོ་སྤྱིར་བཏང་གི་ང་བཅས་ར་འཆར་གཞི་13འདི་ལོ་ལྔ་གི་ལོ་རྒྱུས་ལོ་ལྔ་གི་འཆར་གཞི་ཅིག་སྦེ་སྦེ་དེ་ནང་ལུ་སྤྱིར་བཏང་གི་ལོ་རྒྱུས་ཅིག་མ་གཏོགས་ང་བཅས་ནང་ན་ཆེམ་ཅིག་འཛུལ་མ་ཚུགས་ལགས། ད་མ་འབད་བ་ཅིན་ཕར་ཚོགས་ཆུང་གིས་ཕུལ་མི་གི་གྲོས་འདེབས་གུ་གཞི་བཟུང་སྟེ་གི་སྦེ་གཞུང་གི་ཁ་ཐུག་ལས་ཞུ་མི་ཚུ་གུ་གཞི་བཟུང་སྟེ་གི་སྦེ་ཕུལ་གེ་ཟེར། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱལ་ཡོངས་ཨང་ཅན་ངོ་རྟགས་ནང་བྱོན་པ་ལེགས་སོ། འབྲུག་རྒྱལ་ཡོངས་ཨང་ཅན་ངོ་རྟགས་འདི་ཡང་ཉེན་སྲུང་ཅན་དང་བཅད་མཚམས་མེད་པའི་ཨང་ཅན་ངོ་རྟགས་བཅོ་ནི་ལུ་ཁྱོད་རའི་འཛུལ་སྒོ་བཟུམ་ཅིག་ཨིན། ཁྱོད་རའི་ཨང་ཅན་བག་གྲོ་ཚུ་ག་ར་ནང་བློ་གཏད་དང་སྒེར་གསང་ཕྱོགས་བསྒྱུར་གྱི་གནས་ཚད་སྦེ་ཡོདཔ་ངེས་གཏན་བཟོ་ནིའི་དོན་ལུ་ད་རིས་ང་བཅས་ཀྱིས་ཁྱོད་ར་ལུ་འབྲུག་རྒྱལ་ཡོངས་ཨང་ཅན་ངོ་རྟགས་ནང་ཐོ་བཀོད་འབད་ཐངས་དང་གཅིག་བསྡོམས་བྱ་རིམ་འབད་ཐངས་ཚུ་སྟོན་བྱིན་ནི་ཨིན། ཁྱོད་ཀྱིས་ལཱ་འགོ་འགོ་མ་བཙུགས་པའི་ཧེ་མ་འབྲུག་རྒྱལ་ཡོངས་ཨང་ཅན་ངོ་རྟགས་ཀྱི་མཐུན་འབྲེལ་རིམ་ལུགས་ཀྱི་སྐོར་ལས་ཧ་གོ་ནི་གི་དོན་ལུ་སྒེར་གསང་སྲིད་བྱུས་དང་ཁ་ཚིག་དང་རྒྱན་ཚིག་ཚུ་རང་གིས་ངོས་ལེན་མ་འབད་བའི་སྔོན་ལས་ལེགས་ཤོམ་སྦེ་ལྷག་དགོཔ་ཨིན། དེ་ལས་འབདན་ཁྱོད་ར་དེ་ནང་ཐོ་བཀོད་འབད་ནི་གི་བྱ་རིམ་ཚུ་འགོ་བཙུགས་ནི་ཨིན། ད་འབདན་ང་བཅས་ར་དགོས་མཁོ་བཀོད་ཡོད་པའི་ས་གོ་ཚུ་ནང་ཞི་གཡོག་ཐོ་བཀོད་དང་མི་རྩིས་ལས་ཁུངས་ཀྱིས་གནང་ཡོད་པའི་ཁྱོད་རའི་ངོ་རྟགས་དང་འབྲེལ་བའི་ཁ་གསལ་ཚུ་རེ་རེ་བཞིན་དུ་བཙུགས་ཏེ་བཀང་གེ། དེའི་ཤུལ་མ་ར་འཕྲུལ་ཐོག་ངོས་འཛིན་གྱི་དོན་ལུ་ཁྱོད་རའི་སྒེར་གྱི་འཕྲུལ་ཆས་ལག་ལེན་འཐབ་སྟེ་གདོང་གི་ངོས་འཛིན་པར་ལོག་རྐྱབ་ནི་འདི་མཐར་འཁྱོལ་ནིའི་ཆེད་དུ་ཁྱོད་ལུ་ལམ་སྟོན་འབད་འོང་། བྱ་རིམ་འདི་གིས་ཁྱོད་ཀྱི་ངོ་གཞུག་དང་ངོ་དོན་བདེན་སྦྱོར་འབདཝ་ཨིན་པའི་ཁར་འབྲུག་རྒྱལ་ཡོངས་ཨང་ཅན་ངོ་རྟགས་དངུལ་མཛོད་ནང་གཞི་བཙུགས་འབད་ཡོད་པའི་ཁྱོད་རའི་ཨང་ཅན་ངོ་རྟགས་ངོ་སྦྱོར་ཚུ་གི་ཉེན་སྲུང་ཐབས་ལམ་ཡང་རྒྱ་སྐྱེད་འགྱོཝ་ཨིན། བྱ་རིམ་འདི་མཐའ་འཁྱོལ་ཅན་སྦེ་མཇུག་བསྡུ་ནིའི་དོན་ལུ་གསལ་ཁྲམ་ནང་ཡོད་པའི་བཀོད་རྒྱ་ཚུ་དང་འཁྲིལ་དགོཔ་ཨིན། ཞྭམོ་དང་མིག་ཤེལ་དེ་ལས་གཞན་ཡང་གདོང་གསལ་ཏོག་ཏོ་སྦེ་མཐོང་མ་ཚུགས་པའི་ཅ་ཆས་ཚུ་ག་ཅི་ར་ཡོད་རུང་ཕུད་དགོཔ་ཁག་ཆེ། དེའི་ཁར་མེ་འོད་ལེགས་ཤོམ་སྦེ་དགོཔ་ངེས་ཏིག་ཨིན། དེ་ལས་གསལ་ཁྲམ་ནང་ཁྱོད་རའི་གདོང་སྐོར་ར་རྐྱབ་སྟེ་སྒོར་ཐིག་ཅིག་མ་ཐོན་ཚུན་ཚོད་ཁྱོད་རའི་མགུ་ཏོ་ཕར་ཚུར་སྤར་དགོཔ་ཨིན། ཁྱོད་ཀྱིས་ཚར་གཅིག་འཕྲུལ་ཐོག་ངོས་འཛིན་གྱི་བདེན་སྦྱོར་འདི་ལེགས་ཤོམ་སྦེ་མཐར་འཁྱོལ་ཞིནམ་ལས་ཁྱོད་ར་ལུ་འབྲུག་རྒྱལ་ཡོངས་ཨང་ཅན་ངོ་རྟགས་དངུལ་མཛོད་ཀྱི་སྒེར་རྟགས་ཨང་མ་བཟོ་བའི་ཧེ་མ་ཁྱོད་རའི་ཁ་གསལ་ཚུ་ངེས་ཏིག་ཨིནམ་མེནམ་ཏན་ཏན་བཟོ་དགོ། སྒེར་རྟགས་ཨང་འདི་ཤུལ་ལས་ཁྱོད་རའི་སེམས་ཁར་འཇམ་ཏོང་ཏོ་སྦེ་དྲན་ཚུགསཔ་ཅིག་དགོ། དེ་འབདཝ་ད་གཞན་གྱིས་ཕོ་ཚོད་དཔག་ནི་ལུ་ལཱ་ཁག་ཡོད་མི་ཅིག་ གདམ་ཁ་རྐྱབ་དགོ་ཟེར་མི་འདི་ཡང་སེམས་ཁར་བཞག། ཁྱོད་རའི་སྒེར་བདག་ཨང་འདི་ག་ལུ་ཡང་མ་བྱིན་པར་ཉེན་སྲུང་དང་ལྡནམ་སྦེ་བཞག་ནི་འདི་ག་ནི་བ་ཁག་ཆེ། ཐ་ན་ཁྱོད་རའི་བཟའ་ཚང་ནང་འཁོད་ཀྱི་མི་ལུ་ཡང་ཨང་ཅན་ངོ་རྟགས་འདི་དོན་དག་མེད་པར་སྤྲོད་ནི་དང་བདག་འཛིན་འཐབ་བཅུག་ནི་ཚུ་མ་པ་ལས་ར་མ་བཏུབ་ཨིན། ཁྱོད་ཀྱི་འབྲུག་རྒྱལ་ཡོངས་ཨང་ཅན་ངོ་རྟགས་དངུལ་མཛོད་འདི་ཧེང་སྐལ་ར་བྱ་སྟབས་བདེ་བའི་སྒོ་ལས་ཉེན་སྲུང་ཅན་སྦེ་ཁ་ཕྱེ་ནིའི་དོན་ལུ་ཁྱོད་རའི་འཕྲུལ་ཆས་ནང་དམིགས་བསལ་སྦེ་བཀོད་ཡོད་པའི་འཕྲུལ་ཐོག་ངོས་འཛིན་ལག་མཐིལ་དང་ཡང་ན་ངོ་གདོང་ངོས་འཛིན་གང་རུང་ཅིག་ལཱ་འབད་བཏུབ་སྦེ་བཟོ་བཞག་དགོ། གལ་སྲིད་ཁྱོད་རའི་འགྲུལ་འཕྲིན་ལ་སོགས་པའི་འཕྲུལ་ཆས་གྱང་ཐོག་ཤོར་ནི་དང་ཡང་ན་སོར་དགོཔ་རེ་ཐོན་པ་ཅིན་ཁྱོད་ཀྱི་གནས་སྡུད་འདི་ལོག་སྟེ་ར་བཀོལ་སྤྱོད་འབད་བཏུབ་ངེས་ཏིག་བཟོ་ནི་གི་དོན་ལུ་ང་བཅས་ཀྱིས་ཁྱོད་ཀྱི་དངུལ་མཛོད་འདི་རྒྱབ་ཤུལ་བཞགཔ་ཨིན། ཁྱོད་ཀྱི་དངུལ་མཛོད་རྒྱབ་ཤུལ་བཞག་ནི་སྦེ་གདམ་ཁ་རྐྱབ་ནི་འདི་གིས་ཁྱོད་རའི་བརྡ་དོན་འདི་ཚུ་ཁྱོད་ར་ནམ་ར་དགོ་རུང་ཉེན་སྲུང་ཅན་དང་བཀོལ་སྤྱོད་ཅན་སྦེ་ཡོདཔ་ངེས་གཏན་བཟོ་ཚུགསཔ་ཨིན། གཅིག་བསྡོམས་བྱ་རིམ་འདི་མཐའ་འཁྱོལ་ཅན་སྦེ་མཇུག་བསྡུ་ཞིནམ་ལས་ཁྱོད་ལུ་མ་པ་ལས་ཞི་གཡོག་ཐོ་བཀོད་དང་མི་རྩིས་ལས་ཁུངས་ཀྱི་གཞི་རྟེན་ངོ་རྟགས་ཅིག་དང་གཏན་འཇགས་ཁ་བྱང་ངོ་སྦྱོར་ཅིག་ངེས་པར་དུ་སྤྲོད་འོང་། ཁྱོད་ཀྱིས་འོག་གི་འབྲེལ་བྱང་ནང་ཡོད་པའི་ངོ་སྦྱོར་ཚུ་གུ་ཨེཔ་ཐོག་ལས་དུས་ནམ་ར་འབད་རུང་ཁྱོད་རའི་གཞི་རྟེན་ངོ་རྟགས་འདི་བསྐྱར་ཞིབ་འབད་ཚུགསཔ་ཨིན། ཁྱོད་ཀྱིས་ཉེན་སྲུང་ཅན་གྱི་ཨང་ཅན་ངོ་རྟགས་ཐབས་ལམ་ཚུ་གི་དོན་ལུ་ཁྱོད་རའི་བློ་གཏད་ཅན་གྱི་སྡོམ་རོགས་ཅིག་ཨིན་མི་འབྲུག་རྒྱལ་ཡོངས་ཨང་ཅན་ངོ་རྟགས་གདམ་ཁ་རྐྱབ་གནང་མི་ལུ་བཀའ་དྲིན་ཆེ། འབྲུག་གི་སྤྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་https://erecruit.bt.bt ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4་33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩི་རང་རྫོང་ཁག་མེན་ཌི་སྒང་རྒེད་འོག་བཀྲ་ཤིས་སྤང་ལས་སྐྱེས་ལོ་48ལང་མི་ཧར་ཀ་མན་སུན་ཝར་འདི་སྤྱི་ཟླ་དྲུག་པའི་སྤྱི་ཚེས་16དྲོ་པ་ཆུ་ཚོད་7དེ་ཅིག་ཁར་ཐིམ་ཕུག་བབས་པའི་ས་ལས་གར་སོང་མེདཔ་བྱང་ཡོདཔ་ལས་ཁོ་ར་ག་གིས་ར་མཐོང་རུང་173179882དང་17613493གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིན་མས། ཨ་མཚར་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་བྱོན་འདོད་ཡོད་མི་ཚུ་གི་དོན་ལུ་ཐོ་བཀོད་ཚུ་འགོ་བཙུགས་ཏེ་ཡོད་ཟེར་ཨིན་མས། གནས་སྐོར་ལས་རིམ་འདི་ཡང་ཉིནམ་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་འཁྱིད་ནི་དང་ཉིནམ་18ཀྱི་རིང་ལུ་ཏི་རུ་དངུལ་ཀྲམ་178,000སྦེ་སྤྱི་ཟླ་བདུན་པའི་སྤྱི་ཚེས་16ལུ་འཁྱིད་ནི་དང་ད་རུང་ཡང་སྤྱི་ཟླ་བརྒྱད་པ་དང་11པ་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17575888དང་ཝཊསི་ཨེཔ་ཨང་77888598ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙོ་འཛིན་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་moneygyalzin.ovc@rub.edu.bt ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་23ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17644442ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་ལྕགས་ཀྱི་སླབ་མས། ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཀྲིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། ཨེ་པི་ཊེ་རེ་ཝེལ་གྱིས་ད་ལྟོ་ཚུན་ཚོད་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་པདྨ་བསྟན་འཛིན་ལུ་ཝི་ཅེཊ་གི་ཨང་17600967གི་ཐོག་ལས་དང་ཡང་ཅིན་ཡིག་ཚང་དང་གཅིག་ཁར་1784སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་པ་དེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཐའི་ལེནཌ་གྱི་གཙུག་ལག་སློབ་སྡེ་བདུན་གྱིས་མི་དབང་མངའ་བདག་རིན་པོ་ཆེ་ལུ་མཁས་དབང་སྐུ་ཡོན་གྱི་གཟེངས་བསྟོད་ལག་ཁྱེར་ཚུ་ཕུལ་ཡོདཔ་ཨིན། རྒྱལ་ཡོངས་ཚོགས་སྡེ་གིས་སྒོ་ནོར་དང་ལོ་ཐོག་ཚུ་ལུ་གནོདཔ་བཀལ་མི་གི་ཐད་ཁར་རྒུད་འཐུས་ཐོབ་ལམ་དང་འབྲེལ་བའི་གི་སྲིད་བྱུས་བསྐྱར་ཞིབ་ཀྱི་སྙན་ཞུ་གུ་ལུ་གསུང་གྲོས་འཕྲོ་མཐུད་དེ་གནང་ནི་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གློག་རིག་གི་ཕྱགས་སྙིགས་ཚུ་ལྟ་ཞིབ་དང་འཛིན་སྐྱོང་འཐབ་ནི་གི་དོན་ལུ་ནང་འཁོད་ཀྱི་ལས་བྱེད་ཚོགས་ཆུང་ཅིག་བཟོ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ཐའི་ལེནཌ་གི་གཙུག་ལག་སློབ་སྡེ་བདུན་གྱིས་ད་རེས་མི་དབང་མངའ་བདག་རིན་པོ་ཆེ་ལུ་མཁས་དབང་སྐུ་ཡོན་གྱི་གཟེངས་བསྟོད་ལག་ཁྱེར་ཚུ་ཕུལ་ཡོདཔ་ཨིན། ཏེ་དུས་སྟོན་དེ་ཡང་སྤ་རོ་དུང་དཀར་རྫོང་ནང་སྦེ་འགོ་འདྲེན་འཐབ་ཡོདཔ་ཨིན་མས། མ་ཧཱ་ཅུ་ལ་ལོང་ཀོན་རཱ་ཇ་བི་དྱ་ལ་ཡ་གཙུག་ལག་སློབ་སྡེ་གིས་མི་དབང་མངའ་བདག་རིན་པོ་ཆེ་ལུ་ནང་པའི་མཁས་དབང་སྐུ་ཡོན་གྱི་གཟེངས་བསྟོད་ལག་ཁྱེར་ཕུལ། ཏེ་ཅང་མའི་གཙུག་ལག་སློབ་སྡེ་གིས་མི་དབང་མངའ་ཞབས་མཆོག་ལུ་སོ་ནམ་ཚན་རིག་ནང་མཁས་དབང་སྐུ་ཡོན་གྱི་གཟེངས་བསྟོད་ལག་ཁྱེར་ཕུལ་ཡོདཔ་ཨིན་མས། ད་རུང་ཅང་མའི་རཱ་ཇ་བཱད་གཙུག་ལག་སློབ་སྡེ་གིས་མི་དབང་མཆོག་ལུ་ཡུན་བརྟན་གོང་འཕེལ་ཚན་རིག་ནང་མཁས་དབང་སྐུ་ཡོན་གྱི་གཟེངས་བསྟོད་ལག་ཁྱེར་ཕུལ་ནུག། ཏེ་ཁོན་ཀེན་གཙུག་ལག་སློབ་སྡེ་གིས་མི་དབང་མཆོག་ལུ་སོ་ནམ་རྒྱ་སྐྱེད་ཚན་རིག་ནང་མཁས་དབང་སྐུ་ཡོན་གྱི་གཟེངས་བསྟོད་ལག་ཁྱེར་ཕུལ་ཡོདཔ་ད་མེའི་ཕ་ལུའང་གཙུག་ལག་སློབ་སྡེ་གིས་མི་སྡེ་ཚན་རིག་ནང་མཁས་དབང་སྐུ་ཡོན་གྱི་གཟེངས་བསྟོད་ལག་ཁྱེར་ཕུལ་ཡོདཔ་ཨིན་མས། དེ་བཟུམ་སྦེ་མེའི་ཇོ་གཙུག་ལག་སློབ་སྡེ་གིས་མི་དབང་མངའ་བདག་རིན་པོ་ཆེ་ལུ་རང་བཞིན་སོ་ནམ་འཛིན་སྐྱོང་ནང་མཁས་དབང་སྐུ་ཡོན་གྱི་གཟེངས་བསྟོད་ལག་ཁྱེར་ཕུལ་ཡི། དེ་ལས་ཐ་མ་ས་གཙུག་ལག་སློབ་སྡེ་གིས་མི་དབང་མངའ་ཞབས་མཆོག་ལུ་གསར་གཏོད་གོང་འཕེལ་ནང་མཁས་དབང་སྐུ་ཡོན་གྱི་གཟེངས་བསྟོད་ལག་ཁྱེར་ཕུལ་ནུག། ཏེ་མི་དབང་མཆོག་ལུ་མཁས་དབང་སྐུ་ཡོན་གྱི་གཟེངས་བསྟོད་ལག་ཁྱེར་ཚུ་ཕུལ་ནི་གི་དོན་ལས་གཙུག་ལག་སློབ་སྡེ་ཚུ་གི་གཙོ་འཛིན་ཚུ་བརྩིས་ཏེ་འཐུས་མི་སྡེ་ཚན་ཚུ་འབྲུག་ལུ་འོང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་གཙུག་ལག་སློབ་སྡེ་ཚུ་ལུ་ཐའི་ལེནཌ་རྒྱལ་ཁབ་ཀྱིས་འབྲུག་ལུ་རྒྱབ་སྐྱོར་གནང་མི་ལུ་བཀའ་དྲིན་དགའ་ཚོར་ཡོད་ལུགས་ཚུ་གསུངས་གནང་ཡི། ཏེ་གཙུག་ལག་སློབ་སྡེ་ཚུ་ནང་འབྲུག་པའི་སློབ་ཕྲུག་ལེ་ཤ་ཅིག་ར་མཐོ་རིམ་ཤེས་ཚད་ཚུ་སྦྱང་དོ་ཡོདཔ་ལས་འབྲུག་དང་གཅིག་ཁར་འབྲེལ་བ་སྦོམ་སྦེ་ར་ཡོདཔ་ཨིན་མས། ད་རེས་མི་དབང་མངའ་ཞབས་མཆོག་ལུ་མཁས་དབང་སྐུ་ཡོན་གྱི་གཟེངས་བསྟོད་ལག་ཁྱེར་ཕུལ་མི་དེ་གིས་རྒྱལ་ཁབ་གཉིས་ཀྱི་ཤེས་རིག་ལས་སྡེ་གཉིས་ཀྱི་བར་ན་མཉམ་འབྲེལ་དང་མཐུན་ལམ་ཚུ་ཧེང་སྐལ་ར་སྒྲིང་སྒྲི་བཟོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཐའི་ལེནཌ་གྱི་བློན་ཆེན་གྱི་མགྲོན་བདག་འབདཝ་བཞིན་དུ་སྤྱི་ཟླ་འདི་གི་སྤྱི་ཚེས་25་ལས་28་ཚུན་ཚོད་ཐའི་ལེནཌ་ལུ་གཟིགས་སྐོར་གནང་བར་བྱོན་ནི་ཨིན་མས། ཏེ་བློན་ཆེན་དང་གཅིག་ཁར་ཨམ་བཀྲ་ཤིས་སྒྲོལ་མ་དང་ཕྱི་འབྲེལ་དང་ཕྱིར་ཚོང་བློན་པོ་དེ་ལས་ནང་སྲིད་བློན་པོ་དང་གཞུང་གི་ཆེ་མཐོའི་འགོ་དཔོན་ཚུ་བྱོན་ནི་ཨིན་མས། བློན་ཆེན་གྱི་གཟིགས་སྐོར་གྱི་སྐབས་ལུ་ཐའི་ལེནཌ་གྱི་མི་དབང་རྒྱལཔོ་དང་རྒྱལ་བཙུན་མཆོག་གི་སྐུ་མདུན་ལུ་བཅར་ནི་ཨིནམ་མ་ཚད་བློན་ཆེན་དང་ཐའི་ལེནཌ་གཞུང་གི་ཆེ་མཐོའི་འགོ་དཔོན་ཚུ་དང་གཅིག་ཁར་ཡང་མཇལ་གནང་ནི་ཨིན་མས། དེ་ཁར་རྒྱལ་ཁབ་གཉིས་ཀྱི་བར་ན་ལྟ་བཤལ་མཉམ་འབྲེལ་དང་ཚོང་འབྲེལ་ཡར་དྲག་དེ་ལས་ད་རེས་གསུང་གྲོས་གནང་བའི་སྒང་ཡོད་མི་བཀག་ཆ་མེད་པའི་ཚོང་འབྲེལ་གྱི་གནད་དོན་དང་ཏེ་རྩིས་རིག་མཉམ་འབྲེལ་ཚུ་གི་སྐོར་ལས་གསུང་གྲོས་གནང་ནི་གི་ལས་རིམ་འདུག། ད་རུང་བློན་ཆེན་གྱིས་ཅུ་ལ་ལོང་ཀོན་གཙུག་ལག་སློབ་སྡེ་ནང་སྦེ་Enlightened Leadership ཟེར་བའི་གི་དོན་ཚན་གུ་ལུ་གསུང་བཤད་ཅིག་ཡང་གནང་ནི་ཨིནམ་མ་ཚད་འབྲུག་ལུ་ལྟ་བཤལ་གོང་འཕེལ་གྱི་དོན་ལུ་ཐའི་ལེནཌ་གྱི་ལྟ་བཤལ་ལས་སྡེ་དང་མཁའ་འགྲུལ་ལས་སྡེ་ཚུ་གི་དོན་ལུ་གསོལ་སྟོན་གྱི་ལས་རིམ་ཅིག་ཡང་འགོ་འདྲེན་འཐབ་གནང་ནི་ཨིན་མས། རྒྱལ་ཡོངས་ཚོགས་འདུའི་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ལོ་ལྔ་འཆར་གཞི་13པའི་ནང་ཁྲོམ་སྡེ་དང་རྫོང་ཁག་ཚུ་ལུ་འཆར་དངུལ་བགོ་བཀྲམ་གྱི་ཐད་ཁར་རྒེད་འོག་ཚུ་ལུ་བགོ་བཀྲམ་འབད་མི་ཐབས་ལམ་འདི་གཅིག་མཚུངས་སྦེ་ལག་ལེན་འཐབ་དགོ་པའི་གི་གྲོས་འདེབས་ཕུལ་མི་དེ་ཆ་འཇོག་མ་གྲུབ་ཨིན་མས། ཏེ་འཆར་གཞི་གི་ཡིག་ཆ་ནང་ལུ་རྫོང་ཁག་དང་རྒེད་འོག་དེ་ལས་ཁྲོམ་སྡེ་ཚུ་གི་དོན་ལུ་འཆར་དངུལ་བགོ་བཀྲམ་གྱི་ཚད་གཞི་ཚུ་སོ་སོ་སྦེ་ལག་ལེན་འཐབ་དོ་ཡོདཔ་ཨིན་མས། ད་རེས་གོང་འཕེལ་གྱི་ལས་འགུལ་ཆུང་བ་དང་གྲོགས་རམ་གྱི་མཉམ་འབྲེལ་ལས་འགུལ་ཚུ་ལུ་མ་དངུལ་བཏང་ནི་གི་དོན་ལས་ས་གནས་གཞུང་ཚུ་གིས་གོང་འཕེལ་ཆུང་བའི་ལས་འགུལ་ཚུ་ས་གནས་ཀྱི་གཙོ་རིམ་དང་རྒེད་འོག་ཚུ་དང་འཁྲིལ་ཏེ་ངོས་འཛིན་འབད་དོ་ཡོདཔ་ཨིན་མས། ཏེ་གོང་འཕེལ་གྱི་ལས་འགུལ་ཆུང་བ་ཚུ་ཡང་དངུལ་ཀྲམ་ས་ཡ་5་ལས་ས་ཡ་50་ཚུན་འབད་མི་ལས་འགུལ་ཚུ་ཨིནམ་ད་དངུལ་ཀྲམ་ས་ཡ་50་ལས་ལྷག་པའི་ལས་འགུལ་ཚུ་ཨིན་པ་ཅིན་གྲོགས་རམ་མཉམ་འབྲེལ་ལས་འགུལ་གྱི་གྲངས་སུ་ཚུདཔ་ཨིན་མས། གྲོགས་རམ་མཉམ་འབྲེལ་གྱི་ལས་འགུལ་དང་གོང་འཕེལ་གྱི་ལས་འགུལ་ཆུང་བའི་མ་དངུལ་ཚུ་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་དང་འཁྲིལ་ཏེ་བགོ་བཀྲམ་འབདཝ་ཨིན་མས། འཐུས་མི་ལ་ལུ་ཅིག་གིས་ཞུ་མི་ནང་དྭངས་གསལ་དང་ས་གནས་གཞུང་གི་འགོ་དཔོན་ཚུ་ལུ་འགན་འཁྲི་བཀལ་ནི་གི་དོན་ལས་མ་དངུལ་བགོ་བཀྲམ་གྱི་ཐབས་ཤེས་འདི་ལེགས་ཤོམ་ཅིག་ཡོད་རུང་ལ་ལུ་ཅིག་གིས་ཞུ་མི་ནང་ལས་འགུལ་འདི་གཉིས་ཀྱི་མ་དངུལ་ཚུ་རྒྱ་གར་གཞུང་གིས་གནང་སྦྱིན་སྦེ་བྱིན་དོ་ཡོདཔ་ལས་ཐབས་ཤེས་འདི་ད་རེས་ག་ཨིནམ་སྦེ་ར་བཞག་དགོཔ་འདུག་ཟེར་ཨིན་མས། PTA དང་STP གི་ད་ང་བཅས་ཀྱི་ལས་འགུལ་འདི་ཚུ་ད་ང་བཅས་ར་ནང་འཁོད་ཀྱི་ད་འོང་འབབ་བཟུམ་སྦེ་མེན་པར་དེ་ཚུ་ད་ག་ར་རྒྱ་གཞུང་དང་གཅིག་ཁར་ཏེ་འབྲེལ་བ་འཐབ་དགོཔ་སྦེ་ཡོདཔ་ད་ལུ་ ཏེ་འདི་ཚུ་ག་ར་ད་ང་བཅས་ཀྱིས་ནཱ་ལས་ད་འདི་ཚུ་ལས་འགུལ་འདི་ཚུ་བཙུགས་ཏེ་འབད་རུང་ཏེ་ཆ་འཇོག་འདི་ཏེ་མཉམ་འཇོག་གི་ཐོག་ལས་སྦེ་འབྲུག་གཞུང་དང་རྒྱ་གཞུང་གཉིས་ཀྱི་བར་ན་ལུ་གཅིག་ཁར་སྦེ་འབདཝ་ད་ལུ་ཏེ་འདི་གཉིས་ད་ཕྱག་ལཱ་གནངམ་ད་ལུ་ཏེ་སྟབས་ག་དེ་སྦེ་བདེ་ག་ཟེར་བའི་གི་དོགས་སེལ་ཨིན་ཟེར་ཞུ་ནི་ཨིན་ལགས། ང་བཅས་ར་དཔེ་བཟུམ་ཅིག་སྦེ་བཞག་པ་ཅིན་རྒྱ་གར་གཞུང་གིས་ཐེར་འབུམ་ཏེ་85གནང་ནི་ཨིན་པས། དེ་གནངམ་ད་ལུ་ད་EMRS སླབ་ཅི། དེ་འཕྲོ་ལས་ར་ཐེར་འབུམ་85གནང་ནི་མེན་མས་ལགས། ཏེ་རོགས་ཁྱད་ཆོས་ཚངམ་ད་ལུ་རྐྱངམ་ཅིག་ཏེ་བྱིན་ནི་ཨིན་མས་ལགས། ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ནཱ་འཐུས་མི་མང་ཤོས་ཀྱིས་ར་ཏེ་དེ་ནང་ལུ་ཕོར་མུ་ལ་ཏེ་བགོ་བཀྲམ་གྱི་ལམ་ལུགས་ཅིག་གཞི་བཙུགས་འབད་ཚུགས་པ་ཅིན་གསུངམ་མས། ཏེ་ད་ང་བཅས་ར་ནཱ་ལས་འབད་ས་དེ་སྦེ་བཙུགས་དཔ་མས། ཏེ་ད་ཁྱེད་ར་ག་དགོཔ་སྦེ་ང་བཅས་གཞུང་ལྟེ་བ་གིས་འདི་ཏི་རུ་ཕར་བཏང་ཡི་ཟེར་བ་ཡང་འགྱོ་མི་བཏུབ་ལགས། ཏེ་འདི་མ་དངུལ་འདི་ང་བཅས་རའི་ནཱ་གི་རྒྱལ་ཁབ་ནང་ན་ལས་ཐོན་མི་གི་གཏན་འཁེལ་གྱི་མ་དངུལ་མེན་མས་ལགས། རོགས་ལས་གནང་གནང་བའི་གི་མ་དངུལ་ཨིན་པས། ཏེ་འདི་ནང་ལུ་ལམ་ལུགས་དང་ཏེ་ད་འབད་བཏུབ་འབད་ཐག་ཆོདཔ་མ་ཆོདཔ་ཁྱད་ཆོས་ཚང་དགོཔ་ལེ་ཤ་འདུག་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་རྒེད་འོག་གི་ཆང་གི་གི་གྲོང་གསེབ་སྦེ་འདི་བགོ་བཀྲམ་འབད་ད་པ་ཅིན་ཏེ་ད་མ་ཏེ་ཁྱད་ཆོས་མ་ཚང་། ཏེ་དེ་ལས་ཐོབ་ནི་ཡོད་མི་དེ་ཏེ་མར་ལུ། ཏེ་དེ་ལས་རོགས་ཀྱིས་ཤུལ་ལས་འཕྲོ་མཐུད་དེ་གི་སྦེ་རང་ལུ་རྒྱབ་སྐྱོར་གནངམ་ད་མར་གྲུབ་འབྲས་སྟོན་ནི་མེད། ཏེ་ཨ་ནི་གིས་མ་འོངས་པ་ནང་ལུ་རྒྱལ་ཁབ་ཀྱི་ཁྲལ་དང་ཕོགས་ལུ་ཐོ་སྦོམ་སྦེ་ཕོག་འོང་ཟེར་ཞུ་ནི། དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ཞུ་མི་ནང་མ་དངུལ་བགོ་བཀྲམ་གྱི་ཐབས་ཇུས་ལག་ལེན་འཐབ་མི་དེ་གིས་ས་གཞུང་ཚུ་ལུ་འགན་ཁུར་དང་འགན་འཁྲི་ཡོདཔ་བཟོ་ནི་དང་མ་དངུལ་ཚུ་འདྲ་མཉམ་དང་དྲང་བདེན་སྦེ་བགོ་བཀྲམ་འབད་ནི་དེ་ལས་མི་སྡེ་དཔལ་འབྱོར་གོང་འཕེལ་གཏང་ནི་ནང་ཕན་ཐོགས་འོང་ཟེར་ཨིན་མས། ཏེ་ལོ་ལྔའི་འཆར་གཞི་13པའི་ཟིན་བྲིས་ཡིག་ཆ་ནང་གྲོགས་རམ་མཉམ་འབྲེལ་གྱི་ལས་འགུལ་དང་གོང་འཕེལ་གྱི་ལས་འགུལ་ཆུང་བའི་དོན་ལུ་དངུལ་ཀྲམ་ཐེར་འབུམ་80བགོ་བཀྲམ་འབད་དེ་ཡོད་ས་ལས་དངུལ་ཀྲམ་ཐེར་འབུམ་38འདི་ས་གནས་གཞུང་ཚུ་གི་དོན་ལུ་བགོ་བཀྲམ་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་དང་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་འདུ་ནང་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་མ་དངུལ་བགོ་བཀྲམ་གྱི་ཐབས་ཇུས་ལག་ལེན་འཐབ་སྟེ་གྲོགས་རམ་མཉམ་འབྲེལ་གྱི་ལས་འགུལ་དང་གོང་འཕེལ་གྱི་ལས་འགུལ་ཆུང་བའི་མ་དངུལ་ཚུ་ས་གནས་གཞུང་ལུ་བགོ་བཀྲམ་འབད་དགོ་པའི་གྲོས་འདེབས་ཕུལ་མི་དེ་ཆ་འཇོག་མ་གྲུབ་ཨིན་མས། ཏེ་ད་རེས་ཐབས་ཇུས་འདི་ཡང་གནང་སྦྱིན་ཚུ་བགོ་བཀྲམ་འབད་ནི་རྐྱངམ་ཅིག་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ད་རེས་རྒྱལ་ཡོངས་ཚོགས་འདུ་ནང་གྲོས་འདེབས་འདི་ལུ་འཐུས་མི་21གིས་རྒྱབ་སྐྱོར་ཕུལ་ཡོདཔ་ཨིན་རུང་འཐུས་མི་24གིས་རྒྱབ་སྐྱོར་མེདཔ་ལས་གྲོས་འདེབས་དེ་ཆ་མེད་ཡར་སོཔ་ཨིན་མས། དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་འབད་བ་ཅིན་ལོ་ལྟར་གྱི་མ་དངུལ་བགོ་བཀྲམ་གྱི་ཐད་ལུ་ཚད་གཞི་སོ་སོ་ལག་ལེན་འཐབ་མི་དེ་འདྲ་མཉམ་མིན་འདུག་ཟེར་ཨིན་མས། ད་རེས་ཀྱི་ཐོན་ཁུངས་བགོ་བཀྲམ་ལམ་ལུགས་ནང་ལོ་ལྟར་གྱི་མ་དངུལ་དངུལ་ཀྲམ་ཐེར་འབུམ་43དེ་ས་གནས་གཅིག་ནང་སྡོད་མི་མི་རློབས་དང་སའི་ཁྱབ་ཚད་དེ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྩིས་ཐོ་ཚུ་གུ་གཞི་བཞག་སྟེ་བགོ་བཀྲམ་འབད་དོ་ཡོདཔ་ཨིན་མས། ཨིན་རུང་རྒེད་འོག་དང་ཁྲོམ་སྡེ་ཚུ་ནང་འབད་བ་ཅིན་ཚད་གཞི་ཐེབས་གསུམ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ཚོགས་ཆུང་དང་འཁྲིལ་བ་ཅིན་ད་རེས་ཡོད་མི་བགོ་བཀྲམ་ལམ་ལུགས་དེ་གིས་རྫོང་ཁག་ལ་ལུ་ཅིག་ལུ་ཁེ་ཕན་བྱུང་དོ་ཡོད་རུང་རྫོང་ཁག་མང་ཤོས་ཅིག་ལུ་ཚད་གཞི་གཅིག་མཚུངས་ལག་ལེན་འཐབ་མི་དང་ཕྱདཔ་ད་མ་དངུལ་ཉུང་སུ་ཐོབ་སྟེ་འོང་ཟེར་ཨིན་མས། དེ་ལུ་དངུལ་རྩིས་བློན་པོ་གིས་ཞུ་མི་ནང་རྫོང་ཁག་ཚུ་གི་དོན་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྩིས་ཐོ་ལག་ལེན་འཐབ་མི་ནང་ཚད་གཞི་སོ་སོ་ག་ར་ཚུདཔ་ཨིན་ཟེར་ཞུ་ཡི། ད་རུང་བློན་པོ་གིས་ཞུ་མི་ནང་རྫོང་ཁག་དང་རྒེད་འོག་ཚུ་ནང་མ་དངུལ་བགོ་བཀྲམ་མཐོ་ཤོས་དང་དམའ་ཤོས་ཀྱི་སྤྱིར་སྙོམས་སྟོན་ནིའི་དོན་ལུ་གནས་ཚད་སོ་སོ་གི་ཐབས་ལམ་འདི་ལག་ལེན་འཐབ་དོ་ཟེར་ཨིན་མས། ཨ་ནི་སི་ཊེན་ཌརཌ་ཌི་བི་ཤཱན་མ་ཚུད་པ་ཅིན་འདི་ལ་ལུ་ཅིག་མར་ཐོབ་མི་ཉུང་ཤོས་ཐོབ་མི་འདི་ཚུ་གནམ་མེད་ས་མེད་ཉུང་ཤོས་ཐོབ། ལེ་ཤ་ཐོབ་མི་འདི་ཚུ་ལེ་ཤ་ཐོབ་སྦེ་ཏེ་ཨ་ནི་གི་རེནཇ་འདི་གནམ་མེད་ས་མེད་ཡོདཔ་ཅིག་འབྲུག་ཐབས་སྦེ་ཡོདཔ་ཅིག་600%དེ་ཅིག་འགྱོཝ་མས་ཞུ་ནི་ལགས། ཨིན་རུང་ཚོགས་ཆུང་གིས་ཞུ་མི་ནང་གནས་ཚད་སོ་སོ་གི་ཐབས་ལམ་ལག་ལེན་འཐབ་ད་ལུ་ཡང་རྫོང་ཁག་དང་རྒེད་འོག་ལ་ལུ་ཅིག་ལུ་མ་དངུལ་མང་སུ་དང་གཞན་མི་ཚུ་ལུ་ཉུང་སུ་ཅིག་ལས་བརྒལ་མི་ཐོབ་པས་ཟེར་ཨིན་མས། ད་རི་སོརསི་ཨེ་ལོ་ཀེ་ཤཱན་ཕོར་མུ་ལ་གི་དམིགས་གཏད་ངོ་མ་འདི་ར་ཏེ་ད་རྒེད་འོག་ཆུང་ཀུ་མི་རློབས་ཆུང་ཀུ་ཨ་ནི་ཚུ་གིས་མ་པ་ལས་ར་མ་དངུལ་འདི་ཆུང་ཀུ་སྦེ་ཐོབ་ནི་གི་དོན་ལས་ཨིན། ཏེ་ད་ཁོང་ར་དབུལ་ཕོངས་དཀའ་ངལ་ཡོད་ས་དེ་ལས་ད་ཊཱན་སི་པོར་ཊེ་ཤཱན་ཀོསཊ་ཨིན་མས། སྐྱེལ་འདྲེན་གྱི་གླ་ཆ་སྦོམ་འགྱོ་ས་ལུ་ཏེ་སྦོམ་ཐོབ་ནི་གི་ཏེ་སི་ཊེན་ཌརཌ་ཌི་བི་ཤཱན་ཟེར་ཨ་ནི་སྦེ་བཙུགས་བཏངམ་ད་ང་བཅས་ཀྱིས་ཏེ་ཧ་ལམ་འདྲ་སུ་ཅིག་སྦེ་གནམ་མེད་ས་མེད་ཁྱད་པར་མེདཔ་བཟུམ་ཅིག་སྦེ་ཨ་ནི་སྦེ་འགྱོ་ནི་དེ་གིས། ད་རུང་འཐུས་མི་ཚུ་གིས་ཡང་གནས་སྡུད་ཀྱི་ཐད་ལས་འབད་བ་ཅིན་གྲུབ་འབྲས་སྟོན་པའི་གནས་ཚད་ཁར་ཁྱད་པར་ཅན་གྱི་ཚད་གཞི་ལག་ལེན་འཐབ་ནི་དེ་འཛོལ་བ་ཨིན་ཟེར་ཞུ་ཡི། སི་ཊེན་ཌརཌ་ཌི་བི་ཡེ་ཤཱན་འདི་ད་པ་རའི་མ་རི་ཌེ་ཊ་ཟེར་གཞི་རྩ་དྲུག་འདུག་པ་ལགས། ད་ཨ་ནི་ནང་འབད་དགོ་པས་ལགས། སི་ཊེན་ཌརཌ་ཌི་བི་ཡེ་ཤཱན་འབད་བ་ཅིན། ད་ཨ་ནི་པ་རའི་མ་རི་ཌེ་ཊ་གུ་ང་བཅས་ཀྱིས་ཝེ་ཊེཇ་ཟེར་བྱིན་བཞག་ཡི་པ་ལགས། 5%ལོ་20%ལོ་ཨ་ནི་ཚུ་ག་ར་གཞི་བཞག་སྟེ་གིས་སྦེ་ད་མར་སི་ཀོར་ཐོན་མི་འདི་མར་ཨའུཊ་ཀམ་ཨའུཊ་པུཊ་འབད་དོ་པ་ལགས། ཨ་ནི་ཨའུཊ་པུཊ་གུ་སི་ཊེན་ཌརཌ་ཌི་བི་ཡེ་ཤཱན་འབད་བ་ཅིན་ཡར་གྱི་ཝེ་ཊེཇ་དང་དེ་ལས་གཞི་རྩ་འདི་ཚུ་ག་ར་ཆ་མེདཔ་སྦེ་ཡར་སོ་ཡི་པ་ལགས། ཚོགས་ཆུང་གི་ཁ་ཐུག་ལས་ཁྱད་པར་ཅན་གྱི་ཚད་གཞི་འདི་ལག་ལེན་མ་འཐབ་པར་རྒེད་འོག་དང་ཁྲོམ་སྡེ་དེ་ལས་རྫོང་ཁག་ཚུ་ནང་མ་དངུལ་བགོ་བཀྲམ་གྱི་དོན་ལུ་ལམ་ལུགས་གཅིག་མཚུངས་སྦེ་ལག་ལེན་འཐབ་ནིའི་གྲོས་འདེབས་ཕུལ་ཡོད་རུང་ཚོགས་ཁང་ནང་ཡོད་མི་འཐུས་མི་ཚུ་གིས་ཚོགས་ཆུང་གི་གྲོས་འདེབས་འདི་ལུ་རྒྱབ་སྐྱོར་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གིས་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེ་གིས་ནངས་པ་རང་བཞིན་ཐོན་སྐྱེད་དང་མཐའ་འཁོར་ཚོགས་ཆུང་གིས་ཕུལ་མི་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཐོན་མི་དང་རང་བཞིན་གྱི་རྐྱེན་ངན་ཚུ་ལས་བརྟེན་ཏེ་ལོ་ཐོག་ལུ་གནོདཔ་བཀལ་མི་གི་ཐད་ཁར་རྒུད་འཐུས་ཐོབ་ལམ་དང་འབྲེལ་བའི་སྲིད་བྱུས་བསྐྱར་ཞིབ་ཀྱི་སྙན་ཞུ་གུ་ལུ་གསུང་གྲོས་འཕྲོ་མཐུད་དེ་གནང་ནི་ཨིན་མས། དེ་ཡང་རྒྱལ་ཡོངས་ཚོགས་སྡེའི་ཁྲི་འཛིན་གྱིས་ཚོགས་ཆུང་འདི་ལུ་གནད་དོན་འདི་གི་ཐད་ཁར་ད་རུང་བསྐྱར་ཞིབ་འབད་དགོ་པའི་བཀོད་རྒྱ་གནང་བའི་ཤུལ་ལུ་ཨིན་མས། ཏེ་འཐུས་མི་ཚུ་གིས་ཞུ་མི་ནང་གོ་བ་ཧིང་སངས་ས་སྦེ་ལེན་ཚུགས་ནི་གི་དོན་ལས་སྙན་ཞུ་འདི་ལེགས་བཅོས་འབད་དགོཔ་འདུག་ཟེར་ཨིན་མས། སྙན་ཞུ་འདི་ཡང་རྒུད་འཐུས་ཐོབ་ལམ་གྱི་ཐད་ཁར་ད་རེས་ཡོད་པའི་སྲིད་བྱུས་ཚུ་ལྟ་ཞིབ་འབད་ནི་དང་ཏེ་རྒྱལ་སྤྱིའི་གནས་ཚད་ཀྱི་ལམ་ལུགས་དྲག་ཤོས་ཚུ་བལྟ་ནི་གི་དོན་ལུ་ཨིན་མས། ཚོགས་ཆུང་འདི་གིས་གྲོས་འདེབས་ཁག་བཞི་ཕུལ་མི་གི་གྲས་ལས་དང་པ་ར་རི་དྭགས་སེམས་ཅན་དང་རང་བཞིན་གྱི་རྐྱེན་ངན་ཚུ་གིས་སྒོ་ནོར་དང་ལོ་ཐོག་ཚུ་ལུ་གནོདཔ་བཀལ་བའི་སྐབས་རྒུད་འཐུས་ཚུ་དུས་ཚོད་ཁར་དང་འདྲ་མཉམ་སྦེ་ཐོབ་ཚུགསཔ་བཟོ་ནི་གི་དོན་ལས་འབྲེལ་ཡོད་ལྷན་ཁག་དང་ལས་སྡེ་ཚུ་མཉམ་འབྲེལ་འབད་དེ་ད་རེས་ཡོད་པའི་སྲིད་བྱུས་ཚུ་གཅིག་མཚུངས་བཟོ་དགོ་པའི་ཞུ་བ་ཕུལ་མི་འདི་ཨིན་མས། དེ་ལས་གྲོས་འདེབས་གཉིས་པ་འདི་གཞུང་གི་མ་དངུལ་གྱི་ཐབས་ལམ་དང་བརྟེན་རྩའི་མ་དངུལ་ཚུ་གི་ཐད་ཁར་ལས་སྡེ་ནང་འཁོད་ཀྱི་ལས་བྱེད་ཚོགས་ཆུང་འདི་སྒྲིང་སྒྲིང་བཟོ་དགོ་མི་འདི་ཨིན་མས། དེ་བཟུམ་སྦེ་ཚོགས་ཆུང་འདི་གིས་རྒུད་འཐུས་ཀྱི་བཅའ་ཁྲིམས་གསརཔ་ཅིག་བརྩམ་དགོ་པའི་གྲོས་འདེབས་ཡང་ཕུལ་ནུག། དེ་ཡང་མི་སེར་སོ་ནམ་པ་ཚུ་ལུ་རྒུད་འཐུས་ཐོབ་ཐང་གི་ཐད་ཁར་གོ་བ་ཧིང་སངས་ས་སྦེ་བཟོ་ཐབས་ལུ་ཨིན་མས། ང་བཅས་ཀྱི་ནགས་ཚལ་གྱི་བཅའ་ཁྲིམས་ཡང་འདུག། སྒོ་ནོར་གྱི་ཡང་འདུག། རྐྱེན་ངན་འཛིན་སྐྱོང་གི་བཅའ་ཁྲིམས་ཡང་འདུག། ཨིན་དེ་འབད་རུང་ཨ་ནི་བཅའ་ཁྲིམས་འདི་ནང་རྒུད་འཐུས་ཀྱི་ཐད་ཁར་ལྷོདཔ་ད་རྒུད་འཐུས་འདི་ཨ་ནི་སྦེ་སྤྲོད་དགོ་ཟེར་རྐྱངམ་ཅིག་མ་གཏོགས་སྟབས་མ་བདེཝ་རེ་ཐོན་པ་ཅིན་རྒུད་འཐུས་འདི་སྤྲོད་ནི་གི་འོས་འབབ་འདི་ཡོད་ཟེར། དེ་འབདཝ་ད་རྒུད་འཐུས་འདི་ད་སེམས་ཅན་ཅིག་གི་ནོར་ཅིག་བསད་ད་པ་ཅིན་ག་དེ་ཅིག་སྤྲོད་དགོཔ་ཨིན་ན། ད་སེརཝ་དང་ཆརཔ་གིས་ཏེ་ཕར་ང་བཅས་ཀྱི་ལོ་ཐོག་ད་ས་ཨེ་ཀར་ཅིག་མེདཔ་བཏང་ད་པ་ཅིན་ནང་ཅིག་ག་དེ་སྦེ་སྤྲོད་དགོཔ་ཨིན་ན། ཧིང་སངས་ས་སྦེ་ད་ཨ་ནི་གི་ད་ཨ་ནི་བཅའ་ཁྲིམས་ནང་འདི་ང་བཅས་ཀྱིས་མཇལ་མ་ཚུགས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གཞི་འདི་ཚུ་ལུ་བཞག་སྟེ་སྦེ་ང་བཅས་ཚོགས་ཆུང་ཁ་ཐུག་ལས་འབད་བ་ཅིན་ད་ང་བཅས་ར་གི་རྒུད་འཐུས་ཀྱི་བཅའ་ཁྲིམས་ཅིག་ར་ད་གཞི་མི་དགོ་པས་ག་ཟེར། ད་རུང་ཚོགས་ཆུང་གིས་ཞུ་མི་ནང་ཉེན་བཅོལ་གྱི་ལས་རིམ་ཚུ་བརྒྱུད་དེ་རྒུད་འཐུས་ཀྱི་ཐོབ་ལམ་ཚུ་ཡུན་བརྟན་ཡོདཔ་བཟོ་དགོཔ་འདུག་ཟེར་ཨིན་མས། ཨིན་རུང་སྙན་ཞུ་འདི་གུ་གསུང་གྲོས་གནང་བའི་སྐབས་འཐུས་མི་ལ་ལུ་ཅིག་གིས་ཞུ་མི་ནང་བསྐྱར་ཞིབ་སྙན་ཞུ་འདི་ད་རུང་བསྐྱར་ཞིབ་འབད་དགོཔ་འདུག་ཟེར་ཨིན་མས། གཞུང་གི་ཁ་ཐུག་ལས་འབད་རུང་ཁས་ལེན་འབད་དེ་གིས་སྦེ་ང་བཅས་ཀྱིས་གཞུང་གིས་ཨེམ་ཅིག་ཕུལ་ནི་མས་ཟེར་མི་གི་ཡང་མ་མཇལ་ཟེར་ཞུ་ནི། ད་ལན་རྒྱལ་ཁབ་ནང་ལུ་ཉེན་བཅོལ་གྱི་ཞབས་ཏོག་ཕུལ་མི་གཉིས་ཡོད་མི་གི་ནང་ལུ་ཡང་ཁོང་གི་ཁ་ཐུག་ལས་ཡང་ང་བཅས་ཀྱིས་ཡང་འདི་ནང་ལུ་ད་ལོ་ཐོག་གི་དང་སྒོ་ནོར་གྱི་རིགས་འདི་ཚུ་ཉེན་བཅོལ་ནང་ལུ་བཙུགས་གེ་ཟེར་བའི་གི་ཁས་ལེན་འབད་ས་ཡང་ནང་ལུ་ཏེ་སྙན་ཞུ་ནང་ལུ་ཕུལ་ཏེ་ཅིག་ཡང་མ་མཇལ། འབདཝ་ད་ལུ་ད་ང་ར་གི་ཁ་ཐུག་ལས་ཞུ་བ་ཟེར་རུང་དྲན་རྟེན་ཟེར་རུང་ད་རེས་ཀྱི་ཏེ་མི་དང་རི་དྭགས་སེམས་ཅན་གྱི་འགྲན་འཛིན་གྱི་རྒུད་འཐུས་དང་རང་བཞིན་གྱི་རྐྱེན་ལས་བརྟེན་པའི་གི་ཏེ་སོ་ནམ་གྱི་ཐོན་སྐྱེད་ཀྱི་རིགས་འདི་ཚུ་ལུ་རྒུད་འཐུས་དང་ཉེན་བཅོལ་གྱི་ལམ་ལུགས་ཀྱི་སྙན་ཞུ་འདི་ཕར་འཕུལ་རྐྱབ་སྟེ་གིས་སྦེ་ལོག་སྟེ་ར་ཕྱག་ལཱ་གནང་དགོ་པའི་གི་ཏེ་དྲན་རྟེན་ཨིན་ཞུ་ནི་ལགས། ད་རི་དྭགས་སེམས་ཅན་དང་ང་བཅས་ར་མི་དང་འགྲན་འཛིན་གྱི་སྐོར་ལས་འདི་གནད་དོན་འདི་ཚུ་བཙུགས་ཏེ་གིས་སྦེ་ཏེ་འདི་ནང་ལུ་བརྗོད་དོན་འདི་ཚུ་ལེགས་ཤོམ་སྦེ་ཤེས་ཏེ་གིས་སྦེ་མར་ཏེ་གཤམ་གྱི་ལྟར་དུ་ཧིང་སངས་ས་སྦེ་གསལ་རི་རི་སྦེ་ཏེ་ཕར་ལུ་བྲིས་བཞག་ནུག་ཞུ་ནི་ཨིན། དེ་འབདཝ་ད་ང་རའི་ཁ་ཐུག་ལས་ཏེ་རང་བཞིན་གནས་སྟངས་ཀྱི་རྐྱེན་ངན་གྱི་ནང་ལྷོདཔ་ད་ལུ་གནད་དོན་འབད་རུང་ར་ཏེ་ཚིག་གཅིག་དང་གཉིས་ལས་བརྒལ་མ་ཐོབ་པར་གནད་དོན་འདི་མ་མཐོང་། ང་བཅས་བལྟཝ་ད་ལུ་ཏེ་གནད་དོན་ཡང་ལྷམ་པ་མ་འདྲཝ་ལེ་ཤ་འདུག་ཟེར་ཞུ་ནི་ཨིན། ཏེ་ལ་ལུ་ཅིག་ཏེ་ས་ཡ་སྦེ་འདུག། ལ་ལུ་ཅིག་ལྷོདཔ་ད་སྐད་ཅིག་གུ་སྦེ་མཇལ་ཏེ་འདུག། འདི་མ་འདྲཝ་མ་འདྲཝ་ཡོད་པའི་སྒང་ལས་ཏེ་ང་བཅས་ད་གོ་བ་ལེན་ནི་ཡང་ཨ་ཙི་ཙི་ཏེ་ལཱ་ཁག་བཏངམ་མས་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་འཐུས་མི་ལ་ལུ་ཅིག་གིས་ཞུ་མི་ནང་བསྐྱར་ཞིབ་སྙན་ཞུ་འདི་ནང་གནམ་གཤིས་འགྱུར་བའི་རྐྱེན་ངན་དང་རྒྱལ་ཡོངས་གླིང་ག་དང་འབྲེལ་བའི་གནད་དོན་ཚུ་ཡང་ཚུད་དགོཔ་འདུག་ཟེར་ཨིན་མས། ད་རེས་བཏབ་སྟེ་གིས་སྦེ་སེམས་ཅན་གྱི་ལུ་ཁ་ལུ་ཤོར་ཏེ་ད་ལོ་ལས་ལོ་བཅད་དེ་གིས་སྦེ་འདི་ནང་ལུ་གནམ་མེད་ས་མེད་ཅིག་ཐབས་ལམ་ཅིག་སྒྲིག་མ་ཚུགས་པ་ཅིན་ཨལ་ཊར་ནེ་ཊིབ་ཀོ་རོཔ་པིང་ཅིག་ག་ཅི་འབདཝ་དྲག་ག། ཀྲོང་རྒེད་འོག་ནང་བཟུམ་ཅིག་ཨིན་པ་ཅིན་ཁོང་གིས་ང་བཅས་ལུ་ད་ག་དེ་སྦེ་གསུངམ་སྨོ་ཟེར་བ་ཅིན་ད་ཀོ་ཕི་འདི་བཙུགས་དགོ་པས་ཟེར། ཀོ་ཕི་འདི་ཨིན་པ་ཅིན་རི་དྭགས་སེམས་ཅན་གྱི་གནོདཔ་མི་བཀལ་བས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་འདི་ནང་ལུ་ཐབས་ལམ་སོ་སོ་ཅིག་སྒྲིག་སྟེ་གིས་སྦེ་ཨལ་ཊར་ནེ་ཊིབ་ཀོ་རོཔ་པིང་ཅིག་ད་ཚོགས་ཆུང་གི་ཧོངས་ལས་འདི་ནང་ལུ་གྲོས་འབུལ་ཅིག་འཁྱོལ་ཚུགསཔ་འདྲཝ་ཅིག་འབད་བ་ཅིན་དེ་གིས་ང་བཅས་ར་མི་དང་རི་དྭགས་སེམས་ཅན་གཉིས་ཀྱི་བར་ན་ལུ་འབྲེལ་འཛིན་གྱི་ནང་ལུ་ཏེ་གནམ་མེད་ས་མེད་ཕན་རླབས་ཆེ་ནི་མས། ཏེ་རྒྱལ་ཡོངས་ཚོགས་སྡེའི་ཁྲི་འཛིན་གྱིས་ཚོགས་ཆུང་འདི་ལུ་བསྐྱར་ཞིབ་སྙན་ཞུ་གུ་ལུ་ད་རུང་བསྐྱར་ཞིབ་གནང་དགོ་པའི་བཀོད་རྒྱ་གནང་མི་དང་བསྟུན་སྙན་ཞུ་འདི་གུ་ལུ་ནངས་པ་གསུང་གྲོས་འཕྲོ་མཐུད་དེ་ར་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཕིན་ལེནཌ་ལུ་འབྲུག་གི་སྐུ་ཚབ་ཚོགས་སྐྱིད་ཆོས་སྒྲོན་གྱིས་ད་རེས་ཕིན་ལེནཌ་གྱི་སྲིད་འཛིན་ལུ་མོ་རའི་ངོ་སྤྲོད་ཡིག་ཆ་ཚུ་ཕུལ་ཡོདཔ་ཨིན་མས། དེ་ཁར་སྐུ་ཚབ་ཀྱིས་སྲིད་འཛིན་དང་ཕིན་ལེནཌ་གྱི་མི་སེར་ཚུ་ལུ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་འབྲུག་རྒྱལ་བཞི་པ་མཆོག་གིས་གནང་མི་བཀྲ་ཤིས་ལེགས་སྨོན་ཚུ་ཞུ་ནུག། ཏེ་འབྲུག་དང་ཕིན་ལེནཌ་གྱི་བར་ན་ལུ་ཟུང་ཕྱོགས་མཐུན་ལམ་འདི་སྤྱི་ལོ་1986ལུ་གཞི་བཙུགས་འབད་ནུག། དེ་དང་གཅིག་ཁར་སྐུ་ཚབ་ཚོགས་ཀྱི་ཆོས་འབྲེལ་འདི་སྦེལ་ཇི་ཡམ་དང་ཡུ་རོབ་གཅིག་བསྡོམས་ཚོགས་པ་ཌེན་མཱརཀ་དང་འཇར་མ་ནི་དེ་ལས་ནེ་དར་ལེནཌསི་དང་ལག་ཛམ་བཱརག་དེ་བཟུམ་སྦེ་སི་པེན་དང་སུའི་ཌེན་རྒྱལ་ཁབ་ཚུ་ནང་ལུ་ཡང་འབྲུག་གི་སྐུ་ཚབ་སྦེ་ཕྱག་ཞུ་དོ་ཡོདཔ་ཨིན། རྒྱལ་ཁབ་ནང་ཆུ་དང་འབྲེལ་བའི་རྐྱེན་ངན་ཚུ་བྱུང་མི་སྐབས་འཚོལ་ཞིབ་དང་སྲོག་སྐྱབས་འབད་ནིའི་དོན་ལས་སྤུ་ན་ཁ་ལུ་སྦེ་ཁྲིམས་སྲུང་འགག་པ་19ལུ་ཉིནམ་16གི་རིང་སྦྱོང་བརྡར་ཅིག་བྱིན་ནུག། ཏེ་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་བྱིན་མི་སྦྱོང་བརྡར་དེ་ལས་བརྟེན་རྒྱལ་ཁབ་ནང་གཙང་ཆུ་དང་འབྲེལ་བའི་རྐྱེན་ངན་ཚུ་བྱུང་མི་སྐབས་སྲོག་སྐྱབས་ཀྱི་ཁྱད་རིག་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། ཏེ་སྦྱོང་བརྡར་དེ་ཡང་ཁ་ཙ་མཇུག་བསྡུ་ཡོདཔ་ཨིན་མས། སྦྱོང་བརྡར་ནང་གྲལ་ཁར་གཏོགས་མི་ལ་ལུ་ཅིག་ལུ་རྩལ་རྐྱབ་ནི་གི་རིག་རྩལ་ཚུ་ཡོད་རུང་ལ་ལུ་ཅིག་གིས་རིག་རྩལ་དེ་འགོ་དང་པ་ལྷབ་ཡོདཔ་ཨིན་མས། དེ་སྒང་ཁོང་ཆ་ཁྱབ་ལུ་གཞན་མི་ཚུ་སྲོག་སྐྱབས་འབད་ནིའི་དོན་ལས་དང་པ་ར་ཁོང་ར་ཉེན་སྲུང་ཡོདཔ་བཟོ་དགོ་པའི་སྐོར་ལས་སྟོན་བྱིན་ཡོདཔ་མ་ཚད་གཙང་ཆུ་དང་འབྲེལ་བའི་ཉེན་ཁ་ཚུ་འཛིན་སྐྱོང་འབད་ཐངས་ཀྱི་སྐོར་ལས་ཡང་སྟོན་བྱིན་ནུག། ད་རུང་ཁོང་ཆ་ཁྱབ་ཀྱིས་འབྲུག་བཏང་ཐང་བཟུམ་གྱི་ཆུ་དང་འབྲེལ་བའི་རྐྱེན་ངན་ཚུ་བྱུང་བའི་སྐབས་སྲོག་སྐྱབས་འབད་ཐངས་ཀྱི་སྐོར་ལས་ཡང་ལྷབ་ཡོདཔ་ཨིན་མས། ཏེ་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་བཀོད་མི་ནང་ད་རེས་སྦྱོང་བརྡར་འབད་ཡོད་པའི་ཁྱད་རིག་པ་ཚུ་མེདཔ་ལས་རྐྱེན་ངན་ཚུ་བྱུང་བའི་སྐབས་སྟབས་མ་བདེཝ་ཐོནམ་མས་ཟེར་ཨིན་མས། འདས་པའི་གི་དུས་ལུ་ང་བཅས་ར་ནང་ལུ་ཁྱད་ཆོས་མེད་ནི་འདི་གིས་ལགས། ཏེ་གདོང་ལེན་འབད་བའི་སྐབས་སུ་ལུ་ཁྱད་ཆོས་མེད་པའི་སྒང་ལས་གདོང་ལེན་འདི་དུས་ཚོད་ཁར་འབད་མི་ཚུགས་ལགས། དུས་ཚོད་ཁར་འབད་མ་ཚུགས་ནི་གིས་མ་ཚད་མི་རིག་རྩལ་མེད་པའི་སྐབས་སུ་ལུ་ཆུ་དང་ལུ་ཉེན་ཁ་ཡོད་ལགས། ཏེ་དེ་སྦེ་གདོང་ལེན་འབད་མ་ཚུགས་ལགས། ཏེ་སྦྱོང་བརྡར་བྱིན་མི་ལྔ་ལུ་གཙང་ཆུ་དང་འབྲེལ་བའི་རྐྱེན་ངན་ནང་སྲོག་སྐྱབས་འབད་ཐངས་ཀྱི་ཐད་ཁར་རྒྱལ་སྤྱིའི་གནས་ཚད་ཀྱི་ལག་ཁྱེར་ཡོདཔ་ཨིན་མས། སུའིཕཊ་ཝ་ཊར་རེས་ཀིའུ་གི་ནང་ལུ་འབད་བ་ཅིན་འབད་ར་འབད་ཚུགས་པའི་གི་ས་གོ་ནང་ལྷོད་ཅི་ཟེར་ཞུ་ནི་སྦེ་ལགས། ག་ཅི་སྨོ་ཟེར་བ་ཅིན་ཧེ་མ་བེ་སིཀ་ཅིག་མས་ང་བཅས་ར་ཨིན། ད་རེས་དེ་ཤུལ་མ་རི་ཕྲེ་ཤར་ཅིག་མས། ཏེ་ང་ར་ར་མར་གསར་ཤབ་ལུ་འགྱོ་སྟེ་གི་འབད་རུང་དེ་སྦེ་ཏེ་ཊེ་ནིང་བྱིན་ཏེ་ཡོད་ཟེར་ཞུ་ནི་སྦེ་ལགས། སྦྱོང་བརྡར་འབད་མི་ཚུ་གིས་སླབ་མིའི་ནང་ད་ལས་ཕར་ཁོང་གི་ཁ་ཐུག་ལས་རྐྱེན་ངན་ཚུ་བྱུང་བའི་སྐབས་སྲོག་སྐྱབས་འབད་ཚུགས་པའི་བློ་སྟོབས་ཐོབ་ཅི་ཟེར་ཨིན་མས། རིག་པ་འདི་གནམ་མེད་ས་མེད་ཐོབ་ཅི་ཟེར་ཞུ་ནི་ལགས། དཔེར་ན་འབད་བ་ཅིན་དང་པ་ར་མར་རང་སུའི་མིང་རྐྱབ་ཐངས་ཨིན་མས་ལགས། རྩལ་རྐྱབ་ད་ག་དེ་སྦེ་རྐྱབ་ནི་ཨིན་ན། དེ་ལས་ཆུ་ཁ་ཐུག་ལུ་ཡར་ཕོརསི་ཡར་ལས་ཤུགས་འོང་པ་ཅིན་ག་དེ་སྦེ་རྐྱབ་ནི་ཨིན་ན། ག་དེམ་ཅིག་སྦེ་རང་རྩལ་རྐྱབ་རྐྱབ་ས་ར་འབད་མ་ཚུགས་པར་ད་རེསི་འབད་འབད་ཨ་ཙི་ཅིག་རེསི་འབད་འབད་འགྱོ་དགོ་པ་ཅིན་ག་དེ་སྦེ་འགྱོ་ནི་ཨིན་ན། ད་ཨ་ནི་ཚུ་རྩལ་རྐྱབ་ཐངས་ལམ་ཐམ་ཡང་ལྷབ་ཅི་ཟེར་ཞུ་ནི་ལགས། སྦྱོང་བརྡར་གྱི་རིག་རྩལ་འདི་ད་ལག་ལེན་འཐབ་སྟེ་གི་འབད་བ་ཅིན་ད་ང་བཅས་ཀྱིས་ད་ཨིན་ཅི་མིན་ཅི་འབད་ཚུགས་ར་ཚུགས་ཟེར་ཞུ་དོ་ལགས། གལ་སྲིད་ག་དེམ་ཅིག་སྦེ་ཨ་ནི་བཟུམ་ད་ཉེན་སྲུང་རེ་ཐོན་ཐོབ་འབད་བ་ཅིན་ང་བཅས་གདོང་ལེན་མ་པ་ར་འབད་ཚུགསཔ་སྦེ་ར་ཡར་སོ་ཞུ་ནི་ལགས། ཡོན་ཏན་ཨ་ནེམ་ཅིག་ཐོབ་སྟེ་གི་ཡོད་ལགས། རང་ལུ་ཡོན་ཏན་ཐོབ་པ་ཅིན་ཏེ་དེ་དང་འཁྲིལ་ཏེ་སྦེ་ཆུ་ཚན་གྱི་གནས་སྟངས་ལུ་བལྟ་སྟེ་གི་སྦེ་ལགས། ག་དེ་སྦེ་གདོང་ལེན་འབད་ན། ད་ག་དེ་སྦེ་ང་བཅས་ཀྱིས་ག་དེ་སྦེ་ད་ཨ་ནི་བཟུམ་ད་མི་ཅིག་རྐྱེན་ངན་བྱུང་པ་ཅིན་ཁོ་འདི་ག་དེ་སྦེ་ང་བཅས་ཀྱིས་རེསི་ཀིའུ་འབད་ན། ཨ་ནི་བཟུམ་ཅིག་ད་ཡོན་ཏན་ཐོབ་ཅི་ཞུ་ནི་ལགས། ཨིན་རུང་སྦྱོང་བརྡར་འབད་མི་ཚུ་གིས་བཤད་མི་ནང་སྦྱོང་བརྡར་གྱི་དུས་ཡུན་འདི་རིང་སུ་ཅིག་ཡོད་པ་ཅིན་ཧེང་སྐལ་ར་ཕན་ཐོགས་ཐོགསཔ་འོང་ཟེར་ཨིན་མས། ད་རུང་ཁོང་ཆ་ཁྱབ་དང་འཁྲིལཝ་ད་དེ་བཟུམ་གྱི་རིག་རྩལ་སྦྱོང་བརྡར་ཚུ་དགོཔ་འདི་ཁག་ཆེ་བས་ཟེར་བཤད་ཅི། ཏེ་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་རྩིས་ལོ་གསརཔ་ནང་ཁག་ཆེ་བའི་ཅ་ཆས་ཚུ་མཁོ་སྒྲུབ་འབད་དེ་ཁྲོམ་དང་འབྲེལ་བའི་འཚོལ་ཞིབ་དང་སྲོག་སྐྱབས་ཀྱི་སྦྱོང་བརྡར་ཚུ་ཡང་བྱིན་ནི་གི་འཆར་གཞི་འདུག། ད་རེས་ཁྲིམས་སྲུང་སློབ་སྟོན་པ་ལ་ལུ་ཅིག་གིས་ཕྱིའི་རྒྱལ་ཁབ་ཚུ་ནང་དེ་བཟུམ་གྱི་སྦྱོང་བརྡར་ཚུ་འབད་བར་བཏང་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་ནངས་པ་གློག་རིག་གི་འཕྲུལ་ཆས་མ་འདྲཝ་ཚུ་ཐོན་མི་དང་བསྟུན་ཏེ་གློག་རིག་གི་ཕྱགས་སྙིགས་ཚུ་འཛིན་སྐྱོང་འཐབ་ནི་དེ་ཡང་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དཀའ་ངལ་འདི་སེལ་ཐབས་ལུ་འབྲུག་གཞུང་འཕྲུལ་རིག་ལས་སྡེ་གིས་གཞུང་གི་གནས་ཚད་ཁར་གློག་རིག་གི་ཕྱགས་སྙིགས་ཚུ་ལྟ་ཞིབ་དང་འཛིན་སྐྱོང་འཐབ་ནི་གི་དོན་ལུ་ནང་འཁོད་ཀྱི་ལས་བྱེད་ཚོགས་ཆུང་ཅིག་བཟོ་དོ་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་རྒྱལ་སྤྱིའི་ནང་ཕྱགས་སྙིགས་ཀྱི་གྲས་ལས་ལེ་ཤ་སྦེ་ཐོན་མི་ཅིག་གློག་རིག་གི་ཕྱགས་སྙིགས་ཚུ་ཨིནམ་སྦེ་བཀོད་ནུག། ཏེ་འབྲུག་ལུ་སྤྱི་ལོ་2019ལུ་རྒྱལ་ཡོངས་ཕྱགས་སྙིགས་ཀྱི་ཞིབ་འཇུག་ཅིག་འབད་མི་ནང་ལོ་ལྟར་བཞིན་དུ་གློག་རིག་གི་ཕྱགས་སྙིགས་ཊཱན་སྟོང་ཕྲག་ལྷགཔ་རེ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་འབྲུག་གཞུང་འཕྲུལ་རིག་ལས་སྡེ་གིས་གློག་རིག་གི་ཕྱགས་སྙིགས་ཚུ་ག་དེ་སྦེ་ར་འཛིན་སྐྱོང་འཐབ་དོ་ཡོདཔ་ཨིན་ན་ཞིབ་འཚོལ་འབད་ནི་ཨིནམ་ད་དེ་ནང་ཐོན་སྐྱེད་བཟོ་མི་ཚུ་གི་ཧོངས་ལས་འགན་ཁུར་འབག་དགོ་པའི་ལམ་ལུགས་ལག་ལེན་འཐབ་ནི་ཚུ་ཡང་ཚུདཔ་ཨིན་མས། ལས་སྡེ་དེ་གིས་ལས་སྡེ་ནང་འཁོད་གློག་རིག་གི་ཕྱགས་སྙིགས་མར་ཕབ་འབད་ནིའི་ཐབས་ལམ་ཚུ་བལྟ་ནི་ཨིནམ་མ་ཚད་བསྐྱར་བཟོ་འབད་མི་ལས་སྡེ་ཚུ་དང་གཅིག་ཁར་ཡང་མཉམ་འབྲེལ་འབད་ནི་སྦེ་ཨིན་མས། ད་རུང་ལས་སྡེ་ནང་ལཱ་འབད་མི་ཚུ་གློག་རིག་གི་ཕྱགས་སྙིགས་འཛིན་སྐྱོང་འཐབ་ནི་གི་འགན་ཁུར་འབག་དགོ་པའི་སྐོར་ལས་གོ་བརྡ་སྤེལ་འོང་ཟེར་ཨིན་མས། ད་ནཱ་ལས་ཕར་ཨ་ནི་གི་འགན་ཁུར་འདི་ག་ཅི་སྨོ་ཟེར་བ་ཅིན་སི་ཊཱཕ་ཨ་ནི་ཊཱསཀ་ཕོརསི་གི་འགན་ཁུར་འདི། ཏེ་ཨ་ནི་ཨི་ཝེསཊ་འདི་ག་དེ་སྦེ་ང་བཅས་ཀྱིས་ལག་ལེན་འཐབ་ཚུགས་ག། ག་དེ་སྦེ་མེ་ནེཇ་རྐྱབ་ཚུགས་ག་ལགས། དེ་ལས་འདི་འབྲེལ་བ་འཐབ་བཏུབ་ག་མི་བཏུབ་ག་བལྟ་དགོ་པས་ལགས། དེ་ལས་འདི་ང་བཅས་ཀྱིས་བཀོ་བཞག་པ་ཅིན་ག་ཏེ་ལུ་བཀོ་ནི་ཨིན་ན་ལགས། འབྲུག་གཞུང་འཕྲུལ་རིག་ལས་སྡེ་གིས་བཀོད་མི་ནང་གློག་རིག་གི་ཕྱགས་སྙིགས་འདི་ཡར་སེང་འགྱོ་འགྱོ་ས་སྡོད་འོང་ཟེར་ཨིནམ་ད་ ན་ཧིང་དང་དུས་ཅི་གི་བར་ན་ལས་སྡེ་དེ་གིས་དངུལ་ཀྲམ་ས་ཡ་70་དེ་ཅིག་གནས་པའི་གློག་རིག་གི་ཆ་གནས་ཚུ་ཉོ་ཡོདཔ་ཨིན་མས། ལའིཕ་སི་པེན་ཅིག་ཡོད་པས་ལགས། སོ་ལའིཕ་སི་པེན་ཟེར་སླབ་ད་ལུ་ཁོ་ར་གིས་ག་དེ་ཅིག་ཚུན་ཚོད་འབྲེལ་བ་འཐབ་བཏུབ་ཨིན་ན། སོ་ཨ་ནི་འབདཝ་ད་ཨ་ནི་འདི་ཚུ་གི་འབྲེལ་བ་འཐབ་བཏུབ་འདི་ཏེ་ལོ་ལྔ་བདུན་དེ་ཅིག་འོང་མས་པ་ལགས་ཨེ་ཝ་རེཇ་ནང་ལུ། སོ་ཁོ་ར་ཚར་གཅིག་ཨ་ནི་ལོ་ལྔ་བདུན་འགྱོ་ག་ལས་དེ་ལས་ཏེ་ཡུཛ་འབད་མ་བཏུབ་འབྲེལ་བ་འཐབ་མ་བཏུབ་སྦེ་འགྱོ། དེ་ལས་ཨ་ནི་འབདཝ་ད་ལུ་དེ་ག་ལས་ཨི་ཝེསཊ་སྦེ་འགྱོཝ་མས་པ་ལགས། སྤྱི་ལོ་2015་ལུ་དེའི་སྒང་གི་བརྡ་དོན་འཕྲུལ་རིག་དང་བརྒྱུད་འཕྲིན་ལས་ཁུངས་ཀྱིས་གློག་རིག་གི་ཆ་གནས་འཛིན་སྐྱོང་འཐབ་ནི་དེ་ལས་སྡེ་གཞན་ལུ་སྤྲོད་ནི་དཔའ་བཅམ་ཡོད་རུང་མ་དངུལ་དང་ཁྱད་རིག་ལངམ་སྦེ་མེདཔ་ལས་འབད་མ་ཚུགསཔ་ཨིན་མས། དེ་དང་གཅིག་ཁར་གློག་རིག་གི་ཅ་ཆས་བཅོ་ཁ་རྐྱབ་མི་ཚོང་ཁང་ཚུ་ལུ་ཡང་གློག་རིག་གི་ཆ་གནས་འཛིན་སྐྱོང་འཐབ་ནི་དེ་ལཱ་ཁག་ཅིག་སྦེ་ཐོན་ཏེ་འདུག། གློག་རིག་གི་ཅ་ཆས་བཅོ་ཁ་རྐྱབ་མི་པདྨ་རྟ་མང་གིས་སླབ་མི་ནང་ཅ་ཆས་ཆུང་ཀུ་གློག་རིག་ལེབ་ཊོབ་དང་བརྒྱུད་འཕྲིན་ཚུ་བཅོ་ཁ་རྐྱབ་ནི་དེ་འཇམ་ཏོག་ཡོད་རུང་འཕྲུལ་ཆས་ལ་ལུ་ཅིག་ཁྱད་རིག་དང་ཅ་ཆས་ཡང་ལེགས་ཤོམ་དགོ་པས་ཟེར་བཤད་ཅི། རི་པེར་མངམ་གིས་རི་པེར་འབད་སྤྲོཝ་མས་ལགས་སྤྲོ་ནི་འདི་ལགས། ཏེ་སེ་ཀེནཌ་ལི་རི་པེར་འབད་ར་མ་ཚུགས་པའི་སྒང་ལས་འདི་ཁོང་གིས་ད་སེ་ཀེནཌ་ཧེནཌ་སྦེ་བཙོང་མི་ཚུགས་པས། ཌའི་རེཀཊ་ལི་ཌམཔ་འབད་བཏངམ་མས་པ་ལགས། ཏེ་ཁོང་གིས་ལ་ལུ་གིས་སླབ་མས་ང་བཅས་བཞག་ཟེར་ལགས། ད་ང་བཅས་ལུ་ཡང་ཌམཔ་འབད་སའི་སི་པེསི་ཅིག་མིན་འདུག་པ་ལགས། ད་ཨ་ཙི་ཡུསི་ཕུལ་ཅིག་ཡོད་པ་ཅིན་ང་བཅས་ཀྱིས་བཞག་པས་ལགས། ང་བཅས་འབད་ས་ར་ལགས། ཏེ་བཞག་སྟེ་ང་བཅས་སི་ཊོར་ནང་བཙུགས་བཞག། ད་རུང་གློག་རིག་ཅ་ཆས་བཅོ་ཁ་རྐྱབ་མི་ཚོང་ཁང་གཞན་མི་ཅིག་གིས་བཤད་མི་ནང་གློག་ཆས་ཀྱི་ཆ་གནས་དཔེར་ན་འཁྱེག་སྒྲོམ་རྙིངམ་ཚུ་ནང་གནོད་པ་ཆེ་བའི་རྫས་སྦྱོར་ཚུ་ཡང་ཡོད་ཟེར་ཨིན་མས། ཧེ་མ་འབད་བ་ཅིན་ཨི་ཝེསཊ་གི་ཌེན་ཇར་འདི་ཨ་ནི་ཧེ་མ་གི་སིསི་ཊམ་ནང་འདི་གེསི་འདི་ཚུ་ཨ་ནི་པོ་ལུ་ཤཱན་གེསི་འདི་ཚུ་འོང་མས་པ་ལགས། ཨིན་ཝའི་རོན་མེནཊ་པོ་ལུ་ཤཱན་གི་གེསི་འདི་ཚུ། ཨ་ནི་འབད་བ་ཅིན་R22་གི་མས་པ། ཏེ་R22་འདི་ཚུ་འདི་ད་རེས་ནངས་པ་NEC་གིས་བཱན་རྐྱབ་ཅི། ཏེ་ད་འདི་ཨ་ནི་གེཊ་ནང་ལས་ཨེ་ལའུཌ་མེད་པ་ཏེ། ཨ་ནི་འདི་ང་བཅས་ལུ་ནཱ་ཊེཀ་ནི་ཤཱན་འབད་ནི་འདི་གིས་ནཱ་ང་བཅས་ཨ་ནི་སྨོ་ཝི་དའུཊ་པར་མིཊ་ཨ་ནི་གེསི་འདི་ཚུ་འབག་ནི་གི་ཅཱནསི་ར་མེད་པ་ལགས། འབྲུག་གཞུང་འཕྲུལ་རིག་ལས་སྡེ་དང་འཁྲིལཝ་ད་གློག་རིག་གི་ཆ་གནས་ཚུ་ད་ལྟོ་ལས་ར་འཛིན་སྐྱོང་མ་འཐབ་པ་ཅིན་ཤུལ་ལས་མི་ཚུ་གིས་གློག་རིག་གི་ཅ་ཆས་མང་སུ་སྦེ་ཉོ་བའི་སྒང་ལས་ཧེང་སྐལ་ལཱ་ཁག་བཏང་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་རེས་འགོ་འདྲེན་འཐབ་པའི་སྒང་ཡོད་མི་BOB བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ད་རེས་RTC་FC་དང་ཕུན་ཚོགས་གླིང་ཧི་རོསི་FC་གི་བར་ན་རྩེད་འགྲན་འབད་ནུག། ཏེ་དེ་སྒང་གོལ་4་དང་1་སྦེ་RTC་FC་གིས་རྒྱལ་ཁ་ཐོབ་ཡོདཔ་ད་སྡེ་ཚན་འདི་གིས་ཁོང་རའི་རྩེད་ཐང་ནང་རྩེད་འགྲན་འབད་བའི་སྐབས་རྒྱལ་ཁ་ཐོབ་མི་འདི་ད་རེས་འགོ་དང་པ་ཨིན་མས། དེ་དང་གཅིག་ཁར་ནངས་པ་སྤ་རོ་འོག་ཕྱོགས་ཀྱི་རྩེད་ཐང་ནང་སྤ་རོ་FC་དང་བསམ་རྩེ་FC་གི་བར་ན་ལུ་རྩེད་འགྲན་འབད་ནི་ལས་རིམ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ཐའི་ལེན་གྱི་གཙུག་ལག་སློབ་སྡེ་བདུན་གྱིས་མི་དབང་མངའ་བདག་རིན་པོ་ཆེ་ལུ་མཁས་དབང་སྐུ་ཡོན་གྱི་གཟེངས་བསྟོད་ལག་ཁྱེར་ཚུ་ཕུལ་ཡོདཔ་ཨིན། རྒྱལ་ཡོངས་ཚོགས་སྡེ་གིས་སྒོ་ནོར་དང་ལོ་ཐོག་ཚུ་ལུ་གནོདཔ་བཀལ་མི་གི་ཐད་ཁར་རྒུད་འཐུས་ཐོབ་ལམ་དང་འབྲེལ་བའི་སྲིད་བྱུས་བསྐྱར་ཞིབ་ཀྱི་སྙན་ཞུ་གུ་ལུ་གསུང་གྲོས་འཕྲོ་མཐུད་དེ་གནང་ནི་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གློག་རིག་གི་ཆ་གནས་ཚུ་ལྟ་ཞིབ་དང་འཛིན་སྐྱོང་འཐབ་ནི་གི་དོན་ལུ་ནང་འཁོད་ཀྱི་ལས་བྱེད་ཚོགས་ཆུང་ཅིག་བཟོ་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ལོག་སྟེ་ར་ད་ལོ་ལྔའི་འཆར་གཞི་13པའི་གི་འཆར་དངུལ་བགོ་བཀྲམ་དང་འབྲེལ་བའི་གི་གྲོས་བསྡུར་གྱི་ལས་རིམ་འདི་ཏེ་འཕྲོ་མཐུད་དེ་སྦེ་དངོས་མཐོང་སྦེ་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱལ་ཡོངས་ཨང་ཅན་ངོ་རྟགས་ནང་བྱོན་པ་ལེགས་སོ། འབྲུག་རྒྱལ་ཡོངས་ཨང་ཅན་ངོ་རྟགས་འདི་ཡང་ཉེན་སྲུང་ཅན་དང་བཅད་མཚམས་མེད་པའི་ཨང་ཅན་ངོ་རྟགས་བཅོ་ནི་ལུ་ཁྱོད་རའི་འཛུལ་སྒོ་བཟུམ་ཅིག་ཨིན། ཁྱོད་རའི་ཨང་ཅན་བག་གྲོས་ཚུ་ག་ར་ནང་བློ་གཏད་དང་སྒེར་གསང་མཆོག་གྱུར་གྱི་གནས་ཚད་སྦེ་ཡོདཔ་ངེས་གཏན་བཟོ་ནིའི་དོན་ལུ་ད་རིས་ང་བཅས་ཀྱིས་ཁྱོད་ར་ལུ་འབྲུག་རྒྱལ་ཡོངས་ཨང་ཅན་ངོ་རྟགས་ནང་ཐོ་བཀོད་འབད་ཐངས་དང་གཅིག་བསྡོམས་བྱ་རིམ་འབད་ཐངས་ཚུ་སྟོན་བྱིན་ནི་ཨིན། ཁྱོད་ཀྱི་ལཱ་འགོ་འགོ་མ་བཙུགས་པའི་ཧེ་མ་འབྲུག་རྒྱལ་ཡོངས་ཨང་ཅན་ངོ་རྟགས་ཀྱི་མཐུན་འབྲེལ་རིམ་ལུགས་ཀྱི་སྐོར་ལས་ཧ་གོ་ནི་གི་དོན་ལུ་སྒེར་གསང་སྲིད་བྱུས་དང་ཁ་ཚིག་དང་རྒྱན་ཚིག་ཚུ་རང་གིས་ངོས་ལེན་མ་འབད་བའི་སྔོན་ལས་ལེགས་ཤོམ་སྦེ་ལྷག་དགོཔ་ཨིན། དེ་ལས་འབདན་ཁྱོད་ར་དེ་ནང་ཐོ་བཀོད་འབད་ནི་གི་བྱ་རིམ་ཚུ་འགོ་བཙུགས་ནི་ཨིན། ད་འབདན་ང་བཅས་ར་དགོས་མཁོ་བཀོད་ཡོད་པའི་ས་གོ་ཚུ་ནང་ ཞི་གཡོག་ཐོ་བཀོད་དང་མི་རྩིས་ལས་ཁུངས་ཀྱིས་བཏང་ཡོད་པའི་ཁྱོད་རའི་ངོ་རྟགས་དང་འབྲེལ་བའི་ཁ་གསལ་ཚུ་རེ་རེ་བཞིན་དུ་བཙུགས་ཏེ་བཀང་གེ། དེའི་ཤུལ་མ་ར་འཕྲུལ་ཐོག་ངོས་འཛིན་གྱི་དོན་ལུ་ཁྱོད་རའི་སྒེར་གྱི་འཕྲུལ་ཆས་ལག་ལེན་འཐབ་སྟེ་གདོང་གི་ངོས་འཛིན་པར་ལོག་རྐྱབ་ནི་འདི་མཐར་འཁྱོལ་ནིའི་ཆེད་དུ་ཁྱོད་ལུ་ལམ་སྟོན་འབད་འོང་། བྱ་རིམ་འདི་གིས་ཁྱོད་ཀྱི་ངོ་གཞུག་དང་ངོ་དོན་བདེན་སྦྱོར་འབདཝ་ཨིན་པའི་ཁར་འབྲུག་རྒྱལ་ཡོངས་ཨང་ཅན་ངོ་རྟགས་དངུལ་མཛོད་ནང་གཞི་བཙུགས་འབད་ཡོད་པའི་ཁྱོད་རའི་ཨང་ཅན་ངོ་རྟགས་ངོ་སྦྱོར་ཚུ་གི་ཉེན་སྲུང་ཐབས་ལམ་ཡང་རྒྱ་སྐྱེད་འགྱོཝ་ཨིན། བྱ་རིམ་འདི་མཐའ་འཁྱོལ་ཅན་སྦེ་མཇུག་བསྡུ་ནིའི་དོན་ལུ་གསལ་ཁྲམ་ནང་ཡོད་པའི་བཀོད་རྒྱ་ཚུ་དང་འཁྲིལ་དགོཔ་ཨིན། ཞྭམོ་དང་མིག་ཤེལ་དེ་ལས་གཞན་ཡང་གདོང་གསལ་ཏོག་ཏོ་སྦེ་མཐོང་མ་ཚུགས་པའི་ཅ་ཆས་ཚུ་ག་ཅི་ར་ཡོད་རུང་ཕུད་དགོཔ་ཁག་ཆེ། དེའི་ཁར་མེ་འོད་ལེགས་ཤོམ་སྦེ་དགོཔ་ངེས་ཏིག་ཨིན། དེ་ལས་གསལ་ཁྲམ་ནང་ཁྱོད་རའི་གདོང་སྐོར་ར་རྐྱབ་སྟེ་སྒོར་ཐིག་ཅིག་མ་ཐོན་ཚུན་ཚོད་ཁྱོད་རའི་མགུ་ཏོ་ཕར་ཚུར་སྤར་དགོཔ་ཨིན། ཁྱོད་ཀྱིས་ཚར་གཅིག་འཕྲུལ་ཐོག་ངོས་འཛིན་གྱི་བདེན་སྦྱོར་འདི་ལེགས་ཤོམ་སྦེ་མཐར་འཁྱོལ་ཞིནམ་ལས་ཁྱོད་ར་ལུ་འབྲུག་རྒྱལ་ཡོངས་ཨང་ཅན་ངོ་རྟགས་དངུལ་མཛོད་ཀྱི་སྒེར་རྟགས་ཨང་མ་བཟོ་བའི་ཧེ་མ་ཁྱོད་རའི་ཁ་གསལ་ཚུ་ངེས་ཏིག་ཨིནམ་མེནམ་ཏན་ཏན་བཟོ་དགོ། སྒེར་རྟགས་ཨང་འདི་ཤུལ་ལས་ཁྱོད་རའི་སེམས་ཁར་འཇམ་ཏོང་ཏོ་སྦེ་དྲན་ཚུགསཔ་ཅིག་དགོ། དེ་འབདཝ་ད་གཞན་གྱིས་ཕོ་ཚོད་དཔག་ནི་ལུ་ལཱ་ཁག་ཡོད་མི་ཅིག་གདམ་ཁ་རྐྱབ་དགོ་ཟེར་མི་འདི་ཡང་སེམས་ཁར་བཞག། ཁྱོད་རའི་སྒེར་རྟགས་ཨང་འདི་ག་ལུ་ཡང་མ་བྱིན་པར་ཉེན་སྲུང་དང་ལྡནམ་སྦེ་བཞག་ནི་འདི་ག་ནི་བ་ཁག་ཆེ། ཐ་ན་ཁྱོད་རའི་བཟའ་ཚང་ནང་འཁོད་ཀྱི་མི་ལུ་ཡང་ཨང་ཅན་ངོ་རྟགས་འདི་དོན་དག་མེད་པར་སྤྲོད་ནི་དང་བདག་འཛིན་འཐབ་བཅུག་ནི་ཚུ་མ་པ་ལས་ར་མ་བཏུབ་ཨིན། ཁྱོད་ཀྱིས་འབྲུག་རྒྱལ་ཡོངས་ཨང་ཅན་ངོ་རྟགས་དངུལ་མཛོད་འདི་ཧེང་སྐལ་ར་བྱ་སྟབས་བདེ་བའི་སྒོ་ལས་ཉེན་སྲུང་ཅན་སྦེ་ཁ་ཕྱེ་ནིའི་དོན་ལུ་ཁྱོད་རའི་འཕྲུལ་ཆས་ནང་དམིགས་བསལ་སྦེ་བཀོད་ཡོད་པའི་འཕྲུལ་ཐོག་ངོས་འཛིན་ལག་མཐིལ་དང་ཡང་ན་ངོ་གདོང་ངོས་འཛིན་གང་རུང་ཅིག་ལཱ་འབད་བཏུབ་སྦེ་བཟོ་བཞག་དགོ། གལ་སྲིད་ཁྱོད་རའི་འགྲུལ་འཕྲིན་ལ་སོགས་པའི་འཕྲུལ་ཆས་གྱང་ཐོག་ཤོར་ནི་དང་ཡང་ན་སོར་དགོཔ་རེ་ཐོན་པ་ཅིན་ཁྱོད་ཀྱི་གནས་སྡུད་འདི་ལོག་སྟེ་ར་བཀོལ་སྤྱོད་འབད་བཏུབ་ངེས་ཏིག་བཟོ་ནི་གི་དོན་ལུ་ང་བཅས་ཀྱིས་ཁྱོད་ཀྱི་དངུལ་མཛོད་འདི་རྒྱབ་ཤུལ་བཞགཔ་ཨིན། ཁྱོད་ཀྱི་དངུལ་མཛོད་རྒྱབ་ཤུལ་བཞག་ནི་སྦེ་གདམ་ཁ་རྐྱབ་ནི་འདི་གིས་ཁྱོད་རའི་བརྡ་དོན་འདི་ཚུ་ཁྱོད་ར་ནམ་ར་དགོ་རུང་ཉེན་སྲུང་ཅན་དང་བཀོལ་སྤྱོད་ཅན་སྦེ་ཡོདཔ་ངེས་གཏན་བཟོ་ཚུགསཔ་ཨིན། གཅིག་བསྡོམས་བྱ་རིམ་འདི་མཐའ་འཁྱོལ་ཅན་སྦེ་མཇུག་བསྡུ་ཞིནམ་ལས་ཁྱོད་ལུ་མ་པ་ལས་ཞི་གཡོག་ཐོ་བཀོད་དང་མི་རྩིས་ལས་ཁུངས་ཀྱི་གཞི་རྟེན་ངོ་རྟགས་ཅིག་དང་གཏན་འཇགས་ཁ་བྱང་ངོ་སྦྱོར་ཅིག་ངེས་པར་དུ་སྤྲོད་འོང་། ཁྱོད་ཀྱིས་འོག་གི་འབྲེལ་བྱང་ནང་ཡོད་པའི་ངོ་སྦྱོར་ཚུ་གུ་ཨེབ་ཐོག་ལས་དུས་ནམ་ར་འབད་རུང་ཁྱོད་རའི་གཞི་རྟེན་ངོ་རྟགས་འདི་བསྐྱར་ཞིབ་འབད་ཚུགསཔ་ཨིན། ཁྱོད་ཀྱིས་ཉེན་སྲུང་ཅན་གྱི་ཨང་ཅན་ངོ་རྟགས་ཐབས་ལམ་ཚུ་གི་དོན་ལུ་ཁྱོད་རའི་བློ་གཏད་ཅན་གྱི་སྡོམ་རོགས་ཅིག་ཨིན་མི་འབྲུག་རྒྱལ་ཡོངས་ཨང་ཅན་ངོ་རྟགས་གདམ་ཁ་རྐྱབ་གནང་མི་ལུ་བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་https://erecruit.bt.bt ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4ཀླད་ཀོར་33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩི་རང་རྫོང་ཁག་མེན་ཌི་སྒང་རྒེད་འོག་བཀྲ་ཤིས་སྤང་ལས་སྐྱེས་ལོ་48ལང་མི་ཧར་ཀ་མན་སུན་ཝར་འདི་སྤྱི་ཟླ་དྲུག་པའི་སྤྱི་ཚེས་16དྲོ་པ་ཆུ་ཚོད་7དེ་ཅིག་ཁར་ཐིམ་ཕུག་བ་བི་ས་ལས་གར་སོང་མེདཔ་བྱང་ཡོདཔ་ལས་ཁོ་ར་ག་གིས་ར་མཐོང་རུང་173179881761349་3གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིན་མས། ཨ་ཚར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། སྐུ་མགྲོན་ནི་ལུ་འཕྲོ་མཐུད་དེ་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་དང་པ་ར་ནཱ་མི་རྗེ་དངུལ་རྩིས་བློན་པོ་ལས་སྦེ་ད་ཅི་གི་འཕྲོ་ནེམ་འདི་གིས་སྦེ་འགོ་བཙུགས་དགོ་ནི་མས། ཨིནམ་ད་ལུ་གནད་དོན་སོ་སོ་ཅིག་གི་ཐོག་ཁ་ལས་སྦེ་འགོ་བཙུགས་གེ་ཟེར། ད་རེས་གཞུང་སྤྱི་ཚོགས་བཞི་པའི་གི་གཞུང་དབུ་བརྙེསཔ་ད་ལུ་དཔལ་འབྱོར་ལྷན་ཐབས་ལས་རིམ་ཟེར་མི་ESP་འདི་འགོ་བཙུགས་གནང་ཡི་ཟེར། ད་རེས་སྤྱི་ཚོགས་ནང་ལུ་གསུང་གྲོས་རེ་བྱུང་། དེ་གུ་ཚོགས་ཆུང་གི་གྲོས་འདེབས་ཅིག་བཀོད་འབདཝ་ད་ཚོགས་ཆུང་གི་གྲོས་འདེབས་བཀོད་མི་འདི་སོ་སོ་ཅིག་སྤྱི་ཚོགས་ནང་ལུ་ལོ་རྒྱུས་འདི་སོ་སོ་ཅིག་བྱུང་འབདཝ་ད་ང་བཅས་དུམ་གྲ་ཅིག་རྣམ་རྟོག་ལང་དགོཔ་ཐོན་སོ་ཡི་ཟེར། ཨ་ནི་འབདཝ་ད་གཞུང་གི་དཔལ་འབྱོར་ལྷན་ཐབས་ལས་རིམ་གྱི་མ་དངུལ་འདི་ཕར་གཞུང་གི་ ཕྱོགས་བསྡུས་མ་དངུལ་གྱི་རྩིས་ཁྲ་ནང་ལུ་མ་བཙུགས་པར་ཞིནམ་ལས་རྩིས་ཁྲ་ར་སོ་སོ་ཅིག་བཟོ་སྟེ་ཡོད་པའི་གི་དོགས་པ་རེ་ཆགས་ཅི་ཟེར། དེ་ག་དེ་སྦེ་ལག་ལེན་ཅིག་ག་དེ་སྦེ་འཐབ་དོ་ཟེར། ལགས་ལགས། བཀའ་དྲིན་ཆེ་ལགས་ཕུན་ཚོགས། མ་པ་ཨ་ནི་ད་ང་བཅས་ཀྱི་རྩ་ཁྲིམས་ཆེན་པོའི་གི་དགོངས་དོན་ཡོདཔ་ཅིག་རྩ་ཁྲིམས་ཆེན་པོའི་གི་རྩ་ཚན་17པའི་གི་དོན་ཚན་གཉིས་པ་ནང་འབད་བ་ཅིན་ཏེ་ང་བཅས་ར་གི་གཞུང་གི་མ་དངུལ་ག་ཏེ་ལས་འབད་དེ་འབད་རུང་ད་དཔེར་ན་བཟུམ་འབད་བ་ཅིན་ང་བཅས་ད་ལྟོ་གློག་མེ་གི་ལས་འགུལ་འདི་ཚུ་འབད་བ་ཅིན་སོ་སོ་སྦེ་ར་ཆ་ཆོགཔ་སྦེ་ཨ་ནཱ་མེད་མི་འདི་ཚུ་འདི་ག་ར་ང་ཕྱོགས་བསྡུས་མ་དངུལ་ནང་བཙུགས་དགོ་པའི་རྩ་ཁྲིམས་ཆེན་མོ་འདི་བཀོད་དེ་ཡོད་ཞུ་ནི་ལགས། དེ་བཟུམ་སྦེ་ར་ད་ལྟོ་ང་བཅས་གཞུང་ག་ར་བྱོན་ཏེ་འབད་རུང་ཏེ་ང་བཅས་ཀྱི་ཨ་ནི་ཏེ་ཇེ་ནེ་རལ་ཨ་ནི་GCA ཟེར་ཨ་ནི་ཀོན་སོ་ལི་ཌེ་ཊེཌ་ཨེ་ཀའུནཊ་ཕྱོགས་བསྡུས་མ་དངུལ་སླབ་མས། ཕྱོགས་བསྡུས་མ་དངུལ་གྱི་རྩིས་ཁྲ་ནང་ར་ང་བཅས་ཀྱི་ཏི་རུ་འདི་ཚུ་ཁྲལ་འོང་མི་ག་ར་དེ་ལས་ང་བཅས་གྲོགས་རམ་ཐོབ་མི་འདི་ཚུ་ག་ར་ཨ་ནཱ་བཙུགས་པས་ཞུ་ནི་ལགས། ཨ་ནི་བཟུམ་སྦེ་ར་ང་བཅས་ཀྱི་ཏེ་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ཚུ་ཡང་ཨ་ནཱ་ར་བཙུགས་པས་སླབ་དེ་ལགས། ད་ལྟོ་ང་བཅས་ཀྱིས་འབད་མི་འདི་ཚུ་ཡང་ཨ་ནི་སྦེ་ར་ཨིན། ཏེ་ཨ་ནི་སྦེ་མེན་ལ་ལུ་ཅིག་ཧ་མ་གོ་དོ་འོང་ཡི་ཟེར། ལགས། དེ་ཅིག་ང་ཞུ་མི་འདི་འདི་ཨིན་ཞུ་ནི་ལགས། ཨ་ནི་ཐེར་འབུམ་གཉིས་དང་ཚེག་གཉིས་འདི་ལྷོད་དེ་ཡོད་པའི་གི་ལོ་རྒྱུས་ཨིན་པས་ལགས། ཨ་ནི་ཡང་ཕི་ནང་ར་བཙུགས་ཏེ་ཡོད་ག་ཨིན་ཟེར། ད་ལྟོ་ཨ་ནི་ཡང་ད་ཅི་སླབ་བཟུམ་ད་གཞུང་གི་མ་རྩ་ཤིག་གི་ཅིག་འོང་སྟེ་འབད་རུང་ཨ་ནཱ་ར་བཙུགས་དགོ་ཞུ་ནི་ལགས། ལགས། ད་དཔེར་ན་འབད་བ་ཅིན་ང་བཅས་ར་རྒྱལ་ཁབ་ནང་འབད་བ་ཅིན་ཏེ་ནང་འཁོད་འོང་འབབ་འདི་ཚུ་ཁྲལ་ལས་བརྟེན་པའི་གི་འོང་འབབ་དེ་ལས་ང་བཅས་ར་གི་ག་ཅི་ར་འབད་དེ་འབད་རུང་ང་བཅས་ཅ་དམ་དང་འོང་འབབ་ལས་ཁུངས་ཀྱི་ཁོང་གིས་སྦེ་བསྡུ་ཨ་ནི་ཚུ་ག་ར་མར་འོང་པས་ལགས། དེ་ལས་ང་བཅས་དངུལ་རྩིས་ལྷན་ཁག་གི་འོག་ལུ་Department of Develop ཨ་ནི་Macro Economic and Development Finance ཡོད། ཏེ་ང་བཅས་སྔོན་མ་འབད་བ་ཅིན་ང་བཅས་ད་ལྟོ་ཆུ་བཟུམ་སྦེ་ནཱ་དྲག་ཤོས་རིན་ཆེན་པོ་འདི་ང་བཅས་རྒྱལ་ཡོངས་ཀྱི་དཔེ་བཟུམ་གྱི་ལྷན་ཚོགས་ཀྱི་ཨ་ནི་འདི་ལུ་ང་བཅས་ཀྱིས་ཏེ་གཞི་བསྒྱུར་འབད་བའི་མཉམ་དུ་ལུ་ཨ་ནི་འདི་མེདཔ་འགྱོ་སྟེ་གི་སྦེ་འཆར་གཞི་བཟོ་ནི་འདི་ཚུ་འདི་ང་བཅས་བློན་ཆེན་ཡིག་ཚང་ནང་བཙུགས། ཏེ་ང་བཅས་མ་དངུལ་བསྡུ་འཇོམས་འབད་ནི་གི་མ་དངུལ་ལགས། ཟེར་ནི་དང་ཨ་ནི་ཚུ་ག་ར་ང་བཅས་དངུལ་རྩིས་ལྷན་ཁག་གི་འོག་ལུ་ཨ་ནི་ཌི་པཱརཊ་མེནཊ་གི་འོག་ལུ་ཡོད་ཞུ་ནི་ལགས། ཨ་ནཱ་ལས་ཏེ་ང་བཅས་ཀྱི་གཞུང་གི་བུ་ལོན་ལེན་ཏེ་གནང་སྦྱིན་འདི་ཐོབ་མི་འདི་ཚུ་ག་ར་ཨ་ནཱ་ལས་སྦེ་ད་རུང་ཡང་ཕྱོགས་བསྡུས་མ་དངུལ་ནང་ལུ་བཙུགས་པས་ཞུ་ནི་ལགས། ཨ་ནཱ་ལས་ཏི་རུ་ཤིག་གི་ཅིག་ང་བཅས་ཀྱིས་ཟད་འགྲོ་བཏང་སྟེ་འབད་རུང་ཡང་ཏེ་འཆར་དངུལ་ལུ་བཙུགས་ཏེ་གི་སྦེ་ར་Public Finance Management System ནང་ར་ལགས། བཙུགས་དགོ་པའི་རྩ་ཁྲིམས་ཆེན་མོ་ནང་ཡོད། ད་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཏེ་གི་སྦེ་Public Finance Act ཟེར་ལགས། མི་མང་དངུལ་རྩིས་བཅའ་ཁྲིམས་ཨ་ནི་ནང་འཁྲིལ་ཏེ་གི་སྦེ་ར་ཕྱག་ལཱ་ཨ་ནི་སྦེ་ར་གནང་སྦེ་ད་ཅི་ད་མ་གཞི་ད་ང་ESP གི་དོན་ལས་འབད་བ་ཅིན་ང་མདོར་བསྡུས་ཅིག་ད་ལྟོ་ང་ཞུ་བ་ཅིན་ལགས། ཞུ་ལགས། ང་ནི་དམིགས་ཡུལ་ཚུ་གུ་སྦེ་ལོག་གོ་སྐབས་ཕུལ་གེ་ཟེར། ལགས་ལགས། ཅིག་ཚོགས་ཆུང་གི་གྲོས་འདེབས་ཅིག་བཀོད་དེ་གི་སྦེ་ཡོད་པ་ལགས། ཚོགས་ཆུང་གི་གྲོས་འདེབས་འདི་ལས་འཕྲོས་ཞིནམ་ད་སྦེ་ཨ་ནི་བཟུམ་མའི་གི་ལོ་རྒྱུས་ཐོན་ཡི། ཏེ་ཚོགས་ཆུང་གི་གྲོས་འདེབས་བཀོད་མི་འདི་ཨིན་པ་ཅིན་ལོ་ལྔ་འཆར་གཞི་13པའི་གི་ཐོག་ཁ་ལུ་འདི་མཉམ་སྡེབ་འབད་ཚུགས་པ་ཅིན་ཟེར་བའི་གི་གོ་བ་སྦེ་ང་ར་གིས་འདི་དེ་སྦེ་ལེན་ཡི་ལགས། གསུང་གྲོས་གནང་ད་ཨ་ནི་དུམ་གྲ་ཅིག་ཁ་གསལ་རྐྱབ་གནང་ཟེར་བཅུད་བསྡུས་སུ་ཅིག་སྦེ། ལགས་ལགས། མ་པ་ད་ཅི་མ་པ་བློན་པོ་གིས་གསལ་ཏོག་ཏོ་སྦེ་གསུངས་གནང་ཡི། ད་ང་བཅས་ཀྱི་ཕྱོགས་བསྡུས་ཀྱི་རྩིས་ཁྲ་ཨང་ནང་འདི་མ་པ་ལས་ར་བཙུགས་དགོ་ལགས། ད་མ་དངུལ་ག་ཏེ་ལས་ར་འོང་རུང་ཏེ་མི་སེར་གྱི་མ་དངུལ་ཨིན་མས། ཏེ་ད་ང་བཅས་ཀྱི་གྲོས་འདེབས་ནང་འདི་མ་པ་ཧིང་སངས་ས་ར་ཡོད་ལགས། ད་གྲོས་འདེབས་ནང་ག་དེ་སྦེ་ཡོད་ཟེར་བ་ཅིན་ད་ང་བཅས་ཀྱི་དངུལ་རྩིས་ཀྱི་སྒྲིག་གཞི་ལགས། ཕིསི་ཀལ་ཕེ་རེམ་ཝརཀ་ད་ང་བཅས་ར་གི་འཆར་གཞི་13པ་གི་ཨོ་ཝར་ཨོལ་ཨིན་མས་པ་ལགས། ལགས། སྤྱིར་བཏང་གི་ཨ་ནི་ནང་ལུ་ད་བཀོད་གནང་པ་ཅིན་ཏེ་ད་འགྱོ་ནི་འདི་ཏེ་ང་བཅས་ར་གི་གཞུང་གི་ཏེ་ལམ་ལུགས་ལྟར་དུ་ར་འགྱོཝ་མས། ལགས། ཏེ་ད་ལགས། བཙུགས་བཞག་པ་ཅིན་ཏེ་ང་བཅས་ད་མི་མང་གིས་འབད་རུང་ཏེ་ང་བཅས་ར་ག་གིས་ར་ལྟར་འབད་རུང་ཏེ་རོགས་ཡ་ཕིསི་ཀལ་ཕེ་རེམ་ཝརཀ་ནང་འདི་ཏེ་དཔལ་འབྱོར་གྱི་ལྷན་ཐབས་ཀྱི་མ་དངུལ་ཐེར་འབུམ་15འདི་ཚུད་སོ་ནུག་ཟེར་ཏེ་ག་གིས་ར་དྭངས་གསལ་སྦེ་མཐོང་ནི་མས་པ་ལགས། ལགས། ད་དཔེ་སྦེ་ཞུ་བ་ཅིན་ད་ང་བཅས་ར་གི་མ་དངུལ་ཏི་རུ་བརྒྱ་ཅིག་ཨིན་རུང་ཏེ་ནམ་ནང་ཟད་འགྲོ་ནང་ཐལ་འོང་སྨོ་ལགས། ད་བརྒྱ་ཅིག་ཡོད་པ་ཅིན་150ཟད་འགྲོ་བཏངམ་ད་མི་བཏུབ་འོང་། ཏེ་ད་བརྒྱ་ཅིག་འདི་ཡར་བཙུགས་བཞག་པ་ཅིན་ཏེ་ཤུལ་ལས་མ་150འདི་ཡར་ཏེ་ཕིསི་ཀལ་གྱི་ཕེ་རེམ་ཝརཀ་ནང་ར་བཙུགས་ཚུགས་པ་ཅིན་ཤུལ་ལས་ཟད་འགྲོ་བཏང་རུང་འདི་ད་ལྟ་ཐོན་ནི་མས་པ་ལགས། ཨེ་ཀའུནཊསི་གི་ཊིཊ་མེནཊ་ཅིག་ཨིན་མས་ཟེར་ཞུ་ནི། ཏེ་ང་བཅས་ཀྱིས་མ་པ་ད་ཨིན་ཅི་མིན་ཅི་ད་ཨ་ནི་སྦེ་ལོགས་སུ་སྦེ་བཅད་ནི་མེན་ལོ། ཨ་ནི་དོགས་པ་ག་ཅི་ཡང་མེད་ལགས། ལགས། ཏེ་ང་བཅས་ཀྱིས་འབད་བ་ཅིན་ཕིསི་ཀལ་ཕེ་རེམ་ཝརཀ་ནང་ལུ་ཚུད་ཚུགས་པ་ཅིན། བཀའ་དྲིན་ཆེ་ལགས། བཀའ་དྲིན་ཆེ། ལགས། ཨ་ནི་འཕྲོ་ནེམ་འདི་གིས་འབད་ར་ནཱ་ཚོགས་ཆུང་གི་ཁྲི་འཛིན་ལུ་ར་ཞུ་དགོ་ནི་མས་ཟེར། གཞུང་གི་དཔལ་འབྱོར་ལྷན་ཐབས་ཀྱི་ལས་རིམ་གཞི་བཙུགས་གནང་དགོ་མི་འདི་དཔལ་འབྱོར་བསྡུ་སྒྲིལ་ལས་བཅོ་ཁ་རྐྱབ་ནི་གི་དམིགས་གཏད་ཅིག་བཟུམ་སྦེ་མཐོང་ཡི་ཟེར། ཨ་ནི་འབདཝ་ད་དམིགས་གཏད་འདི་སྒྲུབ་ནི་གི་དོན་ལུ་འཆར་གཞི་13པ་དང་མཉམ་སྡེབ་སྦེ་གཅིག་ཁར་སྦེ་བཙུགས་བཞག་པ་ཅིན་དེ་གིས་དམིགས་ཡུལ་སྒྲུབ་ནི་ལུ་ཐང་ཐིམ་མི་ཆགས་ག་ཟེར། ག་དེ་མགྱོགས་མགྱོགས་གཞི་བཙུགས་འབད་ཞིནམ་ལས་ལག་ལེན་འཐབ་ནི་བཟུམ་སྦེ་མཐོང་ཡི་ཟེར། འདི་ཐང་འདི་མི་ཆགས་ལགས། ད་ནཱ་ལུ་གསལ་ཏོག་ཏོ་སྦེ་ཞུ་དགོ་པས། ད་ཨ་ནི་འཆར་གཞི་13པ་གི་ནང་ལུ་ཕིསི་ཀལ་གྱི་ཕེ་རེམ་ཝརཀ་ནང་བཙུགས་ནི་ཙམ་ཅིག་ང་བཅས་ཀྱིས་ད་ཧིང་སངས་ས་སྦེ་བཙུགས་ནི། ཏེ་ད་ཁོང་ར་གིས་ལག་ལེན་འཐབ་ནི་ཨིནམ་ཟེར་བ་ཅིན་ད་ད་ལྟོ་ དཔལ་འབྱོར་གྱི་ལྷན་ཐབས་ཀྱི་མ་དངུལ་ཐེར་འབུམ་15་ད་ལྟོ་ནངས་པ་ར་བཏོན་སྦེ་ཏེ་ཟད་འགྲོ་བཏང་ཆོག་ཟེར་ཞུ་ནི་ལགས། ང་ར་འབད་བ་ཅིན་ཏེ་ཐད་ཀར་དུ་སྦེ་ཏེ་ད་ཨ་ནི་གི་གནམ་མེད་ས་མེད་གོ་བ་ཨ་ནི་ལེན་ཐངས་ཀྱི་འགྱོ་ནི་མས། ད་ང་བཅས་ཀྱི་འཆར་གཞི་13པ་གི་ཕིསི་ཀཱལ་གྱི་ཨ་ནི་ད་དངུལ་རྩིས་ཀྱི་སྒྲིག་གཞི་ནང་ལུ་བཙུགས་ཟེརཝ་ད་ཨིན་ཅི་མིན་ཅི་འཆར་གཞི་གི་ལས་སྣ་ཚུ་འབད་ཟེར་རྩ་ལས་ར་མེན་ལགས། ཏེ་ཁོང་ར་གིས་རོགས་གཞུང་གི་ད་ལྷན་ཐབས་ཀྱི་ལས་རིམ་ཅིག་འོང་པ་ལགས། ལམ་སྟོན་ཅིག་འོང་། ཏེ་འདི་དང་འཁྲིལ་ཏེ་འདི་འགྱོ་འོང་། ཏེ་ད་ཤུལ་ལས་བལྟ་མི་འདི་རོགས་ད་ང་བཅས་ར་གི་རྩིས་ཞིབ་དབང་འཛིན་འདུག། དེ་ལས་མི་སེར་དམངས་འདུག། ལྡོག་ཕྱོགས་འདུག། དེ་ལས་ཚོགས་སྡེ་འདུག། ཨ་ནི་ཚུ་གིས་ལྟ་རྟོག་འབད་འོང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས་ཁྲི་འཛིན། ཨ་ནི་ཕར་མཉམ་སྡེབ་འབདཝ་ཙམ་ཅིག་གིས་ཕི་ནང་ལུ་གྱངས་ཁ་གི་ཡོངས་བསྡོམས་ཅིག་ཐོན་ནི་མ་གཏོགས་ལཱ་འབད་ཐངས་ཀྱི་རིམ་པ་ལུ་འདི་ཐོགས་མེད་པ་ཟེར་གསུངས་གནང་། ནཱ་མི་རྗེ་གིས་ད་ཅི་ལས་གོ་སྐབས་ཅིག། ལགས་ལགས་བཀའ་དྲིན་ཆེ། མ་པ་ད་ཅི་མ་པ་ང་བཅས་ཀྱིས་འབད་རུང་ཨ་ནི་སྦེ་ར་ཨིན་ལགས། ད་ཅི་ང་བཅས་ཀྱིས་ཞུ་དོ་ཡང་སྙན་ཞུ་ཕུལ་དོ་ཡང་ཞུ་ཡི། ང་འཆར་གཞི་13པ་གི་ཏེ་འཆར་དངུལ་ཡོངས་བསྡོམས་འདི་ཏེ་འཆར་དངུལ་ཡོངས་བསྡོམས་འདི་ཏེ་ཐེར་འབུམ་512ཨིན། ཨ་ནི་གི་ལྟག་ལས་ང་བཅས་ཀྱི་ཏེ་ཆུ་ལས་བརྟེན་པའི་གི་གློག་མེ་གི་ད་ལྟོ་ང་བཅས་ཀྱིས་ཚོད་དཔག་འབད་བ་ཅིན་ཡོདཔ་ཅིག་ཐེར་འབུམ་310དེ་ཅིག་འོང་ནི་མས། ཨ་ནི་གི་ནང་ཟད་མ་ཚུད་ཟེར། ཨ་ནི་བཟུམ་སྦེ་ར་ང་བཅས་དཔལ་འབྱོར་ལྷན་ཐབས་ཀྱི་མ་དངུལ་ཐེར་འབུམ་15ཨིན། 15དེ་ཡང་ད་ལྟོ་ཨ་ནཱ་མ་ཚུད་ཟེར། དེ་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་ར་ཨ་ནི་ཏི་རུ་འདི་ཚུ་ག་ར་ཕྱོགས་བསྡུས་མ་དངུལ་ནང་འོང་དགོ་ནི་འདི་གིས་ད་དུས་ཅི་ལོ་དང་པ་གི་རྩིས་ལོ་2024 དང་25 གི་ནང་འཁོད་ནང་འདི་ང་བཅས་ཀྱི་འཆར་དངུལ་ནང་ཚུད་མ་ཚུགས། དེ་ལས་ཏེ་ཤུལ་མ་ལོ་གཉིས་པ་ནང་ཏེ་འཆར་དངུལ་འཆར་གཞི་13པའི་གི་ལོ་རྩིས་ལོ་2025 དང་26 གི་ནང་འཁོད་ནང་འདི་ང་བཅས་ཀྱི་འཆར་དངུལ་ནང་ཚུད། དེ་ལས་ང་བཅས་ཀྱི་ཏེ་འཆར་གཞི་13པའི་གི་ཨ་ནི་ཨའུཊ་ལེ་འདི་ཡང་512མེན་པར་འབད་ཞིནམ་ལས་ཨ་ནི་གི་ལྟག་ལས་15ཚུད་དེ་གིས་སྦེ་ཏེ་བསྡོམས་ཀྱིས་འབད་བ་ཅིན་ཡོདཔ་ཅིག་དེ་ལས་ཐེར་འབུམ་527 འོང་ནི་མས་པ་ལགས། ཨ་ནི་ཚུ་ཡང་ང་བཅས་ཀྱིས་ཤུལ་མ་ཚུད་ནི་ཨིན། ད་ཨ་ནི་ཚུདཔ་ད་མ་པ་ང་བཅས་ཀྱིས་བལྟ་བ་ཅིན་ཏེ་ཁྲིམས་ལས་འགལ་ཏེ་ཡང་མི་མཐོང་མས། ག་ཅི་སྨོ་ཟེར་བ་ཅིན་ཕྱོགས་བསྡུས་མ་དངུལ་འདི་འགྱོ་ནི་ཨིན། དེ་ལས་འདི་གི་ནང་འཁོད་ནང་ལས་ཡང་ང་བཅས་མི་དམངས་དངུལ་རྩིས་བཅའ་ཁྲིམས་ཀྱི་དོན་ཚན་60པ་ནང་ག་དེ་སྦེ་བཀོད་དེ་ཡོད་ཟེར་བ་ཅིན་འདི་ཏེ་ང་བཅས་ཀྱི་ཕྱིའི་གྲོགས་རམ་ནང་འཁོད་ཀྱི་མེན་ལགས། ནང་འཁོད་ཀྱི་འབད་བ་ཅིན་ད་ཅི་ད་གསུངས་བཟུམ་སྦེ་ར་ཚུད་ར་ཚུད་དགོ། དེ་འབདཝ་ད་ཕྱི་གི་འོང་མི་འདི་ཚུ་འབད་བ་ཅིན་དེ་ལས་ང་བཅས་ཀྱི་ཏེ་ཨ་ནི་སབ་ལི་མེན་ཊ་རི་ཏེ་རི་ཝའིཛ་བ་ཇེཊ་ནང་ཚུད་ཆོགཔ་སྦེ་ཏེ་དངུལ་རྩིས་བློན་པོ་གིས་ཨ་ནི་སྦེ་ཚུད་ཆོགཔ་སྦེ་ཨ་ནི་སྦེ་འདུག། ཏེ་སྔོན་མ་ཨ་ནི་འདི་ཏེ་ང་བཅས་ཀྱིས་དཔེ་གསརཔ་ཅིག་ཡང་སྟོནམ་མེན་པས། སྔོན་མ་འཆར་གཞི་11པའི་གི་ནང་ཡང་ཏེ་རྩིས་ལོ་2013 དང་14 གི་ནང་ཡང་ཏེ་སྔོན་མ་དཔལ་འབྱོར་ལྷན་ཐབས་ཀྱི་མ་དངུལ་ཐེར་འབུམ་ལྔ་འབདཝ་ད་ལུ་སྔོན་མ་འདི་ང་བཅས་ནང་མ་ཚུད་པས། ཤུལ་མ་ཏེ་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་སྤྱི་ལོ་2001 དང་2013 དང་2014 གི་འཆར་དངུལ་ལྕགས་སྒོ་ཅིག་ལྷན་ཐབས་ཀྱི་ལྕགས་སྒོ་ཅིག་ཨ་ནི་སྦེ་ཚུད་ནུག། ཨ་ནི་སྦེ་ཚུད་དེ་གིས་སྦེ་སྤྱི་ཚོགས་ཀྱི་ཆ་འཇོག་འབད་ནུག་ཞུ་ནི་ལགས། ད་ལྟོ་ཡང་མ་པ་ང་བཅས་ཀྱིས་ཚུད་ཚུགས་པས། ད་ལྟོ་ར་ཚུད་ཚུགས་པས། དེ་འབདཝ་ད་ལུ་ད་ལྟོ་ང་བཅས་ཀྱི་ཏེ་གཞུང་དབུ་བརྙེས་ཏེ་གིས་སྦེ་དུས་ཚོད་ཡང་སྒམ་མ་འགྱོ། ཏེ་ང་བཅས་སྒམ་འགྱོ་ཅི་ཡང་དེ་ལས་ང་བཅས་འཆར་དངུལ་གྱི་ཨ་ནི་ཐེར་འབུམ་15འདི་ཡང་ཐོབ་མི་འདི་ཡང་སྔོན་མ་ཨ་ནི་མགྱོགས་སུ་སྦེ་འགྱོ་མ་ཚུགས། ག་ཅི་སྨོ་ཟེར་བ་ཅིན་མ་ང་བཅས་ཀྱི་ཏེ་ཁྱིམ་ཚང་རྒྱལ་ཁབ་ཀྱི་མ་ཁོ་ར་གིས་མ་བཙག་འཐུ་ཅིག་འཐེན། ཏེ་ཨ་ནི་སྦེ་སྦེ་དུས་ཚོད་འཐེན་ཏེ་གིས་སྦེ་ང་བཅས་ཀྱིས་ག་དེ་སྦེ་ཚུད་ནི་ན་འདི་ཚུ་གི་ད་ལས་རིམ་འདི་ཚུ་གཏན་འཇགས་སྦེ་འགྱོ་མ་ཚུགས་པས་ལགས། དེ་ལས་འཆར་དངུལ་ཏེ་ལས་འདི་ག་གིས་འབད་ནི་མ་ཨ་ནི་ཏན་ཏན་མ་འགྱོ་ཞིནམ་ལས་ཨ་ནི་གིས་ཨིན། ཏེ་ཤུལ་མ་འདི་ང་བཅས་ཀྱིས་ག་ར་འཆར་དངུལ་ནང་ར་བཙུགས་ཏེ་གིས་སྦེ་དྭངས་གསལ་ཅན་སྦེ་བཟོ་ནི་གི་ཏེ་འགན་ཁུར་ཅན་སྦེ་བཟོ་ནི་གི་འགན་ཁྲ་བབས་སུ་བཟོ་ནི་གི་ཏེ་ཤུལ་མ་ང་བཅས་འཆར་དངུལ་ནང་ཕུལ་གྱི་ཡོད་ཟེར། ད་ལྟོ་ང་བཅས་ཀྱིས་དེ་ལས་ད་རུང་ཨ་ནི་གུ་ཡང་ད་རུང་ང་བཅས་ཀྱི་ད་དངུལ་རྩིས་ལྷན་ཁག་གིས་སྦེ་ང་བཅས་ཀྱི་མ་དངུལ་ཕྱོགས་བསྡུས་མ་དངུལ་ལུ་ཏི་རུ་བཏང་མི་འདི་ཚུ་ག་ར་རྒྱལ་གཞུང་རྩིས་ཞིབ་དབང་འཛིན་གྱིས་སྦེ་ཞིབ་དཔྱད་འབད་དེ་གིས་སྦེ་ཨ་ནི་ལུ་ཏི་རུ་ཨ་ནི་བཏོན་ནུག། ག་ཏེ་བཏང་བཏངམ་ཨིན་ན་ག་ར་ང་བཅས་ཀྱིས་ཡང་སྤྱི་ཚོགས་ནང་ར་ཕུལ་ནི་ཡོད་ལགས། ཨ་ནི་ཀི་དེ་སྦེ་ར་ཨ་ནི་ག་ར་ག་ཏེ་བཏངམ་ཨིན་ན་ག་བཏང་ག་ར་ཨ་ནི་ཕུལ་ནི་ཡོད་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་དྭངས་གསལ་ཅན་དང་འགན་ཁུར་ཅན་འགན་འཁྲི་ཅན་སྦེ་འབག་འགྱོ་ནི་ཡོད་ཟེར་ཅིག་ང་ཞུ་མི་འདི་ཨ་ནི་ཨིན། མི་རྗེ་གིས་གསུངས་མི་ལུ་ལན་ཅིག། མི་རྗེ་ཐུབ་བསྟན་ལགས། མ་པ་ད་ང་བཅས་ཀྱི་གྲོས་འདེབས་ཟེར་རུང་ཏེ་མ་པ་ད་ལྟོ་དངུལ་རྩིས་ཀྱི་སྒྲིག་གཞི་ཕིསི་ཀཱལ་ཕེ་རེམ་ཝརཀ་ནང་བཙུགས་ནི་གི་འདི་གནམ་མེད་ས་མེད་ང་གིས་འདི་ད་སྟབས་མ་བདེཝ་སྦོམ་སྦེ་མ་མཇལ་ཟེར་ཞུ་ནི། ད་སྔོན་མ་གི་གསུངས་ཏེ་མི་རྗེ་གིས་སྔོན་མ་གི་ཡང་ཡོད་ལགས། ལྷན་ཐབས་ཀྱི་མ་དངུལ་འདི་གཞུང་གཉིས་པ་དེ་ལས་གསུམ་པ་ནང་ལུ་ར་ད་གཉིས་པ་ནང་འབད་བ་ཅིན་ཐེར་འབུམ་ལྔ། གསུམ་པ་ནང་འབད་བ་ཅིན་ཐེར་འབུམ་བཞི་ཐེབས་སྦེ། འདི་ད་ང་བཅས་ཀྱི་སྔོན་མ་ཕིསི་ཀཱལ་ཕེ་རེམ་ཝརཀ་ནང་མ་ཚུད་མི་འདི་ཏེ་ཨ་ནི་འདི་སྔོན་མ་མ་འོངས་པ་ལགས། ཏི་རུ་མ་ལྷོད། ཏེ་ད་ལྟོ་གི་ང་བཅས་ཀྱི་དཔལ་འབྱོར་གྱི་ད་ཕན་ཐབས་ཀྱི་འདི་ད་ལྟོ་ཐེར་འབུམ་ཕྱེད་དང་གསུམ་འདི་ད་ལྟོ་ཨེ་ཀའུནཊ་ནང་བཙུགས་ཏེ་ཡོད་པ་ལགས། ད་ལྟོ་ལས་ར་ལྷོད་དེ་ཏེ་ང་གིས་འབད་བ་ཅིན་ ད་ཕར་འདི་ད་GCA ཨེ་ཀའུནཊ་གཞུང་གི་ཕྱོགས་བསྡེབས་ཀྱི་རྩིས་ཁྲ་ནང་འདི་བཙུགས་བཏུབ། ཏེ་ཨ་ནཱ་འདི་བཙུགས་མི་བཏུབ་ཟེར་ད་ང་གིས་འདི་ད་ག་དེ་སྦེ་ཨིན་ན་ཟེར་མནོ་ཡི། ཏེ་ང་བཅས་ཀྱིས་འབད་བ་ཅིན་ཕར་བཙུགས་བཏུབ་པ་ཅིན་ཚུར་ཡང་བཙུགས་བཏུབ་འོང་ཟེར་མནོ་ཡི་ལགས། ཏེ་ང་བཅས་ཀྱི་ད་མནོ་བསམ་འདི་ཨ་ནི་སྦེ་ཨིན། ཏེ་ང་བཅས་ར་གི་ཕར་ད་རེས་འགོ་བཙུགསཔ་ད་ར་བཙུགས་དགོ་པས། ཚོགས་ཆུང་གི་ཁ་ཐུག་ལས་གཞུང་གི་ཁ་ཐུག་ལས་འབད་བ་ཅིན་སང་ཕོད་ལྷན་ཐབས་ནང་ སྔོན་མ་འབད་བ་ཅིན་ད་མ་དངུལ་འདི་ཤུལ་ལས་འོང་ཡི་པ་ལགས། ལགས། སྔོན་མ་འཆར་གཞི་འགོ་མ་བཙུགསཔ་ལས་མ་འོང་པ་ལགས། ཏེ་ད་ལྟོ་གི་འདི་འཆར་གཞི་ར་འགོ་མ་བཙུགས་དེ་འབད་རུང་ཏི་རུ་འདི་ལྷོད་དེ། ལགས། ཨ་ནི་འབདཝ་ད་ང་བཅས་ཀྱིས་འདི་ཏེ་ཕིསི་ཀཱལ་ཕེརེམ་ཝརཀ་ནང་བཙུགསཔ་ད་འདི་ཏེ་ག་ཅི་ཡང་ ཕིསི་ཀཱལ་ཕེརེམ་ཝརཀ་ནང་མ་བཙུགས་པར་གཞུང་གིས་འདི་དྭངས་གསལ་སྦེ་ལག་ལེན་མ་འཐབ་ནི་གི་ཐུགས་ཀྱི་དོགས་པ་རེ་ཡོད། ཨ་ནི་དོགས་པ་ད་ཨ་ནི་འདི་མེན་ལགས། ད་ང་བཅས་ཀྱི་ལམ་ལུགས་བཟུམ་འབད་བ་ཅིན་ཏེ་ད་མ་དངུལ་ག་ཏེ་ལས་ར་འོང་རུང་ཏེ་ད་ཕྱོགས་བསྡེབས་ནང་མ་བཙུགསཔ་ལས་ར་ཏེ་སྔོན་མ་ལས་ད་ང་བཅས་ཀྱི་ཨ་ནི་འཆར་གཞི་ནང་བཙུགས་ཚུགས་པ་ཅིན་དེ་ལས་ཏེ་ད་ལམ་ལུགས་འདི་ཏེ་ཟད་འགྲོ་བཏང་ཨ་ནི་འབདཝ་ད་འདི་མར་ལས་རོགས་དངུལ་རྩིས་ཀྱི་ལམ་ལུགས་སྦེ་ར་འགྱོ་དགོ་པ་ལགས། དེ་འབདཝ་ད་ད་ལྟོ་གི་ཏི་རུ་ཡང་ལྷོད་ཅི། ཏི་རུ་མ་ལྷོད་པ་ཅིན་བཏུབ་པས་པ་ལགས། ཏི་རུ་འདི་མ་ལྷོད་པ་ཅིན་ཤུལ་ལས་བཙུགས་རུང་བཏུབ་པས། ལགས། སབ་ལི་མེན་ཊ་རི་ད་ཅི་ང་ཞུ་དོ་བཟུམ་སྦེ་རོགས་རམ་གྱི་མ་དངུལ་འདི་ཏེ་ཤུལ་ལས་ང་བཅས་ར་གིས་ལག་ལེན་འཐབ་འཆར་གཞི་འདི་ལག་ལེན་འཐབ་འགྱོཝ་ད་ཤུལ་ལས་འོང་རུང་ང་བཅས་ཀྱིས་སབ་ལི་མེན་ཊ་རི་ཨིན་ཀོར་པོ་རེ་ཤཱན་ཟེར་ཧན་ཏ་སྦེ་བཙུགས་བཏུབ། ལགས། ད་ལྟོ་གི་འདི་ཏི་རུ་ལྷོད་ནུག། ཏེ་ད་བཙུགས་བཞག་པ་འདི་ཁྱད་མི་འོང་ཟེར་མནོ་ཡི། ཏི་རུ་ནང་ལག་པར་ཐོབ་ནུག། ཕྱོགས་བསྡུས་ཀྱི་ཕར་རྩིས་ཁྲ་ནང་བཙུགས་ཚར་ནུག་ལགས། ཏེ་འཆར་གཞི་ནང་བཙུགས་ནི་གི་འདི་ག་ཅི་སྟབས་མ་བདེཝ་ཨིན་ན་ཟེར། ཨ་ནི་ཨིན་ལགས། ད་ཅི་ང་ཞུ་དོ་བཟུམ་སྦེ་ང་འཆར་གཞི་13པ་གི་ཏེ་འཆར་དངུལ་ཡོངས་བསྡོམས་འདི་ཨའུཊ་ལེ་འདི་ད་ཐེར་འབུམ་512ཨིན་མས་སྨོ་ལགས། ད་ལྟོ་ང་བཅས་ཀྱི་ཏེ་རེ་བ་འདི་ད་ཐེར་འབུམ་15འདི་དཔལ་འབྱོར་ལྷན་ཐབས་ཀྱི་མ་དངུལ་ཐོབ་སྦེ་ཨིན། དེ་འབདཝ་ད་ལུ་ད་ལྟོ་ནམ་ཐོབ་ན་ཏན་ཅིག་ག་ནི་ཡང་མེད། ཏེ་ད་ལྟོ་ད་རིན་ཆེན་གྱིས་ཞུ་དོ་བཟུམ་སྦེ་ར་ཨིན། ཐེར་འབུམ་5 དང་ཕྱེད་ཀ་ཅིག་འདི་མེན་ཐེར་འབུམ་2 དང་ཕྱེད་ཀ་འདི་ཐོབ་ཅི་ཞུ་དོ། ཨ་ནི་ཐོབ་སྟེ་གིས་སྦེ་ང་ཕྱོགས་འདི་མ་དངུལ་ནང་བཙུགས་ཏེ་ཡོད། དེ་འབདཝ་ད་ལུ་ད་རུང་ཡང་ད་ལྟོ་ཐོབ་ད་ལུ་ང་བཅས་ཀྱི་ཨའུཊ་ལེ་འདི་512 plus 2.5 བཟོ་བ་ཅིན་514། ཏེ་ཐེར་འབུམ་514 དང་ཕྱེད་ཀ་འགྱོཝ་མས་སྨོ་ལགས། ལགས། ཏེ་ཤུལ་མ་ད་རུང་ཡང་སེང་འབདཝ་ད་དེ་བ་ས་གཅིག་པོ་སེང་སྟེ་གིས་སྦེ་ཤུལ་མ་བསུབ་ད་འདི་ང་བཅས་ཀྱི་ཏེ་ཐེར་འབུམ་512 དང་ད་ཨ་ནི་ལུ་བསྡོམས་ཏེ་གིས་སྦེ་ཐེར་འབུམ་512 དང་དེ་ལས་ད་རུང་ཐེར་འབུམ་15བཀལ་ཏེ་གིས་སྦེ་ཏེ་འཆར་གཞི་13པ་གི་འདི་ཏེ་ཡོངས་བསྡོམས་ཀྱི་ཨའུཊ་ལེ་འདི་ཏེ་ཐེར་འབུམ་527ཨིན་ཟེར། ཏེ་སང་ཕོད་ཀྱི་བསུབ་ད་འདི་དེ་ལས་གཅིག་འདི་ཨ་ནི་ལགས། ད་རུང་ང་བཅས་འཆར་གཞི་13པ་འདི་ཏེ་སྔོན་མ་བཟུམ་སྦེ་འཆར་གཞི་13ཨ་ནི་སྦེ་ཨིན་ཟེར་ཨ་ནི་སྦེ་ར་ང་བཅས་ཀྱིས་ཏེ་རྡོ་གུ་རི་མོ་འབྲི་འབྲི་བཟུམ་སྦེ་མེན་པར་འབད་ཞིནམ་ལས་ལོ་གཅིག་ཚར་ཞིནམ་ལས་ང་བཅས་ཀྱིས་ཨ་ནི་རི་བིའུ་འདི་ཚུ་ལེགས་ཤོམ་སྦེ་འབད་དེ་གིས་སྦེ་ཏེ་བསྒྱུར་བཅོས་འབད་དགོ་པ་ཅིན་ཏེ་རི་བིའུ་འདི་སྔོན་མ་བཟུམ་སྦེ་ང་བཅས་ཀྱིས་མིཌ་ཊརམ་རི་བིའུ་མེན་པར་འབད་ཞིནམ་ལས་ལོ་ར་ཤེས་མེད་པར་རི་བིའུ་འབད་ནི་སྦེ་ད་ང་སྙན་ཞུ་ནང་ཨ་ནི་སྦེ་ཕུལ། ད་ལྟོ་ང་བཅས་ཀྱི་དེབ་འདི་ཨ་ནི་སྦེ་བཙུགས་ཏེ་འདུག་ཞུ་ནི་ལགས། དེ་འབད་ནི་འདི་གིས་ད་ལྟོ་ང་གིས་ཞུ་མི་འདི་མ་པ་དྲག་ཤོས་ཀྱིས་གསུང་མི་འདི་ཡང་བདེན། ཨ་ནི་སྦེ་འབད་རུང་ཡང་ཨ་ནི་སྦེ་འབད་དགོ་པས། དེ་འབདཝ་ད་ལུ་ཨ་ནི་སྦེ་འབད་མ་ཚུགས་ཏེ་འབད་རུང་ཡང་ད་ལྟོ་ང་བཅས་ཀྱི་གཞུང་གིས་ཕུལ་དོ་བཟུམ་སྦེ་ར་དེ་འབདཝ་ད་ཨ་ནི་དྭངས་གསལ་ཅན་དང་ཏེ་ང་བཅས་འགན་ཁུར་ཅན་འགན་འཁྲི་འབག་ཚུགསཔ་བཟོ་ནི་འབད་རུང་ཡང་ཤུལ་མ་ས་གཅིག་པོ་བསུབ་སྦེ་སང་ཕོད་ལས་བསུབ་རུང་ཡང་བཏུབ་པས་ཟེར། ད་ལྟོ་ང་གིས་འདི་ཨ་ནི་མི་མང་དངུལ་རྩིས་ཀྱི་བཅའ་ཁྲིམས་བཟུམ་ཅིག་ར་ཨིན་ཟེར་མི་འདི་ཨ་ནི་སྦེ་ཨིན་ཞུ་ནི། བཀའ་དྲིན་ཆེ། ཏེ་ཨ་ནེམ་ཅིག་སྦེ་མཚམས་འཇོག་འབད་དགོ་ནི་མས་ལགས། གནད་དོན་སོ་སོ་ཅིག་གུ་འགྱོ་གེ་ཟེར། ད་ལོ་ད་ལྟོ་ང་བཅས་ར་སྤྱི་ལོ་1961ལས་འགོ་བཙུགས་ད་རེས་ལྟོ་བ་ལུ་འཆར་གཞི་13པ་འདི་ཏེ་གསུང་གྲོས་གནང་འགོ་བཙུགས་ནི་གི་དུང་ཁ་གུ་ཨིན་པས་ཟེར། ཨ་ནི་འབདཝ་ད་ད་རེས་འཆར་གཞི་13འདི་ཏི་རུ་ལས་འཆར་དངུལ་ལས་བཅད་རུང་འཆར་གཞི་12པ་དང་ཕྱདཔ་ད་ལོག་ཐབས་ཀྱི་རྩིས་ཨིན་པའི་གི་ཁར་ལུ་དེ་ནང་ལུ་ལྷན་ཐབས་ཀྱི་མ་དངུལ་འདྲཝ་མ་འདྲཝ་ལེ་ཤ་ཡོདཔ་ད་ལུ་མི་སྡེ་ནང་ལུ་ཨ་ནི་བཟུམ་མའི་གི་ཏི་རུ་གཞི་བཙུགས་འབདཝ་ད་ལུ་འབོར་ཆེ་ཏོག་ཏོ་འབདཝ་ད་ཏི་རུ་མང་པོའི་གི་སྐྱོན་ལས་བརྟེན་ཏེ་གིས་སྦེ་གོང་ཚད་ཡར་འཕར་འགྱོ་ནི་གི་ཉེན་ཁ་འདྲཝ་རེ་ཡོད་ཟེར་རོགས་མཁས་མཆོག་ཚུ་གིས་འདི་ཨིན་པས། ཏེ་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ཞིབ་རྟོག་ཅིག་ག་ནི་ཡང་མ་མཇལ་ཟེར། དེ་ནང་ལུ་ཡང་ཅིན་འདི་ནང་ལུ་ཉེན་ཁ་མར་ཕབ་འབད་ནི་གི་ཐབས་ལམ་ཅིག་གཟིགས་གཟིགསཔ་ཨིན་ན་ཟེར། ད་ལྟོ་ཨ་ནི་གོང་ཚད་ཡར་འཕར་འགྱོ་ནི་གི་མ་པ་ད་ང་བཅས་ར་གསུང་གྲོས་འདི་ཨ་ཙི་རེ་བྱུང་། དེ་འབདཝ་ད་ང་བཅས་ཀྱིས་ཞིབ་འཚོལ་གནམ་མེད་ས་མེད་དུས་ཚོད་དང་ཨ་ནི་ཚུ་མ་ཐོནམ་དེ་གིས་ཞིབ་འཚོལ་སྦོམ་སྦེ་འདི་མ་འབད་ཟེར་ཞུ་ནི། ལགས། ད་ལྟོ་འཆར་གཞི་12པ་ལས་ད་13པ་ནང་འབད་བ་ཅིན་ད་ང་བཅས་ར་གི་ཚད་གཞི་ལས་འབད་རུང་ཏེ་བརྒྱ་ཆ་63དེ་ཅིག་ཐེབས་ཨིན་མས་ལགས། དེ་འབདཝ་ད་ད་ལྟོ་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ལགས། ད་འཆར་གཞི་གི་ང་གིས་མདང་ཞུ་ཞུ་ཟེར་ཞུ་ན་ཡང་ཏེ་ད་ལྟོ་འཆར་གཞི་ཨམ་ད་ལྟོ་བམ་ཚན་དང་པ་ཨིན་མས་པ་ལགས། ཨ་ནི་འདི་ད་བམ་ཚན་དང་པ་ནང་ལུ་འདི་དམིགས་གཏད་དང་དམིགས་ཡུལ་ཨ་ནི་ཚུ་རྐྱངམ་ཅིག་ཨིན་མས། ཏེ་ང་བཅས་ཀྱིས་འབད་བ་ཅིན་ལས་རིམ་ཚུ་ལེགས་ཤོམ་སྦེ་བལྟ་དགོ་པས་ཟེར། ལགས། བམ་ཚན་གཉིས་པ་ནང་འབད་བ་ཅིན་ད་གློག་མེ་གི་འབད་བ་ཅིན་དེ་ལས་ས་གཏེར་དང་རྡོ་གཏེར་གྱི་ལས་འགུལ་དང་ཨ་ནི་ཚུ་ག་དེ་སྦེ་ཡོདཔ་ཨིན་ན། ད་ཤེས་རིག་ནང་ལུ་བརྒྱ་ཆ་ག་ཅི་ལོ་ད་ཐེར་འབུམ་30བཞག་ནུག། ཨ་ནི་ནང་ལུ་ལས་འགུལ་ག་ཏེ་ག་ཏེ་འབད་ནི་ཨིན་ན་རྫོང་ཁག་ག་ཏེ་ཨིན་ན་སློབ་གྲྭ་ག་ཏེ་ཨིན་ན་ཨ་ནི་ཚུ་ད་ལྟོ་ཧིང་སངས་ས་མིན་འདུག་པ་ལགས། ཨ་ནི་ཚུ་མེན་འདི་གིས་ར་ཏེ་ང་བཅས་ཀྱིས་ཞིབ་འཚོལ་འབད་རུང་ཏེ་ཏི་རུ་འདི་ག་ཏེ་ལྷོད་ནི་ཨིན་ན་ཨ་ནི་ཚུ་ང་བཅས་ཀྱིས་ད་ལྟོ་ལེགས་ཤོམ་སྦེ་བལྟ་མ་ཚུགས། ཏེ་གོང་ཚད་ཡར་འཕར་གྱི་འདི་ང་བཅས་ཀྱིས་ཡང་ཚ་གྱང་ཅིག་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་ཨ་ནེམ་ཅིག་འོང་ནི་མས་ཟེར་མི་འདི་མནོ་བསམ་མི་ཚུ་གིས་ཨ་ནི་སྦེ་བཏང་འགྱོ་འབདཝ་ད་ཨ་ནི་འགྱོ་ནི་གི་འདི་ཉེན་ཁ་ཡོད་ཟེར་ཞུ་ནི། ཏེ་གཞུང་ལུ་ཡང་གོ་སྐབས་ཅིག་ཕུལ་དགོ་ནི་མས་ཟེར་ལགས། ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། འཆར་དངུལ་འབོར་ཆེ་ཏོག་ཏོ་སྦེ་བགོ་བཀྲམ་འབདཝ་ད་དེ་ལས་བརྟེན་པའི་གི་ཉེན་ཁ་ལེ་ཤ་ཐོན་ནི་ཨིན་པས་ཟེར། ཉེན་ཁ་མར་ཕབ་རྐྱབ་ཚུགས་པའི་གི་ཐབས་ལམ་ཅིག་འདི་ནང་འཚོལ་དགོ་ནི་མས། ག་ཅི་འཚོལ་ཏེ་ཡོད་ག་ཟེར། ལགས་སོ། ལགས་སོ། ད་ལྟོ་མ་པ་ཉེན་ཁ་ང་ར་གིས་བལྟ་བ་ཅིན་འདི་མ་པ་ད་ཅི་ནཱ་གིས་གསུངས་དོ་བཟུམ་སྦེ་ར་ཨིན། ང་བཅས་གོང་ཚད་ཡར་འཕར་འགྱོ་ནི་གི་ཉེན་ཁ་ཡོད། ང་བཅས་ར་གི་དཔལ་འབྱོར་ནང་ལུ་ཏེ་ཏི་རུ་མངམ་སོང་པ་ཅིན་ཏེ་ང་བཅས་གོང་ཚད་ཡར་འཕར་འགྱོ་ནི་གི་ཨིན་ཕི་ལེ་ཤཱན་འགྱོ་ནི་གི་ཉེན་ཁ་ཡོད། དེ་འདི་མ་པ་ང་བཅས་ར་གི་ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ད་ཕིསི་ཀཱལ་པོ་ལི་སི་ཟེར་ཏེ་དངུལ་འབྲེལ་གྱི་སྲིད་བྱུས་འདི་ང་བཅས་དངུལ་རྩིས་ལྷན་ཁག་གིས་སྦེ་བལྟཝ་ཨིན། དེ་ལས་ང་བཅས་ཀྱི་སབ་ལའི་ཨོཕ་མ་ནི་ཨིན་ཕི་ལེ་ཤ་ན་རི་འདི་ཚུ་འདི་ཏེ་རྒྱལ་གཞུང་དངུལ་ལས་དབང་འཛིན་སེན་ཊྲལ་བེངཀ་གིས་ཁོང་གིས་སྦེ་བལྟ་དགོཔ་ཨིན་ཞུ་ནི་ལགས། ཨིནམ་ད་ལུ་ང་བཅས་ར་རྒྱལ་ཁབ་འདི་ཆུང་ཀུ་ཅིག་སྦེ་ཨ་ནི་འབད་ནི་འདི་གིས་རྒྱལ་གཞུང་དངུལ་ལས་དབང་འཛིན་དང་དངུལ་རྩིས་ལྷན་ཁག་གཅིག་ཁར་སྦེ་ཕྱག་ལཱ་འདི་ཚུ་གཅིག་ཁར་སྦེ་ར་ད་ལྟོ་ཨ་ནི་སྦེ་ར་གནང་དོ་ཞུ་ནི་ལགས། དེ་ལས་གཅིག་འདི་ཏེ་ཁག་ཆེ་ཤོས་ཅིག་ང་ར་གིས་འདི་ཏེ་དཀའ་ངལ་ག་ཅི་མཐོངམ་མས་ཟེར་བ་ཅིན་འདི་ང་བཅས་ར་རྒྱལ་ཁབ་ནང་ལུ་མ་པ་ང་ཨ་ནི་མི་རློབས་ང་བཅས་ར་གི་ཤེས་ཡོནམ་འདི་ཚུ་ཏེ་མང་ཤོས་ར་ཏེ་མ་གཞི་ད་ལེ་ཤ་དགོངསམ་ཞུ་སོང་། ཨ་ནི་འབདཝ་ད་ལུ་ད་ལཱ་གི་ད་ཏི་རུ་འདི་ང་བཅས་ར་གི་འཆར་དངུལ་འདི་ཡོདཔ་ཅིག་ཏེ་ཡོདཔ་ཅིག་བརྒྱ་ཆ་ང་བཅས་ཐེར་འབུམ་15་དངུལ་རྩིས་ང་བཅས་དཔལ་འབྱོར་ལྷན་ཐབས་ཀྱིས་མ་རྩི་བར་ར་ཡོདཔ་ཅིག་བརྒྱ་ཆ་12་པ་ལས་ཕྱེཝ་ད་འདི་ཏེ་ཡོདཔ་ཅིག་བརྒྱ་ཆ་63་ལྷགཔ་ཅིག་གིས་ཨིན་མས། ཨ་ནི་འབདཝ་ད་ལུ་ང་ར་གི་ཁག་ཆེ་ཤོས་ཅིག་ས་ཆ་སྦོམ་ཤོས་ཅིག་འདི་ང་བཅས་ར་གི་ཤེས་ཡོནམ་འདི་ཚུ་ཕྱག་ལཱ་ལེ་ཤ་གནང་མས། སྔོན་མ་མི་གཉིས་གཉིས་གསུམ་གསུམ་འབད་མི་འདི་གིས་ད་ལྟོ་མི་གཅིག་གིས་འབད་དགོ་པས། མ་པ་ལྕོགས་གྲུབ་འདུག། ང་ར་འདི་ནང་ད་ལྟོ་མ་དངུལ་རྩིས་ལྷན་ཁག་ནང་ལཱ་འབད་འབད་སྡོད་སྦེ་ཡོདཔ་ཅིག་ད་ཡོདཔ་ཅིག་ཟླཝ་བཞི་ལྷགཔ་ཅིག་ཡར་སོ་ཡི། ཨ་ནི་འབདཝ་ད་ལུ་བལྟཝ་ད་ལུ་ཁོང་འདི་ཚུ་གནམ་མེད་ས་མེད་ཤ་ཚ་སྟེ་གིས་སྦེ་ང་བཅས་ར་རྒྱལ་ཁབ་ནང་ཤ་ཚ་སྟེ་གིས་སྦེ་ཕྱག་ལཱ་གནང་དོ། གནང་སྟེ་ར་འབད་རུང་ཏེ་ཁོ་བཱརན་ཨའུཊ་འགྱོ་ནི་གི་ཉེན་ཁ་འདུག་ཟེར། ད་ཁོང་གིས་ལཱ་ག་དེ་སྦེ་འབད་ཚུགས་ག་ཟེར། ཨ་ནི་ཏི་རུ་འདི་ཚུ་བཏང་སྟེ་གིས་སྦེ་སྤུས་ཚད་ཅན་ཏེ་ང་བཅས་ར་ག་དེ་སྦེ་འགྱོ་ཚུགས་ག་ཟེར་ཅིག་འདི་ཞུ་ནི་ལགས། ད་རུང་ཏེ་ཨ་ནི་བཟུམ་ཏི་རུ་ལེ་ཤ་བཏང་མི་སྒང་ལས་དེ་ལས་ང་བཅས་ཀྱི་ཏེ་ང་བཅས་ར་གི་ཕྱི་ད་ང་བཅས་ཏི་རུ་བཏང་མི་སྒང་ལས་ང་བཅས་ར་རྒྱལ་ཁབ་ཀྱི་ཏི་རུ་གིས་མི་བཏུབ་པས་སྨོ་ལགས། ཕྱི་དངུལ་གསོག་འཇོག་དགོ་པས། ཨིན་ཌི་ཡན་གྱི་རུ་པི་དགོ་པས། ཏེ་ང་བཅས་ཡུ་ཨེསི་གི་ཌོ་ལར་དགོ་པས། ཨ་ནི་གསོག་འཇོག་འདི་ཚུ་གནོད་ནི་གི་ཉེན་ཁ་འདུག། ཨ་ནི་འདི་ཚུ་མ་འབད་ནི་གི་དོན་ལུ་ཐབས་ཤེས་འདི་ཚུ་ང་བཅས་ར་གི་ཏེ་ཆུ་བཟུམ་སྦེ་རྒྱལ་གཞུང་དངུལ་ལས་དབང་འཛིན་དང་དེ་ལས་ང་བཅས་ར་གི་ཚོང་འབྲེལ་དང་དེ་ལས་ང་བཅས་ཀྱི་ཀེཤ་ཏེ་ཕྱིར་ཚོང་དང་ནང་འདྲེན་གྱི་ཨ་ནི་འདི་ཚུ་དེ་ལས་ང་བཅས་ཀྱི་ཨ་ནི་ཀ་རེནཊ་ཨེ་ཀའུནཊ་བེ་ལེནསི་འདི་ཚུ་ལས་ལེ་ཤ་མ་པ་ཉེན་ཁ་འོང་ནི་གི་འདུག་ལགས། ཨ་ནི་སྦེ་འདུག་ཞུ་ནི། བཀའ་དྲིན་ཆེ་ལགས། དུས་ཚོད་ཡོད་པ་ཅིན་ལེ་ཤ་འདུག། ཨིན་རུང་ད་ལྟོ་ཨེམ་ཅིག་སྦེ་བཞག་དགོ་ནི། ཅིག་ད་འཆར་གཞི་13་འདི་ད་རེས་ཚོགས་ཁང་ནང་ལུ་གསལ་ཞུ་ཕུལ། ཚོགས་ཆུང་གི་ཁ་ཐུག་ལས་ཞིབ་འཚོལ་ཚུ་ཡང་འབད་ཡི་ལགས། ཏེ་འཕྲོ་ནེམ་འདི་གིས་སྦེ་ནཱ་གི་འདི་མི་སྟོབས་གོང་འཕེལ་གྱི་ཐད་ཁར་འདི་ང་ལོགས་སུ་སྦེ་མི་ཞུ་ལགས། ཚོགས་ཆུང་གིས་ཡང་མགྲོན་བརྡ་ཕུལ་མི་གཞུང་གིས་ཡང་བཞེས་ཀྱི་བཞེས་སྦེ་འདི་གཙོ་རིམ་ཅན་ཅིག་སྦེ་ར་ཆ་འཇོག་གྲུབ་ས་མཐོང་ཡི་ལགས། མ་དངུལ་ཚུ་ཡང་ཡར་སེང་གནང་ཡི་ཟེར། ཨ་ནི་འབདཝ་ད་ད་འཆར་གཞི་13་པ་འདི་དམིགས་གཏད་ཚུ་བལྟ་བ་ཅིན་དམིགས་གཏད་གནམ་མེད་ས་མེད་སྦོམ་ཨིན་པས་ལགས། ནང་འཁོད་ཐོན་སྐྱེད་ཡོངས་འབོར་ལོག་ལྟབ་རྐྱབ་ནི་ཟེར། དཔལ་འབྱོར་སྒྲིང་སྒྲི་བཟོ་ནི་རྩ་བརྟན་བཟོ་ནི་ཟེར། སྤྱི་ལོ་2029་ནང་ལུ་འདི་ང་བཅས་ར་ག་ཅི་ཐད་ཁར་ལས་འབད་རུང་གཞན་དང་མ་འདྲཝ་ཅིག་གི་དམིགས་གཏད་ཚུ་འདི་ནང་ཚུད་དེ་གི་འབད་དོ། དམིགས་གཏད་འདི་འགྲུབ་དགོ་པ་ཅིན་ལོ་ལྔ་གི་ནང་འཁོད་ལུ་ལྡོག་ཕྱོགས་ཀྱི་འགན་ཁུར་ཅིག་ག་ཅི་ཡོད་ག་ཟེར། ལགས་སོ། ད་འཆར་གཞི་13་པ་འདི་མ་པ་ད་ག་ར་གིས་མཁྱེན། ཏེ་གནམ་མེད་ས་མེད་ད་མ་དངུལ་གྱིས་འབད་རུང་ག་ཅི་ར་འབད་རུང་འབོར་ཆེ་ཏོག་ཏོ་ཨིན། ཏེ་དམིགས་གཏད་འབད་རུང་ད་ཐེར་འབུམ་10་ཟེར་ནི་མས་ལགས། ཡུ་ཨེསི་ཌོ་ལར་ལོ་10་གི་མས་ལགས། དེ་ད་དམིགས་གཏད་ད་ཨ་ནི་ཚུ་ག་ར་ད་ང་བཅས་ར་གི་དུས་རབས་21་པ་གི་དཔལ་འབྱོར་གྱི་མདུན་ལམ་ཟེར་ང་བཅས་ཀྱི་ཟླཝ་18་དེ་ཅིག་ད་མཁས་མཆོག་ཚུ་གིས་ལཱ་འབད་མི་གི་ཀི་དེབ་ནང་ལས་ཡོད་ལགས། ཧིང་སངས་ས་སྦེ། ཏེ་ད་ལོ་ལྔ་ལུ་ཨ་ནེམ་ཅིག་དམིགས་གཏད་བསྐྱེད། ལོ་10་ལུ་ཨ་ནི་འགྲུབ་ནི་ཟེརཝ་ད་ཏེ་ད་ལོ་ནང་ལུ་ང་བཅས་ར་གི་ཆ་སྙོམས་ཏེ་ཨེ་ཝ་རེཇ་གི་གོ་རོཐ་རེཊ་ཨིན་མས་པ། ཨི་ཀོ་ནོ་མིག་གོ་རོཐ་ཨ་ནི་བརྒྱ་ཆ་10་འདི་ཉུང་ཤོས་དགོ་པས་ལགས། ཨ་ནི་འདི་ད་ང་བཅས་ར་གི་ད་དམིགས་གཏད་ད་ཨ་ནི་ཚུ་འབདཝ་ད་ད་ནང་ན་གི་ད་ཅི་ཁྱོད་ར་གིས་ཞུ་སོང་མི་སྟོབས་ད་ཨ་ནི་ཚུ་ཁྱད་ཆོས་དགོ་པས་པ་ལགས། པོ་རོ་ཌག་ཊིབ་ཀེ་པ་སི་ཊི་ཨ་ནི་ཚུ་ང་བཅས་ཀྱིས་གྲོས་འདེབས་ཕུལ་སྦེ་ད་རོགས་གཞུང་གིས་ཨ་ནི་སྦེ་ད་ང་བཅས་ལྡོག་ཕྱོགས་ཀྱི་ཧོངས་ལས་འབད་རུང་ད་ལྟོ་ད་ལྡོག་ཕྱོགས་དེ་ལས་ང་བཅས་ཀྱིས་ད་ང་ར་ད་རེས་གཉིས་སྦེ་མས་ལགས། ད་ཚོགས་ཆུང་གི་ཁྲི་འཛིན་ཅིག་ཡང་ཨིན་མས། ལྡོག་ཕྱོགས་ཀྱི་ཨ་ནཱ་ལུ་ང་བཅས་ཀྱིས་ཞུ་ཞུ་ས་གཞུང་ལས་ད་ཨ་ནི་དཔལ་འབྱོར་གྱི་ད་ལྟོ་ལྷན་ཐབས་ཀྱི་ད་ལྟོ་ལགས་ད་བློན་པོ་གིས་ད་ཅི་ལོག་ཅི་ལོག་ཅི་གསུངས་མས། ཨ་ནི་འདི་གནམ་མེད་ས་མེད་ཁག་ཆེ་ལགས། ད་དཔལ་འབྱོར་འདི་ད་གནམ་མེད་ས་མེད་ཉམས་ཏེ་འདི་ལྷོང་དགོ་པས་སྨོ་ལགས། ཨ་ནི་གི་ཧོངས་ལས་འབད་རུང་ད་ང་བཅས་ཀྱིས་ད་ལྟོ་ ད་ལྡོག་ཕྱོགས་ཀྱི་ཧོངས་ལས་འབད་རུང་ཏེ་གནམ་མེད་ས་མེད་རྒྱབ་སྐྱོར་ཡོད་ཟེར་ཞུ་ཞུ་ས་ར་ཨིན། ཏེ་ད་འཆར་གཞི་འདི་ནང་སྙིང་པོ་འདི་འཆར་གཞི་མས་ལགས། ད་ང་བཅས་ར་གིས་ཕར་ཁས་བླངས་ག་ཅི་ར་འབད་དེ་འབད་རུང་ད་མི་སེར་ལུ་ག་དེ་སྦེ་གོ་བ་བརྡ་སྤྲོད་འབད་རུང་ཏེ་འཆར་གཞི་འདི་ད་ཅི་ཞུ་དོ་བཟུམ་སྦེ་གོ་བརྡ་གོ་ལས་མི་སེར་གྱི་འཆར་གཞི་འབད་ནི་དེ་གིས་ལགས། ག་ར་གིས་གོ་བ་བརྡ་སྤྲོད་ལེགས་ཤོམ་སྦེ་འབད། ད་ང་བཅས་ཀྱི་གྲོས་འདེབས་ཁ་ཙ་ཞུ་མི་ནང་ལུ་ཡང་དག་པ་ཅིག་ཞུ་ཡི་ང་གིས། ད་ཨ་ནི་ནང་ལུ་ལས་རིམ་དང་ཏེ་མེ་ཇར་པྲོ་ཇེཀཊ་ད་ཨ་ནི་ལས་འགུལ་སྦོམ་ཨ་ནི་ཚུ་ཡོད་པ་ཅིན་ང་བཅས་མི་སེར་ལུ་གོ་བ་བརྡ་སྤྲོད་འབད་དགོ་པས། ལགས། ད་འཐུས་མི་ཚུ་གིས་མར་འགྱོ་སྦེ་ཡ་གཞུང་གི་ཧོངས་ལས་ཨ་ནེམ་ཅིག་འདུག་མས། ང་བཅས་ཀྱིས་རྒྱབ་སྐྱོར་ཕུལ་དགོ། ཨ་ནི་བཟུམ་འབདཝ་ད་ང་བཅས་ར་གི་ད་དམིགས་གཏད་འདི་སྒྲུབ་ནི་གི་དོན་ལས་འདི་ང་བཅས་ལྡོག་ཕྱོགས་ཀྱི་ཧོངས་ལས་འདི་རྒྱབ་སྐྱོར་སྦོམ་སྦེ་ར་ཨིན། ཏེ་ད་མར་ག་ཅི་ལོ་ད་ཚོགས་འཛོམས་ནང་རྐྱངམ་ཅིག་མེན། ཏེ་དང་ཤོས་བློན་ཆེན་གྱིས་གསུངས་ཏེ་ཏེ་ལྡོག་ཕྱོགས་ནང་ལས་ང་བཅས་ཤེས་མི་ད་ཨ་ནི་ཚུ་ཡོད་རུང་ཏེ་ང་བཅས་ཕར་ཧིང་སངས་ས་སྦེ་ཏེ་འགྱོ་སྦེ་ཏེ་རྒྱབ་སྐྱོར་འབད་གནང་ཟེར་འདི་ང་བཅས་ཀྱི་ཧོངས་ལས་ཁས་བླངས་ཡང་ཡོད་ལགས། ཏེ་ཨ་ནི་སྦེ་འབད་ནི་གི་ད་ང་བཅས་ར་ནང་ན་ཁ་སླབ་སླབ་ས་ར་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ལྡོག་ཕྱོགས་ཀྱི་ཁ་ཐུག་ལས་རྒྱབ་སྐྱོར་ཧྲིལ་བུམ་སྦེ་འདུག་ལགས། འཆར་གཞི་13པ་འདི་གྲུབ་ནི། འཆར་གཞི་13པའི་གི་དམིགས་གཏད་དང་འཆར་དངུལ་འདི་ཚུ་འབོར་ཆེ་ཏོག་ཏོ་འདུག་ཟེར་ད་ཅི་ལས་ཞུ་ཚར་ཡི་ལགས། དེ་བཅུད་བསྐྱེད་ནི་གི་དོན་ལུ་དེ་གྲུབ་འབྲས་སྟོན་ནི་གི་དོན་ལུ་གཞུང་གི་འགན་ཁུར་ཐེབས་ཅིག་འབག་ག་ཅི་ཕྱག་ལཱ་མཛད་ནི་སྨོ་ཟེར། ལགས་སོ། ལགས་སོ། བཀའ་དྲིན་ཆེ་ལགས། ཨ་ནི་ད་འཆར་གཞི་13པ་འདི་ཏེ་ང་བཅས་ཀྱི་དང་པ་ར་ང་བཅས་ཡུན་རིང་གི་འཆར་གཞི་ཟེར་ལོ་10གྱི་ནང་འཁོད་ནང་ང་བཅས་ག་ཅི་སྒྲུབ་ནི་ཨིན་ན། དེ་ལས་ལོ་ལྔ་གི་འཆར་གཞི་ལྔ་གི་ནང་ན་ག་ཅི་སྒྲུབ་ནི་ཨིན་ན་ཨ་ནི་ཚུ་ཧིང་སངས་ས་སྦེ་བཀོད་དེ་ཡོད་ཞུ་ནི་ལགས། མང་ཤོས་ར་ང་བཅས་ཀྱི་འཆར་གཞི་13པ་ནང་གི་ཏེ་ཁག་ཆེ་ཤོས་ཅིག་འདི་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་ལེགས་ཤོམ་བཟོ་ནི་གི་ཐབས་ཤེས་ཅིག་ཐབས་ཇུས་ཅིག་ཨིན་ཞུ་ནི་ལགས། ཏེ་དེ་འབད་ནི་འདི་གིས་ཏེ་ད་ཅི་ང་གིས་ཞུ་དོ་བཟུམ་སྦེ་ཏེ་འཆར་གཞི་13པ་གི་ད་ལྟོ་ཨ་ནི་ཀི་དེབ་དང་པ་ནང་འདི་ང་བཅས་ཀྱི་ལས་འགུལ་འདི་ཚུ་ག་ར་ཨ་ནི་སྦེ་ཏན་ཏན་མེད་མི་འདི་ག་ཅི་སྨོ་ཟེར་བ་ཅིན་གཅིག་འདི་ད་ཅི་ཞུ་དོ་བཟུམ་སྦེ་སྔོན་མ་བཟུམ་སྦེ་ལོ་ལྔ་མ་རྫོགས་ཚུན་ཚོད་ཡང་ལོ་ཕྱེད་དང་གསུམ་ཚུན་ཚོད་འགྱོ་སྟེ་གི་སྦེ་མིཌ་ཊརམ་རི་བིའུ་འབདཝ་ད་འདི་དེ་སྒང་འདི་ཏེ་ལཱ་འདི་ཚུ་ལེགས་ཤོམ་མ་འགྱོ་སྟེ་འབད་རུང་ལོག་འགྱོ་ས་འདི་མིན་འདུག་སྨོ་ལགས། དེ་འབད་ནི་འདི་གིས་ད་ལྟོ་ཏེ་ང་བཅས་ལྷན་རྒྱས་ཚོགས་འདུ་ནང་ར་བསྟུན་གྲོས་འབད་དེ་གི་སྦེ་ལོ་རེ་རེ་ནང་འཁོད་ནང་ར་ང་བཅས་ཀྱི་ཞིབ་འཚོལ་འདི་ཚུ་ཨེ་ཝེ་ལུ་ཨེ་ཤཱན་འདི་ཚུ་ག་ར་འབད་དེ་གི་སྦེ་ཏེ་ལ་ལུ་ཅིག་དེ་ལས་ཨ་ནི་སྦེ་འབད་ནི་སྦེ་ཨིན་ཟེར། ཏེ་ད་ལྟོ་ང་བཅས་ཀྱི་དེ་ལས་ཤེས་མི་ཅིག་འདི་འཆར་གཞི་13པ་གི་ད་ལྟོ་བྲོཌ་སྦེ་ཨ་ནི་འབདཝ་མ་གཏོགས་དེ་ལས་ཨ་ནི་གི་ནང་འཁོད་ནང་ལུ་ཏེ་ད་དཔེར་ན་འབད་བ་ཅིན་ང་བཅས་ཤེས་རིག་ནང་འབད་བ་ཅིན་སློབ་གྲྭ་ལྟེ་བ་ང་བཅས་ཀྱི་སློབ་གྲྭ་ལྟེ་བ་ཨ་ནི་ཡང་ང་བཅས་ཀྱིས་ད་ལྟ་སྟེ་གི་སྦེ་ར་སློབ་གྲྭ་ལྟེ་བ་ཚུ་ད་དུས་ཅི་ལོ་དང་པ་ནང་འདི་ང་བཅས་རྫོང་ཁག་རེ་རེ་ལུ་སློབ་གྲྭ་ལྟེ་བ་རེ་རེ་བཙུགས་ཡི་ཟེར། ད་ལྟོ་ང་བཅས་ཨ་ནི་སྦེ་བཙུགས་ཏེ་ཡོད་ཞུ་ནི་ལགས། ཨ་ནི་བཟུམ་སྦེ་ར་དེ་ལས་ང་བཅས་ཀྱི་ཏེ་འཆར་གཞི་13པ་འདི་ང་བཅས་ཀྱི་སྤྱི་ཚོགས་ཀྱི་རྒྱལ་ཡོངས་ཚོགས་འདུ་གི་ཆ་འཇོག་འབད་མ་དགོ་སྟེ་འབད་རུང་ཡང་ཨ་ནཱ་ཡོད་མི་འདི་ད་ལོ་ངོ་དང་པ་གི་ད་རྩིས་ལོ་2024 དང་25 གི་ནང་འཁོད་ནང་འདི་ལཱ་ནང་ལས་བཏོན་ཏེ་གི་སྦེ་ལཱ་འདི་ཚུ་ག་ཅི་འབད་ནི་འདི་ཚུ་ག་ར་ཏེ་ང་བཅས་ཚོགས་འདུ་གིས་ར་ཆ་འཇོག་འབད་དགོ་པས་ལགས། ལགས། རྩ་ཁྲིམས་ཆེན་མོ་ནང་ར་ཨ་ནེ་སྦེ་ཨིན། ཏེ་འབད་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་མི་སེར་གྱི་ནང་ང་བཅས་ལྷན་རྒྱས་ཚོགས་འདུ་ནང་འདི་ང་བཅས་མི་90ཙམ་ཅིག་ཡོད། དེ་ད་ལུ་རྒྱལ་ཡོངས་ཚོགས་འདུ་ནང་འདི་ང་བཅས་འདེམས་ཁོངས་རེ་རེ་ལས་ལགས་འཐུས་མི་བསགས་ཏེ་ཡོད་ནི་འདི་གིས་ཏེ་ཨ་ནི་ཆ་འཇོག་འབད་དགོ། རྩ་ཁྲིམས་ཆེན་མོ་འདི་ཡང་ཨ་ནེ་སྦེ་ཨིན། པབ་ལིཀ་ཕའི་ནཱནསི་ང་བཅས་མི་མང་དངུལ་རྩིས་བཅའ་ཁྲིམས་ཡང་ཨ་ནེ་སྦེ་ཨིན། ཨ་ནི་སྦེ་ར་འབད་དགོ་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ང་བཅས་ཀྱིས་འདི་ད་གཞུང་ཁ་ཐུག་ལས་ང་བཅས་ར་ནཱ་བུ་གིས་མཁྱེན་མཁྱེན་དོ། ད་མི་རྗེ་བློན་ཆེན་ཁོ་ར་གིས་ཏེ་ཉིན་ནུབ་མེད་པར་ཡོདཔ་ཅིག་ཏེ་རེས་སྐབས་ང་བཅས་ཁོ་མཇལ་དགོ་པས་ཟེར་སླབ་སྟེ་ཁོ་དུས་ཚོད་མེད་པར་བཏོན་ཏེ་གི་སྦེ་ཝའི་ལྟ་མ་ཕྱི་རུ་ཆུ་ཚོད་10དང་མི་ནིཊ་15 འགྱོཝ་ད་ལུ་ཨ་ནི་ལུ་དུས་ཚོད་ཅིག་འདུག་ཁྱོད་འོང་ཚུགས་ག་ཟེར་ང་བཅས་ད་ལྟོ་ཨ་ནི་སྦེ་ར་འབད་དོ་ཞུ་ནི་ལགས། ལགས། ཏེ་ང་བཅས་ར་གི་ཏེ་ང་བཅས་ར་གི་ལྷན་རྒྱས་ཚོགས་འདུ་གི་འཐུས་མི་འདི་ཚུ་འབད་རུང་ཡང་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཏེ་ང་བཅས་ཀྱི་གཟའ་ཉིམ་ཟེར་མི་གཟའ་ཟླཝ་ཟེར་མི་ཏེ་ཆུ་ཚོད་5རྫོགས་ཚུན་ཟེར་མི་ཨ་ནི་མེན་པར་འབད་ཞིནམ་ལས་ཕྱག་ལཱ་འདི་ཏེ་ང་བཅས་ར་མི་སེར་གྱིས་ད་ལྟོ་བློ་གཏད་དེ་གི་སྦེ་ད་ལྟོ་ང་བཅས་རའི་རྒྱལ་ཁབ་ནང་ལུ་གནམ་མེད་ས་མེད་ཅེ་ལེནཇ་གནམ་མེད་ས་མེད་དཀའ་ངལ་ཡོད་པའི་དུས་ཚོད་ནང་ལུ་གཞུང་སྐྱོང་ནི་གི་ཏེ་གོ་སྐབས་འགན་འཁྲི་ཐོབ་ནི་འདི་གིས་ཏེ་ང་བཅས་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་སྟེ་གི་སྦེ་ཏེ་ང་བཅས་འཆར་གཞི་13པ་གི་ཏེ་ཨ་ནི་དམིགས་ཡུལ་ཏེ་ང་བཅས་ར་གི་དཔལ་འབྱོར་གྱི་འབད་བ་ཅིན་ཏེ་ནང་འཁོད་ཐོན་སྐྱེད་ཡོངས་འབོར་ད་ལྟོ་ཡོད་མི་ནང་ལས་ཏེ་ལོག་ཐབས་བཟོ་སྟེ་གི་སྦེ་ཐེར་འབུམ་5བཀལ་ནི་གི་ཏེ་དེ་གུ་ང་བཅས་ར་ལེ་ཤ་ར་མི་སྟོབས་ཀྱི་འདི་ཚུ་ག་དེ་སྦེ་བཟོ་ནི་ག་ར་ཨ་ནི་ཡོད། ཨ་ནི་འདི་ཚུ་ག་ར་སྒྲུབ་ནི་གི་དོན་ལས་ཏེ་མ་པ་ཏེ་ང་བཅས་ཀྱིས་སྒྲུབ་ནི་ཟེར་རུང་མ་པ་ཏེ་ཕྱག་ལཱ་གནང་དགོཔ་འདི་ཚུ་འདི་ཏེ་ཆུ་བཟུམ་མའི་ང་བཅས་ཤེས་དགོཔ་འདི་ཚུ་མས། ཤེས་དགོཔ་འདི་ཚུ་ག་ར་གིས་ད་ལྟོ་རྒྱབ་སྐྱོར་གནང་སྟེ་གི་སྦེ་ཕྱག་ལཱ་ལེགས་ཤོམ་གནང་དོ། ཏེ་ད་ལྟོ་ཏེ་ཁོང་འདི་ཚུ་འབད་དེ་གི་སྦེ་ང་བཅས་ཀྱིས་འབད་རུང་ཡང་ཏེ་འཆར་གཞི་13པ་འདི་ང་བཅས་ར་མི་སེར་གྱི་རེ་བ་སྐོང་ནི་གི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་རེ་འདུན་སྒྲུབ་ནི་གི་དོན་ལས་ང་བཅས་ཅི་ལྕོགས་གང་ལྕོགས་ཀྱི་ཐོག་ལས་ཏེ་ཉིན་ནུབ་མེད་པར་ཕྱག་ལཱ་གནང་ནི་གི་ཏེ་ང་བཅས་ཏེ་ང་གིས་གཞུང་གི་ཁ་ཐུག་ལས་ང་གིས་ཏེ་ ཨ་ནི་སྦེ་ཞུ་དོ་ཞུ་ནི་ལགས། ཨ་ནི་ང་བཅས་འབད་ནི་གི་ཞུ་འབད་དོ་ཟེར། ལགས་སོ། བཀའ་དྲིན་ཆེ། གཞུང་གི་ཁ་ཐུག་ལས་གཙོ་རིམ་དང་འཆར་གཞི་ཚུ་མ་བཏུབ་བཏུབ་སྦེ་སྒྲིག་དོ་ཡོད་པའི་ལོ་རྒྱུས་མས། ལྡོག་ཕྱོགས་ཀྱི་ཁ་ཐུག་ལས་དགག་བཤེར་དང་ཚད་མཉམ་གྱི་སྒོ་ལས་སྦེ་དེ་ལུ་གཞུང་ལུ་རྒྱབ་སྐྱོར་ཕུལ་དགོ་ས་རྒྱབ་སྐྱོར། དེ་ནང་སྐྱོན་བརྗོད་འབད་དགོ་ས་སྐྱོན་བརྗོད། གྲོས་འདེབས་ཕུལ་དགོ་ས་གྲོས་འདེབས་ཕུལ་ཏེ་གིས་སྦེ་ཕྱག་ལཱ་མཛད་ནི་ཟེར་གསུངས་གནང་སྟེ་ལགས། ང་བཅས་ཀྱི་རེ་བ་ལས་འབད་རུང་འཆར་གཞི་13པའི་གི་དམིགས་ཡུལ་སྦོམ་ཨིན་པས། དེ་འགྲུབ་སྟེ་གིས་སྦེ་ང་བཅས་ར་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་མི་སེར་གྱི་རེ་འདུན་རྒྱལ་ཁབ་ཀྱི་མཐའ་དོན་འགྲུབ་ནི་གི་དོན་ལུ་ད་ལས་ཕར་ཐང་ཐིམ་མ་ཤོར་འཐུས་མ་ཤོར་བར་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་ཡོད་ཟེར། ད་རེས་ལས་རིམ་ནང་ལུ་བྱོན་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཝ་ལེ་སྦེ། ཨ་ནི་ཇུས་འདི་བཞེས་པ་ཅིན་རང་གིས་རང་དེ་སོ་སོ་དཀའཝ་སྤྱད་དགོཔ་མེད་པ་ཏེ། དེ་འདི་ཤོབ་འོང་ལགས། ང་གིས་འདི་བདེན་ཟེར་མི་ཚུགས་པས་ལགས། དེ་གི་ཐད་ཁར་ལྷོདཔ་ད་འདི་ཁྱོད་ར་དོགས་པ་ར་ཟ་མི་དགོ། ཨ་ནི་ཇུས་འདི་བཞེས་པ་ཅིན་ཁ་ཞིམ་པ་ལུ་གཟུགས་ཁར་ཕནམ་ལུ་བཅུད་ཟེར་བཅུད་ཡོད། ལེགས་སྦེ་ཁྱོད་ར་ཟ་བཞེས་ལྟ་ཤིག། པ་ཇུས་འདི་གིས་འདི་ངེའི་ཏི་རུ་སླ་བ་ཅིག་འོང་ལེགས་སྦེ། དེ་འབདཝ་ད་ལེགས་སྦེ་དེ་སྦེ་སོ་སོ་ཅིག་ར་བཞེས་དོ་མས་ལགས། ང་དོགས་པ་ཡོད་མས་ལགས། ལེགས་སྦེ། ཁོ་གིས་སླབ་མི་འདི་བདེན། ཨ་ནི་བྷུ་ཊཱན་ཨེག་རོ་གི་ཇུས་འདི་ཁ་ལུ་དྲོ་ཞིམ་པའི་ཁར་ལུ་རང་བཞིན་གྱི་ཐིང་ཀི་ཅིག་ཨིནམ་ལས་གཟུགས་ཁམས་ལུ་ཐེ་ཤོས་ཅིག་ཨིན། དེ་མ་ཚད་ཨ་ནི་ཇུས་འདི་གྲུབ་པའི་གི་ཐིང་ཀི་ངོ་མ་ཅིག་ཨིན། ལུས་སྦྱོང་རྐྱངམ་ཅིག་མེན་པར་བྷུ་ཊཱན་ཨེག་རོ་གིས་བཟོ་སྐྲུན་འབད་མི་ཇུས་འདི་བཞེས་པ་ཅིན་ང་བཅས་ར་གཟུགས་ཁམས་བདེ་ཏོག་ཏོ་སྦེ་བཞུགས་ཚུགས་ལགས། ང་ཡང་འདི་ར་འཐུང་སྦེ་ལུས་སྦྱོང་འབདཝ་ཨིན་ཏེ་ལགས། པ་པ་པ་པ། དེ་མི་བྲོཝ་ཨེ། བྲོཝ་ནམ་ཅིག་ད་ལས་སྨོ། Royal Bhutan Agro, natural, healthy and tasty. ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་ལུ་སྤྱི་ཟླ་6པའི་སྤྱི་ཚེས་19ལས་འགོ་བཙུགས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཚོད་ཕྱག་བཟོའི་རིགས་ཚུ་གོང་ཚད་5%མར་ཕབ་ཀྱི་ཐོག་ལས་བཙོང་ནི་ཨིན་ཟེར་ཨིན་མས། ཝེ་ཨ་ཅོ། གཞན་དེ་ཅིག་ཁྱོད་རྡོག་མ་རྟ་ལྕགས་མོ་དེ་མུ་དེ་སྦེ་ཏེ། ད་རིས་འདི་ཁྱོད་མ་རོ་ཅིག་ཟ་ནི་འདུག་ས། ག་ཅི་ར་ཟཝ་སྨོ། ཡ་ཨ་ནཱ་སྡོད་ཤིག། ཨ་ནི་ཟ་ད་ཤིག་ཡ། ཉིམ་གང་ཤར་མེ་ཏོག། ཨོ། ཉིམ་གང་ཤར་མེ་ཏོག་གིས་བཟོ་སྟེ་ཡོད་པའི་ཨོ་ཀེ་ཨའི་མར་ཁུ་འདི་སིང་ག་པུར་ལས་གཞན་རྒྱལ་ཁབ་80དེ་ཅིག་ལུ་ཕྱིར་ཚོང་འབད་དེ་ཡོདཔ་མ་ཚད་འབྲུག་རྒྱལ་ཁབ་ནང་ལུ་ཡང་འགོ་ཐོག་དང་པ་ནང་འདྲེན་འབད་དེ་ཡོདཔ་ཨིན། ཨོ་ཀེ་ཨའི་མར་ཁུ་འདི་སྤུས་ཚད་ལེགས་ཤོམ་ཡོད་པའི་ཁར་ཁམས་དྭངས་ཏོག་ཏོ་ཕན་ཐོགས་བྱུང་ཡོད་པའི་ངོས་འཛིན་ལུ་སྤྱི་ལོ་2022དང་24གི་ལོ་ནང་ལུ་གསེར་གྱི་རྟགས་མ་ཡང་ཐོབ་སྟེ་ཡོདཔ་ཨིན། ཟས་བཅུད་དང་ལྡན་པའི་ཨོ་ཀེ་ཨའི་མར་ཁུ་འདི་གོང་ཚད་རིན་ཏོག་ཏོ་སྦེ་རྫོང་ཁག་20ནང་ཚོང་ཁང་ག་ཏེ་ལས་ཐོབ་ཚུགསཔ་ཨིན། ཁ་ལུ་ཞིམ་པ་ལུ་གཟུགས་ཁམས་ལུ་ཕན་པ་ལུ་རང་གི་མི་ཚེ་འདི་ཨོ་ཀེ་སྦེ་སྡོད་དགོ་པ་ཅིན་ཨོ་ཀེ་ཨའི་གི་མར་ཁུ་འདི་བཞེས་གནང་། བཞེས་ནི་གི་དོན་ལུ་གཤམ་གསལ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་རྟགས་ཅིག་ཁར་འབྲེལ་བ་མཛད་གནང་། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲུག་གོང་འཕེལ་དངུལ་ཁང་ལས་སྐྱིན་འགྲུལ་ལེན་མི་ཚུ་གི་དོན་ལུ་སྐྱིན་ཚབ་བཏབ་ནིའི་དུས་ཚོད་ཕབ་ཕུལ་གྱི་ཞབས་ཏོག་འདི་སྤྱི་ཟླ་6པའི་སྤྱི་ཚེས་30ལས་མཇུག་བསྡུ་དོ་ཡོདཔ་ད་སྤྱི་ཟླ་6པའི་སྤྱི་ཚེས་30ཚུན་སྐྱིན་ཚབ་བཏབ་ནི་ཕབ་ཕུལ་གྱི་ཞབས་ཏོག་ལེན་མྱོང་མི་ཚུ་གིས་འཕྲོ་མཐུད་དེ་ལེན་ནི་དང་འདོད་ཡོད་པ་ཅིན་ སྐྱིན་ཚབ་ཕབ་འཕུལ་གྱི་འབྲི་ཤོག་ཚུ་ཉེ་འདབས་ཀྱི་ཡན་ལག་ཡིག་ཚང་དང་ཡང་ཅིན་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལུ་ཡོད་མི་འདི་བཀང་སྟེ་སྤྱི་ཟླ་དྲུག་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། སྐྱིན་འགྲུལ་ Kuzuzangpo, I'm Chonuzuk Selden with the news in English in the headlines. Seven Thai universities confer honorary doctorate on His Majesty the King. National Council to rework compensation policy report for human-wildlife conflicts and natural calamities. GovTech agency forms task force to manage government e-waste. Seven universities from Thailand presented honorary doctorate degrees to His Majesty the King in a ceremony held at the Dungkar Dzong in Paro today. Maha Chulalongkorn Rajavijjayalaya University presented His Majesty the King the honorary doctorate degree in Buddhism. Chiang Mai University presented His Majesty the honorary degree of Science in Agriculture. Chiang Mai Rajabhat University presented His Majesty an honorary Doctor of Philosophy degree in Science for Sustainable Local Development. Khon Kaen University presented His Majesty an honorary doctorate degree of Science in Agricultural Extension. Mae Fah Luang University presented His Majesty the honorary doctorate of Philosophy in Social Sciences. Maejo University presented His Majesty an honorary doctorate degree of Organic Agriculture Management. And Thammasat University presented His Majesty an honorary degree in the field of creative development. Delegations from the universities, led by the respective university presidents, traveled to Bhutan to present the honorary degrees. His Majesty the King thanked the universities and, by extension, the nation of Thailand for their goodwill for Bhutan. The universities share a close connection with Bhutan, with many Bhutanese students receiving college education there. The honorary degrees presented to His Majesty further strengthens the close ties of cooperation between the education sector of the two countries. Sherab Dorji, BBS News. Prime Minister Tshering Tobgay will officially visit the Kingdom of Thailand from June 25th to 28th at the invitation of Prime Minister Srettha Thavisin. The Prime Minister will be accompanied by his spouse, Tashi Dolma, Foreign Affairs and External Trade Minister DN Dhungyel, Home Affairs Minister Tshering, and other senior government officials. During the visit, Prime Minister Tobgay will receive a royal audience with Their Majesties the King and Queen of Thailand, meet with Prime Minister Thavisin, and engage with senior leaders of the Royal Thai government. Discussions will focus on mutual interests, including tourism development, trade enhancement, ongoing free trade negotiations, and sports cooperation between the two nations. Prime Minister Tobgay will also deliver a talk on enlightened leadership at Chulalongkorn University and host a reception for Thai tour operators, travel agents, and airlines to promote tourism in Bhutan. The recommendation of National Assembly's Economic and Finance Committee on the need to allocate project-tied assistance and small development project resources to local governments using a resource allocation formula has not been passed. Currently, this formula is exclusively utilized for block grant allocation. During the National Assembly session today, despite 21 members supporting the recommendation, 24 opposed it, making the recommendation ineffective. Currently, to release funds for the small development projects and project-tied assistance, local governments identify and prioritize small development projects based on local needs and development priorities. Small development projects are initiatives that are small in scale and scope, where funds range in between 5 to 50 million ngultrum. If the fund is more than 50 million ngultrum, the initiative is called as project-tied assistance. Upon approval of the Cabinet Secretariat that looks after small development projects and project-tied assistance related programs, funds are allocated to the approved projects on a need basis. Some members of parliament said while the resource allocation formula could be a good way to bring in more transparency and responsibility to local leaders, some said it should be kept as it is, especially because the fund for the two projects comes as grants from the Indian government. PTA དང་SDP གི། Small development projects and project-tied assistance related projects are not implemented from domestic revenue because they are budgeted from external fund. It comes from the Government of India. So when we implement this fund, the Indian and Bhutanese governments decide the allocation together. So I'm not sure if this will be convenient. If the allocation is done like it is done in block grant allocation, regions that need more funds will be short of budget. དོགས་སེལ་ཨིན་ཟེར་ཞུ་ནི་ཨིན་ལགས། ང་བཅས་ར་དཔེ་བཟུམ་ཅིག་སྦེ་བཞག་པ་ཅིན་རྒྱ་གར་གཞུང་གིས་ཐེར་འབུམ་ཏེ་85། For example, the Indian government has promised us to give 85 billion ngultrum. They are not going to give us straight away, but this will go through vigorous planning. Most MPs are saying we need to come up with resource allocation formula. The central government just cannot give the fund and just ask the LGs to do whatever they like with it. I think it should be kept as it was before. ང་བཅས་གཞུང་ལྟེ་བ་གིས་འདི་ཏི་རུ་ཕར་བཏང་ཡི་ཟེར་བའི་འགྱོ་མི་བཏུབ་ལགས། ཏེ་འདི་མ་དངུལ་འདི་ང་བཅས་རའི་ནང་གི་རྒྱལ་ཁབ་ནང་ན་ལས་ཐོན་མི་གི་གཏན་འཁེལ་གྱི་མ་དངུལ་མེན་མས། This fund is not from internal sources. It is an external grant. There are so many do's and don'ts when we use those funds. If we use RAF to allocate money, we would not be able to show them the results, which will in turn affect in getting funds in the future. ཏེ་དེ་ལས་ཐོབ་ནི་ཡོད་མི་དེ་ཏེ་མར་ལུ་ཏེ་དེ་ལས་རོགས་ཀྱིས་ཤུལ་ལས་འཕྲོ་མཐུད་དེ་གི་སྦེ་རང་ལུ་རྒྱབ་སྐྱོར་གནངམ་ད་མར་གྲུབ་འབྲས་སྟོན་ནི་མེད། The committee said using resource allocation formula will make local governments more responsible and accountable, promote equitable and balanced resource allocation, and foster socio-economic development. In the draft 13th Five-Year Plan document, a total resource outlay of 80 billion ngultrum has been allocated for small development projects and project-tied assistance, of which 38 billion ngultrum is allocated for local governments. With additional information from Singye Dema, this is Samten Dolkar, BBS News. The National Assembly today did not approve the Economic and Finance Committee's recommendation to use the same method as gewogs to allocate budget for thromdes and districts in the 13th Five-Year Plan. The plan document uses different resource allocation criteria for district, gewogs and thromdes. The National Assembly's Economic and Finance Committee said that the distribution of annual grants using different criteria is not an equitable and balanced distribution of resources. The current resource allocation formula distributes annual grants of 34 million ngultrum by looking at the number of resident population, geographical area, and GNH index for districts. Meanwhile, gewogs and thromdes use three additional criteria. According to the committee, the current allocation method benefits some districts, while many districts would receive lesser budget compared to the method of using same criteria. To this, the finance minister said that the GNH index criteria for districts covers all other criteria. Furthermore, the minister added that standard deviation formula was used to average out highest and lowest budget allocations in the districts and gewogs. ཨ་ནི་སི་ཊེན་ཌརཌ་ཌི་བི་ཨེ་ཤཱན་མ་བཙུགས་པ་ཅིན་འདི། If we do not use the standard deviation, the one who receives the least have very less amount. The one receiving a huge amount is receiving a lot. The difference is almost 600%. 600% དེ་ཅིག་འགྱོཝ་མས་ཞུ་ནི་ལགས། However, the committee informed the House that using standard deviation will also mean some districts and gewogs will receive more budget allocation, while others will see a reduced allocation. ད་རི་སོརསི་ཨེ་ལོ་ཀེ་ཤཱན་ཕོར་མུ་ལ་གི་དམིགས་གཏད་ངོ་མ་འདི་ར་ཏེ་ད་རྒེད་འོག་ཆུང་ཀུ་མི་རློབས་ཆུང་ཀུ་ཨ་ནི་ཚུ་གིས་མ་པ་ལས་ར་མ་དངུལ་འདི་ཆུང་ཀུ་སྦེ་ཐོབ་ནི་གི། The main objective of resource allocation framework is for the small gewogs and population to receive a small budget, and the ones with the budget issues and huge transportation costs are supposed to receive a larger amount. But because of the standard deviation, both of them receive similar grants. ཁྱད་པར་མེདཔ་བཟུམ་ཅིག་སྦེ་ཨ་ནི་སྦེ་འགྱོ་ནི་འདི་གིས། The members also said that it is statistically wrong to use standard deviation at the outcome level. Standard deviation འདི་ད་པ་རའི་མ་རི་ཌེ་ཊ་ཟེར་གཞི་རྩ། The standard deviation should be done at the primary data of the six criteria. Each of the primary data have a weightage of 5% and 20%. The primary data results is the outcome. If we use standard deviation on the outcome, the weightage and the criteria are nullified. This is why it is wrong. ཡར་གྱི་ཝེ་ཊེཇ་དང་དེ་ལས་གཞི་རྩ་འདི་ཚུ་ག་ར་ཆ་མེདཔ་སྦེ་ཡར་སོ་ཡི་པ་ལགས། Despite the committee's push to do away with standard deviation and use the same criteria for gewogs, thromdes and districts for resource allocation, members did not vote in favor of the committee's recommendation. With additional information from Samten Dolkar, this is Sangay Dema for BBS News. The National Council will continue deliberations on the Natural Resources and Environment Committee's review report on compensation-related policies for human-wildlife conflicts and crop damage due to natural calamities tomorrow, after the chairperson instructed the committee to rework on it. A member said the report needs to be improved for clarity. The report is to examine existing compensation-related policies in Bhutan and explore international best practices regarding such compensations. Among the four recommendations submitted by the committee, first is the need for relevant ministries and agencies to further work closely and harmonize existing policies to ensure clear guidelines for compensation eligibility and for timely and equitable support for the affected communities. Secondly, it is the need for the government to strengthen the intersectoral task force for collaborative funding initiatives, along with dedicated budget for endowment fund. The committee also recommended having a new compensation act. This is to have clarity on the compensation amount. ང་བཅས་ཀྱི་ནགས་ཚལ་གྱི་བཅའ་ཁྲིམས་ཡང་འདུག། སྒོ་ནོར་གྱི་འདུག། རྐྱེན་ངན་འཛིན་སྐྱོང་གི་བཅའ་ཁྲིམས་ཡང་འདུག། Although acts are in place such as the Forest Act, Livestock Act, and Disaster Management Acts, when it comes to these acts, it is stated that people have to be compensated, but it is not clearly mentioned how much the compensation amount is. For example, if wild animals kill a cow, how much to compensate is not mentioned. Similarly, it is also not clear how much to compensate if rain and hailstone damage 1 acre of crops. Therefore, we are recommending enacting a new Compensation Act. བཞག་སྟེ་སྦེ་ང་བཅས་ཚོགས་ཆུང་ཁ་ཐུག་ལས་འབད་བ་ཅིན་ད་ང་བཅས་ར་གི་རྒུད་འཐུས་ཀྱི་བཅའ་ཁྲིམས་ཅིག་ར་ད་གཞི་མི་དགོ་པས་ག་ཟེར། The committee also recommended that sustainable compensation through an insurance scheme is essential to provide financial security and protection for farmers. During the deliberation, some members also requested to defer the review report and rework it. གཞུང་གི་ཁ་ཐུག་ལས་འབད་རུང་ཁས་ལེན་འབད་དེ་གིས་སྦེ་ང་བཅས་ཀྱི་གཞུང་གིས་ཨེམ་ཅིག་ཕུལ་ནི་མས་ཟེར་མི་གི་ཡང་མ་མཇལ་ཟེར་ཞུ་ནི། I have not seen how much our government agreed to compensate in the review report. Similarly, out of the two insurance companies in the country, I have not seen them agreeing to include livestock and crop damage under the insurance scheme. Therefore, from my perspective, I did not see the merit of this review report. So I would like to request the House to defer the deliberation. ཕར་ཕྱིར་རྐྱབ་སྟེ་གིས་སྦེ་ལོག་སྟེ་ར་ཕྱག་ལཱ་གནང་དགོ་པའི་གི་ཏེ་གྲོས་འདེབས་ཨིན་ཞུ་ནི་ལགས། ད་རི་དྭགས་སེམས་ཅན་དང་ང་བཅས་ར་མི་དང་འདྲེས་འཛིན་གྱི་སྐོར་ལས། I am hearing data which is not mentioned in the report, and it would benefit us if it was mentioned in the report so that it will help us to submit recommendations. When it comes to the human-wildlife conflict, data is mentioned clearly in the review report. But when it comes to crop damage due to natural calamities, I could see only a few words and could not find the data. མ་རབས་མ་རབས་ཡོད་པའི་སྒང་ལས་ཏེ་ང་བཅས་ད་གོ་བ་ལེན་ནི་ཡང་ཨ་ཙི་ཙི་ཏེ་ལཱ་ཁག་བཏངམ་མས་ཞུ་ནི་ལགས། Similarly, some members also requested to include recommendations such as climate change disasters and national park-related recommendations in the review report. ད་རེ་བཏབ་སྟེ་གི་སྦེ་སེམས་ཅན་གྱི་ལུ་ཁ་ལུ་ཤོར་ཏེ་ད་ལོ། If we are not able to find measures to protect crops from wild animals, how about looking for alternative cropping? In Trong Gewog, people say they want to cultivate coffee plants as wild animals do not attack them. Therefore, if the committee could look into alternative cropping and include it in the recommendations, it will benefit in reducing human-wildlife conflict. རི་དྭགས་སེམས་ཅན་གཉིས་ཀྱི་བར་ན་ལུ་འབྲེལ་འཛིང་གི་ནང་ལུ་ཏེ་གནམ་མེད་ས་མེད་ཕན་རླབས་ཆེ་ནི་མས། The National Council chairperson asked the committee to rework on the review report starting today and make the necessary changes. The members will continue deliberation tomorrow. For Karma Wangdi, this is Kipchu for BBS News. Ambassador Tshoki Choden presented her credentials to President Alexander Stubb of the Republic of Finland at the Presidential Palace in Helsinki today, accrediting her as Bhutan's Ambassador Extraordinary and Plenipotentiary to Finland. Ambassador Tshoki conveyed warm greetings from His Majesty the King, Her Majesty the Gyaltsuen, and His Majesty the Fourth Druk Gyalpo to the President and the people of Finland. Bhutan and Finland established diplomatic relations in 1986. Ambassador Tshoki Choden is the resident ambassador of Belgium and the EU, concurrently accredited to Denmark, Germany, the Netherlands, Luxembourg, Spain, and Sweden. In preparation for disaster rescue efforts involving water rescue, 19 police personnel completed a 16-day training for trainers on basic swift water rescue in Punakha yesterday. The Department of Local Governance and Disaster Management organized the training, expecting improvement in the professionalism of river rescue activities in the country. Some of the participants in the training have basic swimming abilities, while others are new to swimming. They were taught that to rescue others, they need to ensure their own safety first. The trainees were also instructed on river features and how to manage them. The police personnel also learned kayaking, rafting, and related activities to conduct river rescue missions. The Department of Local Governance and Disaster Management said that without trained professionals, managing actual disasters becomes challenging. འདས་པའི་གི་དུས་ལུ་ང་བཅས་ར་ནང་ལུ་མཁས་མཆོག་མེད་ནི་འདི་གིས་ལགས། In the past, it was challenging because we did not have professionals. We could not carry out rescues on time, and for non-trained people, rescues were riskier. ཉེན་ཁ་ཡོད་ལགས། ཏེ་དེ་སྦེ་གདོང་ལེན་འབད་མ་ཚུགས་ལགས། The five trainers guiding the trainees hold international certification in river rescue. Swift water rescue གི་ནང་ལུ་འབད་བ་ཅིན། As for swift water rescue, it is something they can do. I've provided basic training and refresher courses to the same trainees before. ཏེ་ཊེ་ནིང་བྱིན་ཏེ་ཡོད་ཟེར་ཞུ་ནི་སྦེ་ལགས། The trainees shared confidence in their ability to carry out swift river rescues when needed. རིག་པ་འདི་གནམ་མེད་ས་མེད་ཐོབ་ཅི་ཟེར་ཞུ་ནི་ལགས། དཔེར་ན་འབད་བ་ཅིན་དང་པ་ར་མར་རང་སུའི་མིང་རྐྱབ་ཐངས་ཨིན་པས་ལགས། སུའི་རྐྱབ་ད་ག་དེ་སྦེ། We gained a lot of knowledge. For instance, we learned how to swim, how to handle fast-moving water, and how to rest in the river if you are tired from swimming. རེསཊ་འབད་འབད་ཨ་ཙི་ཅིག་རེསཊ་འབད་འབད་འགྱོ་དགོ་པ་ཅིན་ག་དེ་སྦེ་འགྱོ་ནི་ཨིན་ན། ད་ཨ་ནི་ཚུ་སུའི་རྐྱབ་ཐངས་ལམ་ཐམ་ཡང་ལྷབ་ཅི་ཟེར་ཞུ་ནི་ལགས། སྦྱོང་བརྡར་གྱི་རིག་རྩལ་འདི། If we apply the skills we learned during the training, we can definitely carry out rescues. འབད་ཚུགས་ར་ཚུགས་ཟེར་ཞུ་དོ་ལགས། གལ་སྲིད་ག་དེམ་ཅིག་སྦེ་ཨ་བཟུམ་ད་ངལ་གསོ་རེ་ཐོན་ཐོབ་འབད་བ་ཅིན་ང་བཅས་གདོང་ལེན་མ་པ་ར་འབད་ཚུགསཔ་སྦེ་ར་ཡར་སོ་ཞུ་ནི། If such disasters occur, we are ready to move into action. This is the knowledge we gained. We learned how to navigate different waters and rescue stranded victims. ཁོ་འདི་ག་དེ་སྦེ་ང་བཅས་ཀྱིས་རེསི་ཀིའུ་འབད་ན་ཨ་བཟུམ་ཅིག་ཡོན་ཏན་ཐོབ་ཅི་ཞུ་ནི་ལགས། However, the trainees said that they would have benefited more if the training duration had been longer. They added that similar upskilling training is necessary. The department plans to provide urban search and rescue training by procuring the required equipment in the new financial year. Similarly, some police instructors have been sent abroad for the same training. For Changa Dorji in Punakha, this is Sonam Yuden for BBS News. With growing reliance on digital technology, managing electronic waste or e-waste is becoming increasingly challenging. In response, the GovTech agency establishing an internal task force to assess and manage e-waste at the government level with plans for a national extension. According to the World Health Organization, e-waste is the fastest growing solid waste globally. In Bhutan, the 2019 National Waste Inventory Survey estimated that over 1,000 tons of e-waste are generated annually. The GovTech agency now plans to research e-waste management practices, including implementing extended producer responsibility programs to hold manufacturers accountable for their products' end-of-life management. The agency will also explore reducing e-waste generation within the agency and collaborate with recycling facilities. Additionally, it will educate its employees on responsible e-waste management. ད་ནཱ་ལས་ཕར་ཨ་ནི་གི་འགན་ཁུར་འདི་ག་ཅི་སྨོ་ཟེར་བ་ཅིན་སི་ཊཱཕ་ཨ་ནི་ཊཱསཀ་ཕོརསི་གི་འགན་ཁུར་འདི་ཏེ་ཨ་ནི་ཨི་ཝེསཊ། The task force is responsible for studying how we can use e-waste, how we can manage it, how we can deal with it, and where we can dispose of it. བལྟ་དགོ་པས་ལགས། དེ་ལས་ནི་ང་བཅས་ཀྱིས་བཀོ་བཞག་པ་ཅིན་ག་ཏེ་ལུ་བཀོ་ནི་ཨིན་ན་ལགས། The GovTech agency said that e-waste will continue to increase. Between 2023 and 2024, the agency procured about 70 million ngultrums worth of electronics. ལའིཕ་སི་པེན་ཅིག་ཡོད་པས་ལགས། སོ་ལའིཕ་སི་པེན་ཟེར་སླབ་ད་ལུ་ཁོ་ར་གིས་ག་དེ་ཅིག་ཚུན་ཚོད་འབྲེལ་བ་འཐབ། These devices can be used for 5 to 7 years on average. After that, they become unusable and turn into e-waste. སོ་ཁོ་ར་ཚར་གཅིག་ཨ་ནི་ལོ་ལྔ་བདུན་འགྱོ་ག་ལས་དེ་ལས་དེ་ཡུསི་འབད་མ་བཏུབ། In 2015, the erstwhile Information Technology and Telecom Department tried to outsource e-waste management but faced delays due to budget and expertise constraints. Meanwhile, managing and storing e-waste is also becoming a challenge for electronic repair shops. Pema Tamang, who sells and repairs electronic equipment, said that repairing smaller electronics like laptops or smartphones is easier, but complex repairs require expertise and better equipment. People try to repair it and use it. If it is not repairable and cannot be sold as second-hand, they directly dump it. Some people tell us to keep it, but we also do not have space to dump it. We do keep some useful parts in storage. Another owner of an electronics repair shop said that some e-waste, such as old refrigerators, contains harmful chemicals. ཧེ་མ་འབད་བ་ཅིན་ཨི་ཝེསཊ་གི་ཌེན་ཇར་འདི་ཨ་ནི་ཧེ་མ་གི་སིསི་ཊམ་ནང་འདི་གེསི་འདི་ཚུ་ཨ་ནི་གེསི་པོ་ལུ་ཤཱན་གེསི་འདི་ཚུ་འོང་མས་པ་ལགས། ཨིན་ཝའི་རོན་མེནཊ་པོ་ལུ་ཤཱན། In the past, the danger of e-waste was that the old system contained environmental pollutant gases like R22. The use of R22 has been stopped by the NEC. ཊེཀ་ནི་ཤཱན་འབད་ནི་འདི་གིས་ནཱ་ང་བཅས་ཨ་ནི་སྨོ་ཝི་དའུཊ་པར་མིཊ་ཨ་ནི་གེསི་འདི་ཚུ་འབག་ནི་གི་ཅཱནསི་ར་མེད་པ་ལགས། According to the GovTech agency, if e-waste is not properly managed now, it will become more difficult in the future as people continue to buy more electronic products. For Tenzin Loday Gyaltsen, this is Deki Lhazom for BBS News. In the ongoing BOB Bhutan Premier League, RTC FC secured a convincing 4-1 victory over Phuentsholing Heroes FC, marking their first home win of the season. Jigme Tsultrim opened the scoring in the 9th minute and Kezang Jigme doubled RTC's lead with a penalty 5 minutes later. RTC continued their first half dominance, scoring their third goal in the 22nd minute. A penalty right before halftime allowed Phuentsholing Heroes to pull one goal back. The second half was largely subdued, but RTC FC managed to squeeze in one more goal before the end of the match. This win moves RTC ahead of Phuentsholing FC in the league table. Tomorrow, Paro FC will host Samtse FC at the Wochu Sports Arena. The two head coaches shared their thoughts on the game with BBS after the match. ད་རིས་ང་ངེའི་ཨ་ལུ་ཚུ་གིས་རྒྱལ་ཁ་ཐོབ་པས་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་བཅས་ཨ་ལུ་ཚུ་གིས། I am very happy with my team's performance today. I have been with the players for 3 years, so I know the abilities and skills of every player. We also analyzed our opponents' tactical plays and prepared the game accordingly. གེམ་པི་ལེན་དང་གཅིག་ཁར་འཁྲིལ་ཞིནམ་ལས་ཏེ་ད་རིས་ང་བཅས་ཨ་ལུ་ཚུ་གིས་རྒྱལ་ཁ་ཐོབ་པས་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། It's the same ཅིག་མ་ག་བི་ཀོསི་ཊིམ་གྱི་རི་ཛལཊ་འདི་ཨ་ནེམ་ཅིག་སྦེ་བྱུང་ཟེར་སླབ་སྦེ་ཏེ་ང་གིས་མནོ་བསམ་ཅིག་མ་བཏང་། ད་ཙེ་ཙེ་ང་གིས། I am not happy with my team's performance today. I did not expect the match result to be like that. It is partially my fault too, but we did our best. We will try to learn from the mistakes and will try to perform better in the next match. ཀོན་སིཌ་འབདཝ་ད་ལུ་ཨ་ཙི་ཙི་སྟབས་མ་བདེཝ་ཅིག་ཐོན་ཅི་ལགས། A recap of the headlines now. Seven Thai universities confer honorary doctorate on His Majesty the King. National Council to rework compensation policy report for human-wildlife conflicts and natural calamities. GovTech agency forms task force to manage government e-waste. In the weather forecast from the National Center for Hydrology and Meteorology, mostly cloudy to cloudy weather with light rain is expected over the country, with moderate to heavy rainfall over southern parts during the next 3 days. Gusty winds are likely over isolated places of the country during the same period. That's all from the newsroom today. For more details and updates, visit bbs.bt and our social media pages. Thank you for joining us. Take care and bye-bye. The Bhutan Telecom Limited announces vacancies for the various posts. Therefore, interested candidates may submit their applications online via http://erecruitment.bt.bt within 2nd of July 2024 before 4 p.m. For details, please log on to www.bt.bt or contact Human Resource and ADM Section, Corporate Support Service Division at 02343434 or extension number 4033 during office hours. Mr. Harkaman Sunivar, 48 years old, from Trashipang of Mendarkang Gewog under Tsirang Dzongkhag, has gone missing from hilltop near GREF canteen in Babesa on 16th of June 2024 at around 7 a.m. During the time of missing, he was wearing light green T-shirt, blue jeans, slipper and black cap with black marks on. Therefore, anyone coming across him may call 17317988 or 17613493, or you may contact the nearest police station. The Royal University of Bhutan announces vacancy for one chief in Planning Division. Eligible candidates may apply along with all relevant documents to the Chief Human Resources Division via moneygyaltsen.ovc@rub.edu.bt within 23rd of June 2024 before 5 p.m. For more details, please call 17644442 during office hours, or you may log on to www.rub.edu.bt. The Gyalsung Training 2025 will commence on 1st April 2025. In accordance with Section 13 of the Gyalsung Act of Kingdom of Bhutan 2022, every eligible Bhutanese citizen is legally obliged to register for Gyalsung. In particular, this notification applies to the following: individuals born in 2006, students born after 2006 who are in class 12 in 2024 wishing to apply for early enlistment, and individuals born in 2005 who have received a deferment from Gyalsung Training 2024. Required actions. Those individuals who fit the above age and education bracket or have received deferment in 2024 are required to undertake the following actions from 21st June 2024 onwards. Sign up. Access Gyalsung portal at www.portal.gyalsung.bt to create your Gyalsung account, if not done already. Register. Access the Gyalsung portal and complete the registration process. Submit information. Ensure all mandatory and relevant details are up to date. Understand the Gyalsung program. Visit the Gyalsung website, www.gyalsung.bt, and social media pages, Facebook, Instagram, and TikTok. Medical examination. Shall undergo medical examination following announcement at one of the designated hospitals no later than 2nd December 2024. Pre-enlistment activities. Participate in any pre-enlistment or preparatory activities as may be announced by the Gyalsung headquarters on a periodic basis. Update personal information. Update all personal details, including postal address and contact information, on a regular basis if you change your address or contact information, including, among others, phone, mobile number, or email address. Deferment or exemption. If eligible, submit a deferment or exemption application with supporting documents through the Gyalsung portal, http://gyalsung.bt/. Registration deadline. The registration formalities should be completed no later than 18th September 2024, 90 days from registration call starting on 21st June 2024. Gyalsung Training 2025. The Gyalsung Training 2025 is scheduled to be conducted in two cohorts for a period of 3 months each. First cohort from 1st April to 30th June 2025 and second cohort from 1st August to 30th October 2025. Exemption eligibility. As an exceptional measure, eligible youth who are pursuing further studies or are employed shall be exempted from Gyalsung Training 2025. However, an individual shall be required to sign up and register on Gyalsung portal and apply for an exemption. Medical examination and placement. Following successful registration, the individual shall be required to undergo a mandatory medical examination. Upon successful completion of the medical examination, the individual shall receive an enlistment notice. The Gyalsung headquarter advises all eligible individuals to stay up to date with any forthcoming public or individual notifications and information released during the review of your registration. For further assistance or queries, you may contact toll-free helpline 2024 or email info@ns.bt, WhatsApp 17112350, or their website www.gyalsung.bt. The Bhutan Development Bank Limited reminds their borrowers that the loan deferment facility will end on 30th of June 2024. Those borrowers whose loans were deferred till 30th of June 2024 and would like to seek further deferment are requested to visit their nearest branches and submit a duly filled loan deferment form latest by 5 p.m. on 30th of June 2024. Based on the forms submitted, the bank will assess the eligibility of the request for deferment and will inform the borrowers of the assessment outcome accordingly. For those borrowers who have not submitted the form, the bank will presume that the borrower do not need the deferment facility and would like to continue loan repayments. For borrowers' kind information, loans against shares and housing or home loans will not be eligible for deferment. The form can be downloaded from www.bdb.bt or visit their nearest branch office. The Bhutan Broadcasting Service would like to invite bids from eligible firms for supply of 4 TB SSD hard drive. Tender documents must be submitted within 2nd of July 2024 before 10:30 a.m. and it will open on the same day at 11 a.m. For further clarification, please contact procurement section at 02 322 600 during office hours, or you may log on to www.bbs.bt. Kuzuzangpo and welcome to this BBS program. I'm Kinzang Lhaden. Today I have with me the EU ambassador to Bhutan, the European ambassador to Bhutan, Dr. Hervé Delfin. Thank you for your time, Your Excellency. So, before we talk about the relationship between European Union and Bhutan, which was established in 1985, first of all, I'd like to congratulate Your Excellency for presenting your credentials as the new EU ambassador to Bhutan. Can you tell something about yourself and what are you most excited about or excited to learn about or experience in Bhutan? Thank you. Thank you for having me today in your program. I've traveled a lot around the world, actually over 120 countries as part of my professional duties, and for long I was been eyeing a trip to Bhutan without even knowing that one day I will be accredited as ambassador to the Kingdom of Bhutan. So in a way, for me, it was a double pleasure to come this week for an important moment, the presentation of my credentials to His Majesty the King, but at the same time fulfilling a long-awaited dream of coming to this country. So it was really a very pleasant and a very ominous start for me in my assignment as ambassador, but also in my private capacity to come and discover Bhutan. Now, talking about the relationship between European Union and Bhutan, EU has been assisting Bhutan in its developmental activities since 1982, I believe. So, what do you have to say about the partnership and the overall relationship between the two parties? As you indicated, it's a long history of partnership. It's a relationship based on deep trust respect on both sides for who we are, our traditions, and driven by a commonality of a view on how development should be done, sustainable, attention to the environment, preservation of natural resources, human-centered development. And I think these have been strong driving force for enriching our relationship. So I could say that it has grown over time in a steady manner. And that's what makes our relation like a tree with very deep roots. It has grown up, but it has deep roots. And I think what we are looking at now is like these beautiful trees behind us, this relation that has grown and expanded over time. And along the way, we've accompanied Bhutan in its unique path of development. So that is really a story, I would say, of a groomed, well-tended relationship, and as part of very much reflecting the attention given to nature in this country. Talking about EU providing assistance to Bhutan, as you must be aware also that Bhutan graduated from the United Nations category of the least developed countries last year. So how is this going to impact EU support towards Bhutan? I think everyone has to rejoice and congratulate Bhutan for having achieved this important milestone, which is a sign that its path to development is successful. It doesn't really fundamentally change the nature of our relationship in the sense of the fundamentals on which we have built our relationship are still there. But as we move to a higher level of development, so do we adjust our cooperation, our budget support, accompanying also the good governance, both at central level but also in the districts. How we accompany the development of the exploitation of natural resources for hydropower. How do we also, for example, bring new instruments like the European Investment Bank, which we just signed this year, a loan, 150 million euros, for the production of photovoltaic, which are signs of precisely of this development. So we will continue, and it's not because there is such a graduation that actually we are pulling out. Certainly not. We are continuing and we will maintain our commitment and our support to Bhutan. EU has been assisting Bhutan, supporting Bhutan in terms of capacity development of the Parliament of Bhutan. Can you tell us why does EU consider good governance an important aspect to be assisted in Bhutan? So indeed, you refer, we have established back in 2019, and it has developed over time, a program called Nyam Drel, through which there is a phase one, now we are in the phase two, through which we support the parliament, the two chambers, but also the administration of the parliament. Simply, we are supporting the path led by the authorities, by the previous king, of embracing democracy. And the role of a parliament in a democracy is absolutely key. This is where laws are debated and voted. It's a mechanism of accountability, of oversight on budget and spendings. So it is the natural and essential part of a well-functioning democracy. So I must say our experience has been very positive, and we found in our different interlocutors, I met yesterday the speaker of the parliament and today the chairman of the National Council, and I think we are really in a lockstep in terms of advancing the good functioning of the parliament role. And as I said, it's about the administration, it's about the way they can exert their role. And I'm very glad to see that there is a very good interest and uptake. And it is really, I must say, driven by our Bhutanese partners. It's not, we are not imposing, we are not doing things. We are just offering facilities that can help them to do this. In this context also, we have been discussing today how to increase woman representation. whether at the central level or at the district level, which is important. After all, women represent half of the population, and it's very important that they have also part and parcel of the democratic life, and they also could contribute to the political and democratic life in Bhutan. So you see, we have different ways of supporting the parliament. On the one hand, as I mentioned earlier, the local district, but also other parts of what make a thriving democracy, like the civil society organization. So it's a very comprehensive approach we have here in Bhutan. And I must say, and we must really congratulate the way Bhutan has shown maturity, seriousness, commitment for themselves to develop their democracy. Also, EU has been providing budgetary support to narrow the digital divide and also the overall digitalization in Bhutan. Currently, what do you think about these projects? I think the nature of development in nowadays in any country, digitalization is a key enabler. If you don't digitalize the functioning of your economy, of your administration, it comes at a cost. So digitalization, in a way, can be a booster of development. And I think it is part, as you described earlier on, the graduation on the path as a middle income country. It's only natural that we embrace also that aspect of development. And I think this is really accompanying Bhutan on its path for more agile, a more modern economy and also political functioning. So I think there's been a good program, and we will continue to support it. And one of the most prominent sectors that EU has been supporting in Bhutan is in terms of climate change and environmental conservation. And also, globally, Bhutan has been known as a carbon neutral country. So are there any specific projects that EU is supporting in terms of, like, renewable energy and also environmental sustainability? I must say, any international partner, we have to be humble when we come to Bhutan, because Bhutan by itself has defined a very progressive, very advanced approach to the management of its natural resources, of its environment, the fact that by constitution you have provisions that really protect your environment, and you must be commended, and you stand as an example in the world. Not only you're carbon neutral, you're carbon negative. Only very few countries can claim to be carbon negative. And that's the reason why, indeed, we are supporting not only conservation of biodiversity. My colleagues were recently at this Tiger Reserve conference, but also accompanying Bhutan in the development of renewable energies. So we've been supporting in the hydropower sector, but more importantly, as I mentioned, hydropower is a sort of baseload energy that you have, but it only covers part of the year. So by developing the photovoltaic, we can help Bhutan to sustain over the whole year cycle production of energy, renewable energy. So this loan of the EIB will contribute to that, and we will certainly, on the basis of the experience gained through this loan, certainly be accompanying other projects in this domain. We have come to know that EU introduced a sector budget support facility to Bhutan in 2010 during the fourth biennial consultation between the government of Bhutan and EU. But now, call it my ignorance or curiosity, why is there a need for a third external organization whenever EU provides budgetary fund and it is meant to be implemented in the country? The budget support is to support the national budget. There is always an element that we bring through our project, which is in the form of providing technical assistance. And the fact of providing technical assistance is by no means a way of not showing respect or confidence, on the contrary, but is really to allow the quality use by the Bhutanese authorities themselves. We are discussing about how there has been a reform for the public administration in this country. So all these efforts are pointing in one direction, is that Bhutan is really doubling down in having a quality management of its budget. And I think this is, on the one hand, what we want to see and accompany, but also there is an element which may be more technical, which is related to the way we function, that also provides this element of oversight. But as I said, that should not be seen by any means as either patronizing or lack of confidence, quite the contrary. Amid all the support provided by EU to Bhutan, does EU have any method to measure the success of its supported projects in Bhutan? I think in all what you would see, we aim at quality project, and not just because as a partner we are demanding, but I think for Bhutan itself to be very clear about what are our performance indicators, what are the specific objectives we're aiming at. So it may make us, as I will say, a demanding partner. Maybe we're not the most agile, but we're steady. We build foundations. As I say, we grow legs. And I think this is the quality of our partnership that should be recognized. And I must say, I've always find in my exchanges here in Bhutan very receptive interlocutors, and of course, if there are things that we could do better on our side, we are really ready to look into it. And I think it's a two-way process. But I think that's where we say maybe our distinct quality as EU. Yeah, you know, the EU has been not only one of the longest partner of Bhutan, but also in terms of the level of support, we've always been in the top three. And I think it's a sign of the seriousness we put into our support, and we will continue to do like this. EU has been supporting facilitating Bhutanese students to study in various European universities. So what do you think about this support by EU to Bhutan? I think, you know, we are trying to support Bhutan wherever Bhutan really aims at developing its sustainability. So we discuss about the sustainability in terms of energy, the sustainability in terms of its microfinancial management. But there is also sustainability in managing its human capital. And I think maybe at the end of the day, human capital is probably the greatest wealth of the country. We know of some challenges faced by Bhutan. There is a significant attrition rate in the public administration. A lot of talented Bhutanese go abroad. It may be a source of remittances, but it's also good to bring back those talents to help and support the development of this country. So by offering access to programs such as Erasmus Mundus, it's also an opportunity for Bhutanese students to get exposure to Europe, to acquire skills and reinvest these skills in here. But I think this whole issue of mobility, sometimes it's more than mobility, it's migration. We're certainly something that we would really like to see advancing in a modern way, because I really think both His Majesty's visionary plans for the future of the country and also for supporting the development, you really need to have the people, the talents, and you have many. So I can't help thinking of, you know, this famous phrase by Kennedy, "Don't ask what the America can do for you, but what you can do for America." It's everywhere the same, and maybe Bhutanese who have been had the chance to have access to education, to get public services and go and live abroad, maybe they can bring back to the country some experience, some their talents. And if we can, through our programs, facilitate that, I think it's probably a great service we can do to Bhutan as well. Your Excellency, now I'd like to ask you a personal question. How long will you be here in Bhutan, and what are the plans when you are staying here? The main purpose of my visit was certainly the presentation of my credential to His Majesty. I took a couple of days extra to meet all the key interlocutors in the Bhutanese government, the Prime Minister, His Excellency the Prime Minister, the Honorable Foreign Minister, the Honorable Minister of Home Affairs, of Finance, and of Agriculture, the heads of the two parliamentary chambers. So that was really the political context. I intend to come back, not in the distant future, because I want this to be a working assignment, even though I'm stationed in Delhi. I'm not resident, but it's not just only me. My colleagues also come regularly here. So you have a very active and dedicated team to support and work in Bhutan. So we've discussed precisely with the authorities in the coming month to come together with all the EU ambassadors of the 27 member states. So we are looking at dates, but I think in a few months we will be back. So, and of course, the whole Team Europe, the whole European family, which is very committed, even though some member states do not have accreditations to Bhutan, they are very interested. And what is great with Team Europe, each and every of our member states has something to bring. Maybe in the field of mobility, of students, of training. So I think it's a chance also for Bhutan to interact with the 27 member states. On a more personal basis, I wish to come back earlier, maybe in September for the Thimphu festival with my family, with my spouse and my two little daughters. That will be a great pleasure for me to get acquainted with the formidable cultural heritage and traditions of your beautiful country. So I think, without taking any risk, I think I will be here quite often, and I hope to be able to also discover other parts of the country. I'm a tree hugger, a nature lover, so I would really like to discover your country in all its diversity. Now again, talking about cooperation and strengthening the partnership between Bhutan and European Union, are there any new areas of cooperation that EU and Bhutan is currently exploring? I think there is one area where the authorities of Bhutan have told us that it is very important for them is to relaunch the tourism, eco-tourism, quality tourism. And COVID has certainly had an impact. So how we can help Bhutan to relaunch its tourism activity is something that we heard this request, and we will certainly are committed to help this. So that would be something that we will certainly take forward in the coming weeks and months. We are certainly also interested in learning more about this His Majesty's project of the Gelephu Mindfulness City. It is impressive in its visionary concept. It has created a lot of excitement and curiosity. And I'm not just talking about private sector, but also of our public administrations in Europe. So we look forward to know more about it, about the charter for the GMC, and how we can also connect what we do as part of our support to Bhutan, its 5 years plan, with the GMC. So knowing more about the GMC and see how we can develop synergies between our support to Bhutan and support to this central project of His Majesty is certainly something that we would also like to explore. Your Excellency, since we're running out of time, would you like to make any last remarks? Oh, I mean, as I said, it's a true pleasure. I mean, the presentation of my credentials have been a very moving moment for me personally. It shows the tremendous depth and the deep meaning that Bhutan attaches to the sense of hospitality, of welcoming foreigners, and I could feel that. Apart from the majesty of the ceremony itself, I also retain the generosity of His Majesty with his time in engaging us and discussion, and the smiles and kindness of all my interlocutors. So that was really something that I would say is a further incentive for me to come back soon. Thank you so much, Ambassador, for your time and enlightening us about partnerships between EU and Bhutan, and for letting us know how much dedicated EU is supporting Bhutan. Thank you. And to all the viewers, thank you for watching. Thank you. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Kuzuzangpo, I'm Choney Zok Selden with the news in English in the headlines. Seven Thai universities confer honorary doctorate on His Majesty the King. National Council to rework compensation policy report for human-wildlife conflicts and natural calamities. GovTech agency forms task force to manage government e-waste. Seven universities from Thailand presented honorary doctorate degrees to His Majesty the King in a ceremony held at the Dungkar Dzong in Paro today. Maha Chulalongkorn Rajavidyalaya University presented His Majesty the King the honorary doctorate degree in Buddhism. Chiang Mai University presented His Majesty the honorary degree of Science in Agriculture. Chiang Mai Rajabhat University presented His Majesty an honorary Doctor of Philosophy degree in Science for Sustainable Local Development. Khon Kaen University presented His Majesty an honorary doctorate degree of Science in Agricultural Extension. Mae Fah Luang University presented His Majesty the honorary doctorate of Philosophy in Social Sciences. Maejo University presented His Majesty an honorary doctorate degree of Organic Agriculture Management. And Thammasat University presented His Majesty an honorary degree in the field of creative development. Delegations from the universities, led by the respective university presidents, travelled to Bhutan to present the honorary degrees. His Majesty the King thanked the universities and, by extension, the nation of Thailand for their goodwill for Bhutan. The universities share a close connection with Bhutan, with many Bhutanese students receiving college education there. The honorary degrees presented to His Majesty further strengthens the close ties of cooperation between the education sector of the two countries. Sherab Dorji, BBS News. Prime Minister Tshering Tobgay will officially visit the Kingdom of Thailand from June 25th to 28th at the invitation of Prime Minister Srettha Thavisin. The Prime Minister will be accompanied by his spouse, Tashi Dolma, Foreign Affairs and External Trade Minister DN Dhungyel, Home Affairs Minister Tshering, and other senior government officials. During the visit, Prime Minister Tobgay will receive a royal audience with Their Majesties the King and Queen of Thailand, meet with Prime Minister Thavisin, and engage with senior leaders of the Royal Thai government. Discussions will focus on mutual interests, including tourism development, trade enhancement, ongoing free trade negotiations, and sports cooperation between the two nations. Prime Minister Tobgay will also deliver a talk on enlightened leadership at Chulalongkorn University and host a reception for Thai tour operators, travel agents, and airlines to promote tourism in Bhutan. The recommendation of National Assembly's Economic and Finance Committee on the need to allocate project-tied assistance and small development project resources to local governments using a resource allocation formula has not been passed. Currently, this formula is exclusively utilized for block grant allocation. During the National Assembly session today, despite 21 members supporting the recommendation, 24 opposed it, making the recommendation ineffective. Currently, to release funds for the small development projects and project-tied assistance, local governments identify and prioritize small development projects based on local needs and development priorities. Small development projects are initiatives that are small in scale and scope, where funds range in between 5 to 50 million ngultrum. If the fund is more than 50 million ngultrum, the initiative is called as project-type assistance. Upon approval of the Cabinet Secretariat that looks after small development projects and project-type assistance related programs, funds are allocated to the approved projects on a need basis. Some members of parliament said while the resource allocation formula could be a good way to bring in more transparency and responsibility to local leaders, some said it should be kept as it is, especially because the fund for the two projects comes as grants from the Indian government. PTA དང་SDP གི། Small development projects and project-type assistance related projects are not implemented from domestic revenue because they are budgeted from external fund. It comes from the Government of India. So when we implement this fund, the Indian and Bhutanese governments decide the allocation together. So I'm not sure if this will be convenient. If the allocation is done like it is done in block grant allocation, regions that need more funds will be short of budget. དོགས་སེལ་ཨིན་ཟེར་ཞུ་ནི་ཨིན་ལགས། ང་བཅས་ར་དཔེ་བཟུམ་ཅིག་སྦེ་བཞག་པ་ཅིན་རྒྱ་གར་གཞུང་གིས་ཐེར་འབུམ་ཏེ་85། For example, the Indian government has promised us to give 85 billion ngultrum. They are not going to give us straight away, but this will go through vigorous planning. Most MPs are saying we need to come up with resource allocation formula. The central government just cannot give the fund and just ask the LGs to do whatever they like with it. I think it should be kept as it was before. ང་བཅས་གཞུང་ལྟེ་བ་གིས་འདི་ཏི་རུ་ཕར་བཏང་ཡི་ཟེར་བའི་འགྱོ་མི་བཏུབ་ལགས། ཏེ་འདི་མ་དངུལ་འདི་ང་བཅས་རའི་ནང་གི་རྒྱལ་ཁབ་ནང་ན་ལས་ཐོན་མི་གི་གཏན་འཁེལ་གྱི་མ་དངུལ་མེན་མས། This fund is not from internal sources. It is an external grant. There are so many do's and don'ts when we use those funds. If we use RAF to allocate money, we would not be able to show them the results, which will in turn affect in getting funds in the future. ཏེ་དེ་ལས་ཐོབ་ནི་ཡོད་མི་དེ་ཏེ་མར་ལུ་ཏེ་དེ་ལས་རོགས་ཀྱི་ཤུལ་ལས་འཕྲོ་མཐུད་དེ་གི་སྦེ་རང་ལུ་རྒྱབ་སྐྱོར་གནངམ་ད་མར་གྲུབ་འབྲས་སྟོན་ནི་མེད། The committee said using resource allocation formula will make local governments more responsible and accountable, promote equitable and balanced resource allocation, and foster socio-economic development. In the draft 13th Five-Year Plan document, a total resource outlay of 80 billion ngultrum has been allocated for small development projects and project-type assistance, of which 38 billion ngultrum is allocated for local governments. With additional information from Singye Dema, this is Samten Dolkar, BBS News. The National Assembly today did not approve the Economic and Finance Committee's recommendation to use the same method as gewogs to allocate budget for thromdes and districts in the 13th Five-Year Plan. The plan document uses different resource allocation criteria for district gewogs and thromdes. The National Assembly's Economic and Finance Committee said that the distribution of annual grants using different criteria is not an equitable and balanced distribution of resources. The current resource allocation formula distributes annual grants of 34 million ngultrum by looking at the number of resident population, geographical area, and GNH index for districts. Meanwhile, gewogs and thromdes use three additional criteria. According to the committee, the current allocation method benefits some districts, while many districts would receive lesser budget compared to the method of using same criteria. To this, the finance minister said that the GNH index criteria for districts covers all other criteria. Furthermore, the minister added that standard deviation formula was used to average out highest and lowest budget allocations in the districts and gewogs. ཨ་ནི་སི་ཊེན་ཌརཌ་ཌི་བི་ཨེ་ཤཱན་མ་བཙུགས་པ་ཅིན་ If we do not use the standard deviation, the one who receives the least have very less amount. The one receiving a huge amount is receiving a lot. The difference is almost 600%. 600% དེ་ཅིག་འགྱོཝ་མས་ཞུ་ནི་ལགས། However, the committee informed the House that using standard deviation will also mean some districts and gewogs will receive more budget allocation, while others will see a reduced allocation. ད་རི་སོརསི་ཨེ་ལོ་ཀེ་ཤཱན་ཕོར་མུ་ལ་གི་དམིགས་གཏད་ངོ་མ་འདི་ར་ཏེ་ད་རྒེད་འོག་ཆུང་ཀུ་མི་རློབས་ཆུང་ཀུ་ཨ་ནི་ཚུ་གིས་མ་པ་ལས་ར་མ་དངུལ་འདི་ཆུང་ཀུ་སྦེ་ཐོབ་ནི་གི། The main objective of resource allocation framework is for the small gewogs and population to receive a small budget, and the ones with the budget issues and huge transportation costs are supposed to receive a larger amount. But because of the standard deviation, both of them receive similar grants. ཁྱད་པར་མེདཔ་བཟུམ་ཅིག་སྦེ་ཨ་ནི་སྦེ་འགྱོ་ནི་འདི་གིས། The members also said that it is statistically wrong to use standard deviation at the outcome level. Standard deviation འདི་ད་ primary data ཟེར་གཞི་རྩ། The standard deviation should be done at the primary data of the six criteria. Each of the primary data have a weightage of 5% and 20%. The primary data results is the outcome. If we use standard deviation on the outcome, the weightage and the criteria are nullified. This is why it is wrong. ཡ་གི་ཝེ་ཊེཇ་དང་དེ་ལས་གཞི་རྩ་འདི་ཚུ་ག་ར་ཆ་མེདཔ་སྦེ་ཡར་སོ་ཡི་པ་ལགས། Despite the committee's push to do away with standard deviation and use the same criteria for gewogs, thromdes and districts for resource allocation, members did not vote in favor of the committee's recommendation. With additional information from Samten Dolkar, this is Sangay Dema for BBS News. The National Council will continue deliberations on the Natural Resources and Environment Committee's review report on compensation-related policies for human-wildlife conflicts and crop damage due to natural calamities tomorrow, after the chairperson instructed the committee to rework on it. A member said the report needs to be improved for clarity. The report is to examine existing compensation-related policies in Bhutan and explore international best practices regarding such compensations. Among the four recommendations submitted by the committee, first is the need for relevant ministries and agencies to further work closely and harmonize existing policies to ensure clear guidelines for compensation eligibility and for timely and equitable support for the affected communities. Secondly, it is the need for the government to strengthen the intersectoral task force for collaborative funding initiatives, along with dedicated budget for endowment fund. The committee also recommended having a new compensation act. This is to have clarity on the compensation amount. ང་བཅས་ཀྱི་ནགས་ཚལ་གྱི་བཅའ་ཁྲིམས་ཡང་འདུག། སྒོ་ནོར་གྱི་འདུག། རྐྱེན་ངན་འཛིན་སྐྱོང་གི་བཅའ་ཁྲིམས་ཡང་འདུག། Although acts are in place such as the Forest Act, Livestock Act, and Disaster Management Acts, when it comes to these acts, it is stated that people have to be compensated, but it is not clearly mentioned how much the compensation amount is. For example, if wild animals kill a cow, how much to compensate is not mentioned. Similarly, it is also not clear how much to compensate if rain and hailstone damage 1 acre of crops. Therefore, we are recommending enacting a new compensation act. བཞག་སྟེ་སྦེ་ང་བཅས་ཚོགས་ཆུང་ཁ་ཐུག་ལས་འབད་བ་ཅིན་ད་ང་བཅས་ར་གི་རྒུད་འཐུས་ཀྱི་བཅའ་ཁྲིམས་ཅིག་ར་ད་གཞི་མི་དགོ་པས་ག་ཟེར། The committee also recommended that sustainable compensation through an insurance scheme is essential to provide financial security and protection for farmers. During the deliberation, some members also requested to defer the review report and rework it. གཞུང་གི་ཁ་ཐུག་ལས་འབད་རུང་ཁས་ལེན་འབད་དེ་གིས་སྦེ་ང་བཅས་ཀྱི་གཞུང་གིས་ཨེམ་ཅིག་ཕུལ་ནི་མས་ཟེར་མི་གི་ཡང་མ་མཇལ་ཟེར་ཞུ་ནི། I have not seen how much our government agreed to compensate in the review report. Similarly, out of the two insurance companies in the country, I've not seen them agreeing to include livestock and crop damage under the insurance scheme. Therefore, from my perspective, I did not see the merit of this review report. So I would like to request the House to defer the deliberation. ཕར་ཕུལ་རྐྱབ་སྟེ་གིས་སྦེ་ལོག་སྟེ་ར་ཕྱག་ལཱ་གནང་དགོ་པའི་གི་ཏེ་གྲོས་འདེབས་ཨིན་ཞུ་ནི་ལགས། ད་རི་དྭགས་སེམས་ཅན་དང་ང་བཅས་ར་མི་དང་འདྲེས་འཛིན་གྱི་སྐོར་ལས། I am hearing data which is not mentioned in the report, and it would benefit us if it was mentioned in the report so that it will help us to submit recommendations. When it comes to the human-wildlife conflict, data is mentioned clearly in the review report. But when it comes to crop damage due to natural calamities, I could see only a few words and could not find the data. མ་རབས་མ་རབས་སྦེ་ཡོད་པའི་སྒང་ལས་ཏེ་ང་བཅས་ད་གོ་བ་ལེན་ནི་ཡང་ཨ་ཙི་ཙི་ཏེ་ལཱ་ཁག་བཏངམ་མས་ཞུ་ནི་ལགས། Similarly, some members also requested to include recommendations such as climate change disasters and national park-related recommendations in the review report. ད་རེས་བཏབ་སྟེ་གིས་སྦེ་སེམས་ཅན་གྱི་ལུ་ཁ་ལུ་ཤོར་ཏེ་ད་ལུ། If we are not able to find measures to protect crops from wild animals, how about looking for alternative cropping? In Trong Gewog, people say they want to cultivate coffee plants as wild animals do not attack them. Therefore, if the committee could look into alternative cropping and include it in the recommendations, it will benefit in reducing human-wildlife conflict. རི་དྭགས་སེམས་ཅན་གཉིས་ཀྱི་བར་ན་ལུ་འབྲེལ་འཛིང་གི་ནང་ལུ་ཏེ་གནམ་མེད་ས་མེད་ཕན་རླབས་ཆེ་ནི་མས། The National Council chairperson asked the committee to rework on the review report starting today and make the necessary changes. The members will continue deliberation tomorrow. For Karma Wangdi, this is Kipchu for BBS News. Ambassador Tshoki Choden presented her credentials to President Alexander Stubb of the Republic of Finland at the Presidential Palace in Helsinki today, accrediting her as Bhutan's Ambassador Extraordinary and Plenipotentiary to Finland. Ambassador Tshoki conveyed warm greetings from His Majesty the King, Her Majesty the Gyaltsuen, and His Majesty the Fourth Druk Gyalpo to the President and the people of Finland. Bhutan and Finland established diplomatic relations in 1986. Ambassador Tshoki Choden is the resident ambassador of Belgium and the EU, concurrently accredited to Denmark, Germany, the Netherlands, Luxembourg, Spain, and Sweden. In preparation for disaster rescue efforts involving water rescue, 19 police personnel completed a 16-day training for trainers on basic swift water rescue in Punakha yesterday. The Department of Local Governance and Disaster Management organized the training, expecting improvement in the professionalism of river rescue activities in the country. Some of the participants in the training have basic swimming abilities, while others are new to swimming. They were taught that to rescue others, they need to ensure their own safety first. The trainees were also instructed on river features and how to manage them. The police personnel also learned kayaking, rafting, and related activities to conduct river rescue missions. The Department of Local Governance and Disaster Management said that without trained professionals, managing actual disasters becomes challenging. འདས་པའི་གི་དུས་ལུ་ང་བཅས་ར་ནང་ལུ་མཁས་མཆོག་མེད་ནི་འདི་གིས་ལགས། In the past, it was challenging because we did not have professionals. We could not carry out rescues on time, and for non-trained people, rescues were riskier. ཉེན་ཁ་ཡོད་ལགས། ཏེ་དེ་སྦེ་གདོང་ལེན་འབད་མ་ཚུགས་ལགས། The five trainers guiding the trainees hold international certification in river rescue. Swift water rescue གི་ནང་ལུ་འབད་བ་ཅིན། As for swift water rescue, it is something they can do. I've provided basic training and refresher courses to the same trainees before. ཏེ་ཊེ་ནིང་བྱིན་ཏེ་ཡོད་ཟེར་ཞུ་ནི་སྦེ་ལགས། The trainees shared confidence in their ability to carry out swift river rescues when needed. རིག་པ་འདི་གནམ་མེད་ས་མེད་ཐོབ་ཅི་ཟེར་ཞུ་ནི་ལགས། དཔེར་ན་འབད་བ་ཅིན་དང་པ་ར་མ་རང་སུའི་མིང་རྐྱབ་ཐངས་ཨིན་པས་ལགས། We gained a lot of knowledge. For instance, we learned how to swim, how to handle fast-moving water, and how to rest in the river if you are tired from swimming. རེསཊ་འབད་འབད་ཨ་ཙི་ཅིག་རེསཊ་འབད་འབད་འགྱོ་དགོ་པ་ཅིན་ག་དེ་སྦེ་འགྱོ་ནི་ཨིན་ན། ད་ཨ་ནི་ཚུ་རྩལ་རྐྱབ་ཐངས་ལམ་ཐུམ་ཡང་ལྷབ་ཅི་ཟེར་ཞུ་ནི་ལགས། སྦྱོང་བརྡར་གྱི་རིག་རྩལ་འདི། If we apply the skills we learned during the training, we can definitely carry out rescues. འབད་ཚུགས་ར་ཚུགས་ཟེར་ཞུ་དོ་ལགས། གལ་སྲིད་ག་དེམ་ཅིག་སྦེ་ཨ་ནི་བཟུམ་ད་ཉེན་སྲུང་རེ་ཐོན་ཐོབ་འགྱོ་བ་ཅིན་ང་བཅས་གདོང་ལེན་མ་པ་ར་འབད་ཚུགསཔ་སྦེ་ར་ཡར་སོ་ཞུ་ནི། If such disasters occur, we are ready to move into action. This is the knowledge we gained. We learned how to navigate different waters and rescue stranded victims. ཁོ་འདི་ག་དེ་སྦེ་ང་བཅས་ཀྱིས་རེསི་ཀིའུ་འབད་ན་ཨ་ནི་བཟུམ་ཅིག་ཡོན་ཏན་ཐོབ་ཅི་ཞུ་ནི་ལགས། However, the trainees said that they would have benefited more if the training duration had been longer. They added that similar upskilling training is necessary. The department plans to provide urban search and rescue training by procuring the required equipment in the new financial year. Similarly, some police instructors have been sent abroad for the same training. For Changa Dorji in Punakha, this is Sonam Yuden for BBS News. With growing reliance on digital technology, managing electronic waste or e-waste is becoming increasingly challenging. In response, the GovTech agency establishing an internal task force to assess and manage e-waste at the government level with plans for a national extension. According to the World Health Organization, e-waste is the fastest growing solid waste globally. In Bhutan, the 2019 National Waste Inventory Survey estimated that over 1,000 tons of e-waste are generated annually. The GovTech agency now plans to research e-waste management practices, including implementing extended producer responsibility programs to hold manufacturers accountable for their products' end-of-life management. The agency will also explore reducing e-waste generation within the agency and collaborate with recycling facilities. Additionally, it will educate its employees on responsible e-waste management. ད་ནཱ་ལས་ཕར་ཨ་ནི་གི་འགན་ཁུར་འདི་ག་ཅི་སྨོ་ཟེར་བ་ཅིན་སི་ཊཱཕ་ཨ་ནི་ཊཱསཀ་ཕོརསི་གི་འགན་ཁུར་འདི་ཏེ་ The task force is responsible for studying how we can use e-waste, how we can manage it, how we can deal with it, and where we can dispose of it. བལྟ་དགོ་པས་ལགས། དེ་ལས་ནི་ང་བཅས་ཀྱིས་བཀོ་བཞག་པ་ཅིན་ག་ཏེ་ལུ་བཀོ་ནི་ཨིན་ན་ལགས། The GovTech agency said that e-waste will continue to increase. Between 2023 and 2024, the agency procured about 70 million ngultrums worth of electronics. ལའིཕ་སི་པེན་ཅིག་ཡོད་པས་ལགས། སོ་ལའིཕ་སི་པེན་ཟེར་སླབ་ད་ལུ་ཁོ་ར་གིས་ག་དེ་ཅིག་ཚུན་ཚོད་འབྲེལ་བ་འཐབ། These devices can be used for 5 to 7 years on average. After that, they become unusable and turn into e-waste. སོ་ཁོ་ར་ཚར་གཅིག་ཨ་ནི་ལོ་ལྔ་བདུན་འགྱོ་ག་ལས་དེ་ལས་དེ་ཡུསི་འབད་མ་བཏུབ། In 2015, the erstwhile Information Technology and Telecom Department tried to outsource e-waste management but faced delays due to budget and expertise constraints. Meanwhile, managing and storing e-waste is also becoming a challenge for electronic repair shops. Pema Tamang, who sells and repairs electronic equipment, said that repairing smaller electronics like laptops or smartphones is easier, but complex repairs require expertise and better equipment. རི་པེར་མངམ་གིས་རི་པེར་འབད་བཏུབ་མས་ལགས། People try to repair it and use it. If it is not repairable and cannot be sold as second-hand, they directly dump it. Some people tell us to keep it, but we also do not have space to dump it. We do keep some useful parts in storage. ཏེ་བཞག་སྟེ་ང་བཅས་སི་ཊོར་ནང་བཙུགས་བཞག། Another owner of an electronics repair shop said that some e-waste, such as old refrigerators, contains harmful chemicals. ཧེ་མ་འབད་བ་ཅིན་ཨི་ཝེསཊ་གི་ཌེན་ཇར་འདི་ཨ་ནི་ཧེ་མ་གི་སིསི་ཊམ་ནང་འདི་གེསི་འདི་ཚུ་ཨ་ནི་གེསི་པོ་ལུ་ཤཱན་གེསི་འདི་ཚུ་འོང་མས་པ་ལགས། ཨིན་ཝའི་རོན་མེནཊ་པོ་ལུ་ཤཱན། In the past, the danger of e-waste was that the old system contained environmental pollutant gases like R22. The use of R22 has been stopped by the NEC. ཊེཀ་ནི་ཤཱན་འབད་ནི་འདི་གིས་ནཱ་ང་བཅས་ཨ་ནི་སྨོ་ཝི་དའུཊ་པར་མིཊ་ཨ་ནི་གེསི་འདི་ཚུ་འབག་ནི་གི་ཅཱནསི་ར་མེད་པ་ལགས། According to the GovTech agency, if e-waste is not properly managed now, it will become more difficult in the future as people continue to buy more electronic products. For Tenzin Loday Gyaltshen, this is Deki Lhazom for BBS News. In the ongoing BOB Bhutan Premier League, RTC FC secured a convincing 4-1 victory over Phuentsholing Heroes FC, marking their first home win of the season. Jigme Tsultrim opened the scoring in the 9th minute, and Kezang Jigme doubled RTC's lead with a penalty 5 minutes later. RTC continued their first half dominance, scoring their third goal in the 22nd minute. A penalty right before halftime allowed Phuentsholing Heroes to pull one goal back. The second half was largely subdued, but RTC FC managed to squeeze in one more goal before the end of the match. This win moves RTC ahead of Phuentsholing FC in the league table. Tomorrow, Paro FC will host Samtse FC at the Wochu Sports Arena. The two head coaches shared their thoughts on the game with BBS after the match. ད་རིས་ང་ངེའི་ཨ་ལུ་ཚུ་གིས་རྒྱལ་ཁ་ཐོབ་པས་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ཏེ་ང་བཅས་ཨ་ལུ་ཚུ་གིས་ I am very happy with my team's performance today. I have been with the players for 3 years, so I know the abilities and skills of every player. We also analyzed our opponents' tactical plays and prepared the game accordingly. གེམ་པི་ལེན་དང་གཅིག་ཁར་འཁྲིལ་ཞིནམ་ལས་ཏེ་ད་རིས་ང་བཅས་ཨ་ལུ་ཚུ་གིས་རྒྱལ་ཁ་ཐོབ་པས་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། It's the same ཅིག་མ་ག་བི་ཀོསི་ཊིམ་གྱི་རི་ཛལཊ་འདི་ཨ་ནེམ་ཅིག་སྦེ་བྱུང་ཟེར་སླབ་སྦེ་ཏེ་ང་གིས་མནོ་བསམ་ཅིག་མ་བཏང་། ད་ཙེ་ཙེ་ང་གིས་ I am not happy with my team's performance today. I did not expect the match result to be like that. It is partially my fault too, but we did our best. We will try to learn from the mistakes and will try to perform better in the next match. ཀོན་སིཌ་འབདཝ་ད་ལུ་ཨ་ཙི་ཙི་སྟབས་མ་བདེཝ་ཅིག་ཐོན་ཅི་ལགས། A recap of the headlines now. Seven Thai universities confer honorary doctorate on His Majesty the King. National Council to rework compensation policy report for human-wildlife conflicts and natural calamities. GovTech agency forms task force to manage government e-waste. In the weather forecast from the National Center for Hydrology and Meteorology, mostly cloudy to cloudy weather with light rain is expected over the country, with moderate to heavy rainfall over southern parts during the next 3 days. Gusty winds are likely over isolated places of the country during the same period. That's all from the newsroom today. For more details and updates, visit bbs.bt and our social media pages. Thank you for joining us. Take care and bye-bye. The Bhutan Telecom Limited announces vacancies for the various posts. Therefore, interested candidates may submit their applications online via http://erecruitment.bt.bt within 2nd of July 2024 before 4 p.m. For details, please log on to www.bt.bt or contact Human Resource and ADM Section, Corporate Support Service Division at 02343434 or extension number 4033 during office hours. Mr. Harkaman Sunivar, 48 years old, from Trashipang of Mendarkang Gewog under Tsirang Dzongkhag, has gone missing from hilltop near GREF canteen in Babesa on 16th of June 2024 at around 7 a.m. During the time of missing, he was wearing light green T-shirt, blue jeans, slipper and black cap with black marks on. Therefore, anyone coming across him may call 17317988 or 17613493, or you may contact the nearest police station. The Royal University of Bhutan announces vacancy for one chief in Planning Division. Eligible candidates may apply along with all relevant documents to the Chief Human Resources Division via moneygyaltsen.ovc@rub.edu.bt within 23rd of June 2024 before 5 p.m. For more details, please call 17644442 during office hours, or you may log on to www.rub.edu.bt. The Gyalsung Training 2025 will commence on 1st April 2025. In accordance with Section 13 of the Gyalsung Act of Kingdom of Bhutan 2022, every eligible Bhutanese citizen is legally obliged to register for Gyalsung. In particular, this notification applies to the following: individuals born in 2006, students born after 2006 who are in class 12 in 2024 wishing to apply for early enlistment, and individuals born in 2005 who have received a deferment from Gyalsung Training 2024. Required actions. Those individuals who fit the above age and education bracket or have received deferment in 2024 are required to undertake the following actions from 21st June 2024 onwards. Sign up. Access Gyalsung portal at www.portal.gyalsung.bt to create your Gyalsung account, if not done already. Register. Access the Gyalsung portal and complete the registration process. Submit information. Ensure all mandatory and relevant details are up to date. Understand the Gyalsung program. Visit the Gyalsung website, www.gyalsung.bt, and social media pages, Facebook, Instagram, and TikTok. Medical examination. Shall undergo medical examination following announcement at one of the designated hospitals no later than 2nd December 2024. Pre-enlistment activities. Participate in any pre-enlistment or preparatory activities as may be announced by the Gyalsung headquarters on a periodic basis. Update personal information. Update all personal details, including postal address and contact information, on a regular basis if you change your address or contact information, including, among others, phone, mobile number, or email address. Deferment or exemption. If eligible, submit a deferment or exemption application with supporting documents through the Gyalsung portal, http://gyalsung.bt/. Registration deadline. The registration formalities should be completed no later than 18th September 2024, 90 days from registration call starting on 21st June 2024. Gyalsung Training 2025. The Gyalsung Training 2025 is scheduled to be conducted in two cohorts for a period of 3 months each. First cohort from 1st April to 30th June 2025 and second cohort from 1st August to 30th October 2025. Exemption eligibility. As an exceptional measure, eligible youth who are pursuing further studies or are employed shall be exempted from Gyalsung Training 2025. However, an individual shall be required to sign up and register on Gyalsung portal and apply for an exemption. Medical examination and placement. Following successful registration, the individual shall be required to undergo a mandatory medical examination. Upon successful completion of the medical examination, the individual shall receive an enlistment notice. The Gyalsung headquarter advises all eligible individuals to stay up to date with any forthcoming public or individual notifications and information released during the review of your registration. For further assistance or queries, you may contact toll-free helpline 2024 or email info@ns.bt, WhatsApp 17112350, or their website www.gyalsung.bt. The Bhutan Development Bank Limited reminds their borrowers that the loan deferment facility will end on 30th of June 2024. Those borrowers whose loans were deferred till 30th of June 2024 and would like to seek further deferment are requested to visit their nearest branches and submit a duly filled loan deferment form latest by 5 p.m. on 30th of June 2024. Based on the forms submitted, the bank will assess the eligibility of the request for deferment and will inform the borrowers of the assessment outcome accordingly. For those borrowers who have not submitted the form, the bank will presume that the borrower do not need the deferment facility and would like to continue loan repayments. For borrowers' kind information, loans against shares and housing or home loans will not be eligible for deferment. The form can be downloaded from www.bdb.bt or visit their nearest branch office. The Bhutan Broadcasting Service would like to invite bids from eligible firms for supply of 4 TB SSD hard drive. Tender documents must be submitted within 2nd of July 2024 before 10:30 a.m. and it will open on the same day at 11 a.m. For further clarification, please contact procurement section at 02 322 600 during office hours, or you may log on to www.bbs.bt. Kuzuzangpo and welcome to this BBS program. I'm Kinzang Lhaden. Today I have with me the EU ambassador to Bhutan, the European ambassador to Bhutan, Dr. Hervé Delfin. Thank you for your time, Your Excellency. So, before we talk about the relationship between European Union and Bhutan, which was established in 1985, first of all, I'd like to congratulate Your Excellency for presenting your credentials as the new EU ambassador to Bhutan. Can you tell something about yourself and what are you most excited about or excited to learn about or experience in Bhutan? Thank you. Thank you for having me today in your program. I've traveled a lot around the world, actually over 120 countries, as part of my professional duties. And for long, I was been eyeing a trip to Bhutan without even knowing that one day I will be accredited as ambassador to the Kingdom of Bhutan. So in a way, for me, it was a double pleasure to come this week for an important moment, the presentation of my credentials to His Majesty the King, but at the same time fulfilling a long-awaited dream of coming to this country. So it was really a very pleasant and a very ominous start for me in my assignment as ambassador, but also in my private capacity to come and discover Bhutan. Now, talking about the relationship between European Union and Bhutan, EU has been assisting Bhutan in its developmental activities since 1982, I believe. So, what do you have to say about the partnership and the overall relationship between the two parties? As you indicated, it's a long history of partnership. It's a relationship based on deep trust, respect on both sides for who we are, our traditions, and driven by a commonality of a view on how development should be done, sustainable attention to the environment, preservation of natural resources, human-centered development. And I think these have been strong driving force for enriching our relationship. So I could say that it has grown over time in a steady manner. And that's what makes our relation like a tree with very deep roots. It has grown up, but it has deep roots. And I think what we are looking at now is like these beautiful trees behind us, this relation that has grown and expanded over time. And along the way, we've accompanied Bhutan in its unique path of development. So that is really a story, I would say, of a groomed, well-tended relationship, and as part of very much reflecting the attention given to nature in this country. Talking about EU providing assistance to Bhutan, as you must be aware also that Bhutan graduated from the United Nations category of the least developed countries last year. So how is this going to impact EU support towards Bhutan? I think everyone has to rejoice and congratulate Bhutan for having achieved this important milestone, which is a sign that its path to development is successful. It doesn't really fundamentally change the nature of our relationship in the sense of the fundamentals on which we have built our relationship are still there. But as we move to a higher level of development, so do we adjust our cooperation, our budget support, accompanying also the good governance, both at central level but also in the districts. How we accompany the development of the exploitation of natural resources for hydropower. How do we also, for example, bring new instruments like the European Investment Bank, which we just signed this year, a loan, 150 million euros, for the production of photovoltaic, which are signs of precisely of this development. So we will continue, and it's not because there is such a graduation that actually we are pulling out. Certainly not. We are continuing and we will maintain our commitment and our support to Bhutan. EU has been assisting Bhutan, supporting Bhutan in terms of capacity development of the Parliament of Bhutan. Can you tell us why does EU consider good governance an important aspect to be assisted in Bhutan? So indeed, you refer, we have established back in 2019, and it has developed over time, a program called Nyamdrel, through which there is a phase one, now we are in the phase two, through which we support the parliament, the two chambers, but also the administration of the parliament. Simply, we are supporting the path led by the authorities, by the previous king, of embracing democracy. And the role of a parliament in a democracy is absolutely key. This is where laws are debated and voted. It's a mechanism of accountability, of oversight on budget and spendings. So it is the natural and essential part of a well-functioning democracy. So I must say our experience has been very positive, and we found in our different interlocutors, I met yesterday the speaker of the parliament and today the chairman of the National Council, and I think we are really in a lockstep in terms of advancing the good functioning of the parliament role. And as I said, it's about the administration, it's about the way they can exert their role. And I'm very glad to see that there is a very good interest and uptake. And it is really, I must say, driven by our Bhutanese partners. It's not, we are not imposing, we are not doing things. We are just offering facilities that can help them to do this. In this context also, we have been discussing today how to increase woman representation, whether at the central level or at the district level, which is important. After all, women represent half of the population, and it's very important that they have also part and parcel of the democratic life, and they also could contribute to the to the political and democratic life in Bhutan. So you see, we have different ways of supporting the parliament. On the one hand, as I mentioned earlier, the local district, but also other parts of what make a thriving democracy, like the civil society organization. So it's a very comprehensive approach we have here in Bhutan. And I must say, and we must really congratulate the way Bhutan has shown maturity, seriousness, commitment for themselves to develop their democracy. Also, EU has been providing budgetary support to narrow the digital divide and also the overall digitalization in Bhutan. Currently, what do you think about these projects? I think the nature of development nowadays in any country, digitalization is a key enabler. If you don't digitalize the functioning of your economy, of your administration, it comes at a cost. So digitalization, in a way, can be a booster of development. And I think it is part, as you described earlier on, the graduation on the path to, as a middle-income country. It's only natural that we embrace also that aspect of development. And I think this is really accompanying Bhutan on its path for more agile, a more modern economy and also political functioning. So I think there's been a good program, and we will continue to support it. And one of the most prominent sectors that EU has been supporting in Bhutan is in terms of climate change and environmental conservation. And also, globally, Bhutan has been known as a carbon neutral country. So are there any specific projects that EU is supporting in terms of, like, renewable energy and also environmental sustainability? I must say, any international partner, we have to be humble when we come to Bhutan, because Bhutan by itself has defined a very progressive, very advanced approach to the management of its natural resources, of its environment, the fact that by constitution you have provisions that really protect your environment, and you must be commended, and you stand as an example in the world. Not only you're carbon neutral, you're carbon negative. Only very few countries can claim to be carbon negative. And that's the reason why, indeed, we are supporting not only conservation of biodiversity. My colleagues were recently at this Tiger Reserve conference, but also accompanying Bhutan in the development of renewable energies. So we've been supporting in the hydropower sector, but more importantly, as I mentioned, hydropower is a sort of baseload energy that you have, but it only covers part of the year. So by developing the photovoltaic, we can help Bhutan to sustain over the whole year cycle production of energy, renewable energy. So this loan of the EIB will contribute to that, and we will certainly, on the basis of the experience gained through this loan, certainly be accompanying other projects in this domain. We have come to know that EU introduced a sector budget support facility to Bhutan in 2010 during the fourth biennial consultation between the government of Bhutan and EU. But now, call it my ignorance or curiosity, why is there a need for a third external organization whenever EU provides budgetary fund and it is meant to be implemented in the country? The budget support is to support the national budget. There is always an element that we bring through our project, which is in the form of providing technical assistance. And the fact of providing technical assistance is by no means a way of not showing respect or confidence, on the contrary, but is really to allow the quality use by the Bhutanese authorities themselves. We are discussing about how there's been a reform for the public administration in this country. So all these efforts are pointing in one direction, is that Bhutan is really doubling down in having a quality management of its budget. And I think this is, on the one hand, what we want to see and accompany, but also there is an element which may be more technical, which is related to the way we function, that also provides this element of oversight. But as I said, that should not be seen by any means as either patronizing or lack of confidence, quite the contrary. Amid all the support provided by EU to Bhutan, does EU have any method to measure the success of its supported projects in Bhutan? I think in all what you would see, we aim at quality project, and not just because as a partner we are demanding, but I think for Bhutan itself to be very clear about what are performance indicators, what are the specific objectives we're aiming at. So it may make us, as I would say, a demanding partner. Maybe we're not the most agile, but we're steady. We build foundations. As I say, we grow legs. And I think this is the quality of our partnership that should be recognized. And I must say, I've always find in my exchanges here in Bhutan very receptive interlocutors, and of course, if there are things that we could do better on our side, we are really ready to look into it. And I think it's a two-way process. But I think that's where we say maybe our distinct quality as EU. Yeah, you know, the EU has been not only one of the longest partner of Bhutan, but also in terms of the level of support, we've always been in the top three. And I think it's a sign of the seriousness we put into our support, and we will continue to do like this. EU has been supporting facilitating Bhutanese students to study in various European universities. So what do you think about this support by EU to Bhutan? I think, you know, we are trying to support Bhutan wherever Bhutan really aims at developing its sustainability. So we discuss about the sustainability in terms of energy, the sustainability in terms of its microfinancial management. But there is also sustainability in managing its human capital. And I think maybe at the end of the day, human capital is probably the greatest wealth of the country. We know of some challenges faced by Bhutan. There is a significant attrition rate in the public administration. A lot of talented Bhutanese go abroad. It may be a source of remittances, but it's also good to bring back those talents to help and support the development of this country. So by offering access to programs such as Erasmus Mundus, it's also an opportunity for Bhutanese students to get exposure to Europe, to acquire skills and reinvest these skills in here. But I think this whole issue of mobility, sometimes it's more than mobility, it's migration. We're certainly something that we would really like to see advancing in a modern way, because I really think both His Majesty's plans for visionary plans for the future of the country and also for supporting the development, you really need to have the people, the talents, and you have many. So I can't help thinking of, you know, this famous phrase by Kennedy, "Don't ask what the America can do for you, but what you can do for America." It's everywhere the same, and maybe Bhutanese who have been had the chance to have access to education, to get public services and go and live abroad, maybe they can bring back to the country some experience, some their talents. And if we can, through our programs, facilitate that, I think it's probably a great service we can do to Bhutan as well. Your Excellency, now I'd like to ask you a personal question. How long will you be here in Bhutan, and what are the plans when you are staying here? The main purpose of my visit was certainly the presentation of my credential to His Majesty. I took a couple of days extra to meet all the key interlocutors in the Bhutanese government, the Prime Minister, His Excellency the Prime Minister, the Honorable Foreign Minister, the Honorable Minister of Home Affairs, of Finance, and of Agriculture, the heads of the two parliamentary chambers. So that was really the political context. I intend to come back, not in a distant future, because I want this to be a working assignment, even though I'm stationed in Delhi. I'm not resident, but it's not just only me. My colleagues also come regularly here. So you have a very active and dedicated team to support and work in Bhutan. So we've discussed precisely with the authorities in the coming month to come together with all the EU ambassadors of the 27 member states. So we are looking at dates, but I think in a few months we will be back. So, and of course, the whole Team Europe, the whole European family, which is very committed, even though some member states do not have accreditations to Bhutan, they are very interested. And what is great with Team Europe, each and every of our member states has something to bring. Maybe in the field of mobility, of students, of training. So I think it's a chance also for Bhutan to interact with the 27 member states. On a more personal basis, I wish to come back earlier, maybe in September for the Thimphu festival with my family, with my spouse and my two little daughters. That will be a great pleasure for me to get acquainted with the formidable cultural heritage and traditions of your beautiful country. So I think, without taking any risk, I think I will be here quite often, and I hope to be able to also discover other parts of the country. I'm a tree hugger, a nature lover, so I would really like to discover your country in all its diversity. Now again, talking about cooperation and strengthening the partnership between Bhutan and European Union, are there any new areas of cooperation that EU and Bhutan is currently exploring? I think there is one area where the authorities of Bhutan have told us that it is very important for them is to relaunch the tourism, eco-tourism, quality tourism. And COVID has certainly had an impact. So how we can help Bhutan to relaunch its tourism activity is something that we heard this request, and we will certainly are committed to help this. So that would be something that we will certainly take forward in the coming weeks and months. We are certainly also interested in learning more about this His Majesty's project of the Gelephu Mindfulness City. It is impressive in its visionary concept. It has created a lot of excitement and curiosity. And I'm not just talking about private sector, but also of our public administrations in Europe. So we look forward to know more about it, about the charter for the GMC, and how we can also connect what we do as part of our support to Bhutan, its 5 years plan, with the GMC. So knowing more about the GMC and see how we can develop synergies between our support to Bhutan and support to this central project of His Majesty is certainly something that we would also like to explore. Your Excellency, since we're running out of time, would you like to make any last remarks? Oh, I mean, as I said, it's a true pleasure. I mean, the presentation of my credentials have been a very moving moment for me personally. It shows the tremendous depth and the deep meaning that Bhutan attaches to the sense of hospitality, of welcoming foreigners, and I could feel that. Apart from the majesty of the ceremony itself, I also retain the generosity of His Majesty with his time in engaging us and discussion, and the smiles and kindness of all my interlocutors. So that was really something that I would say is a further incentive for me to come back soon. Thank you so much, Ambassador, for your time and enlightening us about partnerships between EU and Bhutan, and for letting us know how much dedicated EU is supporting Bhutan. Thank you. And to all the viewers, thank you for watching. Thank you. འབྲུག་རྒྱལ་ཁབ་རྐྱངམ་ཅིག་མེན་པར་འཛམ་གླིང་འདི་ Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together.